ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་གཅིག་ཁར་ལུ་ཏེ་ད་རེས་གཟའ་ཟླཝ་གི་རྒྱང་མཐོང་གི་ཏེ་དངོས་ཚན་དངོས་མཐོང་གི་ཏེ་ལས་རིམ་འདི་འགོ་བཙུགསཔ་ཨིན། དེ་འབདཝ་ལས་ཏེ་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་འགོ་བཙུགས་གེ་ཟེར་ཞུ་ནི་ཨིན་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཁ་ཙ་རྒྱལ་ས་ལུ་སྦེ་གསང་སྔགས་རྡོ་རྗེ་ཐེག་པ་ལྟེ་བའི་གི་ལས་འགུལ་ཡིག་ཚང་འདི་སྒོ་འབྱེད་མཛད་གནང་ནུག། ཡིག་ཚང་གསརཔ་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ཁྲོམ་ཚོགས་གོང་འཕེལ་གྱི་དོན་ལུ་ཁག་ཆེ་བའི་གི་ལས་རིམ་ཅིག་ཨིན་མས། གཞུང་གྲྭ་ཚང་གིས་བཀོད་མི་ནང་ལུ་ལས་འགུལ་འདི་གིས་ལྷ་ཁང་དང་མཆོད་རྟེན་ཚུ་བཞེངས་ནི་རྐྱངམ་ཅིག་མེན་པར་མི་སྡེ་ནང་ལུ་དུས་ཀྱི་འགྱུར་བ་དང་བསྟུན་དགོས་མཁོ་ཚུ་སྒྲུབ་ནི་གི་དམིགས་ཡུལ་ཡང་བསྐྱེད་དོ་ཟེར་བཤད་ཅི། དགེ་ལེགས་ཕུག་འདི་འཛམ་གླིང་ནང་ལུ་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་ཅིག་ལུ་འགྱུར་ནི་ཨིནམ་ལས་ཏེ་ཡིག་ཚང་འདི་གིས་གཞུང་གྲྭ་ཚང་དང་གཞུང་ཏེ་དེ་ལས་ཕྱིའི་མ་རྩ་གཞི་བཙུགས་འབད་མི་ཚུ་གི་བར་ན་ལུ་མཉམ་འབྲེལ་འབད་ནི་ནང་ལུ་ཕན་ཐོགས་ནི་ཨིན་མས། ཐིམ་ཕུག་ཨོ་ལ་ཁ་ལུ་སྒོ་ཕྱེ་སྟེ་ཡོད་མི་གསང་སྔགས་རྡོ་རྗེ་ཐེག་པ་ལྟེ་བའི་གི་ཏེ་ལས་འགུལ་གྱི་ཡིག་ཚང་གི་སྐོར་ལས་སྦེ་ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལ་མ་གིས་ཏེ་གཞུང་གྲྭ་ཚང་གི་བརྡ་བརྒྱུད་དང་བརྡ་དོན་འཕྲུལ་རིག་འགོ་དཔོན་ཐུབ་བསྟན་རྒྱ་མཚོ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་འདི་ཏེ་ཕུལ་གེ་ཟེར་ཞུ་ནི་ཨིན་ལགས། གསང་སྔགས་རྡོ་རྗེ་ཐེག་པ་ཟེར་མི་འདི་ག་ཅི་ཨིན་ན་ཅིག་ད་འདི་ད་བཀའ་བརྒྱུད་དང་རྙིང་མ་གི་ཆོས་དང་གཅིག་ཁར་ལུ་མ་འདྲཝ་ཅིག་ག་ཅི་ཡོད་ག་ཨ་ནི་ཅིག་གསུང་གནང་ལགས། དང་པ་ར་ང་བཅས་ར་གསང་སྔགས་ཟེར་མི་འདི་ཏེ་ད་ཆོས་ཀྱི་ནང་ལས་ཆོས་གནམ་མེད་ས་མེད་ཟབ་དྲགས་ཅིག་ཏེ་སངས་རྒྱས་ཀྱི་ཆོས་མཐའ་མ་འདི་ར་ཏེ་གསང་སྔགས་ཀྱི་ཆོས་འདི་ཏེ་གསུངས་གསུངསམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་བཀའ་བརྒྱུད་དང་རྙིང་མ་མ་ཡིན་པའི་གི་ཆོས་ཅིག་ཨིན་ན་ཟེར་བ་ཅིན་ཏེ་ང་བཅས་ར་རྙིང་མའི་གི་ལུགས་སྲོལ་ལུ་ར་རུང་གསང་སྔགས་ཀྱི་ཆོས་སྟོན་མི་ལེ་ཤ་ཡོད་ཟེར་ཞུ་ནི། ཏེ་དེ་ལས་ང་བཅས་ར་འབྲུག་པ་བཀའ་བརྒྱུད་པའི་གི་ཉམས་ལེན་གཙོ་བོ་འདི་ཏེ་གསང་སྔགས་གུ་ར་འགྱོ་ཡི་ཟེར། ཏེ་ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་འདི་ཏེ་གསང་སྔགས་ཀྱི་ཆོས་དར་བའི་གི་ཏེ་རྒྱལ་ཁབ་འགྱུར་ཅིག་སྦེ་ཏེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ཨིན་ལགས། ད་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འདི་ད་འཛམ་གླིང་ནང་ལུ་གསང་སྔགས་རྡོ་རྗེ་ཐེག་པ་གི་ལྟེ་བ་བཟུམ་ཅིག་སྦེ་བཟོ་ནི་གི་དམིགས་གཏད་ཅིག་ཨིན་མས་སྨོ་ལགས། ད་འདི་འབད་ནི་གི་དོན་ལུ་གཞུང་གྲྭ་ཚང་གི་ཁ་ཐུག་ལས་ག་དེ་སྦེ་ར་འབད་ནི་གི་འཆར་གཞི་ཚུ་ཡོད་ག་ཨ་ནི་ཅིག་གསུང་གནང་ལགས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ཏེ་ང་བཅས་ར་འཛམ་གླིང་ནང་ལུ་གསང་སྔགས་ཀྱི་ལྟེ་བ་ཅིག་སྦེ་བཟོ་ནི་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་འདི་ད་ལྟོ་གསང་སྔགས་ཀྱི་བསྟན་པ་དར་ཡོད་པའི་གི་ཏེ་རྒྱལ་ཁབ་ནང་ལས་འགྱུར་ཅིག་ཨིན་པས་ཟེར། ད་ཨ་ནི་ཡུན་བརྟན་སྦེ་གནས་ཐབས་ལུ་དམིགས་ཏེ་གིས་སྦེ་ཏེ་མ་གི་ད་ང་བཅས་ར་གི་དྲན་ཤེས་ཁྲོམ་ཚོགས་ནང་ལུ་ཏེ་འདི་ད་གསང་སྔགས་དང་འབྲེལ་བའི་གི་ཏེ་ལྷ་ཁང་ཨིན་རུང་འདྲ་དཀྱིལ་འཁོར་ཨིན་རུང་འདྲ་འདི་ཚུ་ད་སྤོས་གླང་དང་འདི་ཚུ་ལེ་ཤ་སྦེ་བཟོ་ཞིནམ་ད་སྦེ་ཏེ་འཛམ་གླིང་ནང་ལུ་ད་ང་བཅས་ར་གསང་སྔགས་ཀྱི་ཆོས་འདི་ཏེ་མི་ཉམས་གོང་འཕེལ་བཏང་སའི་གི་ས་གོ་བཟུམ་ཅིག་སྦེ་ཏེ་ང་བཅས་ར་གིས་འབད་བ་ཅིན་དེ་སྦེ་ཚོརཝ་མས་ཟེར། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་ཏེ་གནམ་མེད་ས་མེད་ཁག་ཆེཝ་གཟིགས་ཏེ་གིས་ར་ཏེ་གསང་སྔགས་ཀྱི་ཆོས་འདི་ཏེ་གཅིག་འདི་ང་བཅས་ར་འབད་བ་ཅིན་ཏེ་འཕྲལ་ཕུགས་ལུ་ར་ཏེ་སངས་རྒྱས་ཚུགས་པའི་གི་ཆོས་ཅིག་འབད་ནི་འདི་གིས་ཏེ་ང་བཅས་ར་གི་མ་གི་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ཏེ་གསང་སྔགས་ཀྱི་ཆོས་འདི་དེ་སྦེ་བཙུགས་འགྱོ་མི་འདི་ཡང་ཏེ་ང་བཅས་ར་གི་དམིགས་གཏད་གཙོ་བོ་འདི་ འབྲུག་རྒྱལ་ཁབ་ཀྱི་དཔལ་འབྱོར་བཟུམ་ཅིག་འབད་རུང་ཏེ་འདི་འཕྲལ་ཕུགས་གཉིས་ལུ་ར་ཏེ་དེ་བཟུམ་སྦེ་ཡུན་བརྟན་སྦེ་ཏེ་ཐོབ་ཚུགས་པའི་གི་ཐབས་བཟུམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ད་མ་འོངས་པ་ལུ་མར་དགེ་ལེགས་ཕུག་རང་བྱུང་ལུང་ཕྱོགས་ཁྲོམ་ཁ་ལུ་སྡོད་མི་དང་མ་རྩ་གཞི་བཙུགས་འབད་མི་འདི་ཚུ་ག་ར་ཕྱི་ཁའི་མི་འདི་ཚུ་ཨིན་མས་སྨོ་ལགས། ད་འདི་གི་དོན་ལུ་ད་ཆོས་ལུགས་སོ་སོ་འཛིན་མི་མི་འདི་ཚུ་གི་དོན་ལུ་གཞུང་གྲྭ་ཚང་ཁ་ཐུག་ལས་གནས་སྟངས་ལེགས་ཤོམ་དང་སྟབས་མ་བདེཝ་ག་ནི་ཡང་མེདཔ་སྦེ་བཟོ་ནི་གི་དོན་ལུ་ག་ཅི་ར་མཛད་དོ་ག་ཨ་ནི་ཅིག་གསུང་གནང་ལགས། ད་འདི་གི་ཐད་ཁར་བཟུམ་ཅིག་འབད་རུང་ང་བཅས་ར་ནང་པའི་གི་ཆོས་འདི་ནང་ལུ་ཏེ་དཔེར་ན་ལུ་སེམས་ཁམས་ཀྱི་ཞི་གནས་སྒོམ་ཐངས་ལོ་ཟེར་མི་ཚུ་ག་ར་ཏེ་ཆོས་ཨིན་ཅི་མིན་ཅི་ནང་པའི་གི་ཆོས་མེན་པ་ལགས། ཏེ་ཆོས་ལུགས་ག་ཅི་གིས་འབད་བཏུབ་ཨིན་ལགས། ད་ང་བཅས་ར་གི་ཏེ་མེ་ཌི་ཊེ་ཤཱན་ཟེར་མི་ཏེ་སྒོམ་ཉམས་ལེན་འདི་ཚུ་ཏེ་ཨ་ནི་ཚུ་ག་ར་ང་བཅས་ར་གི་སེམས་ཁ་ལུ་ཏེ་ལེགས་ཤོམ་སྦེ་མནོ་ཚུགས་པ་ཅིན་ཏེ་ཨིན་ཅི་མིན་ཅི་ལྷ་ཚོགས་སྒོམ་འབད་དགོ་པའི་ཆོས་སྦེ་མེན་ཟེར། ཏེ་ང་བཅས་ར་གི་ཨ་ནི་ཚུ་འདི་ག་ར་གི་ཆོས་ལུགས་ག་གིས་འབད་བཏུབ་པའི་ཆོས་ཨིན། ད་ཨ་ནི་བཟུམ་གྱི་ཐད་ཁར་ལས་འབད་རུང་ང་བཅས་ཀྱི་ལས་རིམ་འདི་ཚུ་ད་ནཱ་བུ་གིས་ད་ལྟོ་གསུང་དོ་བཟུམ་སྦེ་ར་རྒྱལ་སྤྱི་གི་ཏེ་ཆོས་ལུགས་མ་འདྲཝ་སྦེ་འོང་མི་ཚུ་ལུ་ལས་རིམ་ཚུ་ཡང་ང་བཅས་ཀྱིས་ད་ལྟོ་བརྩམས་དང་བརྩམ་བཞིན་དུ་ར་ཡོད་ཟེར་ཞུ་ནི་སྦེ་ཨིན་ལགས། གཞུང་གྲྭ་ཚང་ཁ་ཐུག་ལས་ད་མར་ལུ་མཆོད་རྟེན་དང་ལྷ་ཁང་འདི་ཚུ་རྐྱངམ་ཅིག་བཞེངས་ནི་ཨིན་ན་ཡང་ན་གཞན་མི་ལས་འགུལ་མ་འདྲཝ་འདི་ཚུ་མཛད་ནི་གི་འཆར་གཞི་རེ་ཡོད་ག་ཨ་ནི་ཅིག་གསུང་གནང་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་འདི་དང་འདི་ཟེར་ཏེ་ད་ལྟོ་གཏན་གཏན་སྦེ་ཞུ་མི་ཤེས་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ནཱ་ལས་ཕར་གྱི་གནས་སྟངས་དང་འཁྲིལ་དེ་ལས་ལས་རིམ་དང་ལས་སྣ་འདི་ཚུ་ཡང་ང་བཅས་ཡིག་ཚང་གཞི་བཙུགས་འབད་དེ་གིས་སྦེ་ལཱ་འབད་དགོ་མི་གི་དམིགས་གཏད་གཙོ་བོ་འདི་ར་ཏེ་ད་ནཱ་ལས་ཕར་གྱི་ང་བཅས་ར་གྲྭ་ཚང་དང་འབྲེལ་བའི་གི་མར་ལུ་ལས་འགུལ་རྣམ་པ་སྣ་ཚོགས་ཏེ་ག་བཟུམ་ར་འོང་སྟེ་འབད་རུང་ང་བཅས་ཀྱིས་ནཱ་ལས་ཕར་ད་ནཱ་བུ་གིས་ད་ལྟོ་གསུང་དོ་བཟུམ་སྦེ་མཆོད་རྟེན་རྐྱངམ་ཅིག་མེན་པར་ལྷ་ཁང་རྐྱངམ་ཅིག་མེན་པར་ཏེ་དམིགས་བསལ་གྱི་ཏེ་ད་ང་བཅས་ར་གི་དཔེར་ན་ལུ་འགྲེམས་སྟོན་ཁང་བཟུམ་དེ་ལས་སྒོམ་ཉམས་ལེན་གྱི་བཟུམ་དེ་བཟུམ་གྱི་རྣམ་པ་སྣ་ཚོགས་ཅིག་འོང་ནི་མས་པ་ལགས། ཏེ་མི་སྡེ་ལུ་ཁག་ཆེཝ་དང་ཏེ་དེ་ལས་དུས་སྐབས་ལུ་ཏེ་ག་འདི་ཁག་ཆེ་ག་ཏེ་ཨ་ནི་ལུ་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་ཏེ་དེ་སྦེ་བཟོ་འཐེན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་དྲི་བ་མཇུག་འདི་ར་ལགས། རྒྱལ་ཁབ་སོ་སོ་གི་མི་འདི་ཚུ་དང་ནང་པའི་ཆོས་ལུགས་འཛིན་མི་འདི་ཚུ་ལུ་ལགས། གཞུང་གྲྭ་ཚང་ཁ་ཐུག་ལས་རྒྱབ་སྐྱོར་དང་ངོས་ལེན་འདི་ཚུ་ག་དེ་སྦེ་ར་ཡོད་ག་ཨ་ནི་ཅིག་ལགས། ད་ཨ་ནི་ཡིག་ཚང་འདི་གིས་སྦེ་འབད་ཞིནམ་ད་དཔེར་ན་ད་འདི་ནང་ལུ་ང་བཅས་ར་ཏེ་མར་གྱི་ད་ང་བཅས་ར་གྲྭ་ཚང་དང་འབྲེལ་བའི་གི་ལས་སྣ་ཚུ་གུ་སྦེ་ཕྱག་ལཱ་གནང་མ་འོང་མི་དང་དེ་ལས་འདི་ལུ་རྒྱབ་སྐྱོར་འབད་འོང་མི་ཚུ་ལུ་ཏེ་ག་ར་གཞུང་དང་ཏེ་དེ་ལས་གྲྭ་ཚང་གི་བར་ན་ཏེ་ལགཔ་མཐུད་དེ་གིས་སྦེ་ཏེ་ལཱ་འབད་མི་བཟུམ་ཅིག་སྦེ་ད་ཨ་ནི་ཡིག་ཚང་འདི་ཏེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་འཁོད་ཀྱི་མི་ཚུ་གིས་ཁྲུས་འབབ་ཀྱི་ཉིནམ་འདི་ཏེ་ནངས་པ་བརྩི་སྲུང་འབད་ཚུགས་ནི་ཨིནམ་ད་ཁྲུས་འབབ་ནི་གི་དུས་ཚོད་འདི་དྲོ་པ་གི་ཆུ་ཚོད་1དང་སྐར་མ་13ལས་འགོ་བཙུགསཔ་ཨིན་མས། ཏེ་སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་བདུན་ཕྲག་གཅིག་གི་རིང་འཛམ་གླིང་ནང་ལུ་ཆུ་ཡོད་ཚད་ཅིག་བདུད་རྩི་གི་རང་བཞིན་ལུ་འགྱུར་འོང་ཟེར་ཨིན་མས། ཁྲུས་འབབ་ཀྱི་ཉིནམ་འདི་ཁར་གཟུགས་འཁྱུ་བ་ཅིན་ཚེ་རབས་ལས་ཚེ་རབས་སྦེ་བསགས་པའི་ཉོན་མོངས་པ་དང་ལས་སྒྲིབ་ཚུ་ག་ར་དག་སྟེ་རྐྱེན་བར་ཆད་ཚུ་བཟློག་ཚུགས་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། ཏེ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་ད་རེས་ཀྱི་ཟླཝ་ནང་བུམ་པ་གང་སྦེ་འཕྱོག་སྟེ་གྱང་ཁ་ཐུག་ལུ་གནོདཔ་ལས་མི་ཚུ་གིས་གཟུགས་འཁྱུ་བའི་སྐབས་གདོང་འདི་གྱང་ཁ་ཐུག་ལུ་བསྒོར་ཏེ་འཁྱུ་བ་ཅིན་ལེགས་ཤོམ་འོང་ཟེར་བཤད་ཅི། ཁྲུས་འབབ་ཀྱི་མཚོན་དོན་གཙོ་བོ་འདི་ཏེ་དུས་ཆེན་ཅིག་ཨིན་ཟེར་ཞུ་ནི་ལགས། ཏེ་དུས་ཆེན་ཅིག་འབདཝ་ལས་བརྟེན་ཏེ་གིས་སྦེ་རབ་བྱུང་པ་ཅིན་ཏེ་ང་བཅས་ར་གི་མི་མང་ག་ར་འཛོམས་ཐོག་ལས་ཏེ་བཞེས་སྒོ་འདི་ཚུ་ཡང་ཡོདཔ་ཅིག་དཀར་ཟས་ལུ་ལོངས་སྤྱོད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ར་རང་རང་སོ་སོ་གི་ཁྲུས་འབབ་འདི་དུས་ཆེན་ཅིག་ཨིན་པའི་གི་ངེས་ཤེས་བསྐྱེད་དེ་གིས་སྦེ་དེ་ལས་ང་བཅས་ར་གིས་ཏེ་ད་ཕར་དང་ཚུར་ཏེ་ཕྱག་མཆོད་སྐོར་ར་དཀར་མེ་ཕུལ་ནི་ཏེ་རང་རང་སོ་སོ་གི་སྐོར་ར་ལ་སོགས་པ་གནང་། ཨ་ནི་སྦེ་འབད་ཚུགས་རུང་ཡང་དུས་སྟོན་འདི་བརྩི་སྲུང་ཞུ་རུང་འདི་བརྩི་སྲུང་ཞུ་མི་ཚུ་གི་གྲས་ཁ་ལས་ད་ཨ་ནི་སྦེ་འབད་ཚུགས་པ་ཅིན་འདི་ཆོས་དང་འབྲེལ་བའི་གི་བརྩི་སྲུང་བསམ་གྱིས་མི་ཁྱབ་པ་ཅིག་ཨིན། ད་རུང་ཁོ་གིས་སླབ་མིའི་ནང་ཁྲུས་འབབ་ཀྱི་དུས་ཚོད་ཁར་ཆབ་མ་རྐྱབ་སྟེ་ར་འབད་རུང་ཆུ་འདི་ཚུ་བདུད་རྩི་གི་རང་བཞིན་ལུ་འགྱུར་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཟེར་ཨིན་མས། ཏེ་རྒྱལ་ཁབ་ནང་ཁྲུས་འབབ་འདི་ཆབ་རྐྱབ་ནི་གི་དུས་ཚོད་བཟོ་སྟེ་ལོ་ཐོག་བསྡུ་ནི་གི་དུས་ཚོད་འགོ་བཙུགས་པའི་དུས་མཚམས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་གི་གསར་གཏོད་གྲོས་འཛོམས་འདི་ཤུལ་མའི་གི་ཟླཝ་ནང་ལུ་འགོ་འདྲེན་འཐབ་ནི་སྦེ་ཡོད་མི་དང་བསྟུན་སྤ་རོ་ལུ་ཟ་ཁང་དང་ལྟ་བཤལ་དང་འབྲེལ་བའི་གི་ཚོང་ལཱ་འབད་མི་ཚུ་གིས་ལྟ་བཤལ་དང་དཔལ་འབྱོར་གྱི་ལས་སྣ་ཚུ་གྲ་སྒྲིག་འབད་བའི་བསྒང་ར་འདུག། གྲོས་འཛོམས་འདི་ནང་ལུ་གྲལ་ཁར་གཏོགས་མི་ཚུ་ཡང་འཕྲུལ་རིག་དང་ལྟ་བཤལ་དེ་ལས་ཚོང་ལཱ་ཚུ་བརྩིས་ཏེ་བཟོ་གྲྭ་ལས་སྡེ་མ་འདྲཝ་ཚུ་འོང་ནི་ཨིནམ་ལས་རྒྱལ་ཁབ་ནང་ལུ་ལས་རིམ་སྦོམ་ཤོས་ཅིག་སྦེ་འོང་ནི་ཨིན་མས། འབྲུག་གི་གསར་གཏོད་གྲོས་འཛོམས་ནང་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ནང་ལས་གྲལ་ཁར་གཏོགས་མི་སྟོང་ཕྲག་ལྷགཔ་ཅིག་སྤ་རོ་ལུ་འཛོམས་པའི་རེ་བ་བསྐྱེདཔ་ཨིན་མས། དེ་གིས་སྦེ་ཟ་ཁང་མཁོ་མངགས་འབད་མི་ཚུ་ཐོན་དོ་ཡོདཔ་མ་ཚད་ཟ་ཁང་ལེ་ཤ་ཅིག་ར་མཁོ་མངགས་འབད་ཚར་ཏེ་འདུག། མ་གཞི་ཟ་ཁང་མང་ཤོས་ཅིག་ར་ལྟ་བཤལ་ལས་ཁུངས་དང་ལྟ་བཤལ་ལས་སྡེ་ཚུ་གིས་ཡོངས་འབྲེལ་འཆར་སྒོ་བརྒྱུད་དེ་མཁོ་མངགས་འབད་དོ་ཡོད་རུང་དམིགས་བསལ་གྱི་མགྱོནམ་དང་གསལ་བཤད་འབད་མི་ཚུ་ལུ་འབད་བ་ཅིན་འབྲུག་མི་སེར་རྒྱུ་ནོར་གཞི་བཟུང་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་འདི་གྲོས་འཛོམས་འགོ་འདྲེན་འཐབ་མི་ཨིན་མས། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་སྤ་རོ་ལུ་སི་ཊར་གྱི་གནས་རིམ་ཡོད་མི་ཟ་ཁང་མང་ཤོས་ཅིག་ར་གྲོས་འཛོམས་འདི་གི་དོན་ལུ་མཁོ་མངགས་འབད་ཚར་ཏེ་འདུག་ཟེར་ཨིན་མས། དེ་གིས་སྦེ་ཟ་ཁང་གི་ཚོང་ལཱ་འབད་མི་ཚུ་གིས་གྲོས་འཛོམས་འདི་རྒྱལ་སྤྱིའི་མི་ངོམ་ཚུ་ལུ་འབྲུག་པའི་ལམ་སྲོལ་ཚུ་གསལ་སྟོན་འབད་དེ་མགྲོན་སྐྱོང་གི་ལས་རིམ་ཚུ་ཡར་དྲག་གཏང་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཧའི་ཨེནཌ་ཅིག་འོང་སྦེ་རྐངམ་གཅིག་བཀལ་ད་རུང་ཝའི་ཁོ་གིས་ང་ཨ་ནཱ་འགྱོ་མི་ཨ་ནི་འདི་ལེགས་ཤོམ་འདུག་ཨ་ནི་སྦེ་འདུག་སྨ་རེ་ཟེར། ཁོ་ར་གི་སོ་ཤལ་མི་ཌི་ཡ་གི་ལགས། ཡ་མི་ཨ་ནི་བཟུམ་ཅིག་འབྲུག་རྒྱལ་ཁབ་ནང་འགྱོ་ནུག་སྨ་རེ་ཟེར། ང་བཅས་འགྱོ་དགོ་པས་ཟེར་མི་ཅིག་ཨ་ནི་ཤར་སྣང་ཅིག་འོང་མས་པ་ལགས། དང་སྣང་ཤར་ནི་ཅིག་ལགས། ཨ་ནི་གིས་འབདཝ་ད་ང་བཅས་ཁོ་གི་ཁ་སླབ་དང་ང་བཅས་མར་ཀེཊ་འབདཝ་འདྲ་ར་མི་འདྲ་བས་པ་ལགས། ཨ་ནི་གི་ཁྱད་པར་འདུག་ལགས། ད་ཨ་ནི་བཟུམ་སྦེ་ཧའི་ཨེནཌ་འདི་ཚུ་ལགས། ད་ཟ་ཁང་ནང་ལས་འོང་བྱོན་པ་ཅིན་ཏེ་འདི་ཚུ་ང་བཅས་ཟ་ཁང་འདི་ཚུ་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། ད་ལྟོ་གི་ཕོ་རམ་འདི་མཇུག་བསྡུ་ཞིནམ་ལས་ངེ་གི་ཧོངས་ལས་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་མངམ་གིས་ཤེས་ཚུགས་ནི་མས་ལགས། འབྲུག་རྒྱལ་ཁབ་འདི་ད་ལྟོ་མངམ་གིས་མི་མཁྱེན་པས་པ་ལགས། ཏེ་ད་ལྟོ་ང་གིས་ཤེས་དོ་བཟུམ་འབད་བ་ཅིན་ཨ་ནཱ་ལུ་མངམ་ལི་ཌརསི་སོ་ཤལ་ཨིན་ཕུ་ལུ་ཨེན་སར་མངམ་འདུག་ལགས། ད་ཨ་ནི་འབདཝ་ད་ལུ་ཤུལ་ལས་ང་བཅས་ར་གི་ནང་ལུ་རྒྱལ་ཁབ་ནང་ལུ་ལྟ་བཤལ་པ་འོང་མི་འདི་ཏེ་གྱངས་ཁ་ཡར་འཛེགས་ཏེ་ར་འགྱོ། དེ་དང་གཅིག་ཁར་ད་རེས་སི་ཊར་གྱི་གནས་རིམ་ཡོད་མི་ཟ་ཁང་དག་པ་ཅིག་མཁོ་མངགས་མ་འབད་བར་ཡོདཔ་ཨིན་མས། བུ་ཀིང་འདི་ག་ར་ལུ་ཐོབ་སོང་སླབ་སྟེ་ལགས། ཏེ་ཐོབ་སོང་སླབ་སྟེ་འབདཝ་ད་ལུ་ད་ལྟོ་འདི་ང་བཅས་ག་ཅི་ཐོབ་མེད་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱི་ད་ཨིན་ཇིན་གྱི་བུ་ཀིང་འདི་ཚུ་འོང་མི་འདི་ཚུ་ཡང་ཏེ་ག་ར་ཧོལཌ་སྦེ་བཞག་སྟེ་ཡོད་པས་ལགས། ཏེ་ག་དེམ་ཅིག་སྦེ་ནཱ་གེམ་འདི་ཚུ་འོང་པ་ཅིན་ཟེར་མནོ་ཡི་ལགས། ཨ་ནི་འབད་ནི་འདི་གིས་ལགས། ཏེ་ཡོད་པ་ཅིན་ཏེ་ང་བཅས་ལུ་ད་གེམ་མངམ་ཅིག་ཐོབ་པས་ཟེར་སྦེ་ཡང་ཅིན་རུམ་མངམ་ཅིག་དགོ་པས་ཟེར་མི་ཅིག་ད་ལྟོ་ར་གསུངས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། ཧོ་ཊེལ་ཐི་རི་སི་ཊར་ང་བཅས་ཀྱི་ཧོ་ཊེལ་དང་བཟུམ་སྦེ་ང་བཅས་ལྔ་དྲུག་དེ་ཅིག་ཊའུན་ནང་ཡོད། ཊའུན་གྱི་སྦུག་ལུ་ཨ་ནི་འདི་ག་ར་གི་ནང་ལུ་ཀ་རོ་ཀི་ལོ་ཨ་ནི་བཟུམ་སྦེ་ཡོད་པས་ལགས། ཏེ་ཨ་ནི་གི་དོན་ལས་ང་བཅས་ཀྱིས་གལ་སྲིད་ག་དེམ་ཅིག་སྦེ་ང་བཅས་ཀྱི་ནང་ལུ་ཡང་གེམ་བཙུགས་འབད་བ་ཅིན་ང་བཅས་ཀྱིས་ཨ་ནི་གི་དོན་ལས་ང་བཅས་ཀ་རོ་ཀི་འདི་ཚུ་ཡང་བསྡམས་བཞག། དེ་ལས་བ་ཛར་གྱི་སྦུག་ལུ་འབད་ནི་འདི་གིས་ང་བཅས་ཀྱིས་འདི་དང་བསྟུན་ཏེ་མི་སེ་ཀུ་རི་ཊི་འབད་རུང་ང་བཅས་ར་གི་འགག་སྡེ་ལུ་སྙན་ཞུ་འབད་ཞིནམ་ལས་ཨ་ནི་གི་དུས་ཚོད་ཀྱི་ཡུན་རིང་དུས་ཚོད་ཀྱི་བར་ན་ལུ་ང་བཅས་ཀྱིས་ཁོང་གི་དོན་ལས་ང་བཅས་ཀྱིས་ཨ་ནི་འབད་ནི་འཆར་གཞི་ག་ར་བརྩམས་ཅི་ལགས། དེ་འབདཝ་ད་ད་ལྟོ་འདི་ང་བཅས་ལུ་བུ་ཀིང་ཅིག་མ་ལྷོད་ནི་འདི་གིས་ག་དེ་འབད་ནི་མ་ཤེས་པར་སྡོད་ཡི་ལགས། དེ་བཟུམ་སྦེ་ལྟ་བཤལ་ལས་སྡེ་ནང་ལས་རིམ་གཙོ་བོ་ཅིག་ཨིན་མི་ལག་བཟོ་ཚོང་ཁང་ཚུ་གིས་ཡང་གྲ་སྒྲིག་ཚུ་འབད་བའི་བསྒང་ར་འདུག། ཧེ་མ་པེན་ཌེ་མིག་ནང་གནམ་མེད་ས་མེད་ན་དོ་འབད་ནི་གེམ་ད་ཨ་ནི་སྦེ་འོངམ་ད་ལུ་སེམས་དགའ་ཡི་ལགས། ང་བཅས་གོ་སྐབས་བཟུམ་ཅིག་ལགས། གེམ་ཨ་ནི་སྦེ་འོངམ་ད་ལུ་ད་པེན་ཊིང་འབད་རུང་བྱུ་རུ་འབད་རུང་བཟོ་ནི་གི་མནོ་བསམ་ལེ་ཤ་ཡོད་ལགས། ཅ་ལ་འབད་རུང་གསརཔ་ལེ་ཤ་བཟོ་ནི་གི་འཆར་གཞི་ཡོད་པས་ལགས། ང་བཅས་གེམ་གྱི་དོན་ལུ་ཨ་ནི་བཟུམ་ག་ར་ནེཀ་ལེསི་འདི་ཚུ་ག་ར་ཨེ་རེནཇ་འབད། དེ་ལས་ཨ་ནི་ཨེ་རིང་འདི་ཚུ་འདི་ཧེ་མ་ལས་ར་ཌིསི་པི་ལེ་འབད་བ། དེ་སྦེ་ཨ་ནི་ཨོལཌ་ཧེ་མ་ཨ་ནི་ཨོལཌ་ཨ་ནི་ཧེ་མ་ཏེ་ང་བཅས་ཀྱི་ཨ་ནི་ག་ཅི་ལོ་ཝུཌ་ཨ་ནི་འདི་དེ་ལས་ཨ་ནཱ་འདི་མ་ཤ་སྦེ་དེ་ལས་ཨ་ནཱ་སོ་སོ་བཟོ་ཡི་ལགས་ང་བཅས་ཀྱིས། ཏེ་ཚོང་ལཱ་འབད་མི་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མི་ནང་མགྱོནམ་ཚུ་ལུ་ཞབས་ཏོག་གི་གདམ་ཁ་ཚུ་མང་སུ་སྦེ་བྱིན་ནི་གི་དོན་ལས་མ་འོངས་པའི་ནང་དེ་བཟུམ་གྱི་གྲོས་འཛོམས་ཚུ་ལྟ་བཤལཔ་འོང་ནི་མེད་པའི་དུས་ཚོད་ཁར་འགོ་འདྲེན་འཐབ་དགོཔ་འདུག་ཟེར་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་འཕྲལ་ཁམས་ཅིག་ཁར་སྒོ་ཕྱེ་སྟེ་ཡོད་མི་ལྕང་ཡུལ་གླིང་ག་འདི་ཐིམ་ཕུག་ལུ་སྡོད་མི་མི་རྒན་གཞོན་མེདཔ་ག་ར་འོང་དོ་ཡོདཔ་ལས་ངལ་འཚོ་ནི་དང་ཁམས་སངས་འགྱོ་སའི་ས་གོ་དགའ་ཤོས་ཅིག་ལུ་ཐོན་ཏེ་འབད་འདུག། དེ་མ་ཚད་གླིང་ག་འདི་ནང་ལུ་གཞུང་འབྲེལ་ངལ་གསོ་དང་བདུན་ཕྲག་ངལ་གསོ་ཚུ་གི་སྐབས་སྦོ་ལོགས་ཁ་གི་རྫོང་ཁག་ཚུ་ནང་ལས་མི་ཚུ་འོངམ་ཨིན་མས། དེ་འབདཝ་ལས་གླིང་ག་འདི་ནང་ལུ་གཞུང་འབྲེལ་ངལ་གསོ་དང་བདུན་ཕྲག་ངལ་གསོ་གི་སྐབས་མི་6000 དེ་རེ་དང་ཏེ་གཞན་མི་གི་ཉིནམ་ཚུ་གི་སྐབས་སྟོང་ཕྲག་སྐོར་ཆ་རེ་འོང་དོ་ཡོདཔ་སྦེ་བཤད་ཅི། ཏེ་གླིང་ག་འདི་མི་མང་གི་དོན་ལུ་ཧེ་མ་གི་ཟླཝ་གི་སྤྱི་ཚེས་23ལུ་སྒོ་ཕྱེ་ཡོདཔ་ཨིན། ལྕང་ཡུལ་གླིང་ག་འདི་སྒོ་ཕྱེ་སྟེ་ཟླཝ་ལང་མི་དང་བསྟུན་དེ་ཁར་མི་རྒན་གཞོན་མེད་པར་ག་ར་འོང་སྟེ་ཨ་རུ་རུ་བཏང་སྟེ་སྡོད་ས་མཐོངམ་ཨིན་མས། མི་ཚུ་གིས་སླབ་མི་ནང་ཁོང་ཆ་ཁྱབ་གླིང་ག་འདི་ནང་གི་མཐུན་རྐྱེན་གསརཔ་ཚུ་ལག་ལེན་འཐབ་ཁོང་རའི་བཟའ་ཚང་དང་ཆ་རོགས་ཚུ་དང་གཅིག་ཁར་སྤྲོ་བ་སྟོན་པར་འོང་དོ་ཟེར་བཤད་ཅི། ང་ར་འབད་བ་ཅིན་ཏེ་ཁུར་ཐང་ལུ་ལེགས་སྦེ་ཆ་འཇོག་འདུག་ལགས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ང་གིས་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ནཱ་གླིང་གའི་སྐོར་ལས་གནམ་མེད་ས་མེད་ནི་མི་སྡེ་བརྡ་བརྒྱུད་ནང་ལེ་ཤ་མཐོང་ཡི་ལགས། ཏེ་ཨིན་དེ་འབད་རུང་དེ་ལུ་དེ་ཚུ་བལྟ་སྟེ་གིས་སྦེ་ང་ར་ཏེ་དེ་ནང་ལུ་སེམས་ཤུགས་ཅིག་བསྐྱེད་དེ་ད་རེས་ནཱ་ལུ་ས་ཆ་བལྟ་འོང་ཡི། ཏེ་བལྟ་འོང་དེ་ལུ་ས་གོ་དེ་ཏེ་མི་སྡེ་བརྡ་བརྒྱུད་ནང་མཐོང་མི་བ་ལྷག་སྟེ་ལྷག་སྦེ་ནཱ་ལུ་མཇལ་ཚུགས་པས་ཞུ་ནི་ཨིན་ལགས། ལྷག་པར་དུ་ཏེ་ནཱ་ང་བཅས་རའི་གླིང་ག་ནང་ལུ་ཏེ་ཁག་ཆེ་ཤོས་ར་ཆབ་གསང་དང་དེ་ཚུ་ཨིན་མས་ལགས། ཏེ་ཆབ་གསང་དེ་ཚུ་ཡང་ང་བཅས་ར་གཞན་མི་གླིང་ག་དེ་བ་དེ་བ་ཏེ་ནཱ་ལུ་ཧེང་སྐལ་གྱི་དང་ཧེང་གཙང་སྦྲ་དང་ལྡན་སྦེ་འདུག་ལགས། ལྷག་པར་དུ་ཞབས་ཏོག་དེ་ཚུ་ཡང་ཏེ་རོགས་བདེ་སྲུང་གི་ཁ་ཐུག་ལས་ལེགས་ཤོམ་སྦེ་ར་ཕུལ་ཏེ་ཟེར་ཞུ་ནི་སྦེ་ཨིན། སྒོ་ར་གུ་གི་ནང་ལས་འཛུལ་ཏེ་ར་སེམས་ར་དགའ་ཏོག་ཏོ་ཚོར་ཡི་ཟེར་ཞུ་ནི་ལགས། སེམས་ཁར་དགའ་བ་དང་སྐྱིད་པ་མ་འདྲཝ་ཅིག་ར་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ལུ་ཚུ་གི་རྩེདམོ་རྩེ་སའི་ས་གོ་ཡང་དགའ་ཏོག་ཏོ་འདུག། དེ་ལས་དེ་གིས་མ་ཚད་པར་བཟའ་ནི་འཐུང་ནི་གི་ཏེ་ད་ཟ་ཁང་ལས་འབད་དེ་འབད་རུང་དགའ་ཏོག་ཏོ་རུང་གནམ་མེད་ས་མེད་མ་ཏོག་ཏོ་སྦེ་ཕྱི་གི་ལྟ་རུང་འཇའ་ཆི་ཆི་ནང་ན་འགྱོ་སྟེ་གིས་སྦེ་ལྟ་རུང་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ཨིན་རུང་མི་ལེ་ཤ་སྦེ་འོང་པའི་སྒང་ལས་དེ་ཁར་ལུ་སྣུམ་འཁོར་མ་ཤོང་པའི་དཀའ་ངལ་དང་ཉེན་སྲུང་གི་ཐད་ཁར་ལུ་ཡང་ཚ་གྱང་ཚུ་ཡོདཔ་སྦེ་བཤད་ཅི། ཏེ་སྟབས་མ་བདེཝ་དེ་ཚུ་སེལ་ནིའི་དོན་ལུ་ཁ་ཙ་ཁ་ཉིནམ་ཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཐིམ་ཕུག་ཁྲོམ་སྡེ་དེ་ལས་ཁྲིམས་སྲུང་སྣུམ་འཁོར་བརྡ་སྟོན་ཚུ་ལས་ངོ་ཚབ་ཚུ་གི་བར་ན་ཞལ་འཛོམས་ཅིག་ཚོགས་ནུག། དེ་དང་འབྲེལ་ཏེ་གླིང་ག་གི་ས་གོ་ནང་སྣུམ་འཁོར་རྒྱུན་འགྲུལ་དང་ཉེན་སྲུང་ཡར་དྲག་གཏང་ནིའི་དོན་ལས་ལཱ་ཚུ་འབད་བའི་སྒང་ཨིན་མས། དེ་ཡང་སྣུམ་འཁོར་བཞག་སའི་ས་གོ་གི་བཟོ་བཀོད་ཚུ་བསྒྱུར་བཅོས་འབད་ཡོདཔ་མ་ཚད་གླིང་ག་གི་སྦོ་ལོགས་ཁར་སྣུམ་འཁོར་གྱི་ཤུགས་ཚད་ཡང་དུས་ཡུན་ཆུ་ཚོད་རེ་ལུ་ཀི་ལོ་མི་ཊར་50་ལས་20་ལུ་མར་ཕབ་འབད་ནུག། དེ་དང་གཅིག་ཁར་སྣུམ་འཁོར་བཞག་སའི་ས་གོ་ཅིག་མི་བཏོན་ས་དང་བཙུགས་ས་སྦེ་བཟོ་ཡོདཔ་ད་སྣུམ་འཁོར་ཚུ་ཐོགས་ཆགས་མེད་པར་འགྱོ་ཚུགས་ནིའི་དོན་ལས་ལམ་བདའ་སྟེ་ཅིག་ཡང་བཙུགས་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་གློག་མེའི་ཀཝ་ཚུ་གུ་ལམ་རྐྱབ་གཏོགས་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ནི་དང་བཱསི་བཀག་སའི་ས་གོ་འདི་ས་གནས་སྟབས་བདེ་ཏོག་ཏོ་ཅིག་ནང་སྤོ་ནིའི་འཆར་གཞི་འདུག། ས་ཆ་ཨེ་ཀར་7་ནང་ཆགས་ཡོད་མི་ལྕང་ཡུལ་གླིང་ག་འདི་ཡང་དངུལ་ཀྲམ་ས་ཡ་150་ལྷགཔ་ཅིག་འགྲོ་སོང་བཏང་སྟེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ཏེ་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། དེ་དང་གཅིག་ཁར་ཏེ་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8་པའི་གི་21་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་བརྟེན་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བཀོད་ནི་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་གི་22་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཏེ་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་རྩིས་ནི་དང་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་གི་ཆུ་ཚོད་2་དང་སྐར་མ་49་ལས་དུས་འཁོར་དང་ཏེ་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། སྤྱིར་འཛམ་གླིང་དང་ལྷག་པར་འབྲུག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་དང་དེ་ལས་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་15་པ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་150་དེ་ཅིག་གིས་རང་ཟླ་8་པ་ཧེ་མམ་གྱི་ཚེས་23་ལས་27་ཚུན་ཉིན་གྲངས་ལྔ་གི་རིང་གནང་ནི་དང་ཉིནམ་མཇུག་ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཆུ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་བདེན་མེད་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ། གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21་གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་8་པ་སྔ་མའི་ཚེས་29་སྤྱི་ཟླ་10་པའི་སྤྱི་ཚེས་1་ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831་དང་17752368་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigyalsen.ovc@rub.edu.bt ནང་ལུ་སྤྱི་ཟླ་བཅུ་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་དགུ་པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་བརྒྱད་པའི་23ལས་29དང་སྤྱི་ཟླ་དགུ་པའི་སྤྱི་ཚེས་25ལས་སྤྱི་ཟླ་བཅུ་པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གིས་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་1766336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་གནས་སྐོར་དོན་ལས་ཐོ་བཀོད་འབད་བའི་བསྒང་ར་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77757274དང་17767993ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་འོག་ལུ་ཡོད་པའི་ས་ཆ་མང་རབས་ཅིག་བཟའ་བཅའ་མ་འབད་བར་བཞག་ཡོད་མི་ལུ་བརྟེན་གླངམོ་ཆེ་འཁྱམ་སའི་ས་གནས་ཅིག་ལུ་འགྱུར་ཡོདཔ་ད་དེ་ལས་བརྟེན་མི་དང་རྒྱུ་དངོས་གཉིས་ཆ་ར་ལུ་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་ཁྲོམ་གྱི་ས་ཁོངས་ཧིང་སངས་ས་དང་མཛེས་ཆ་དང་ལྡནམ་སྦེ་བཞག་ནི་ལུ་ཡང་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་འབདཝ་ལས་སྤྱི་ཟླ་བརྒྱད་པའི་སྤྱི་ཚེས་29ལུ་ཁྲོམ་སྡེ་ཚོགས་སྡེ་གསུམ་པའི་ཚོགས་ཐེངས་དྲུག་པའི་གྲོས་ཆོད་དང་འཁྲིལ་འབྲེལ་ཡོད་སའི་ཇོ་བདག་ཚུ་གིས་སྤྱི་ཟླ་བཅུ་པའི་སྤྱི་ཚེས་10གྱི་ནང་འཁོད་རང་སོའི་ས་ཆ་ཚུ་ནང་གི་ཚལ་མ་ཚུ་སེལ་དགོ་པའི་ཞུ་བ་འབདཝ་ཨིནམ་ད་ག་ར་གིས་གནད་དོན་འདི་གི་ཐོག་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་བཞི་འདི་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིཡུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་བཅུ་པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་བཅུ་པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་བཅུ་པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་བཅུ་པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་བཅུ་པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་བཅུ་པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་བཅུ་པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་བཅུ་པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་ www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་འགྱོ་མི་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་ཤུལ་མའི་ཟླཝ་གི་སྤྱི་ཚེས་10ལས་18ཚུན་ཚོད་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་ནི་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གིས་སྤྱི་ལོ་2024ལས་2028ཚུན་ལོ་ལྔ་གི་དོན་ལུ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནིའི་དོན་ལུ་རྒྱལ་ཁབ་མཉམ་འབྲེལ་གྱི་ཐབས་ཇུས་གསརཔ་ཅིག་འགོ་བཙུགས་ནུག། འབྲུག་གི་རྒྱ་མི་ཚོགས་སྡེ་གིས་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ལུ་གཉེན་ཡ་འབྲེལ་གྱི་ཞབས་ཏོག་ཚུ་རྨགཔ་དང་ཨམ་སྲུ་ངོ་མ་སྦེ་མེད་པར་བྱིན་ནི་མི་འོང་ཟེར་བའི་ཉེན་བརྡ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཤུལ་མའི་ཟླཝ་གི་སྤྱི་ཚེས་10ལས་18ཚུན་ཚོད་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་ནི་ཨིན་མས། གཟིགས་སྐོར་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་གི་གཞུང་དང་ཚོང་པའི་འགོ་ཁྲིདཔ་ཚུ་ལུ་མཇལ་འཕྲད་གནང་ནི་ཨིནམ་མ་ཚད་ཨོསི་ཊེ་ལི་ཡ་ལུ་སྡོད་པའི་འབྲུགཔ་ཚུ་ལུ་ཡང་མཇལ་འཕྲད་གནང་ནི་ཨིན་མས། ཏེ་ཀེན་བེ་ར་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་ལས་གསལ་བསྒྲགས་ཅིག་དང་འཁྲིལཝ་ད་སྤྱི་ཟླ་10པའི་སྤྱི་ཚེས་12ཀྱི་ཚེ་མི་དབང་མངའ་ཞབས་མཆོག་གིས་སིཌ་ནི་ལུ་དང་སྤྱི་ཚེས་13གྱི་ཚེ་ཀེན་བེ་ར་དེ་ལས་སྤྱི་ཚེས་16གི་ཚེ་པརཐ་ལུ་གཟིགས་སྐོར་གནང་སྟེ་འབྲུགཔ་ཚུ་ལུ་མཇལ་འཕྲད་གནང་འོང་ཟེར་བཀོད་ནུག། འབྲུག་དང་ཨོསི་ཊེ་ལི་ཡ་གི་བར་ན་སྤྱི་ལོ་1960་རེ་གྲངས་ལུ་ཨོསི་ཊེ་ལི་ཡ་གིས་འབྲུག་རྒྱལ་ཁབ་འདི་ཀོ་ལོམ་བོ་པི་ལཱན་ཟེར་ཚོགས་པའི་འཐུས་མི་སྦེ་འཛུལ་ནི་ལུ་ཆ་རོགས་འབད་ཞིནམ་ལས་ཚུར་མཐུན་ལམ་དམ་ཟབ་སྦེ་ཡོདཔ་ཨིན་མས། ད་རུང་ཨོསི་ཊེ་ལི་ཡ་གིས་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ནི་ནང་ཡང་རྒྱབ་སྐྱོར་འབད་ནུག། ཏེ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་ལེགས་ཤོམ་ཡོདཔ་ལས་ད་རེས་འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་ལས་མཐོ་ཤོས་ར་ཨོསི་ཊེ་ལི་ཡ་ལུ་ཡོདཔ་ཨིན་མས། འབྲུག་གི་གསར་གཏོད་གྲོས་འཛོམས་འདི་ཤུལ་མའི་ཟླཝ་གི་བདུན་ཕྲག་དང་པའི་ནང་ཉིནམ་གསུམ་གྱི་རིང་སྤ་རོ་སྤང་སྦིས་ས་ལུ་ཡོད་པའི་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ནི་ཨིན་མས། དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་རྒྱལ་ཁབ་ཀྱི་མཐོང་ཚུལ་ཚུ་གསར་བཏོན་འབད་དེ་འབྲུག་གི་སྲོལ་རྒྱུན་དང་ད་རེས་ནངས་པའི་བཟོ་བཀོད་ཚུ་མཉམ་སྡེབ་འབད་དེ་གཞན་དང་མ་འདྲ་བའི་ས་གོ་ཅིག་ནང་སྦེ་འགོ་འདྲེན་འཐབ་ནི་ཨིན་མས། ཏེ་དུང་དཀར་རྫོང་འདི་རྫོང་གཞིས་སྦོམ་ཤོས་ཅིག་དང་གསརཔ་ཅིག་ཨིནམ་ད་རྫོང་དེ་ཡང་ཤེས་རིག་དང་གསར་གཏོད་དེ་ལས་འཛམ་གླིང་གི་གྲོས་བསྡུར་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཉིནམ་གསུམ་གྱི་རིང་ཚོགས་ནི་སྦེ་ཡོད་མི་འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦིས་ས་ལུ་ཡོད་པའི་ཨ་ནི་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ནི་ཨིན་མས། ཏེ་རྫོང་འདི་ཡང་རང་ལུགས་ཀྱི་བཟོ་བཀོད་དང་ད་རེས་ནངས་པའི་མཐུན་རྐྱེན་ཚུ་ལག་ལེན་འཐབ་སྟེ་ག་ནི་བ་མཛེས་ཆ་དང་ལྡནམ་སྦེ་བཞེངས་ཏེ་འདུག་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གཞི་བཙུགས་མཛད་གནང་མི་རྫོང་འདི་ནང་ལུ་འབྲུག་རྒྱལ་པོའི་གཙུག་སྡེ་ཡོདཔ་ཨིན་མས། སྤ་རོ་ཁྲོམ་ཁ་ལས་ཀི་ལོ་མི་ཊར་18ཀྱི་ས་ཁར་སྒང་ཏོག་ཅིག་གུ་ལུ་མཛེས་ཆ་དང་ལྡནམ་སྦེ་བཞེངས་ཡོད་མི་དུང་དཀར་རྫོང་འདི་མི་དབང་མངའ་བདག་རིན་པོ་ཆེ་གི་དབང་ཕྱུག་རྒྱལ་ཆེན་གྱི་གདན་ས་ཨིན་མི་ལྷུན་རྩེ་རྫོང་ཁག་ནང་ཡོད་པའི་དུང་དཀར་གཡུས་ཚན་ལས་རྟགས་དྲངས་ཏེ་མཚན་གསོལ་གནང་ནུག། ཏེ་དུང་དཀར་རྫོང་གིས་གཞན་མི་རྫོང་ཚུ་བཟུམ་སྦེ་མེན་པར་ཤེས་རིག་དང་གསར་གཏོད་དེ་ལས་འཛམ་གླིང་གི་གྲོས་བསྡུར་འབད་སའི་ལྟེ་བ་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ཁྱད་པར་འདི་ག་ཏེ་ང་ར་གིས་མཇལ་ཡི་ཟེར་བ་ཅིན་ཕྱི་གི་བཀོད་འདི་ང་བཅས་ར་ནང་པའི་གི་ལམ་ལུགས་སྲོལ་ལྟར་དུ་སྦེ་བཀོད་དེ་ཡོད་དེ་འབད་ས་ཅི་རུང་ར་ཏེ་ད་བཟོ་སྐྲུན་གྱི་ལཱ་གི་ཐད་ཁར་ཡོདཔ་ད་ལུ་ཏེ་དེང་སང་གི་འཕྲུལ་རིག་དང་ཐབས་རིག་འདི་ཚུ་ང་བཅས་ཀྱིས་ཟུང་འབྲེལ་འབད་དེ་སྦེ་བཞེངས་བཞེངསམ་གྱི་རྫོང་ཅིག་ཨིན་ཟེར་ཞུ་ནི་ཨིན་ལགས། ད་མཐུན་རྐྱེན་འདི་ཚུ་ག་ཅི་ར་ཡོད་ཟེར་བ་ཞུ་བ་ཅིན་ཏེ་རྫོང་ནང་ཚན་ལུ་དང་པ་ར་དཔེ་མཛོད་ཁང་དེ་ལས་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་གྲོས་འཛོམས་ཁང་ཏེ་འདི་གིས་མ་ཚད་པར་ང་བཅས་ར་དབང་པོ་སྐྱོན་ཅན་ཁོང་གི་ཕན་ཐབས་ལུ་དམིགས་ཏེ་སྦེ་དེང་སང་གི་མཐུན་རྐྱེན་ཨེ་ལི་ཝེ་ཊར་རེམཔ་ཊ་ནལ་འདི་ཚུ་ཏེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་རྫོང་འདི་གི་ལཱ་འགན་འདི་ཡང་གཞན་མི་རྫོང་ཚུ་དང་ཕྱདཔ་ད་གཞན་དང་མ་འདྲཝ་སྦེ་ཡོད་ཟེར་ཨིན་མས། ཤེས་རིག་ལེགས་བསྒྱུར་གྱི་སྲིད་བྱུས་དང་བསྟུན་ཏེ་སྦེ་སྲིད་བྱུས་ལུ་དམིགས་ཏེ་སྦེ་ཏེ་ང་བཅས་རྫོང་ནང་ཚན་ལུ་ཏེ་འབྲུག་རྒྱལ་པོའི་གི་གཙུག་སྡེ་འདི་ནང་ག་ཅི་ར་ཡོདཔ་ཟེར་བ་ཅིན་དང་པ་ཅིག་ལུ་ཏེ་ང་བཅས་ར་ཤེས་རིག་གི་ཞིབ་འཚོལ་གྱི་ལྟེ་བ་ཅིག་སློབ་དཔོན་སློབ་སྦྱོང་གི་ལྟེ་བ་ཅིག་དེ་ལས་སློབ་གྲྭ་ཅིག་ཏེ་འདི་ཚུ་ག་ར་གཞི་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་འདི་གིས་མ་ཚད་པར་ང་བཅས་ར་རྫོང་ནང་ཚན་གྱི་མཐུན་རྐྱེན་དང་འཁྲིལ་ཏེ་སྦེ་དུང་དཀར་རྫོང་འདི་ཏེ་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་འཛོམས་འདུ་ཁང་དང་མི་ཊིང་དང་ཀོན་ཕ་རེནསི་སེ་མི་ནར་འདི་ཚུ་གི་གནང་སའི་གི་ས་གོ་ལྟེ་བ་ཅིག་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ཁོ་གིས་འབད་བ་ཅིན་དུང་དཀར་རྫོང་གི་སྔར་སྲོལ་དང་ད་རེས་ནངས་པའི་གནས་སྟངས་ཚུ་མཉམ་སྡེབ་འབད་དེ་འབྲུག་གི་གཞི་འགྱུར་ཚུ་གསལ་སྟོན་འབད་དོ་ཡོདཔ་ལས་འབྲུག་གི་གསར་གཏོད་གྲོས་འཛོམས་ཀྱི་དོན་ལུ་ས་གོ་ལེགས་ཤོམ་ཅིག་ཨིན་ཟེར་བཤད་ཅི། ཏེ་དུང་དཀར་རྫོང་གིས་འབྲུག་པའི་གོང་འཕེལ་གྱི་ངོ་རྟགས་དང་རང་ལུགས་ཀྱི་བཟོ་རིག་ཚུ་ད་རེས་ནངས་པའི་ཤེས་ཡོན་དང་གསར་གཏོད་ཀྱི་དམིགས་ཡུལ་ཚུ་མཉམ་སྡེབ་འབད་དེ་ཡོདཔ་ཨིན་མས། དེ་གིས་སྦེ་རྫོང་འདི་ནང་འབྲུག་པའི་གོང་འཕེལ་གྱི་དོན་ལས་ཐབས་ཤེས་དང་ཐབས་ལམ་ཚུ་བཏོན་ནི་གི་དོན་ལུ་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་གསལ་བཤད་པ་དེ་ལས་གྲལ་ཁར་གཏོགས་མི་སྟོང་ཕྲག་ལས་བཅད་དེ་འཛོམས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཨེ་ཤི་ཡ་གོང་འཕེལ་དངུལ་ཁང་གིས་སྤྱི་ལོ་2024ལས་2028ཚུན་ལོ་ལྔ་གི་དོན་ལུ་རྒྱལ་ཁབ་མཉམ་འབྲེལ་གྱི་ཐབས་ཇུས་གསརཔ་འགོ་བཙུགས་ཡོདཔ་ཨིན། ཏེ་ཧེ་མའི་གཟའ་སྤེནམ་གི་ཚེ་གསལ་བསྒྲགས་འབད་མི་ཐབས་ཇུས་གསརཔ་དེ་ཡང་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་ནང་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གི་ལོ་ལྔའི་ཐབས་ཇུས་གསརཔ་དེ་ཡང་མི་མང་འཛིན་སྐྱོང་ལས་སྡེ་དང་སྒེར་སྡེ་གོང་འཕེལ་དེ་ལས་མི་སྟོབས་གོང་འཕེལ་གྱི་གནད་དོན་ངོ་མ་གསུམ་ལུ་གཙོ་བོ་བཏོན་ཏེ་གཞུང་གི་གོང་འཕེལ་ལས་རིམ་ཚུ་རྩ་བརྟན་བཟོ་ནི་གི་དོན་ལུ་ཨིན་མས། ད་རུང་ལས་རིམ་འདི་གི་གྲོས་གཞི་ནང་གནམ་གཤིས་གནས་སྟངས་དང་རང་བཞིན་གྱི་རྐྱེན་ངན་ཚུ་ལས་བཀག་ནི་གི་དོན་ལུ་རང་བཞིན་དང་མཐུན་པའི་ཐབས་ལམ་ཚུ་གི་སྐོར་ལས་ཡང་ཚུད་དེ་འདུག། ཏེ་འབྲུག་རྒྱལ་ཁབ་ཀྱིས་ཧེ་མའི་ལོ་20གི་ནང་འཁོད་དབུལ་ཕོངས་མར་ཕབ་འབད་ནི་དང་གསོ་བ་དང་ཤེས་རིག་ཡར་དྲག་གཏང་ནི་ལུ་གྲུབ་འབྲས་སྦོམ་སྦེ་ར་ཐོན་ཏེ་ཡོདཔ་ཨིན། དེ་གིས་སྦེ་འབྲུག་རྒྱལ་ཁབ་འདི་སྤྱི་ལོ་2023སྤྱི་ཟླ་12པའི་ནང་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཀྱི་གནས་རིམ་ནང་ལས་མཐར་འཁྱོལ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་མར་ཕབ་འགྱོ་མི་དང་ན་གཞོན་ལཱ་གཡོག་མེད་པའི་ཚད་གཞི་མཐོ་སུ་སྦེ་ར་ཡོདཔ་ཨིན་མས། ཐབས་ཇུས་གསརཔ་དེ་གི་འོག་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གིས་སྒེར་སྡེ་གོང་འཕེལ་དང་གནམ་གཤིས་འགྱུར་བ་དེ་ལས་རྐྱེན་ངན་གྱི་ཉེན་ཁ་མར་ཕབ་དང་བཀག་ཐབས་འབད་ནི་དེ་ལས་ལུང་ཕྱོགས་མཉམ་འབྲེལ་འབད་ནི་ཨིན། དེ་གིས་འབྲུག་ལུ་སྲིད་བྱུས་བསྒྱུར་བཅོས་འབད་ནི་དང་དཔལ་འབྱོར་གྱི་ལས་རིམ་མངམ་སྦེ་བཟོ་ནི་དེ་ལས་ཞབས་ཏོག་མ་ཐོབ་པའི་ས་གནས་ཚུ་ནང་གཞི་རྟེན་མཐུན་རྐྱེན་ཚུ་རྐྱབ་ནི་དེ་བཟུམ་སྦེ་མི་སྟོབས་གོང་འཕེལ་གཏང་ནི་ལུ་རྒྱབ་སྐྱོར་འབད་ནི་ཨིན། ཏེ་རྒྱལ་ཁབ་མཉམ་འབྲེལ་གྱི་ཐབས་ཇུས་གསརཔ་དེ་ཡང་ང་བཅས་ཀྱིས་འབྲུག་གཞུང་དང་གཅིག་ཁར་མཉམ་འབྲེལ་ལེགས་ཤོམ་སྦེ་ཡོད་པའི་གྲུབ་འབྲས་ཅིག་ཨིནམ་མ་ཚད་སྤྱི་ལོ་2024ལས་2029གི་བར་ན་ལོ་ལྔའི་འཆར་གཞི་13པ་དེ་གི་ལྷན་ཐབས་སྦེ་ཨིན། ཏེ་སྤྱི་ལོ་1966ལུ་གཞི་བཙུགས་འབད་མི་ཨེ་ཤི་ཡ་གོང་འཕེལ་དངུལ་ཁང་འདི་འཐུས་མི་རྒྱལ་ཁབ་68ཀྱིས་བདག་དབང་འབད་དེ་ཡོདཔ་ད་དངུལ་ཁང་འདི་གིས་ཨེ་ཤི་ཡ་དང་པེ་སི་ཕིག་ལུང་ཕྱོགས་ཚུ་ནང་དབུལ་ཕོངས་རྩ་མེད་གཏང་ནི་ལུ་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གཏེར་ཁ་དང་ས་གཏེར་གྱི་བཅའ་ཁྲིམས་ 1995 ཅན་མ་འདི་ས་གཏེར་རྡོ་གཏེར་དང་འབྲེལ་བའི་ཁྲིམས་ལུགས་དང་མཐུནམ་སྦེ་བཟོ་ནི་གི་དོན་ལས་འཕྲི་སྣོན་འབད་དགོཔ་ཡོདཔ་ཨིན་མས། དེ་ཡང་IGF ཟེར་མི་གཏེར་ཁ་དང་ས་གཏེར་དེ་ལས་ལྕགས་ཀྱི་རིགས་དང་ཡུན་བརྟན་གོང་འཕེལ་གྲོས་འཛོམས་ཀྱིས་ཞིབ་འཇུག་ཅིག་འབད་མི་ལུ་གཞི་བཞག་སྟེ་བཅའ་ཁྲིམས་འདི་བསྐྱར་ཞིབ་འབད་དགོ་པའི་གྲོས་འཆར་བཀོད་ནུག། ཏེ་IGF གིས་ས་གཏེར་ལས་སྡེ་དང་བཟོ་གྲྭ་འཕྲུལ་ཁང་དེ་ལས་ཞི་བའི་མི་སྡེ་ལས་ཚོགས་ཚུ་གཅིག་ཁར་འཛོམས་བཅུག་སྟེ་ས་གཏེར་ལག་ལེན་གྱི་ཐབས་ཤེས་སྟོན་ནི་དང་ཡུན་བརྟན་གོང་འཕེལ་གྱི་སྐོར་ལས་གྲོས་བསྡུར་འབདཝ་ཨིན་མས། དེ་ཡང་འཐུས་མི་རྒྱལ་ཁབ་85གི་གྲས་ལས་གཅིག་འབྲུག་རྒྱལ་ཁབ་ཨིན་མས། འབྲུག་རྒྱལ་ཁབ་འདི་སྤྱི་ལོ་2018 ལུ་IGF གི་འཐུས་མི་སྦེ་འཛུལ་བའི་ཤུལ་མ་ས་ཁམས་རིག་པ་དང་ས་གཏེར་ལས་ཁུངས་ཀྱིས་རྒྱལ་ཁབ་ཀྱི་ས་གཏེར་སྲིད་བྱུས་གཞི་བཀོད་འདི་བརྟག་ཞིབ་འབད་ནི་གི་དོན་ལུ་མཉམ་འབྲེལ་དང་གྲོགས་རམ་འབད་དགོ་པའི་གྲོས་འཆར་བཀོད་ནུག། དེ་གི་ཤུལ་ལས་IGF གིས་ཞིབ་འཇུག་ཅིག་འབད་བའི་སྐབས་འབྲུག་རྒྱལ་ཁབ་ཀྱི་ས་གཏེར་ལས་སྡེ་ནང་སྟབས་མ་བདེཝ་ཡོད་མི་ཚུ་ལེགས་ཤོམ་སྦེ་སེལ་ནི་གི་དོན་ལས་སྲིད་བྱུས་དང་བཅའ་ཁྲིམས་དེ་ལས་ལམ་ལུགས་ཚུ་དུས་མཐུན་བཟོ་སྟེ་མཐུན་སྒྲིལ་འབད་དགོཔ་སྦེ་མཐོང་ནུག། There are many other regulations linked to the Act. བཅའ་ཁྲིམས་འདི་དང་འབྲེལ་བའི་གི་གཞན་མི་ཁྲིམས་ལུགས་ཚུ་འཕྲལ་ཁམས་ཅིག་ཁར་དུས་མཐུན་བཟོ་སྟེ་འདུག། ཨིན་རུང་བཅའ་ཁྲིམས་འདི་རྙིངམ་ཐལ་ཏེ་ཡོདཔ་ལས་བཅའ་ཁྲིམས་འདི་ནང་སྟབས་མ་བདེཝ་དང་ཚད་འཛིན་འབད་དེ་ཡོད་པའི་གི་གནས་སྟངས་ཚུ་ཡང་འདུག། ཏེ་ང་བཅས་ཀྱི་ཧོངས་ལས་འབྲུག་རྒྱལ་ཁབ་འདི་ས་གཏེར་གྱི་རྒྱལ་ཁབ་ཆུང་ཀུ་ཅིག་ཨིན་རུང་ཁྲིམས་ལུགས་ཀྱི་གཞི་བཀོད་འདི་ལེགས་ཤོམ་ཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན། དེ་ཡང་བཅའ་ཁྲིམས་འདི་ནང་དགོས་མཁོ་མེད་པའི་གི་གནད་དོན་ལ་ལུ་ཅིག་དུས་མཐུན་འབད་ནི་གི་གོ་སྐབས་ཅིག་སྦེ་མནོཝ་མ་ཚད་མ་འོངས་པའི་དོན་ལུ་ས་གཏེར་གོང་འཕེལ་ནང་ཕན་ཐོགས་ཚུགས་པའི་ཁྲིམས་ལུགས་ཀྱི་གནད་དོན་ཚུ་མང་སུ་ཅིག་བཙུགས་དགོཔ་འདུག་ཟེར་མནོཝ་མས། But also to look forward. ཏེ་བརྟག་ཞིབ་འདི་གིས་འབྲུག་ལུ་མཐའ་འཁོར་གནས་སྟངས་འདི་ལེགས་ཤོམ་སྦེ་ཉམས་སྲུང་འབད་དེ་ཡོད་མི་ལུ་ཡང་ངལ་རངས་དང་དགའ་ཚོར་ཡོདཔ་ཨིན་མས། Just the fact that Bhutan already has འབྲུག་ལུ་ས་གཏེར་སྒོ་བསྡམ་ནི་གི་དོན་ལུ་ས་གཏེར་ཉམས་གསོའི་ལམ་སྟོན་དང་མཐའ་འཁོར་ཉམས་གསོའི་མཐུན་འབྲེལ་གྱི་ལམ་སྟོན་ཚུ་ཧེ་མ་ལས་ར་ཡོདཔ་ལས་རྒྱལ་ཁབ་མང་ཤོས་ཅིག་ནང་དེ་བཟུམ་མའི་གི་ལམ་ལུགས་དང་གཞི་བཀོད་ཚུ་མེད་མི་ལས་སྡེ་ལེ་ཤ་ཅིག་ར་ཡོད། Many countries with much bigger mining sectors. ཏེ་གཏེར་ཁ་དང་ས་གཏེར་གྱི་དཔྱད་ཡིག་2020ཅན་མ་འདི་གསུང་གྲོས་གནང་ནི་གི་དོན་ལས་སྤྱི་ལོ་2020ལུ་སྤྱི་ཚོགས་ནང་ཕུལ་ཡོདཔ་ཨིན། ཨིན་རུང་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་བར་ན་དམིགས་བསལ་གྱིས་ར་ས་གཏེར་གྱི་ཐོབ་དབང་བགོ་བཀྲམ་དང་འབྲེལ་བའི་འཕྲི་སྣོན་ཁག་དག་པ་ཅིག་གུ་ལུ་མོས་མཐུན་བྱུང་མ་ཚུགས་པར་ཡོདཔ་ཨིན། དེ་གིས་སྦེ་དཔྱད་ཡིག་འདི་དུས་ཚོད་ངེས་མེད་ཀྱི་རིང་ཕར་འགྱངས་འབད་དེ་དགོངས་རྫོགས་ཀྱི་དཔྱད་ཡིག་ཅིག་ལུ་འགྱུར་སོང་ནུག། ཏེ་ས་ཁམས་རིག་པ་དང་ས་གཏེར་ལས་ཁུངས་ཀྱིས་ལས་ཁུངས་འདི་ལུ་སྟབས་མ་བདེཝ་ཡོད་མི་ཚུ་ལུ་གཞི་བཞག་སྟེ་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་སྤྱི་ཚོགས་ནང་ལོག་བཙུགས་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་ག་ར་ལོག་སྟེ་ཚར་གཅིག་དབྱེ་ཞིབ་རྐྱབ། དེ་ལས་ལོག་སྟེ་ཟིན་བྲིས་འཐབ། དེ་ལས་འབདན་ད་མི་སེར་ད་ནེ་ཤ་ནལ་ལི་སི་ཊེཀ་ཧོལ་ཌར་ཀོན་སཱལ་ཊེ་ཤཱན་ཟེར་འབད་དགོ་པས་ལགས། ད་ག་ར་ད་བསྟུན་གྲོས་འབད་དེ་ག་ཅི་འདི་བཏུབ་པས་ག་ག་ཅི་འདི་མི་བཏུབ་པས་ག་ག་ཅི་ལེགས་བཅོས་འབད་དགོ་པས་ག་ང་བཅས་ཀྱིས་ཏེ་ཟིན་བྲིས་འཐབ་མི་འདི་སྤྱན་འབུལ་འབད་སྦེ་དེ་ལས་ཨ་ནི་ནང་ལས་ཁོང་ལས་བསམ་འཆར་འདི་ཚུ་ལེན་བསྡུ་ལེན་འབད་དེ་ད་ཁྲིམས་ཀྱི་ཁ་ཐུག་ལས་ལོགས་སུ་སྦེ་ར་ཨ་ནི་གི་ཡང་ཅིན་ག་དེ་སྦེ་ཅིག་ལེགས་ཤོམ་འོང་ག་ག་དེ་སྦེ་ཅིག་བསྒྱུར་བཅོས་འབད་དགོ་པས་ག་ཁྲིམས་ཀྱི་ཧོངས་ཐོག་ལས་བལྟ་ནི་འདུག་ཟེར། ཏེ་ས་གཏེར་བཟོ་གྲྭ་འདི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་སྦོམ་སྦེ་འབད་མི་ཅིག་ཨིན་མས། དེ་ཡང་ས་གཏེར་དང་རྡོ་གཏེར་ལས་སྡེ་གིས་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་ཕྱེད་དང་ལྔ་ལྷགཔ་ཅིག་ལྷན་ཐབས་འབད་ནུག། དེ་བཟུམ་སྦེ་ལོ་ལྔའི་འཆར་གཞི་13པའི་ནང་ལས་སྡེ་འདི་བརྒྱ་ཆ་12དེ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་མི་དང་བསྟུན་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་དགུ་དེ་ཅིག་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐིམ་ཕུག་གི་ལོ་ལྟར་ཚེས་བཅུ་འདི་འཕྲལ་ཁམས་ཅིག་ཁར་གྲོལ་ཏེ་ཡོདཔ་ད་ཚེས་བཅུ་ཉིནམ་དང་པའི་ནང་ཚེས་བཅུ་མཇལ་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན། ཏེ་ལྟ་བཤལཔ་དང་ཐིམ་ཕུག་གི་ས་གནས་ཁག་ཚུ་ནང་ལས་མི་ཚུ་གིས་ཚེས་བཅུ་མཇལ་བར་གོ་ལ་ཚུ་ཟབ་སྒྲོ་འདེགས་ཏེ་འོང་ནུག། ཚེས་བཅུ་ཉིནམ་དང་པའི་ནང་ཆརཔ་ཟམ་ཟིམ་རེ་རྐྱབ་ཡོད་རུང་དེ་ཁར་འཛོམས་མི་ཚུ་གིས་ཆརཔ་དང་ཉིམ་མ་འཚེར་བར་བྱིན་ཅན་སྐུ་འཆམ་ཚུ་མཇལ་ཁར་འགྱོ་ནུག། མ་གཞི་ཚེས་བཅུ་འདི་ཁ་ཙ་ལས་གནང་ནི་འགོ་བཙུགས་ཡོད་རུང་གཞུང་འབྲེལ་དུ་ད་རིས་ལས་འགོ་བཙུགསཔ་ཨིན་མས། ཏེ་ཉིནམ་དང་པའི་ནང་ཕོ་ལས་མོ་ལས་དང་ཞྭ་ནག་འཆམ་དེ་ལས་ཡོངས་གྲགས་ཅན་གྱི་སྒྲ་མི་རྩེ་རྔ་འཆམ་ཚུ་བརྩིས་ཏེ་གཞན་མི་སྐུ་འཆམ་དང་རང་ལུགས་ཀྱི་གླུ་གཞས་ཚུ་སྤྱན་འབུལ་ཞུ་ཡོདཔ་ཨིན། མི་ཚུ་གིས་སླབ་མི་ནང་ཚེས་བཅུ་འདི་ལེགས་ཤོམ་སྦེ་ར་མཇལ་ཁ་ཞུ་ཚུགས་ཏེ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། So yes, for me this is the first time in Bhutan. And I'm slightly mesmerized. འབྲུག་ལུ་ཆོས་དང་ལམ་སྲོལ་བརྩི་སྲུང་འབད་ཐངས་ལུ་བལྟ་སྟེ་ཧ་ལས་ཡི། ང་ར་ཡང་དུས་སྟོན་འདི་ནང་ཟབ་སྤྲོས་འདི་དེ་སྦེ་འོང་ནི་གི་རྩིས་རྐྱབ་ཅི། Appreciation for your culture and your history by buying this gho. Khusu Sampola. I'm really honored to be here. ཐིམ་ཕུག་ཚེས་བཅུ་ནང་གྲལ་ཁར་གཏོགས་ཚུགས་ནི་འདི་གིས་སེམས་དགའ་ཡི། ང་ར་འབྲུག་ལུ་ལྷོད་དེ་ཉིནམ་གསུམ་ལས་བརྒལ་མ་འགྱོ་རུང་དགའ་བ་སྦོམ་བྱུང་ཡོདཔ་ལས་མགྱོགས་པ་ར་ལོག་འོང་ཚུགས་པའི་རེ་བ་ཡོད། And I'm looking forward to come back soon. སྦོ་ཚོ་ཕྱེད་དང་བདུན་ལས་ཐོན་འོང་ཡི་ལགས། ཕྱེད་དང་དགུ་ལུ་གི་ནངས་པ་ཧེ་ས་ལོང་དོ་ཆུ་ནི་གཉིད་མ་ལོ། ཆུ་ཧ་ས་ལས་ལོང་སྟེ་འོང་ཡི་ལགས། ཏེ་ནངས་པ་ཡི་མཇལ་ནི་གནངས་ཚེ་ཡི་མཇལ་ནི་གནམ་མེད་ས་མེད་སྤྲོ་ཡི་ལགས། I'm very happy to be part of the first day of ཚེས་བཅུ་ཉིནམ་དང་པའི་ནང་གྲལ་ཁར་གཏོགས་ཚུགས་ཏེ་ཡོདཔ་མ་ཚད་ཨ་ནི་རང་ལུགས་ཀྱི་གོ་འདི་ཡང་གྱོན་ཚུགས་ནི་འདི་གིས་སེམས་དགའ་ཡི། ད་རུང་ཚེས་བཅུ་འདི་ནང་འཕྲོ་མཐུད་དེ་ར་གྲལ་ཁར་གཏོགས་ཚུགས་པའི་རེ་བ་ཡོད། I'm looking forward to the celebration. ད་རིས་ཐིམ་ཕུག་ཚེས་བཅུ་འགོ་དང་པ་ལྷ་མོ་གཙོ་མོའི་ཚེས་བཅུ་མཇལ་ཅི། ནཱ་ཐེངས་གཉིས་པ་མཇལ། ཁ་ཙ་མཇལ། ད་རིས་མཇལ། ནངས་པ་མཇུག་མ་བསྡུ་ཚུན་ཚོད་མཇལ་ནི་གི་རེ་བ་དང་སྨོན་ལམ་ཡོད་ཟེར། འགྲོ་བ་རིགས་དྲུག་སེམས་ཅན་ཕ་མ་ཐམས་ཅད་ཀྱི་དོན་ལུ་ཚེས་བཅུ་མཇལ་འོང་ཡི་ཟེར་ཞུ་དོ་ལགས། ད་རིས་ངེ་གི་དོན་ལུ་འདི་ཚེས་བཅུ་མཇལ་ནི་འདི་འགོ་དང་པ་ཨིན། ཏེ་ང་ཁ་ཙ་ལས་ར་ས་གནང་སྟེ་ད་རིས་ཆ་རོགས་ཚུ་མཉམ་ཚེས་བཅུ་མཇལ་འོང་ནི་འདི་གིས་སེམས་དགའ་ཡི། ཏེ་ནངས་པ་དང་གནངས་ཚེ་ཚེས་བཅུ་ལོག་མཇལ་ནི་རེ་བ་ཡོད། ད་རིས་ང་ཨའི་དང་ཨ་པ་དང་ཚེས་བཅུ་མཇལ་འོང་ཡི། གནམ་མེད་ས་མེད་སེམས་དགའ་ཡི། ལོག་ཤུལ་ལས་ཚེས་བཅུ་མཇལ་ནི་གི་རེ་བ་དང་སྨོན་ལམ་ཡོད། འཆམ་དང་ཞབས་ཁྲ་རྐྱབ་མི་ཚུ་གིས་གོ་ལ་ཟབ་སྤྲས་བསྡུ་ནུག། ཏེ་འཆམ་དང་ཞབས་ཁྲ་གི་ལེའུ་ཚུ་འདྲཝ་མ་འདྲཝ་སྦེ་ཡོདཔ་མ་ཚད་བརྡ་དོན་ཚུ་ཡང་ལེ་ཤ་ར་སྟོནམ་ཨིན་མས། ཏེ་ནངས་པ་ཚེས་བཅུ་ཉིནམ་གཉིས་པའི་ནང་དུར་བདག་འཆམ་དང་གཏུམ་རྔམ་འཆམ་དེ་ལས་རཀྵ་དམར་འཆམ་ཚུ་མཇལ་ཁ་གནང་ནི་ཨིན་མས། དེ་བཟུམ་སྦེ་མི་ཚུ་གིས་གཤིན་རྗེ་ཆོས་ཀྱི་རྒྱལཔོ་ལས་དབང་ཚུ་ཡང་ཞུ་ཚུགས་ནི་ཨིན་མས། ཉིནམ་གསུམ་གྱི་རིང་མཇལ་ཁ་གནང་ནི་ཨིན་མི་ཐིམ་ཕུག་ཚེས་བཅུ་འདི་འབྲུག་མི་ག་ར་ལུ་གནམ་མེད་ས་མེད་ཁག་ཆེ་བའི་དུས་སྟོན་ཅིག་ཨིན་མས། དེའི་ནང་དོན་ཉིད་ལས་ནང་པའི་ཆོས་ལུགས་འཛིན་མི་ཚུ་ལུ་འབད་བ་ཅིན་དུས་སྟོན་འདི་མཇལཝ་ཙམ་ཅིག་གིས་ར་རང་གི་ལས་སྒྲིབ་དག་ནི་དང་བསོད་ནམས་བསག་ནི་གི་གོ་སྐབས་སྦོམ་ཅིག་ཨིན་མས་ལགས། ཐིམ་ཕུག་རྟེན་འབྲེལ་ཐང་ལས་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཧེ་མའི་བདུན་ཕྲག་ནང་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལོ་ལྟར་ཐིམ་ཕུག་ཚེས་བཅུ་མཇལ་བར་མི་སྟོང་ཕྲག་ལས་བཅད་དེ་འཛོམས་མི་དང་བསྟུན་ཟབ་སྤྲོས་དང་རྒྱན་ཆ་ཚུ་ཡང་གཅིག་བ་གཅིག་རྡིབ་སྦེ་དེ་ལས་རྟེན་འབྲེལ་ཐང་དེ་ཡང་མཛེས་ཏོག་ཏོ་ཅིག་ལུ་འགྱུར་ནུག། ཏེ་ཚེས་བཅུ་མཇལ་བར་འོང་མི་རྒན་ཤོས་ཚུ་གིས་བཤད་མི་ནང་དེ་སྦེ་རྒྱན་ཆ་དང་ཟབ་སྤྲོས་འདི་འོང་དགོ་མི་དེ་ཡང་ང་བཅས་རའི་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་ལུ་གུས་བཏུད་དང་བརྩི་མཐོང་ཉམས་སྲུང་འབད་བའི་བརྡ་མཚོན་ཨིན་ཟེར་བཤད་ཅི། སྐྱེས་ལོ་63ལང་མི་ཨོ་རྒྱན་མོ་གིས་མོ་རའི་བུ་ར་ཀི་ར་གསརཔ་འདི་ཚེས་བཅུ་ཉིནམ་གཉིས་པའི་ཚེ་གྱོན་ཡོདཔ་ད་དེ་ཚེ་ཚེབ་ཚར་ཏེ་འབད་རུང་མོ་གིས་ཟབ་སྤྲོས་བསྡུ་སྟེ་འོང་ནུག། ཨོ་རྒྱན་མོ་གིས་སླབ་མི་ནང་ཀི་ར་འདི་ཡང་ཚེས་བཅུ་གི་དོན་ལུ་ལོགས་སུ་སྦེ་ཁ་ཙ་ཁ་ཉིནམ་ཉོ་ཚརཝ་ཅིག་ཨིན་ཟེར་བཤད་ཅི། ཀི་ར་འདི་ང་ར་ཏེ་ད་ལོ་ཡར་སོང་ཡར་སོང་འབད་ཞིནམ་ཏེ་བུ་ར་ཀི་ར་ཅིག་ཉོ་སྦེ་བཀལ་དགོ་པས་མནོ་སྟེ་ད་ཀི་ར་ཅིག་ཉོ་ཡི་ལགས། སྟོང་ཕྲག་12བྱིན་མས། ཁ་ཙ་འདི་གཙང་ཞིང་ཀི་ར་ཅིག་བཀལ་སྦེ་འོང་ཡི་ལགས། འོང་ལགས། ཏེ་ད་ད་རིས་འདི་ཏེ་ཉིནམ་གཉིས་པའི་འདི་ཏེ་ཨ་ནི་བཀལ་སྦེ་འོང་ཡི་ལགས། ང་ཧབ་ཀི་ར་འདི་ལུ་ཀི་ར་མི་ཚུགས་ལགས། ཏེ་ང་ར་གཡུས་ཁར་སྡོད་རུང་ང་ཕུ་ལུ་ར་བཀལ་དགོ་ལགས། ང་ཧབ་ཀི་ར་འདི་ང་ར་ཉོ་ནི་མེད་ལགས། ཨ་ལུ་ཚུ་ཉོ་རུང་ང་ཨ་ལུ་ཚུ་ལུ་ཡང་ཨ་ནི་སྦེ་ཉོ་བྱིན་ནི་མེད་ལགས། དེ་བཟུམ་སྦེ་བཀྲ་ཤིས་སྒང་ལས་སྐྱེས་ལོ་60ལང་མི་བསོད་ནམས་བཟང་མོ་གིས་ཡང་སྤྲིན་མ་གི་ཀི་ར་ཅིག་ཕྱོགས་སྒྲིག་བཀལ་ཡོདཔ་ད་མོ་གིས་སླབ་མི་ནང་ཐིམ་ཕུག་ཚེས་བཅུ་འདི་འགོ་དང་པ་མཇལཝ་ཨིན་ཟེར་བཤད་ཅི། ད་རིས་ཚེས་བཅུ་མཇལ་བར་ང་རའི་མནའམ་གི་ཀི་ར་འདི་བཀལ་འོང་ཡི། ཀི་ར་འདི་སྤྲིན་མ་ཟེར་མི་འདི་ཨིནམ་བཟུམ་ཅིག་འདུག། ཚེས་བཅུ་ཚུ་མཇལཝ་ད་ཨ་རྟག་ར་ཀི་ར་རིལ་བུམ་འབད་མི་བཀལཝ་ཨིན། མོ་གིས་སླབ་མི་ནང་དུས་སྟོན་སྦོམ་ཚུ་གི་སྐབས་ཀི་ར་རིལ་བུམ་བཀལ་མི་དེ་གིས་དབང་ཐང་རླུང་རྟ་དར་ནི་ལུ་ཕན་ཐོགས་པས་ཟེར་བཤད་ཅི། དེ་དང་འདྲཝ་སྦེ་སྐྱེས་ལོ་39ལང་མི་པདྨ་འཕྲིན་ལས་ཡང་ཚེས་བཅུ་མཇལ་བར་གསེར་ཤུག་གོ་དུས་སྟོན་ཅིག་གྱོན་འོང་ནུག། ཁོ་གི་གོ་འདི་དུས་སྟོན་སྦོམ་ཚུ་གི་སྐབས་གྱོན་ནི་སྦེ་ལྷུན་རྩེ་ཁོག་མ་ལས་ཉོ་ཡོདཔ་ཨིན་མས། ད་ནི་གསེར་ཤུག་གོ་འདི་མ་པ་ང་གིས་གཉིས་དེ་ཅིག་ཡོད་ལགས། གཅིག་ད་ལྟོ་གི་འདི་གནམ་ལོ་2019ལས་ཉོ་ཡི་ཟེར་ཞུ་ནི་ལགས། ད་ཚེས་བཅུ་གི་དོན་ལས་ར་ཉོ་ཡི་ལགས། ད་ནི་ཧེ་མ་གི་གནམ་ལོ་2019གི་སྐབས་སུ་ཨིན་ལགས། ད་སྟོང་ཕྲག་70སྦེ་ཉོ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ཅོག་གཅིག་སྦེ་ད་ལྟོ་འབད་བ་ཅིན་འདི་སྟོང་ཕྲག་90དེ་ཅིག་འདུག་ཟེར་ཞུ་ནི་ལགས། ཐིམ་ཕུག་ཚེས་བཅུ་འདི་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་གནང་སྟེ་གྲོལ་མི་དང་འབྲེལ་མི་ཚུ་རང་ལུགས་ཀྱི་རྒྱན་ཆ་དུས་སྟོན་ཚུ་གྱོན་རྒྱན་ཆ་ཚུ་ཕྱོགས་སྒྲིག་བཀལ་ནིའི་གོ་སྐབས་ཐོབ་ཡོདཔ་ཨིན། ང་བཅས་རའི་ཕམ་རྒན་ཤོས་ཚུ་གིས་སླབ་མི་ནང་ད་རེས་བཟུམ་མའི་དུས་སྟོན་སྦོམ་འདི་ནང་ལུ་ ང་བཅས་རའི་གྱོན་ཆས་འདི་དེ་ཚུ་གྱོན་དགོ་མི་དོན་དག་ངོ་མ་ར་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་འདི་མི་ཉམས་ནི་གི་དོན་ལུ་དམིགས་ཏེ་བཀོད་དེ་ཨིན་ཟེར་བཤད་ནི་འདུག་ལགས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱབ་མི་ཚོགས་སྡེ་དང་འཁྲིལཝ་ད་ཁྲིམས་ཀྱི་ཞབས་ཏོག་བྱིན་མི་ལ་ལུ་ཅིག་གིས་རྨགཔ་དང་ཨམ་སྲུ་ངོ་མ་སྦེ་མེད་རུང་གཉེན་ཡ་བྲལ་གྱི་ཞབས་ཏོག་ཚུ་བྱིནམ་མས་ཟེར་ཨིན་མས། དེ་ལུ་ཚོགས་སྡེ་གིས་བཀོད་མི་ནང་གནད་དོན་འདི་ལས་བརྟེན་ངོ་ཚབ་ལངམ་སྦེ་མེད་མི་དང་རྩ་ཕན་ཅིག་གིས་ཁྲིམས་ཀྱི་བྱ་རིམ་ཚུ་ཧ་མ་གོ་མི་དེ་ལས་དངུལ་དང་རྒྱུ་དངོས་ཀྱི་རྩོད་རྙོགས་ཚུ་བརྩིས་ཏེ་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་གཉེན་ཡ་བྲལ་འདི་ཁྲིམས་ལུགས་དང་འཁྲིལ་ཏེ་ར་བསྟར་སྤྱོད་ལེགས་ཤོམ་སྦེ་འབད་ཐབས་ལུ་རྒྱབ་མི་ཚོགས་སྡེ་གིས་གཉེན་འཐམ་ཚུ་ཁྲིམས་ཀྱི་འདུན་ས་ལས་ར་ངོ་སྦྱོར་ལེགས་ཤོམ་སྦེ་འབད་དགོཔ་ཁག་ཆེ་ཟེར་བཤད་ཅི། འབྲུག་གི་རྒྱབ་མི་ཚོགས་སྡེ་གིས་ཁྲིམས་དང་འབྲེལ་བའི་ཞབས་ཏོག་བྱིན་མི་ཚུ་ལུ་གཉེན་ཡ་བྲལ་འདི་ཁྲིམས་ལུགས་དང་འཁྲིལ་ཏེ་འབད་ནི་ཡོདཔ་བཟོ་ནི་གི་དོན་ལས་ཞབས་ཏོག་ལེན་མི་ཚུ་ལུ་ངེས་སྦྱོར་འབད་དགོ་པའི་དྲན་གསོ་འབདཝ་ཨིན་མས། དེ་དང་གཅིག་ཁར་ཁྲིམས་ཀྱི་ཞབས་ཏོག་བྱིན་མི་ཚུ་དང་འཁྲིལཝ་ད་རྨགཔ་དང་ཨམ་སྲུ་ཚུ་ལུ་གཉེན་འཐམ་ཆ་མེད་བཏང་ནི་གི་དོན་ལས་ཁྲིམས་ཀྱི་འདུན་ས་ལུ་བཅར་དགོ་པའི་སླབ་དོ་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་གཉེན་འཐམ་ཆ་མེད་འདི་ཁོང་ར་གིས་ཐག་བཅད་དེ་འབད་ནི་མེན་པར་ཁྲིམས་ཀྱི་བྱ་རིམ་ཚུ་ནང་ལས་ཕར་རྨགཔ་དང་ཨམ་སྲུ་གཉིས་ཆ་ར་འཛོམས་དགོ་ཟེར་ཨིན་མས། རྩ་ཕན་རེ་རེ་སྦེ་འོང་ཨ་ནི་སྦེ་རྩ་ཕན་གཅིག་སྦེ་ཡང་རྨགཔ་ཡང་ཨམ་སྲུ་སྦེ་ཨ་ནི་སྦེ་འོང་མི་ཡང་འདུག་ལགས། ཨིནམ་ད་ལུ་ད་ང་ར་གི་ཧོངས་ལས་ཨ་ནི་བཟུམ་འདི་ད་དམ་ཅིག་ལུ་ང་གིས་ངོས་ལེན་ནི་འབད་ནི་མེད་ལགས། ངོས་ལེན་མ་འབད་མི་འདི་ཏེ་མ་ད་རྩ་ཕན་གཅིག་རྐྱངམ་གཅིག་གི་གདོང་ཁར་བཀལ་ད་མོ་ར་གིས་ག་སླབ་མི་ཡང་ཁོ་ར་གིས་ག་སླབ་མི་དབང་དུ་གྱུར་པ་ཅིན་འདི་ད་མི་བཏུབ་པས། ད་ཏེ་མ་སྟབས་མ་བདེཝ་ཐོན་ནི་མས་མནོ་སྟེ་གིས་ང་གིས་ཨ་ནི་སྦེ་ངོས་ལེན་འབད་དེ་གིས་སྦེ་ཡི་གུ་འབྲི་ནི་ཡང་མེད་ལགས། གཉེན་འཐམ་འདི་ད་རེས་ལས་ཏེ་ད་ཆ་མེད་ཨིན་ཟེར་གན་རྒྱ་ནང་ལུ་དེ་སྦེ་བཙུགས་དོ། དེ་འབདཝ་ད་ང་བཅས་གཉེན་འཐམ་འདི་ཆ་མེད་ཨིན་ཟེར་ཏེ་གིས་སྦེ་དེ་སྦེ་ཏེ་མེདཔ་བཏང་ནི་མེད་ལགས། ང་བཅས་ཀྱིས་དོ་རུང་ཁྲིམས་ཀྱི་འདུན་ས་ལས་གནང་བའི་གཉེན་འཐམ་འདི་ང་བཅས་ཀྱིས་ཆ་མེད་བཏང་ད་མི་ཆོག་ནི་མས། མི་ཆོག། དེ་འབད་ནི་འདི་གིས་ཁྱེད་ར་ད་ནངས་པ་གནངས་ཚེ་ལོག་ཁྱེད་ར་ཏེ་ད་ཕོ་ཨིན་རུང་འདྲ་མོ་ཨིན་རུང་འདྲ་ཏེ་ད་རང་རང་སོའི་གཉེན་འཐམ་བཏོག་པའི་སྐབས་ལུ་གཉེན་འཐམ་གསརཔ་བཏོག་པའི་སྐབས་ལུ་ད་ཨ་ནི་གན་རྒྱ་འདི་འབག་འགྱོ་དགོ་ཟེར། གཉེན་འཐམ་འདི་རོགས་རང་བཞིན་གྱིས་རོགས་ཁྲིམས་ཁང་ལས་འཁྲུན་ཆོད་ནང་ཆ་མེད་བཏང་འོང་ཟེར། གཉེན་གྱི་སྐོར་ལས་མ་འགྲིགཔ་ཐོན་དེ་ལས་ཡ་བྲལ་འགྱོ་དགོ་པས། དེ་མེན་ཚེ་ནང་འགྲིག་རྐྱབ་ནི་འབད་དེ་འབད་ཟེར་ཅི་རུང་ཨིན་ཅི་མིན་ཅི་ཕོ་དང་མོ་དང་གཉིས་ཆ་ར་དགོ་ཟེར་ཞུ་ནི་ལགས། ཏེ་ཕོ་དང་མོ་དང་གཉིས་ཆ་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་གན་རྒྱ་བཟོ་བྱིན་ནི་མེད་ལགས། གན་རྒྱ་བཟོ་བའི་ཉིནམ་ལས་རྩིས་ཏེ་སྦེ་ཁྲིམས་མཐུན་ཚད་འཛིན་གྱི་དུས་ཡུན་ཉིནམ་10གྱི་རྒྱབ་ཁ་ལས་ཏེ་གཉེན་འཐམ་ག་ཏེ་ལས་ཞུ་ཞུཝ་ཨིན་ན་ཨ་ནི་གི་ཁྲིམས་ཀྱི་འདུན་ས་ལུ་ཏེ་ཕོ་དང་མོ་བསྡོམས་སྦེ་ཞུ་ཚིག་ཅིག་བྲིས་སྦེ་སྦེ་ད་ཨ་ནི་གཉེན་འཐམ་འདི་ཆ་མེད་བཏང་མ་འགྱོ་དགོ་ཟེར་ཁྲིམས་ཀྱི་འདུན་ས་ལུ་ཕུལ་དགོ་ཟེར་ང་བཅས་ཀྱིས་ཨ་ནི་སྦེ་ཁ་བཀོད་དེ་ཨ་ནི་སྦེ་རྐྱབ་བཏང་དོ་ལགས། ཏེ་ད་འགྱོ་དོ་ག་མི་འགྱོ་ག་འདི་ང་བཅས་ཞུ་ནི་མེད། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་གཉེན་ཡ་བྲལ་གྱི་ཞབས་ཏོག་ཚུ་ཡང་ཆ་གནས་ཡོད་པའི་གཉེན་འཐམ་ཡོད་པ་ཅིན་རྐྱངམ་ཅིག་བྱིན་དོ་ཟེར་ཨིན་མས། དེ་དང་གཅིག་ཁར་འབྲུག་གི་རྒྱབ་མི་ཚོགས་སྡེ་གིས་གཉེན་ཡ་བྲལ་གྱི་རྩོད་གཞི་ཚུ་ཁྲིམས་ཀྱི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་མ་འབད་མི་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ལུ་ཁོང་རའི་ཆོག་ཐམ་བཀག་ནི་དང་ཡང་ཅིན་ཆ་མེད་བཏང་ནི་ཚུ་བརྩིས་ཏེ་འགན་འཁྲི་བཀལ་ནི་དང་སྟབས་མ་བདེཝ་ཚུ་ཐོན་འོང་ཟེར་བའི་ཉེན་བརྡ་འབད་ཡོདཔ་ཨིན་མས། ད་རུང་ཚོགས་སྡེ་གིས་མི་ཚུ་ལུ་གཡོ་སྒྱུ་དང་མགུ་སྐོར་ཚུ་ནང་མི་ཚུད་ནི་གི་དོན་ལས་ཁྲིམས་དང་འབྲེལ་བའི་ཞབས་ཏོག་ཚུ་ཆོག་ཐམ་དང་ལག་ཁྱེར་ཡོད་མི་ཁྲིམས་ཀྱི་ཞབས་ཏོག་བྱིན་མི་ཚུ་ལས་ལེན་དགོཔ་ཁག་ཆེ་ཟེར་བཤད་ཅི། ཏེ་སྤྱི་ལོ་2022ལོའི་འབྲུག་གི་འཚོ་བའི་གནས་སྟངས་ཀྱི་བརྟག་ཞིབ་སྙན་ཞུ་དང་འཁྲིལཝ་ད་གཞེས་ཧིང་འབྲུག་ལུ་མི་གྲངས་16,000ལྷགཔ་ཅིག་གཉེན་ཡ་བྲལ་འགྱོ་མི་དེ་བརྒྱ་ཆ་3.4གི་རྩིས་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། BOB Bhutan Women's National League གི་འགྲན་བསྡུར་ནང་ལས་དོ་རུང་RTC Women's FC གིས་རྒྱལ་ཁ་ཐོབ་ནུག། ཏེ་གཟའ་ཕུརཔ་གི་ཚེ་རྩི་རང་ལུ་སྦེ་མཐའ་དཔྱད་འགྲན་བསྡུར་རྩེ་བའི་སྐབས་ལུ་སྡེ་ཚན་འདི་གིས་Highlander Girls FC ལས་གོལ་11དང་ཀླད་ཀོར་སྦེ་ཕམ་བཏང་ཡོདཔ་ཨིན་མས། སྡེ་ཚན་འདི་གིས་རྩེད་འགྲན་ཁག་བརྒྱད་འབད་ཡོདཔ་ད་རྩེད་འགྲན་ག་རའི་ནང་ལས་རྒྱལ་ཁ་ཐོབ་ནུག། ཏེ་RTC Women's FC གིས་ད་རེས་ཀྱི་འགྲན་བསྡུར་ནང་བསྡོམས་ཀྱིས་གོལ་85བཙུགས་ཡོདཔ་ད་དེ་ཡང་སྤྱིར་སྙོམས་ལུ་རྩེད་འགྲན་ཁག་རེ་ནང་ལས་གོལ་10ལྷགཔ་ཅིག་གི་རྩིས་ཨིན་མས། ཏེ་རྩེད་འགྲན་འདི་མཇུག་བསྡུ་བའི་ཤུལ་མ་རྒྱལ་ཁ་ཐོབ་མི་སྡེ་ཚན་འགོ་ཁྲིདཔ་གིས་བསམ་འཆར་ཚུ་བཤད་དེ་ཡོདཔ་ཨིན། རི་ཛལཊ་ཨ་ནི་བཟུམ་འབག་ནིའི་དོན་ལས་ང་བཅས་ར་ང་བཅས་ཀྱི་ཊིམ་གྱི་ཁ་ཐུག་ལས་ཨེ་ཕོརཊ་གནམ་མེད་ས་མེད་ར་བཙུགས་ཡི་ཟེར་ཞུ་ནི་སྦེ་ཨིན། ཊེ་ནིང་འདི་ཚུ་གནམ་མེད་ས་མེད་ར་ལེགས་ཤོམ་སྦེ་འབད་ར་ད་ཕརསཊ་མེཆ་ལིག་སི་ཊཱཊ་འབདཝ་ད་ར་ང་བཅས་ཅེམ་པི་ཡོནསི་འབད་ནི་ཟེར་ར་ཨ་ནི་མོ་ཊིབ་འདི་འབག་སྦེ་ར་འོང་ནི་ཟེར་ཞུ་ནི། ང་བཅས་ནི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ང་བཅས་ལིག་འདི་འགོ་བཙུགསཔ་ད་ར་རྒྱལ་ར་རྒྱལ་ནི་ཟེར་དུས་ཅི་ང་བཅས་ཀྱི་ཊོ་ཕི་འདི་ང་བཅས་ཀྱིས་ར་འབག་ནི་ཟེར་ར་མནོ་སྦེ་ར་འོང་ཡི། ཏེ་ཐོབ་སྦེ་འབདཝ་ད་སེམས་དགའ་ཡི་ཟེར་ར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། འབད་བ་ཅིན་ཏེ་བཙན་བྱོལ་ཟེར་སླབ་ཨིན་ལགས། ཏེ་ལོ་འབད་བ་ཅིན་ཏེ་26་ཨིན་ལགས། ཏེ་ད་ལཱ་ཟེར་སླབ་རུང་ད་གཞུང་གཡོགཔ་དང་འདི་ཚུ་འདི་ག་ནི་མེད་ལགས། ཏེ་ང་ར་ཧེ་མ་དཔེ་ཆ་ཅིག་ལྟ་སྦེ་དེ་ལས་དགེ་སློང་ནང་ཅིག་སྡོད་སྦེ་ཏེ་ང་ར་དགེ་སློང་གྲུབ་ཅི་ལགས། ད་རེས་ཀྱི་ཏེ་ང་བཅས་གསོ་བ་གི་ཁ་ཐུག་ལས་ཨ་ནི་གི་ལས་རིམ་འདི་ང་བཅས་ཕམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ང་བཅས་ར་ཨ་ལུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་ཁ་ཐུག་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཏེ་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་བཅས་འདི་ཚུ་གི་བསླབ་བྱ་འདི་ཚུ་ཡང་ག་ནི་མེད་པས། ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ང་བཅས་ཚོགས་བརྡ་བཏང་སྟེ་ཨ་ནི་སྦེ་ཏེ་ང་བཅས་རའི་ཁ་ཐུག་ལས་ད་ད་རེས་ཚུན་ཚོད་ཏེ་མ་འབད་ཟེར་སླབ་ནི་མེད་ལགས། ཨ་ནི་བཟུམ་སྦེ་འབད་དོ་ཅི་ལགས། ཏེ་ད་ད་རེས་ཨ་ནི་བཟུམ་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ད་ཨ་ལུ་འདི་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ད་རིས་ང་བཅས་སེ་ཤཱན་ཅིག་འབད་བ་འདི་སྨོ་ལགས། ཌེ་རི་ཨེནཌ་མི་གི་སེ་ཤཱན་ཨ་ནཱ་ལུ་ཏེ་ང་བཅས་ཀྱིས་ད་ག་དེམ་ཅིག་ཨ་པ་དང་ཨའི་ཚུ་མོ་ཤོ་ཨ་པ་ཁག་ཆེ་ཨིན་ན་འདི་ང་བཅས་ཀྱིས་ཨ་ཙི་ཁོང་ལུ་བཤད་སླབ་ཅི་པ། ད་ཨ་ནི་འབདཝ་ད་ནེཀསི་ORC ནང་ལུ་ཕར་འདི་ཁོང་ཨ་ཙི་མོམ་སྦེ་ཐོན་འོང་ཟེར་ང་བཅས་རེ་བ་བསྐྱེད་དོ། ཏེ་ཐོན་འོང་ཟེར་ར་མནོཝ་མས་ལགས། ཨ་པ་འདི་ཚུ་ལུ་ཡང་ད་རེས་འདི་ད་ཅི་འགོ་དང་པ་ཕརསཊ་ཊའིམ་སྦེ་འབད་ནི་དེ་གིས་ནེཀསི་ཊའིམ་ནང་ག་དེ་སྦེ་འོང་ག་སླབ་མི་ཤེས་པས། ང་གིས་འབད་བ་ཅིན་འོང་ཟེར་ར་མནོཝ་མས། བི་ཀོཛ་ཁོང་ཨ་ཙི་ཨིན་ཊེ་རེསཊ་ཅིག་ཤོར་འབད་ནི་འདུག་པ་ལགས། ཨ་ནི་ཕན་ཐོགས་པས་ཨ་ལུ་ཨ་ནི་བཟུམ་དགའ་ནི་མས་ཟེར་བ་ཅིན་ཏེ་ཁོང་ཡང་ཨ་ལུ་ལུ་དགའ་ནི་དེ་གིས་ཤུལ་ལས་ཨ་ལུ་ལུ་ཕན་ཐོགས་པས་ཟེར་མནོ་ནི་དེ་གིས་ཁོང་ཡང་ཨ་ཙི་སྤྲོ་བ་སྐྱེ་ནི་བཟུམ་མཐོངམ་མས་ལགས། ཏེ་ད་རུང་ཨི་ཝན་ང་བཅས་ར་གི་ཝརཀ་ཨེ་རི་ཡ་ནང་ལས་ཕར་ཨ་ནི་མེལ་འདི་ཚུ་སྨོ་ལགས། ཕོ་སྐྱེས་འདི་ཚུ་ཁོང་ཡང་ཨ་པ་འབད་མི་འོང་མས་པ། ཏེ་ཁོང་ཡང་ཨ་ནི་གི་སྐོར་ལས་ཧ་གོ་འབདཝ་ད་ཝའེ་ང་ཡང་འགྱོ་དགོཔ་འདི་ཁག་ཆེ་མས་ཟེར་ཁོང་གི་ཁ་ཐུག་ལས་ར་ཨ་ནི་བཟུམ་སྦེ་འབད་འབདཝ་ད་ལུ་ཏེ་ད་ལས་ཕར་ད་འབད་རུང་འོང་ཟེར་ར་མནོཝ་མས་ཨ་པ་འདི་ཚུ་ལུ། ཨ་ལུ་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ཨ་ལུ་ཚུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་སྐོར་ལས་ནཱ་ལས་མར་བཏུབ་སྦེ་གསུངས་དེས་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཧ་གོ་མི་འདི་ར་དང་པ་ར་ཕམ་ཨ་ལུ་སྐྱེ་བའི་གི་ཉིནམ་ལས་འགོ་བཙུགས་ཏེ་ཨ་ལུ་ལུ་ག་ཅི་ར་ཨ་ནི་གི་ཡང་ཅིན་ང་བཅས་ར་བསླབ་བྱ་གི་ཐོག་ལས་ཡང་ཅིན་ང་བཅས་ཀྱི་གཟུགས་ཀྱི་ཐོག་ལས་ཡང་ཅིན་ང་བཅས་ཀྱི་ཨ་ནི་ལགཔ་གི་ཕྱག་རྒྱ་གི་སྐོར་ལས་སྦེ་ཟླཝ་དྲུག་དང་བདུན་གྱི་བར་ན་ཨ་ནི་སྦེ་བསྟན་དགོ་ཟེར་མས། ནཱ་ལས་འདི་ཞབས་བྲོ་ཅིག་བསྟན་དེས་པ་ལགས། ཅེ་རེ་བཏང་ཅེ་རེ་བཏང་སླབ་མི་ཅིག་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རུང་ཞབས་བྲོ་ནི་རྐྱངམ་ཅིག་མེན་པར་སོ་སོ་ཡང་ང་རའི་ཁ་ཐུག་ལས་བཟོ་སྦེ་ཨ་ལུ་ལུ་སྟོན་ནི་ཟེར་ལགས། ང་གིས་ཏེ་ཨ་ནི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་དང་ཏེ་ཨ་ལུ་ཕྱི་ཁ་ལས་ཕར་བཤལ་འཁྱིད་ཏེ་ནེ་ཅར་འདི་ཚུ་ཨ་ཙི་ཙི་ཁོང་ར་མིག་ཏོ་གིས་མཐོང་ནི་དང་ཏེ་ལྟདམོ་བལྟ་ནི་ཏེ་ཨ་ལུ་ལགཔ་འཁྱུ་ནི་དང་རྐངམ་འཁྱུ་ནི་ཨ་ལུ་གི་རྩེདམོ་རྩེ་ནི་གི་དོན་ལུ་ཆ་རོགས་འབད་ནི་འདི་ཁག་ཆེ་ཟེར་མནོཝ་མས་ལགས། ཨ་ལུ་ལུ་ཨ་ཙི་དཔེ་ཆ་བཟུམ་སྟོན་ནི་གི་དེ་ལས་ཅ་ལ་འདི་ཚུ་གི་ཅ་ཆས་ཀྱི་མིང་འདི་ཚུ་སྟོན་ནི་དེ་ལས་ཨ་ནི་འདི་ཚུ་གི་ཁག་ཆེ་མནོཝ་མས་ལགས། ད་འདི་ནང་འདི་ང་གིས་འབད་བ་ཅིན་འདི་འདྲ་འདྲ་ར་འབད་དགོ་པས་མེན་ན་ལགས། ཨའི་རྐྱངམ་ཅིག་ལུ་འགན་ཁུར་ཕོག་སྟེ་མི་བཏུབ་པས་ལགས། དེ་ག་ཅི་སྨོ་སླབ་པ་ཅིན་ཨའི་ཡང་ཁྱིམ་མགུ་ཏོ་བཀལ་སྦེ་སྡོད་ནི་རྐྱངམ་ཅིག་མེན་པས་ལགས། ལཱ་ག་ཅི་མེད་ཐོནམ་མས་ལགས། ད་ཐེངས་ཐེངས་ག་ཏེ་འགྱོ་ནི་ཐོནམ་མས། ཐེངས་ཐེངས་ག་ཅི་འབད་དགོཔ་ཐོནམ་མས། ཨ་ནི་འབདཝ་ད་ཨ་པ་གཅིག་ཁར་ལུས་འོང་ལགས། ད་འགན་ཁུར་འདི་ཨ་པ་དང་ཨའི་འདྲ་འདྲ་ར་འབག་པ་ཅིན་འདི་ར་དྲག་ནི་མས་ཟེར་མནོཝ་མས། ཨའི་འདི་ནཱ་འདྲཝ་ཅིག་འབད་བ་ཅིན་ཁྱིམ་ནང་ཨ་པ་རྐྱངམ་ཅིག་འབད་བ་ཅིན་ཨ་པ་གིས་འདི་ཆ་རོགས་འབད་མི་ཚུགས་མས་ལགས་ཨ་ལུ་ལུ། ད་ཨ་ནི་གིས་ཨའི་དེ་འབདཝ་ལུ་ར་འདྲ་འདྲ་སྦེ་ར་ཕར་དང་ཚུར་ཁོ་གིས་ཙ་ཡི་ཙ་ཡི་སྦེ་ཨ་ནི་ཆ་རོགས་འབད་དགོ་པས་ཟེར་སླབ་ནི་མས། ཨའི་དང་ཨ་པ་ཟེར་མི་འདི་ང་གིས་འབད་བ་ཅིན་གཉིས་ཆ་ར་ཅོག་ར་འཐདཔ་སྦེ་ད་འགན་ཁུར་གཉིས་ཆ་ར་འདྲ་འདྲ་ར་འབག་དགོ་པས་ཟེར་ཞུ་ནི། ད་ཨའི་དེ་འབདཝ་ད་ཨའི་གིས་འབད། ཨ་པ་དེ་འབདཝ་ད་ཨ་པ་གིས་འབད། ཏེ་གཅིག་གཅིག་ལུ་ཨན་ཌར་སི་ཊེན་ཌིང་གི་ཐོག་ལུ་འབད་དགོ་པས་ཟེར་ཞུ་ནི། ཏེ་ད་ང་ར་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་པ་ཅིན་ཏེ་ནཱ་ལས་ཕར་འཕྲོ་མཐུད་དེ་ར་བཅའ་མར་གཏོགས་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི། ཨ་ལུ་གི་ཨ་པ་འདི་ཚུ་ལས་ཏེ་ང་ར་ཁ་ཐུག་ལས་ཏེ་ནེམ་ཅིག་ཞུ་ནི་ལགས། ད་རེས་ཀྱི་ཏེ་ལས་རིམ་འདི་ཏེ་ང་བཅས་ར་ཨ་ལུ་གི་གཅེས་སྐྱོང་གི་དོན་ལུ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས་ལགས། རྒས་ཚ་ཡར་མི་ཨ་པ་ཚུ་གིས་རང་སོའི་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བའི་ཐོག་ལས་གསོ་སྐྱོང་འབདཝ་ཨིན། གསོ་བའི་ལས་བྱེདཔ་ཚུ་གིས་འབྲུག་རྒྱལ་ཁབ་ཐེམ་ཐེ་ཁ་ལས་ཕར་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བ་བཟོ་ནིའི་དོན་ལུ་བརྩོནམ་དར་ཁྱབ་བཏང་དོ། མི་དམངས་གསོ་བའི་ལྟེ་བ་དང་གྲོང་གསེབ་སྨན་བཅོས་ཁང་ཚུ་ནང་C4CD པླས་ཀྱི་ལས་རིམ་ཕུལཝ་ཨིན། དེ་ཡང་གསོ་བའི་ལས་བྱེདཔ་ཚུ་གིས་ཕམ་ཚུ་ལུ་རྩེད་རིགས་ཅན་གྱི་ཨ་ལུ་སྐྱོང་ཐངས་ཀྱི་སྐོར་ལས་སྟོན་བྱིནམ་མ་ཚད་ཨ་ལུ་ཚུ་ལུ་ཁག་ཆེ་བའི་དུས་དང་དུས་སུའི་བརྟག་ཞིབ་ཚུ་ཡང་འབད་བྱིནམ་ཨིན། ལས་རིམ་ཚུ་གི་སྐོར་ལས་ཁ་སྐོང་ཤེས་ནི་དང་བཅའ་མར་གཏོགས་ནི་དང་འདོད་ཡོད་པ་ཅིན་རང་སོའི་གསོ་བའི་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཆུ་ཚོད་7་གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་སྒྲུབ་ནི་ནང་ལུ་ཕན་ཐོགས་ནི་ཨིན་མས། སྤ་རོ་ལུ་ཟ་ཁང་དང་ལག་བཟོ་གི་ཚོང་ལཱ་འབད་མི་ཚུ་གིས་འབྲུག་གི་གསར་གཏོད་གྲོས་འཛོམས་ལས་བརྟེན་ཚོང་ལཱ་འདི་ཡར་དྲག་འགྱོ་བའི་གི་རེ་བ་བསྐྱེདཔ་ཨིན་མས། ཨོ་སི་ཊེ་ལི་ཡ་ལུ་སྡོད་མི་འབྲུག་མི་ཚུ་མི་དབང་མངའ་བདག་རིན་པོ་ཆེ་བྱོན་བཞུགས་འབད་ནི་ནང་ལུ་སང་ལངས་ཏེ་འབད་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཁ་ཙ་རྒྱལ་ས་ལུ་སྦེ་གསང་སྔགས་རྡོ་རྗེ་ཐེག་པ་ལྟེ་བའི་གི་ལས་འགུལ་ཡིག་ཚང་འདི་སྒོ་འབྱེད་མཛད་གནང་ནུག། ཏེ་ཡིག་ཚང་གསརཔ་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ཁྲོམ་ཚོགས་གོང་འཕེལ་གྱི་དོན་ལུ་ཁག་ཆེ་བའི་གི་ལས་རིམ་ཅིག་ཨིན་མས། གཞུང་གྲྭ་ཚང་གིས་བཀོད་མི་ནང་ལུ་ལས་འགུལ་འདི་གིས་ལྷ་ཁང་དང་མཆོད་རྟེན་ཚུ་བཞེངས་ནི་རྐྱངམ་ཅིག་མེན་པར་མི་སྡེ་ནང་ལུ་དུས་ཀྱི་འགྱུར་བ་དང་བསྟུན་དགོས་མཁོ་ཚུ་སྒྲུབ་ནི་གི་དམིགས་ཡུལ་ཡང་བསྐྱེད་དོ་ཟེར་བཤད་ཅི། དགེ་ལེགས་ཕུག་འདི་འཛམ་གླིང་ནང་ལུ་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་ཅིག་ལུ་འགྱུར་ནི་ཨིནམ་ལས་ཡིག་ཚང་འདི་གིས་གཞུང་གྲྭ་ཚང་དང་གཞུང་དེ་ལས་ཕྱིའི་མ་རྩ་གཞི་བཙུགས་འབད་མི་ཚུ་གི་བར་ན་ལུ་མཉམ་འབྲེལ་འབད་ནི་ནང་ལུ་ཕན་ཐོགས་ནི་ཨིན་མས། ད་ཐིམ་ཕུག་ཨོ་ལ་ཁ་ལུ་སྒོ་ཕྱེ་སྟེ་ཡོད་མི་གསང་སྔགས་རྡོ་རྗེ་ཐེག་པ་ལྟེ་བའི་གི་ལས་འགུལ་ཏེ་ཡིག་ཚང་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལམ་གྱིས་གཞུང་གྲྭ་ཚང་གི་བརྡ་བརྒྱུད་དང་དེ་བཟུམ་སྦེ་བརྡ་དོན་འཕྲུལ་རིག་འགོ་དཔོན་ཐུབ་བསྟན་རྒྱ་མཚོ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། གཟིགས་གནང་ལགས། གསང་སྔགས་རྡོ་རྗེ་ཐེག་པ་ཟེར་མི་འདི་ག་ཅི་ཨིན་ན་ཅིག་ད་འདི་ད་བཀའ་བརྒྱུད་དང་རྙིང་མ་གི་ཆོས་དང་གཅིག་ཁར་ལུ་མ་འདྲཝ་ཅིག་ག་ཅི་ཡོད་ག་ཨ་ནི་ཅིག་གསུང་གནང་ལགས། དང་པ་ར་ང་བཅས་ར་གསང་སྔགས་ཟེར་མི་འདི་ཏེ་ད་ཆོས་ཀྱི་ནང་ལས་ཆོས་གནམ་མེད་ས་མེད་ཟབ་དྲགས་ཅིག། ཏེ་སངས་རྒྱས་ཀྱི་ཆོས་མཐའ་མ་འདི་ར་ཏེ་གསང་སྔགས་ཀྱི་ཆོས་འདི་ཏེ་གསུངས་གསུངསམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་བཀའ་བརྒྱུད་དང་རྙིང་མ་མ་ཡིན་པའི་གི་ཆོས་ཅིག་ཨིན་ན་ཟེར་བ་ཅིན་ཏེ་ང་བཅས་ར་རྙིང་མའི་གི་ལུགས་སྲོལ་ལུ་ཡང་རུང་གསང་སྔགས་ཀྱི་ཆོས་སྟོན་མི་ལེ་ཤ་ཡོད་ཟེར་ཞུ་ནི། ཏེ་དེ་ལས་ང་བཅས་ར་འབྲུག་པ་བཀའ་བརྒྱུད་པའི་གི་ཉམས་ལེན་གཙོ་བོ་འདི་ཏེ་གསང་སྔགས་གུ་ར་འགྱོ་ཡི་ཟེར། ཏེ་ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་འདི་ཏེ་གསང་སྔགས་ཀྱི་ཆོས་དར་བའི་གི་ཏེ་རྒྱལ་ཁབ་འགྱུར་ཅིག་སྦེ་ཏེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ཨིན་ལགས། ད་དགེ་ལེགས་ཕུག་རང་བྱུང་ལུང་ཕྱོགས་ཁྲོམ་འདི་ད་འཛམ་གླིང་ནང་ལུ་གསང་སྔགས་རྡོ་རྗེ་ཐེག་པ་གི་ལྟེ་བ་བཟུམ་ཅིག་སྦེ་བཟོ་ནི་གི་དམིགས་གཏད་ཅིག་ཨིན་མས་སྨོ་ལགས། ད་འདི་འབད་ནི་གི་དོན་ལུ་གཞུང་གྲྭ་ཚང་གི་ཁ་ཐུག་ལས་ག་དེ་སྦེ་ར་འབད་ནི་གི་འཆར་གཞི་ཚུ་ཡོད་ག་ཨ་ནི་ཅིག་གསུང་གནང་ལགས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ཏེ་ང་བཅས་ར་འཛམ་གླིང་ནང་ལུ་གསང་སྔགས་ཀྱི་ལྟེ་བ་ཅིག་སྦེ་བཟོ་ནི་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་འདི་ད་ལྟོ་གསང་སྔགས་ཀྱི་བསྟན་པ་དར་ཡོད་པའི་གི་ཏེ་རྒྱལ་ཁབ་ནང་ལས་འགྱུར་ཅིག་ཨིན་པས་ཟེར། ད་ཨ་ནི་ཡུན་བརྟན་སྦེ་གནས་ཐབས་ལུ་དམིགས་ཏེ་གིས་སྦེ་ཏེ་མ་གི་ད་ང་བཅས་ར་གི་དྲན་ཤེས་ཁྲོམ་ཚོགས་ནང་ལུ་ཏེ་འདི་ད་གསང་སྔགས་དང་འབྲེལ་བའི་གི་ཏེ་ལྷ་ཁང་ཨིན་རུང་འདྲ་དཀྱིལ་འཁོར་ཨིན་རུང་འདྲ་འདི་ཚུ་ད་སྤོས་གླང་དང་འདི་ཚུ་ལེ་ཤ་སྦེ་བཟོ་ཞིནམ་ད་སྦེ་ཏེ་འཛམ་གླིང་ནང་ལུ་ད་ང་བཅས་ར་གསང་སྔགས་ཀྱི་ཆོས་འདི་ཏེ་མི་ཉམས་གོང་འཕེལ་བཏང་སའི་གི་ས་གོ་བཟུམ་ཅིག་སྦེ་ཏེ་ང་བཅས་ར་གིས་འབད་བ་ཅིན་དེ་སྦེ་ཚོརཝ་མས་ཟེར། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་ཏེ་གནམ་མེད་ས་མེད་ཁག་ཆེཝ་གཟིགས་ཏེ་གིས་ར་ཏེ་གསང་སྔགས་ཀྱི་ཆོས་འདི་ཏེ་གཅིག་འདི་ང་བཅས་ར་འབད་བ་ཅིན་ཏེ་འཕྲལ་ཕུགས་ལུ་ར་ཏེ་སངས་རྒྱས་ཚུགས་པའི་གི་ཆོས་ཅིག་འབད་ནི་འདི་གིས་ཏེ་ང་བཅས་ར་གི་མ་གི་ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ཏེ་གསང་སྔགས་ཀྱི་ཆོས་འདི་དེ་སྦེ་བཙུགས་འགྱོ་མི་འདི་ཡང་ཏེ་ང་བཅས་ར་གི་དམིགས་གཏད་གཙོ་བོ་འདི་འབྲུག་རྒྱལ་ཁབ་ཀྱི་དཔལ་འབྱོར་བཟུམ་ཅིག་འབད་རུང་ཏེ་འདི་འཕྲལ་ཕུགས་གཉིས་ལུ་ར་ཏེ་དེ་བཟུམ་སྦེ་ཡུན་བརྟན་སྦེ་ཏེ་ཐོབ་ཚུགས་པའི་གི་ཐབས་བཟུམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ད་མ་འོངས་པ་ལུ་མ་དགེ་ལེགས་ཕུག་རང་བྱུང་ལུང་ཕྱོགས་ཁྲོམ་ཁ་ལུ་སྡོད་མི་དང་མ་རྩ་གཞི་བཙུགས་འབད་མི་འདི་ཚུ་ག་ར་ཕྱི་ཁའི་མི་འདི་ཚུ་ཨིན་མས་སྨོ་ལགས། ད་འདི་གི་དོན་ལུ་ད་ཆོས་ལུགས་སོ་སོ་འཛིན་མི་མི་འདི་ཚུ་གི་དོན་ལུ་གཞུང་གྲྭ་ཚང་ཁ་ཐུག་ལས་གནས་སྟངས་ལེགས་ཤོམ་དང་སྟབས་མ་བདེཝ་ག་ནི་ཡང་མེདཔ་སྦེ་བཟོ་ནི་གི་དོན་ལུ་ག་ཅི་ར་མཛད་དོ་ག་ཨ་ནི་ཅིག་གསུང་གནང་ལགས། ད་འདི་གི་ཐད་ཁར་བཟུམ་ཅིག་འབད་རུང་ང་བཅས་ར་ནང་པའི་གི་ཆོས་འདི་ནང་ལུ་ཏེ་དཔེར་ན་ལུ་སེམས་ཁམས་ཀྱི་ཞི་གནས་སྒོམ་ཐངས་ལོ་ཟེར་མི་ཚུ་ག་ར་ཏེ་ཆོས་ཨིན་ཅི་མིན་ཅི་ནང་པའི་གི་ཆོས་མེན་པ་ལགས། ཏེ་ཆོས་ལུགས་ག་ཅི་གིས་འབད་བཏུབ་ཨིན་ལགས། ད་ང་བཅས་ར་གི་ཏེ་མེ་ཌི་ཊེ་ཤཱན་ཟེར་མི་ཏེ་སྒོམ་ཉམས་ལེན་འདི་ཚུ་ཏེ་ཨ་ནི་ཚུ་ག་ར་ང་བཅས་ར་གི་སེམས་ཁ་ལུ་ཏེ་ལེགས་ཤོམ་སྦེ་མནོ་ཚུགས་པ་ཅིན་ཏེ་ཨིན་ཅི་མིན་ཅི་ལྷ་ཚོགས་སྒོམ་འབད་དགོ་པའི་ཆོས་སྦེ་མེན་ཟེར། ཏེ་ང་བཅས་ར་གི་ཨ་ནི་ཚུ་འདི་ག་ར་གི་ཆོས་ལུགས་ག་གིས་འབད་བཏུབ་པའི་ཆོས་ཨིན། ད་ཨ་ནི་བཟུམ་གྱི་ཐད་ཁར་ལས་འབད་རུང་ང་བཅས་ཀྱི་ལས་རིམ་འདི་ཚུ་ད་ནཱ་བུ་གིས་ད་ལྟོ་གསུང་དོ་བཟུམ་སྦེ་ར་རྒྱལ་སྤྱི་གི་ཏེ་ཆོས་ལུགས་མ་འདྲཝ་སྦེ་འོང་མི་ཚུ་ལུ་ལས་རིམ་ཚུ་ཡང་ང་བཅས་ཀྱིས་ད་ལྟོ་བརྩམས་དང་བརྩམ་བཞིན་དུ་ར་ཡོད་ཟེར་ཞུ་ནི་སྦེ་ཨིན་ལགས། གཞུང་གྲྭ་ཚང་ཁ་ཐུག་ལས་ད་མར་ལུ་མཆོད་རྟེན་དང་ལྷ་ཁང་འདི་ཚུ་རྐྱངམ་ཅིག་བཞེངས་ནི་ཨིན་ན་ཡང་ན་གཞན་མི་ལས་འགུལ་མ་འདྲཝ་འདི་ཚུ་མཛད་ནི་གི་འཆར་གཞི་རེ་ཡོད་ག་ཨ་ནི་ཅིག་གསུང་གནང་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་འདི་དང་འདི་ཟེར་ཏེ་ད་ལྟོ་གཏན་གཏན་སྦེ་ཞུ་མི་ཤེས་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ནཱ་ལས་ཕར་གྱི་གནས་སྟངས་དང་འཁྲིལ་དེ་ལས་ལས་རིམ་དང་ལས་སྣ་འདི་ཚུ་ཡང་ང་བཅས་ཡིག་ཚང་གཞི་བཙུགས་འབད་དེ་གིས་སྦེ་ལཱ་འབད་དགོ་མི་གི་དམིགས་གཏད་གཙོ་བོ་འདི་ར་ཏེ་ད་ནཱ་ལས་ཕར་གྱི་ང་བཅས་ར་གྲྭ་ཚང་དང་འབྲེལ་བའི་གི་མར་ལུ་ལས་འགུལ་རྣམ་པ་སྣ་ཚོགས་ཏེ་ག་བཟུམ་ར་འོང་སྟེ་འབད་རུང་ང་བཅས་ཀྱིས་ནཱ་ལས་ཕར་ད་ནཱ་བུ་གིས་ད་ལྟོ་གསུང་དོ་བཟུམ་སྦེ་མཆོད་རྟེན་རྐྱངམ་ཅིག་མེན་པར་ལྷ་ཁང་རྐྱངམ་ཅིག་མེན་པར་ཏེ་དམིགས་བསལ་གྱི་ཏེ་ད་ང་བཅས་ར་གི་དཔེར་ན་ལུ་འགྲེམས་སྟོན་ཁང་བཟུམ་དེ་ལས་སྒོམ་ཉམས་ལེན་གྱི་བཟུམ་དེ་བཟུམ་གྱི་རྣམ་པ་སྣ་ཚོགས་ཅིག་འོང་ནི་མས་པ་ལགས། ཏེ་མི་སྡེ་ལུ་ཁག་ཆེཝ་དང་ཏེ་དེ་ལས་དུས་སྐབས་ལུ་ཏེ་ག་འདི་ཁག་ཆེ་ག་ཏེ་ཨ་ནི་ལུ་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་ཏེ་དེ་སྦེ་བཟོ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་དྲི་བ་མཇུག་འདི་ར་ལགས། རྒྱལ་ཁབ་སོ་སོ་གི་མི་འདི་ཚུ་དང་ནང་པའི་ཆོས་ལུགས་འཛིན་མི་འདི་ཚུ་ལུ་ལགས། གཞུང་གྲྭ་ཚང་ཁ་ཐུག་ལས་རྒྱབ་སྐྱོར་དང་ངོས་ལེན་འདི་ཚུ་ག་དེ་སྦེ་ར་ཡོད་ག་ཨ་ནི་ཅིག་ལགས། ད་ཨ་ནི་ཡིག་ཚང་འདི་གིས་སྦེ་འབད་ཞིནམ་ད་དཔེར་ན་ད་འདི་ནང་ལུ་ང་བཅས་ར་ཏེ་མ་གི་ད་ང་བཅས་ར་གྲྭ་ཚང་དང་འབྲེལ་བའི་གི་ལས་སྣ་ཚུ་གུ་སྦེ་ཕྱག་ལཱ་གནང་མ་འོང་མི་དང་དེ་ལས་འདི་ལུ་རྒྱབ་སྐྱོར་འབད་འོང་མི་ཚུ་ལུ་ཏེ་ག་ར་གཞུང་དང་ཏེ་དེ་ལས་གྲྭ་ཚང་གི་བར་ན་ཏེ་ལགཔ་མཐུད་དེ་གིས་སྦེ་ཏེ་ལཱ་འབད་མི་བཟུམ་ཅིག་སྦེ་ད་ཨ་ནི་ཡིག་ཚང་འདི་ཏེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་འཁོད་ཀྱི་མི་ཚུ་གིས་ཁྲུས་འབབ་ཀྱི་ཉིནམ་འདི་ནངས་པ་བརྩི་སྲུང་འབད་ཚུགས་ནི་ཨིནམ་ད་ཏེ་ཁྲུས་འབབ་ནི་གི་དུས་ཚོད་འདི་ཡང་དྲོ་པ་གི་ཆུ་ཚོད་1དང་སྐར་མ་13ལས་འགོ་བཙུགསཔ་ཨིན་མས། སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་ནངས་པ་ལས་འགོ་བཙུགས་ཏེ་སྦེ་ཏེ་བདུན་ཕྲག་གཅིག་གི་རིང་འཛམ་གླིང་ནང་ལུ་ཆུ་ཡོད་ཚད་ཅིག་བདུད་རྩི་གི་རང་བཞིན་ལུ་འགྱུར་འོང་ཟེར་ཨིན་མས། ཁྲུས་འབབ་ཀྱི་ཉིནམ་འདི་ཁར་གཟུགས་འཁྱུ་བ་ཅིན་ཚེ་རབས་ལས་ཚེ་རབས་སྦེ་བསགས་པའི་ཉོན་མོངས་པ་དང་ལས་སྒྲིབ་ཚུ་ག་ར་དག་སྟེ་རྐྱེན་བར་ཆད་ཚུ་བཟློག་ཚུགས་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། ཏེ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་ད་རེས་ཀྱི་ཟླཝ་ནང་བུམ་པ་གང་སྦེ་ཆུ་འདི་གྱང་ཁ་ཐུག་ལུ་གནསཔ་ལས་མི་ཚུ་གིས་གཟུགས་འཁྱུ་བའི་སྐབས་གདོང་འདི་གྱང་ཁ་ཐུག་ལུ་བསྒོར་ཏེ་འཁྱུ་བ་ཅིན་ལེགས་ཤོམ་འོང་ཟེར་བཤད་ཅི། ཁྲུས་འབབ་ཀྱི་མཚན་རྟགས་གཙོ་བོ་འདི་ཏེ་དུས་ཆེན་ཅིག་ཨིན་ཟེར་ཞུ་ནི་ལགས། ཏེ་དུས་ཆེན་ཅིག་འབདཝ་ལས་བརྟེན་ཏེ་གིས་སྦེ་རབ་བྱུང་པ་ཅིན་ཏེ་ང་བཅས་ར་གི་མི་མང་ག་ར་འཛོམས་ཐོག་ལས་ཏེ་བཞེས་སྒོ་འདི་ཚུ་ཡང་ཡོདཔ་ཅིག་དཀར་ཟས་ལུ་ལོངས་སྤྱོད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ར་རང་རང་སོ་སོ་གི་ཁྲུས་འབབ་འདི་དུས་ཆེན་ཅིག་ཨིན་པའི་གི་ངེས་ཤེས་བསྐྱེད་དེ་གིས་སྦེ་དེ་ལས་ང་བཅས་ར་གིས་ཏེ་ད་ཕར་དང་ཚུར་ཏེ་ཕྱག་མཆོད་སྐོར་ར་དཀར་མེ་ཕུལ་ནི་ཏེ་རང་རང་སོ་སོ་གི་སྐོར་ར་ལ་སོགས་པ་གནང་། ཨ་ནི་སྦེ་འབད་ཚུགས་རུང་ཡང་དུས་སྟོན་འདི་བརྩི་སྲུང་ཞུ་རུང་འདི་བརྩི་སྲུང་ཞུ་མི་ཚུ་གི་གྲས་ཁ་ལས་ད་ཨ་ནི་སྦེ་འབད་ཚུགས་པ་ཅིན་འདི་ཆོས་དང་འབྲེལ་བའི་གི་བརྩི་སྲུང་བསམ་གྱིས་མི་ཁྱབ་པ་ཅིག་ཨིན། ད་རུང་ཁོ་གིས་སླབ་མིའི་ནང་ཁྲུས་འབབ་ཀྱི་དུས་ཚོད་ཁར་ཆབ་མ་རྐྱབ་སྟེ་ར་འབད་རུང་ཆུ་འདི་ཚུ་བདུད་རྩི་གི་རང་བཞིན་ལུ་འགྱུར་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཟེར་ཨིན་མས། ཏེ་རྒྱལ་ཁབ་ནང་ཁྲུས་འབབ་འདི་ཆབ་རྐྱབ་ནི་གི་དུས་ཚོད་བཟོ་སྟེ་ལོ་ཐོག་བསྡུ་ནི་གི་དུས་ཚོད་འགོ་བཙུགས་པའི་དུས་མཚམས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ནི་ནང་ལུ་གྲུབ་འབྲས་ཚུ་ཐོན་ཡོད་མི་གི་སྐོར་ལས་གསུང་བཤད་ཅིག་གནང་ནི་ཨིན་མས། བློན་ཆེན་གྱིས་ནིའུ་ཡོག་ལུ་བཞུགས་པའི་གི་སྐབས་འབྲུག་མི་ཚུ་དང་གཅིག་ཁར་ཡང་གཅིག་ཁར་དེ་སྦེ་གནང་ནུག། དེ་ཁར་བློན་ཆེན་གྱིས་ལོ་ངོ་འཆར་གཞི་13པ་དང་རྒྱལ་སྲུང་གི་ལས་རིམ་དེ་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་ཀྱི་སྐོར་ལས་གསུངས་གནང་ནུག། ད་རུང་བློན་ཆེན་གྱིས་རྒྱལ་ཁབ་ཀྱི་གནས་སྟངས་དང་མ་འོངས་པའི་འཆར་གཞི་དེ་ལས་རེ་འདོད་དང་དམིགས་ཡུལ་ཚུ་གི་སྐོར་ལས་ཡང་གསུངས་ཡོདཔ་ཨིན་མས། འབྲུག་གི་གསར་གཏོད་གྲོས་འཛོམས་འདི་ཤུལ་མའི་གི་ཟླཝ་ནང་ལུ་འགོ་འདྲེན་འཐབ་ནི་སྦེ་ཡོད་མི་དང་བསྟུན་སྤ་རོ་ལུ་ཟ་ཁང་དང་ལྟ་བཤལ་དང་འབྲེལ་བའི་གི་ཚོང་ལཱ་འབད་མི་ཚུ་གིས་ལྟ་བཤལ་དང་དཔལ་འབྱོར་གྱི་ལས་སྣ་ཚུ་གྲ་སྒྲིག་འབད་བའི་སྒང་ར་འདུག། གྲོས་འཛོམས་འདི་ནང་ལུ་གྲལ་ཁར་གཏོགས་མི་ཚུ་ཡང་འཕྲུལ་རིག་དང་ལྟ་བཤལ་དེ་ལས་ཚོང་ལཱ་ཚུ་བརྩིས་ཏེ་བཟོ་གྲྭ་ལས་སྡེ་མ་འདྲཝ་ཚུ་འོང་ནི་ཨིནམ་ལས་རྒྱལ་ཁབ་ནང་ལུ་ལས་རིམ་སྦོམ་ཤོས་ཅིག་སྦེ་འོང་ནི་ཨིན་མས། འབྲུག་གི་གསར་གཏོད་གྲོས་འཛོམས་ནང་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ནང་ལས་གྲལ་ཁར་གཏོགས་མི་སྟོང་ཕྲག་ལྷགཔ་ཅིག་སྤ་རོ་ལུ་འཛོམས་པའི་རེ་བ་བསྐྱེདཔ་ཨིན་མས། དེ་གིས་སྦེ་ཟ་ཁང་མཁོ་མངགས་འབད་མི་ཚུ་ཐོན་དོ་ཡོདཔ་མ་ཚད་ཟ་ཁང་ལེ་ཤ་ཅིག་ར་མཁོ་མངགས་འབད་ཚར་ཏེ་འདུག། མ་གཞི་ཟ་ཁང་མང་ཤོས་ཅིག་ར་ལྟ་བཤལ་ལས་ཁུངས་དང་ལྟ་བཤལ་ལས་སྡེ་ཚུ་གིས་ཡོངས་འབྲེལ་འཆར་སྒོ་བརྒྱུད་དེ་མཁོ་མངགས་འབད་དོ་ཡོད་རུང་དམིགས་བསལ་གྱི་མགྱོནམ་དང་གསལ་བཤད་འབད་མི་ཚུ་ལུ་འབད་བ་ཅིན་འབྲུག་མི་སེར་རྒྱུ་ནོར་གཞི་བཟུང་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་འདི་གྲོས་འཛོམས་འགོ་འདྲེན་འཐབ་མི་ཨིན་མས། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་སྤ་རོ་ལུ་སི་ཊར་གྱི་གནས་རིམ་ཡོད་མི་ཟ་ཁང་མང་ཤོས་ཅིག་ར་གྲོས་འཛོམས་འདི་གི་དོན་ལུ་མཁོ་མངགས་འབད་ཚར་ཏེ་འདུག་ཟེར་ཨིན་མས། དེ་གིས་སྦེ་ཟ་ཁང་གི་ཚོང་ལཱ་འབད་མི་ཚུ་གིས་གྲོས་འཛོམས་འདི་རྒྱལ་སྤྱིའི་མི་ངོམ་ཚུ་ལུ་འབྲུག་པའི་ལམ་སྲོལ་ཚུ་གསལ་སྟོན་འབད་དེ་མགྲོན་སྐྱོང་གི་ལས་རིམ་ཚུ་ཡར་དྲག་གཏང་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཧ་ཡང་ཅིག་འོང་སྦེ་རྐངམ་གཅིག་བཀལ་ད་རུང་ཝའི་ཁོ་གིས་ང་ཨ་ནཱ་འགྱོ་མི་ཨ་ནི་འདི་ལེགས་ཤོམ་འདུག་ཨ་ནི་སྦེ་འདུག་སྨ་རེ་ཟེར། ཁོ་ར་གི་སོ་ཤལ་མི་ཌི་ཡ་གི་ལགས། ཡ་མི་ཨ་ནི་བཟུམ་ཅིག་འབྲུག་རྒྱལ་ཁབ་ནང་འགྱོ་ནུག་སྨ་རེ་ཟེར། ང་བཅས་འགྱོ་དགོ་པས་ཟེར་མི་ཅིག་ཨ་ནི་ཤར་སྣང་ཅིག་འོང་མས་པ་ལགས། དང་སྣང་ཤར་ནི་ཅིག་ལགས། ཨ་ནི་གིས་འབདཝ་ད་ང་བཅས་ཁོ་གིས་ཁ་སླབ་ད་ང་བཅས་མར་ཀེཊ་འབདཝ་འདྲ་ར་མི་འདྲ་བས་པ་ལགས། ཨ་ནི་གི་ཁྱད་པར་འདུག་ལགས། ད་ཨ་ནི་བཟུམ་སྦེ་ཧ་ཡང་འདི་ཚུ་ལགས། ད་ཟ་ཁང་ནང་ལས་འོང་བྱོན་པ་ཅིན་ཏེ་འདི་ཚུ་ང་བཅས་ཟ་ཁང་འདི་ཚུ་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། ད་ལྟོ་གི་ཕོ་རམ་འདི་མཇུག་བསྡུ་ཞིནམ་ལས་ངེ་གི་ཧོངས་ལས་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་མངམ་གིས་ཤེས་ཚུགས་ནི་མས་ལགས། འབྲུག་རྒྱལ་ཁབ་འདི་ད་ལྟོ་མངམ་གིས་མི་མཁྱེན་པས་པ་ལགས། ཏེ་ད་ལྟོ་ང་གིས་ཤེས་དོ་བཟུམ་འབད་བ་ཅིན་ཨ་ནཱ་ལུ་མངམ་ལི་ཌརསི་སོ་ཤལ་ཨིན་ཕུ་ལུ་ཨེན་སར་མངམ་འདུག་ལགས། ད་ཨ་ནི་འབདཝ་ད་ལུ་ཤུལ་ལས་ང་བཅས་ར་གི་ནང་ལུ་རྒྱལ་ཁབ་ནང་ལུ་ལྟ་བཤལ་པ་འོང་མི་འདི་ཏེ་གྱངས་ཁ་ཡར་འཛེགས་ཏེ་ར་འགྱོ། དེ་དང་གཅིག་ཁར་ད་རེས་སི་ཊར་གྱི་གནས་རིམ་ཡོད་མི་ཟ་ཁང་དག་པ་ཅིག་མཁོ་མངགས་མ་འབད་བར་ཡོདཔ་ཨིན་མས། བུ་ཀིང་འདི་ག་ར་ལུ་ཐོབ་སོང་སླབ་སྟེ་ལགས། ཏེ་ཐོབ་སོང་སླབ་སྟེ་འབདཝ་ད་ལུ་ད་ལྟོ་འདི་ང་བཅས་ག་ཅི་ཐོབ་མེད་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱི་ད་ཨིན་ཌི་ཡན་གྱི་བུ་ཀིང་འདི་ཚུ་འོང་མི་འདི་ཚུ་ཡང་ཏེ་ག་ར་ཧོལཌ་འཐབ་སྦེ་བཞག་སྟེ་ཡོད་པས་ལགས། ཏེ་ག་དེམ་ཅིག་སྦེ་ནཱ་མགྱོནམ་འདི་ཚུ་གིས་འོང་པ་ཅིན་ཟེར་མནོ་ཡི་ལགས། ཨ་ནི་འབད་ནི་འདི་གིས་ལགས། ཏེ་ཡོད་པ་ཅིན་ཏེ་ང་བཅས་ལུ་ད་གྱལ་མངམ་ཅིག་ཐོབ་པས་ཟེར་སྦེ་ཡང་ཅིན་རུམ་མངམ་ཅིག་དགོ་པས་ཟེར་མི་ཅིག་ད་ལྟོ་ར་གསུངས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། ཧོ་ཊེལ་ཐི་རི་སི་ཊར་ང་བཅས་ཀྱི་ཧོ་ཊེལ་དང་བཟུམ་སྦེ་ང་བཅས་ལྔ་དྲུག་དེ་ཅིག་ཊའུན་ནང་ཡོད། ཊའུན་གྱི་སྦུག་ལུ་ཨ་ནི་འདི་ག་ར་གི་ནང་ལུ་ཀ་རོ་ཀི་ལོ་ཨ་ནི་བཟུམ་སྦེ་ཡོད་པས་ལགས། ཏེ་ཨ་ནི་གི་དོན་ལས་ང་བཅས་ཀྱིས་གལ་སྲིད་ག་དེམ་ཅིག་སྦེ་ང་བཅས་ཀྱི་ནང་ལུ་ཡང་མགྱོནམ་བཙུགས་འབད་བ་ཅིན་ང་བཅས་ཀྱིས་ཨ་ནི་གི་དོན་ལས་ང་བཅས་ཀ་རོ་ཀི་འདི་ཚུ་ཡང་བསྡམས་བཞག། དེ་ལས་བ་ཛར་གྱི་སྦུག་ལུ་འབད་ནི་འདི་གིས་ང་བཅས་ཀྱིས་འདི་དང་བསྟུན་ཏེ་མི་སེ་ཀུ་རི་ཊི་འབད་རུང་ང་བཅས་ར་གི་འགག་སྡེ་ལུ་ སྙན་ཞུ་འབད་ཞིནམ་ལས་ཨ་ནི་གི་དུས་ཚོད་ཀྱི་ཡུན་རིང་དུས་ཚོད་ཀྱི་བར་ན་ལུ་ང་བཅས་ཀྱིས་ཁོང་གི་དོན་ལས་ང་བཅས་ཀྱིས་ཨ་ནི་འབད་ནི་འཆར་གཞི་ག་ར་བརྩམས་ཅི་ལགས། དེ་འབདཝ་ད་ད་ལྟོ་འདི་ང་བཅས་ལུ་བུ་ཀིང་ཅིག་མ་ལྷོད་འདི་གིས་ག་དེ་འབད་ན་མ་ཤེས་པར་འདི་ལགས། དེ་བཟུམ་སྦེ་ལྟ་བཤལ་ལས་སྡེ་ནང་ལས་རིམ་གཙོ་བོ་ཅིག་ཨིན་མི་ལག་བཟོ་ཚོང་ཁང་ཚུ་གིས་ཡང་གྲ་སྒྲིག་ཚུ་འབད་བའི་བསྒང་ར་འདུག། ཧེ་མ་པེན་ཌེ་མིག་ནང་གནམ་མེད་ས་མེད་ན་དོ་འབད་ནི་གེམ་ད་ཨ་ནི་སྦེ་འོངམ་ད་ལུ་སེམས་དགའ་ཡི་ལགས། ང་བཅས་གོ་སྐབས་བཟུམ་ཅིག་གེམ་ཨ་ནི་སྦེ་འོངམ་ད་ལུ་ད་པེན་ཊིང་འབད་རུང་བྱུ་རུ་འབད་རུང་བཟོ་ནི་གི་མནོ་བསམ་ལེ་ཤ་ཡོད་ལགས། ཅ་ལ་འབད་རུང་གསརཔ་ལེ་ཤ་བཟོ་ནི་གི་འཆར་གཞི་ཡོད་པས་ལགས། ང་བཅས་གེམ་གྱི་དོན་ལུ་ཨ་ནི་བཟུམ་ག་ར་ནེཀ་ལེསི་འདི་ཚུ་ག་ར་ཨེ་རེནཇ་འབད། དེ་ལས་ཨ་ནི་ཨེ་རིང་འདི་ཚུ་འདི་ཧེ་མ་ལས་ར་ཌིསི་པི་ལེ་འབད་བ། དེ་སྦེ་ཨ་ནི་ཨོལཌ་ཧེ་བ་ཨ་ནི་ཨོལཌ་ཨ་ནི་ཧེ་བ་དེ་ང་བཅས་ཀྱིས་ཨ་ནི་ག་ཅི་ལོ་ཝུཌ་ཨ་ནི་འདི་དེ་ལས་ཨ་ནཱ་འདི་མ་ཤ་སྦེ་དེ་ལས་ཨ་ནཱ་སོ་སོ་བཟོ་ཡི་ལགས་ང་བཅས་ཀྱིས། ཏེ་ཚོང་ལཱ་འབད་མི་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མི་ནང་མགྱོནམ་ཚུ་ལུ་ཞབས་ཏོག་གི་གདམ་ཁ་ཚུ་མང་སུ་སྦེ་བྱིན་ནི་གི་དོན་ལས་མ་འོངས་པའི་ནང་དེ་བཟུམ་གྱི་གྲོས་འཛོམས་ཚུ་ལྟ་བཤལཔ་འོང་ནི་མེད་པའི་དུས་ཚོད་ཁར་འགོ་འདྲེན་འཐབ་དགོཔ་འདུག་ཟེར་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་དང་ཐའི་ལེནཌ་གྱི་བར་ན་ལུ་བཀག་ཆ་མེད་པའི་ཚོང་འབྲེལ་གྱི་ཆིངས་ཡིག་གུ་ལུ་གྲོས་མཐུན་ཞལ་འཛོམས་ཐེངས་གཉིས་པ་འདི་གཟའ་ལྷགཔ་ལས་གཟའ་པ་སངས་ཚུན་བེང་ཀོག་ལུ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཞལ་འཛོམས་འདི་ཡང་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་འོག་ལུ་ཡོད་པའི་ཚོང་འབྲེལ་ལས་ཁུངས་ཀྱི་མདོ་ཆེན་དང་ཐའི་ལེནཌ་གྱི་ཏེ་ཚོང་འབྲེལ་མདོ་ཆེན་གཉིས་ཀྱིས་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། ལྷན་ཁག་གིས་གནས་ཚུལ་གསར་ཐོན་ཅིག་དང་འཁྲིལཝ་ད་ཞལ་འཛོམས་ཀྱི་སྐབས་ལུ་དཔལ་འབྱོར་མཉམ་འབྲེལ་དང་ཅ་དམ་གྱི་བྱ་རིམ་དེ་ལས་ཚོང་འབྲེལ་གྱི་མཐུན་རྐྱེན་ཚུ་བརྩིས་ཏེ་སྦེ་དོན་ཚན་ཁག་ལེ་ཤ་ཅིག་གུ་ལུ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཨིན་མས། རྒྱལ་ཁབ་གཉིས་ཀྱི་བཀག་ཆ་མེད་པའི་གི་ཚོང་འབྲེལ་གྱི་གྲོས་མཐུན་ཞལ་འཛོམས་འདི་སྤྱི་ལོ་2025ལུ་མཇུག་བསྡུ་ནི་གི་དམིགས་ཡུལ་བསྐྱེད་ནི་སྦེ་ཁས་ལེན་འབད་ནུག། ཏེ་དེ་དང་གཅིག་ཁར་ལུ་གྲོས་མཐུན་ཞལ་འཛོམས་ཐེངས་གསུམ་པ་འདི་འབྲུག་རྒྱལ་ཁབ་ཀྱི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་འགོ་འདྲེན་འཐབ་ནི་ཨིན་མས། ཐིམ་ཕུག་ལུ་འཕྲལ་ཁམས་ཅིག་ཁར་ལུ་སྒོ་ཕྱེ་སྟེ་ཡོད་མི་ལྕང་ཡུལ་གླིང་ག་འདི་ཐིམ་ཕུག་ལུ་སྡོད་མི་མི་རྒན་གཞོན་མེད་པར་ག་ར་འོང་དོ་ཡོདཔ་ལས་ངལ་འཚོ་ནི་དང་ཁམས་སངས་སྦེ་འགྱོ་ས་གི་ས་གོ་དགའ་ཤོས་ཅིག་ལུ་ཐོན་ཏེ་སྦེ་འདུག། ཏེ་དེ་མ་ཚད་གླིང་ག་འདི་ནང་ལུ་གཞུང་འབྲེལ་ངལ་གསོ་དང་བདུན་ཕྲག་ངལ་གསོ་ཚུ་གི་སྐབས་སྦོ་ལོགས་ཁ་གི་རྫོང་ཁག་ཚུ་ནང་ལས་མི་ཚུ་འོང་དོ་ཡོདཔ་ཨིན་མས། དེ་འབདཝ་ལས་གླིང་ག་འདི་ནང་ལུ་གཞུང་འབྲེལ་ངལ་གསོ་དང་བདུན་ཕྲག་ངལ་གསོ་གི་སྐབས་མི་6000དེ་རེ་དང་ཏེ་གཞན་མི་གི་ཉིནམ་ཚུ་གི་སྐབས་མི་སྟོང་ཕྲག་སྐོར་ཆ་རེ་འོང་དོ་ཡོདཔ་སྦེ་བཤད་ཅི། གླིང་ག་འདི་མི་མང་གི་དོན་ལུ་ཧེ་མ་གི་ཟླཝ་གི་ཏེ་སྤྱི་ཚེས་23ལུ་སྒོ་ཕྱེ་ཡོདཔ་ཨིན་མས། ལྕང་ཡུལ་གླིང་ག་འདི་སྒོ་ཕྱེ་སྟེ་ཟླཝ་ལང་མི་དང་བསྟུན་དེ་ཁར་མི་རྒན་གཞོན་མེད་པར་ག་ར་འོང་སྟེ་ཧར་ཧུར་བཏང་སྟེ་སྡོད་ས་མཐོངམ་ཨིན་མས། མི་ཚུ་གིས་སླབ་མི་ནང་ཁོང་ཆ་ཁྱབ་གླིང་ག་འདི་ནང་གི་མཐུན་རྐྱེན་གསརཔ་ཚུ་ལག་ལེན་འཐབ་ཁོང་རའི་བཟའ་ཚང་དང་ཆ་རོགས་ཚུ་དང་གཅིག་ཁར་སྤྲོ་བ་སྟོན་པར་འོང་དོ་ཟེར་བཤད་ཅི། ང་ར་འབད་བ་ཅིན་ཏེ་ཁུར་ཐང་ལུ་ལེགས་སྦེ་ཆ་འཇོག་འདུག་ལགས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ང་གིས་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ནཱ་གླིང་ག་གི་སྐོར་ལས་གནམ་མེད་ས་མེད་ནི་མི་སྡེ་བརྡ་བརྒྱུད་ནང་ལེ་ཤ་མཐོང་ཡི་ལགས། ཏེ་ཨིན་དེ་འབད་རུང་དེ་ལུ་དེ་ཚུ་བལྟ་སྟེ་གིས་སྦེ་ང་ར་ཏེ་དེ་ནང་ལུ་སེམས་ཤུགས་ཅིག་བསྐྱེད་དེ་ད་རེས་ནཱ་ལུ་ས་ཅིག་བལྟ་འོང་ཡི། ཏེ་བལྟ་འོང་དེ་ལུ་ས་གོ་དེ་ཏེ་མི་སྡེ་བརྡ་བརྒྱུད་ནང་མཐོང་མི་བ་ལྷག་སྟེ་ལྷག་སྦེ་ནཱ་ལུ་མཇལ་ཚུགས་པས་ཞུ་ནི་ཨིན་ལགས། ལྷག་པར་དུ་ཏེ་ནཱ་ང་བཅས་རའི་གླིང་ག་ནང་ལུ་ཏེ་ཁག་ཆེ་ཤོས་ར་ཆབ་གསང་དང་དེ་ཚུ་ཨིན་མས་ལགས། ཏེ་ཆབ་གསང་དེ་ཚུ་ཡང་ང་བཅས་ར་གཞན་མི་གླིང་ག་དེ་བ་དེ་བ་ཏེ་ནཱ་ལུ་ཧེང་སྐལ་གྱི་དང་ཧེང་གཙང་སྦྲ་དང་ལྡན་སྦེ་འདུག་ལགས། ལྷག་པར་དུ་ཞབས་ཏོག་དེ་ཚུ་ཡང་ཏེ་རོགས་བདེ་སྲུང་གི་ཁ་ཐུག་ལས་ལེགས་ཤོམ་སྦེ་ར་ཕུལ་ཏེ་ཟེར་ཞུ་ནི་སྦེ་ཨིན། སྒོ་ར་གུ་གི་ནང་ལས་འཛུལ་ཏེ་ར་སེམས་ར་དགའ་ཏོག་ཏོ་ཚོར་ཡི་ཟེར་ཞུ་ནི་ལགས། སེམས་ཁར་དགའ་བ་དང་སྐྱིད་པ་མ་འདྲཝ་ཅིག་ར་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ལུ་ཚུ་གི་རྩེདམོ་རྩེ་སའི་ས་གོ་ཡང་དགའ་ཏོག་ཏོ་འདུག། དེ་ལས་དེ་གིས་མ་ཚད་པར་བཟའ་ནི་འཐུང་ནི་གི་ཏེ་ད་ཟ་ཁང་ལས་འབད་དེ་འབད་རུང་དགའ་ཏོག་ཏོ་རུང་གནམ་མེད་ས་མེད་མ་ཏོག་ཏོ་སྦེ་ཕྱི་གི་ལྟ་རུང་འཇའ་ཆི་ཆི་ནང་ན་འགྱོ་སྟེ་གིས་སྦེ་ལྟ་རུང་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ཨིན་རུང་མི་ལེ་ཤ་སྦེ་འོང་པའི་སྒང་ལས་དེ་ཁར་ལུ་སྣུམ་འཁོར་མ་ཤོང་པའི་དཀའ་ངལ་དང་ཉེན་སྲུང་གི་ཐད་ཁར་ལུ་ཡང་ཚ་གྱང་ཚུ་ཡོདཔ་སྦེ་བཤད་ཅི། ཏེ་སྟབས་མ་བདེཝ་དེ་ཚུ་སེལ་ནིའི་དོན་ལུ་ཁ་ཙ་ཁ་ཉིནམ་ཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཐིམ་ཕུག་ཁྲོམ་སྡེ་དེ་ལས་ཁྲིམས་སྲུང་སྣུམ་འཁོར་བདག་སྐྱོང་ཚུ་ལས་ངོ་ཚབ་ཚུ་གི་བར་ན་ཞལ་འཛོམས་ཅིག་ཚོགས་ནུག། དེ་དང་འབྲེལ་ཏེ་གླིང་ག་གི་ས་གོ་ནང་སྣུམ་འཁོར་རྒྱུན་འགྲུལ་དང་ཉེན་སྲུང་ཡར་དྲག་གཏང་ནིའི་དོན་ལས་ལཱ་ཚུ་འབད་བའི་སྒང་ཨིན་མས། དེ་ཡང་སྣུམ་འཁོར་བཞག་སའི་ས་གོ་གི་བཟོ་བཀོད་ཚུ་བསྒྱུར་བཅོས་འབད་ཡོདཔ་མ་ཚད་གླིང་ག་གི་སྦོ་ལོགས་ཁར་སྣུམ་འཁོར་གྱི་ཤུགས་ཚད་ཡང་དུས་ཡུན་ཆུ་ཚོད་རེ་ལུ་ཀི་ལོ་མི་ཊར་50ལས་20ལུ་མར་ཕབ་འབད་ནུག། དེ་དང་གཅིག་ཁར་སྣུམ་འཁོར་བཞག་སའི་ས་གོ་ཅིག་མི་བཏོན་ས་དང་བཙུགས་ས་སྦེ་བཟོ་ཡོདཔ་ད་སྣུམ་འཁོར་ཚུ་ཐོགས་ཆགས་མེད་པར་འགྱོ་ཚུགས་ནིའི་དོན་ལས་ལམ་བདའ་སྟེ་ཅིག་ཡང་བཙུགས་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་གློག་མེའི་ཀཝ་ཚུ་གུ་ལམ་སྐེདཔ་གཏོར་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ནི་དང་བཱསི་བཀག་སའི་ས་གོ་འདི་ས་གནས་སྟབས་བདེ་ཏོག་ཏོ་ཅིག་ནང་སྤོ་ནིའི་འཆར་གཞི་འདུག། ས་ཆ་ཨེ་ཀར་7ནང་ཆགས་ཡོད་མི་ལྕང་ཡུལ་གླིང་ག་འདི་ཡང་དངུལ་ཀྲམ་ས་ཡ་150ལྷགཔ་ཅིག་འགྲོ་སོང་བཏང་སྟེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་ལུ་གཟིགས་སྐོར་ནང་བྱོན་ནི་སྦེ་ཡོདཔ་ལས་ཏེ་ད་རེས་ཨོསི་ཊེ་ལི་ཡ་ལུ་ཡོད་མི་འབྲུགཔ་ཆ་ཁྱབ་སངས་ལངས་ཏེ་སྦེ་འདུག། ཏེ་མི་དབང་མངའ་ཞབས་མཆོག་གིས་ཤུལ་མའི་གི་ཟླཝ་གི་སྤྱི་ཚེས་10ལས་18ཚུན་ཚོད་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་ནི་མས། ཀེན་བེ་ར་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་ལས་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་པར་བྱོན་ནི་ཨིན་པའི་སྐོར་ལས་གསལ་བསྒྲགས་གོཝ་ཅིག་ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་སེམས་ཁ་ལུ་དགའ་བ་ཚད་མེད་སྦེ་བྱུང་ནུག། ཏེ་ཁོང་མང་ཤོས་ཅིག་གིས་སླབ་མི་ནང་མི་དབང་མངའ་ཞབས་མཆོག་ཨོསི་ཊེ་ལི་ཡ་ལུ་བྱོན་མི་འདི་གལ་གནད་ཅན་ཅིག་འོང་ནི་ཨིནམ་མ་ཚད་ཁོང་གི་མི་ཚེ་ནང་ནམ་ཡང་བརྗེད་མ་ཚུགས་པའི་གོ་སྐབས་བཟངམ་ཅིག་འོང་ནི་མས་ཟེར་བཤད་ཅི། ང་བཅས་ར་མངའ་བདག་རིན་པོ་ཆེ་བྱོན་ནི་ཨིན་ཟེར་གོཝ་ཅིག་སེམས་ར་མ་འདྲཝ་ཅིག་སྦེ་དགའ་ཡི་ཟེར་ཞུ་ནི་ལགས། དེ་ནང་ང་བཅས་འབྲུག་པའི་མི་སེར་ག་ར་ང་བཅས་ར་མངའ་བདག་རིན་པོ་ཆེ་བྱོན་ནི་ཟེར་སངས་ལངས་ཏེ་ང་ལུ་ཡང་འདྲིཝ་ཨིན་པས། ད་བྱོན་ནི་གི་ཚེས་གྲངས་ཡང་གཏན་འཁེལ་སོངམ་བཞིན་དུ་ང་བཅས་ར་འབྲུག་པའི་མི་སེར་ག་ར་མངའ་བདག་རིན་པོ་ཆེ་ཞལ་མཇལ་གསུང་ཐོས་ནི་གི་དོན་ལུ་ལཱ་དང་གཡོག་ནང་ཡང་མ་འགྱོ་བར་དེ་གི་ཚེ་དཔོན་མཇལ་བར་བཅར་ནི་ཟེར་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་མི་དབང་མངའ་བདག་རིན་པོ་ཆེ་ང་བཅས་ཨོསི་ཊེ་ལི་ཡ་ལུ་བྱོན་དོ་ཟེར་བའི་གི་གནས་ཚུལ་འདི་གོཝ་ཅིག་ང་བཅས་རའི་ཕྱི་རྒྱལ་ཁབ་ནང་ཡོད་མི་གི་འབྲུགཔ་རེ་རེ་བཞིན་དུ་གི་སེམས་ཁར་ལྷག་པར་དུ་ང་བཅས་ར་གི་ཨོསི་ཊེ་ལི་ཡ་ནང་སྡོད་པའི་གི་འབྲུག་མི་ཆེ་འབྲིང་ཆུང་གསུམ་ག་ར་གི་སེམས་ཁ་ལུ་སྔར་བ་ལྷག་པའི་གི་སྤྲོ་བ་དང་དག་སྣང་ཚད་མེདཔ་ཅིག་སྐྱེས་ཏེ་ཡོད་ཟེར་ཞུ་ནི། ལྷག་པར་དུ་ཨོསི་ཊེ་ལི་ཡ་ནང་སྡོད་མི་གི་འབྲུགཔ་འདི་ཚུ་གི་མི་ཚེ་ནང་ལུ་བརྗེད་པར་ཕངས་པའི་གི་ཉིནམ་ཅིག་སྦེ་ཚོརཝ་མས། དེ་གི་དོན་ལུ་ང་བཅས་ག་ར་ད་གནམ་མེད་ས་མེད་སངས་ལངས་ང་བཅས་ར་ཆ་ཁྱབ་ག་ར་གྲ་སྒྲིག་འབད་དེ་ཡོད་ཟེར་ཞུ་ནི། ལཱ་དང་གཅིག་ཁར་འུར་བརྗེད་འཐབ་སྡོད་དགོ་པའི་གི་མི་ཚེ་གནས་སྟངས་ཅིག་འབད་དེ་འབད་རུང་ར་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་ཨིན་པས་ཟེར་བའི་གི་གནས་ཚུལ་ཨ་ལུ་མེ་སྐྱེས་ཨའི་གི་ཨོམ་དང་ཕྱད་པའི་གི་དགའ་བ་མྱོང་དོ་བཟུམ་མའི་གི་གནས་ཚུལ་འདི་འབྲུག་མི་ཡོངས་ཀྱིས་གོ་འབདཝ་ད་ལུ་རང་གི་ལཱ་ནང་ཀ་ཡང་རྒྱབ་ཁར་བཅུག་སྟེ་གི་སྦེ་མི་དབང་མངའ་བདག་རིན་པོ་ཆེ་དང་ཞལ་མཇལ་གསུང་ཐོས་མི་དབང་མངའ་བདག་རིན་པོ་ཆེ་ལས་བཀའ་སློབ་གསེར་གྱི་བདུད་རྩི་ལྟ་བུ་ཞུ་ནི་གི་དོན་ལས་ག་ར་སངས་ལངས་ཏེ་ར་ཡོད་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གཙོས་པའི་གི་ཕྱག་ཞུ་མི་རྣམས་ཨོསི་ཊེ་ལི་ཡ་ལུ་ལེགས་ཤོམ་སྦེ་ཕེབས་བཅུག་ཟེར་བའི་གི་སྨོན་ཚིག་ཕུལ་ནི་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ་གི་སྐུ་བསོད་དབང་ཐང་མཛད་པ་འཕྲིན་ལས་ཚུ་སྔར་ལས་ལྷག་དར་ཞིང་རྒྱས་ཏེ་གི་སྦེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་ཚིག་ཞུ་ནི། ཨོསི་ཊེ་ལི་ཡ་གི་མངའ་སྡེ་གཞན་ཁ་ལུ་སྡོད་མི་འབྲུགཔ་ཆ་ཁྱབ་ཡང་མི་དབང་མངའ་བདག་རིན་པོ་ཆེ་ཞལ་མཇལ་གསུང་ཐོས་ནི་གི་དོན་ལས་སིཌ་ནི་དང་ཀེན་བེ་ར་དེ་ལས་པརཐ་ལུ་འགྱོ་ནི་སྦེ་གནམ་གྲུའི་ཤོག་འཛིན་ཡང་བཏོག་སྟེ་ཡོདཔ་ཨིན་མས། དེ་ཡང་ཁོང་གི་མི་ཚེ་ནང་མི་དབང་མངའ་བདག་རིན་པོ་ཆེ་ཞལ་མཇལ་ནི་གི་གོ་སྐབས་བཟང་ཤོས་ཅིག་ཨིན་པས་བཤད་ཅི། སྤྱི་ཚེས་9གི་ཉིན་ད་མི་དབང་མངའ་བདག་རིན་པོ་ཆེ་མཆོག་ཨོསི་ཊེ་ལི་ཡ་བྱོནམ་ད་ལུ་ང་བཅས་འབྲུག་མི་ཨར་མི་ཌེལ་ཡོད་མི་གི་བཟའ་ཚང་ཡོངས་ཀྱི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ང་བཅས་ནཱ་ཨར་མི་ཌེལ་ལུ་ཏེ་ཡོད་མི་གི་འབྲུག་མི་བཟའ་ཚང་ཡོངས་ཡང་མི་དབང་མངའ་བདག་རིན་པོ་ཆེ་གི་ཞལ་མཇལ་བཀའ་སློབ་ཞུ་བ་ལུ་ཏེ་ནཱ་ལས་སིཌ་ནི་ལུ་འགྱོ་ནི་སྦེ་ང་བཅས་ཚུ་ག་ར་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་འབྲུག་མི་ཕྱི་རྒྱལ་ལས་ཕར་བཞུགས་མི་ཚུ་ལུ་ཐུགས་བརྩེ་བའི་སྒོ་ལས་བྱམས་པ་དང་བརྩེ་བ་གནམ་མེད་ས་མེད་བསྐྱེད་གནང་མི་འདི་ལུ་ང་བཅས་འབྲུག་མི་ཡོངས་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་10པའི་སྤྱི་ཚེས་12ཀྱི་ཚེ་སིཌ་ནི་དང་སྤྱི་ཚེས་13གྱི་ཚེ་ཀེན་བེ་ར་དེ་ལས་སྤྱི་ཚེས་16གི་ཚེ་པརཐ་ལུ་གཟིགས་སྐོར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཞུ་གེ། གཞུང་གྲྭ་ཚང་གི་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་གྲུབ་ནི་ནང་ལུ་ཕན་ཐོགས་ནི་ཨིན་མས། སྤ་རོ་ལུ་ཟ་ཁང་དང་ལག་བཟོ་གི་ཚོང་ལཱ་འབད་མི་ཚུ་གིས་འབྲུག་གི་གསར་གཏོད་གྲོས་འཛོམས་ལས་བརྟེན་ཚོང་ལཱ་འདི་ཡར་དྲག་འགྱོ་བའི་གི་རེ་བ་བསྐྱེདཔ་ཨིན་མས། ཨོསི་ཊེ་ལི་ཡ་ལུ་སྡོད་མི་འབྲུག་མི་ཚུ་མི་དབང་མངའ་བདག་རིན་པོ་ཆེ་བྱོན་བཞུགས་འབད་ནི་ནང་ལུ་སངས་ལངས་ཏེ་སྦེ་ཡོདཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ཏེ་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེས་ནི་བཟུམ་ཅིག་ཡོདཔ་ཨིན་མས། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་ཐོག་བཀབ་ནི། ཁྱིམ་གསརཔ་ནང་ལུ་འཛུལ་ནི། གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ལེགས་པའི་བསྟུན་གྲོས་འབད་ནི། ལམ་འགྲུལ་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉིན་མ་གི་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་མི་མང་གི་གནས་ཚུལ་དང་ཏེ་དེ་བཟུམ་སྦེ་ཏེ་ད་གནམ་བཟང་ངན་གཟའ་སྐར་བཟང་ངན་གྱི་སྐོར་ལས་དེམ་ཅིག་སྦེ་ཕུལ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ཏེ་ལས་སྡེ་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་ཏེ་གསལ་བསྒྲགས་འདི་ཚུ་གཟིགས་གནང་། ཏེ་ད་ལྟོ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤྱིར་འཛམ་གླིང་དང་ལྷག་པར་འབྲུག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་དང་དེ་ལས་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་15པ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་150དེ་ཅིག་གིས་རང་ཟླ་8པ་ཧེ་མམ་གྱི་ཚེས་23ལས་27ཚུན་ཉིན་གྲངས་ལྔ་གི་རིང་གནང་ནི་དང་ཉིནམ་མཇུག་ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཆུ་བོ་བོད་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ། གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་8པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་བྱང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigalsen.ovc@rub.edu.bt ནང་ལུ་སྤྱི་ཟླ་10པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་9པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་གནས་སྐོར་དོན་ལས་ཐོ་བཀོད་འབད་བའི་བསྒང་ར་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77757274དང་17767993 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་འོག་ལུ་ཡོད་པའི་ས་ཆ་མང་རབས་ཅིག་བཟའ་བཅའ་མ་འབད་བར་བཞག་ཡོད་མི་ལུ་བརྟེན་གླངམོ་ཆེ་འཁྱམ་སའི་ས་གནས་ཅིག་ལུ་འགྱུར་ཡོདཔ་ད་དེ་ལས་བརྟེན་མི་དང་རྒྱུ་དངོས་གཉིས་ཆ་ར་ལུ་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་ཁྲོམ་གྱི་ས་ཁོངས་ཧིང་སངས་ས་དང་མཛེས་ཆ་དང་ལྡནམ་སྦེ་བཞག་ནི་ལུ་ཡང་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་འབདཝ་ལས་སྤྱི་ཟླ་8པའི་སྤྱི་ཚེས་29ལུ་ཁྲོམ་སྡེ་ཚོགས་སྡེ་གསུམ་པའི་ཚོགས་ཐེངས་དྲུག་པའི་གྲོས་ཆོད་དང་འཁྲིལ་འབྲེལ་ཡོད་སའི་ཇོ་བདག་ཚུ་གིས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་རང་སོའི་ས་ཆ་ཚུ་ནང་གི་ཚལ་མ་ཚུ་སེལ་དགོ་པའི་ཞུ་བ་འབདཝ་ཨིནམ་ད་ག་ར་གིས་གནད་དོན་འདི་གི་ཐོག་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཡོད་དེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་བཅས་འབྲུག་གི་མི་སེར་སོ་ནམ་པ་ཚུ་འཚོ་བ་སྐྱོང་ནི་དང་ལོ་ཐོག་གི་རིགས་ཚུ་གསོ་སྐྱོང་འབད་ནི་ལུ་མེད་ཐབས་མེད་མི་འདི་ག་ཅི་སྨོ་ཟེར་བ་ཅིན་ས་འདི་ཨིན། འཕྲོད་བསྟེན་ལེགས་ཤོམ་ཡོད་པའི་ས་འདི་ཡུན་བརྟན་སོ་ནམ་གྱི་གཞི་འགྱམ་ངོ་མ་ཅིག་ཨིན་པའི་ཁར་ང་བཅས་རའི་བཟའ་འཐུང་དང་ ཟས་བཅུད་ངན་སོང་ཡར་དྲག་བཏང་ནི་ལུ་གཙོ་ཆེ་ཤོས་ཅིག་ཨིན། ཨིན་རུང་ང་བཅས་རའི་ལོངས་སྤྱོད་དེ་ཡོད་པའི་ས་འདི་མར་ཉམས་ཏེ་སྐྱོ་དྲགས་འགྱོ་དོ་ཡོདཔ་ཨིན། དེ་ག་དེ་སྦེ་འགྱོཝ་ཨིན་ན་ཟེར་བ་ཅིན་ལོ་ལྟར་བཞིན་དུ་ལོ་ཐོག་བཏབ་ནི་དང་ཆར་ཆུ་གིས་ས་བཅུད་ཚུ་ཁྱབ་འབག་མི་ལས་བརྟེན་ཏེ་ཨིན། དེ་བཟུམ་གྱི་དཀའ་ངལ་འདི་སྦོམ་ཤོས་ར་འབྲུག་རྒྱལ་ཁབ་བཟུམ་གངས་རི་ཅན་གྱི་རྒྱལ་ཁབ་ཚུ་ནང་ལས་ཕར་ཐོནམ་ཨིན། ང་བཅས་རའི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ལོ་ལྟར་བཞིན་དུ་ས་ཨེ་ཀར་རེ་ལས་ཊོན་3་དེ་ཅིག་ཆརཔ་འབབཔ་ཨིན་པས། དེ་གིས་མ་ཚད་ང་བཅས་རའི་འབྲུག་རྒྱལ་ཁབ་ནང་ལུ་སྤྱོད་བཏུབ་པའི་གི་ས་ཞིང་བརྒྱ་ཆ་7་ཟེར་རུང་ཨེ་ཀར་6640000་ར་ཨིན། དེ་གི་ནང་ལས་ད་ལྟོ་བརྒྱ་ཆ་2.9་ཙམ་ཅིག་བཟའ་སྤྱོད་འབད་དོ་ཡོདཔ་ལས་ས་ཡི་འཕྲོད་བསྟེན་དང་ཟས་བཅུད་ཡང་དྲག་བཏང་ཐབས་ལུ་ང་བཅས་རའི་ས་འདི་ཡུན་བརྟན་གྱི་ཐོག་ལས་བདག་འཛིན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ། དེ་གི་དོན་ལས་ཁག་ཆེ་ཤོས་ར་ག་ཅི་འབད་དགོཔ་སྨོ་ཟེར་བ་ཅིན་རང་གི་ས་བརྟག་དཔྱད་འབད་ནི་འདི་ཨིན། དེ་འབད་ནི་འདི་གིས་ད་རེས་ང་བཅས་ཆ་ཁྱབ་ཀྱིས་ས་བརྟག་དཔྱད་འབད་དགོ་པའི་ཁུངས་དང་བརྒྱུད་པ་ས་བརྟག་དཔྱད་འབད་ཐངས་ག་དེ་སྦེ་ཨིན་ན། དེ་ལས་ས་བརྟག་དཔྱད་འབད་ནི་གི་དོན་ལུ་བརྟག་དཔྱད་ཁང་དང་དེང་སང་འཕྲུལ་ཆས་མ་འདྲཝ་ག་ཅི་ར་ཡོད་ག་གི་སྐོར་ལས་སྤྱན་འབུལ་ཕུལ་ནི་ཨིན། ད་ས་འཛིན་སྐྱོང་ཡུན་བརྟན་སྦེ་འཛིན་སྐྱོང་འབད་ནི་གི་ཐད་ཁར་ལུ་འབད་དེ་འབད་རུང་འདྲ། ཏེ་ང་བཅས་ར་གི་ལོ་ཐོག་ཐོན་ཤུགས་ཡར་སེང་རྐྱབ་ནི་ཟེར་འཆར་གཞི་བརྩམས་ཏེ་འབད་རུང་འདྲ། ད་འགོ་འདི་ག་ལས་བཙུགས་དགོཔ་སྨོ་ཟེར་བ་ཅིན་འགོ་འདི་ཏེ་ང་བཅས་ར་ས་བརྟག་དཔྱད་འབད་ནི་ལས་འགོ་བཙུགས་དགོ་ཟེར་ཞུ་ནི་ལགས། ད་ས་བརྟག་དཔྱད་འདི་ཏེ་ལེགས་ཤོམ་སྦེ་འབད་དེ་ཡར་སོང་པ་ཅིན་ཏེ་ང་བཅས་ར་འདི་གི་ཁེ་ཕན་འདི་ཏེ་སྦོམ་སྦེ་ར་ཡོད། ཏེ་ད་ས་བརྟག་དཔྱད་འདི་ཚུ་མ་འབད་ལུད་འདི་ཚུ་དེ་སྦེ་ར་ཕོ་ཚོད་གུ་བླུགས་ཏེ་ཡར་སོང་པ་ཅིན་ཏེ་ད་འདི་གིས་ཐད་ཐད་མངམ་སྦེ་འགྱོ་ནི་ཉེན་ཁ་འདུག། ཐད་ཐད་ཉུངམ་སྦེ་འགྱོ་ནི་ཉེན་ཁ་འདུག་ལགས། ཏེ་མངམ་སྦེ་འགྱོ་བ་ཅིན་འདི་གི་གནོད་པ་ག་ཅི་ཡོད་ཟེར་བ་ཅིན་ས་སྦྱིན་བདག་རང་ལུ་ཐོ་ཕོག་ལགས། ད་འདི་ད་ལུད་འདི་སྟོངམ་འབདན་མི་ཐོབ་ལགས། ཕྱི་ཁ་ལས་ཉོ་དགོ། ཉོ་བའི་སྒང་ལས་འདི་ཟད་འགྲོ་ཅིག་ཡོད་ལགས། ད་ཨ་ནི་ང་བཅས་ཀྱིས་ཚད་དང་ལྡན་ཏོག་སྦེ་ད་ཨ་ནི་ས་གི་བརྟག་དཔྱད་དང་འཁྲིལ་ཏེ་སྦེ་ཏེ་ཕར་བླུགས་པ་ཅིན་ཏེ་ད་ཨ་ནི་ཟད་འགྲོ་འདི་མར་ཕབ་ཚུགས་ནི་གི་གོ་སྐབས་ཡོད། ཏེ་ཡར་ཞིང་ཁ་ལུ་ཏེ་ལུད་ལེ་ཤ་བླུགས་བླུགསཔ་འབད་བ་ཅིན་ཏེ་ཆརཔ་རྐྱབ་འབད་བའི་སྒང་ལས་ཏེ་ཡར་ལས་མར་བཞེས་ཏེ་སྦེ་ཏེ་མར་ཆུ་དང་ས་གོ་ནང་ལས་ཕར་ཏེ་གནོད་པ་སྦོམ་བཀལ་ནི་གི་ཉེན་ཁ་ཡོད་ཟེར། ད་ཨ་ནི་འབད་ནི་འདི་ཏེ་ད་ས་བརྟག་དཔྱད་ལེགས་ཤོམ་སྦེ་འབད་བ་ཅིན་ཏེ་ང་བཅས་ཨ་ནི་ལུད་འདི་ཚུ་ཚད་ལྡན་ཏོག་ཏོ་སྦེ་ཏེ་བླུགས་ནི་གི་ཏེ་ཕོ་ཚོད་དང་འདི་ཚུ་ལེགས་ཤོམ་སྦེ་ཐོབ་ཚུགས་ཟེར། ཏེ་ང་བཅས་ར་བརྒྱ་ཆ་60་དེ་ཅིག་ཏེ་ལོ་ཐོག་གི་ཐོན་ཤུགས་འདི་ཏེ་ས་གི་བཅུད་ལས་བརྟེན་དགོ་ནི་འདི་གིས་ཏེ་ས་གི་བཅུད་འདི་ག་དེ་སྦེ་འདུག་ག་ཏེ་བརྟག་དཔྱད་ལེགས་ཤོམ་སྦེ་འབད་དགོཔ་འདི་ཏེ་ཁག་ཆེཝ་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ས་བཅུད་བརྟག་དཔྱད་འབད་ཐངས་འདི་ས་ཡི་བཅུད་ཚད་ག་དེ་སྦེ་དགོ་ག་དཔྱད་འབད་བ་ཅིན་ང་བཅས་རའི་གཟུགས་ཁམས་འཕྲོད་བསྟེན་བརྟག་དཔྱད་འབད་དོ་བཟུམ་ཅིག་ཨིན། ང་བཅས་ཆ་ཁྱབ་ཀྱིས་རང་གི་གཟུགས་ཁམས་འཕྲོད་བསྟེན་ཚུ་ཧ་གོ་ནི་གི་དོན་ལུ་སྨན་ཁང་ནང་བརྟག་དཔྱད་འབད་དོ་ཡོདཔ་ཨིན། དེ་བཟུམ་སྦེ་ར་ས་བཅུད་བརྟག་ཞིབ་ལུ་བརྟེན་ས་ཁམས་ཀྱི་བཅུད་ཚད་གནས་སྟངས་འདི་ཚུ་ཧ་གོ་ཞིནམ་ལས་བཅོ་ཁ་རྐྱབ་དགོཔ་ཡོད་མི་ཚུ་ད་ལྟོ་དུས་ཚོད་མ་ཕྱིསཔ་ལས་རྐྱབ་ཚུགསཔ་ཨིན། རྒྱལ་ཡོངས་ས་ཡི་ཞབས་ཏོག་ལྟེ་བའི་ནང་ལུ་ས་ཡི་མཁས་མཆོག་ཚུ་གིས་ཁོང་རའི་གི་འགན་ཁུར་དང་བསྟུན་ས་བརྟག་དཔྱད་དང་འབྲེལ་བའི་ཐབས་རིག་དང་ལམ་སྟོན་ཚུ་གི་སྐོར་ལས་ང་བཅས་རའི་མི་སེར་སོ་ནམ་པ་ཚུ་དང་གཞན་ཞབས་ཏོག་ཞུ་མི་ག་ར་ལུ་ཞབས་ཏོག་ཚུ་ཕུལ་ཕུལ་ས་ར་ཨིན། ཞབས་ཏོག་གི་གྲས་ལས་གཙོ་ཆེ་ཤོས་འདི་ས་བརྟག་དཔྱད་འབད་ནི་དང་རྫས་ལུད་ལག་ལེན་འཐབ་ཐངས་ཀྱི་ལམ་སྟོན་བྱིན་ནི་འདི་ཨིན། རྒྱལ་ཡོངས་ས་ཡི་ཞབས་ཏོག་ལྟེ་བའི་ཁ་ཐུག་ལས་ཨིན་པ་ཅིན་ས་བརྟག་དཔྱད་འབད་ནི་འདི་ཞབས་ཏོག་ཕུལཝ་རྐྱངམ་ཅིག་མེན་པར་ས་ཡི་འཕྲོད་བསྟེན་ཡར་དྲག་བཏང་སྟེ་བཅུད་དང་ལྡན་པའི་ཟས་དང་མིའི་གཟུགས་ཁམས་འཕྲོད་བསྟེན་དེ་ལས་རང་བཞིན་མཐའ་འཁོར་གནས་སྟངས་ཀྱི་འཕྲོད་བསྟེན་ཚུ་ལེགས་ཤོམ་སྦེ་བཞག་ཐབས་ཀྱི་དོན་ལུ་ཁས་ལེན་གྱི་ཐོག་ལས་འགན་ཁུར་འབག་དོ་ཡོདཔ་ཨིན། ཧེ་མ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་ནང་ས་བརྟག་དཔྱད་འབད་ནི་འདི་སེམས་རྟོགས་ཁ་ལུ་ཡོད་པའི་ས་དང་སྔོ་ཤིང་གི་བརྟག་དཔྱད་ཁང་ནང་ལུ་རྐྱངམ་ཅིག་འབད་དོ་ཡོདཔ་ཨིན། བརྟག་དཔྱད་ཁང་དེ་སྤྱི་ལོ་1994་ལུ་འགོ་བཙུགས་ཏེ་ད་ལྟོ་ཚུན་ཚོད་མི་ལོ་30་གི་རིང་ལུ་ཞབས་ཏོག་ཞུ་སྟེ་ར་ཡོདཔ་ཨིན། ད་རེས་འབདཝ་ད་ས་བརྟག་དཔྱད་ཀྱི་ཞབས་ཏོག་ཚུ་ལཱ་ཁག་སྦེ་སེམས་རྟོགས་ཁ་ལུ་འོང་མི་དགོ་པར་ལུང་ཕྱོགས་ནང་ལས་ཐོབ་ཚུགསཔ་བཟོ་ནི་གི་དམིགས་ཡུལ་དང་འཁྲིལ་ས་བརྟག་དཔྱད་ཁང་ཆུང་བ་རེ་རེ་ས་གནས་བ་འཇོ་དང་བསམ་གཏན་གླིང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བའི་ནང་ལུ་གཞི་བཙུགས་འབད་དེ་ཡོདཔ་ཨིན། དེ་གིས་མ་ཚད་ས་བརྟག་དཔྱད་ཀྱི་ཞབས་ཏོག་ཚུ་མི་སེར་སོ་ནམ་པ་ཚུ་གི་སྦོ་ལོགས་ཁར་བསྐྱལ་ནི་དང་ཞབས་ཏོག་ཚུ་མགྱོགས་དྲགས་སྦེ་ཕུལ་ནི་གི་དོན་ལུ་དེང་སང་གི་ཐབས་ལམ་གསརཔ་ཚུ་མོ་བཏབ་འབད་བའི་བསྒང་ཡོདཔ་ད་ཐབས་ལམ་དེ་ཚུ་ལས་བརྟེན་མི་སེར་སོ་ནམ་པ་ཚུ་གིས་དུས་ཚོད་ཁར་ས་བཅུད་ཀྱི་གནས་སྟངས་ཧ་གོ་སྟེ་ས་བཅུད་བདག་འཛིན་འཐབ་ནི་གི་དོན་ལུ་འཆར་གཞི་བརྩམ་ནི་དང་གྲོས་ཐག་བཅད་ནི་ཚུ་དུས་ཚོད་ཁར་འབད་ཚུགས་ནི་གི་གོ་སྐབས་ཐོབ་ནི་ཨིན་པས། ཏེ་ང་བཅས་ར་ནི་ས་གི་དཔེ་མཚོན་ལེནམ་ད་འདི་འགོ་དང་པ་ར་ང་བཅས་ཀྱི་ ས་གཞི་གི་བཟོ་རྣམ་ལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་དཔེ་ཅིག་འབད་བ་ཅིན་ང་བཅས་ཡར་ལུ་ཅིག་ས་གནམ་མེད་ས་མེད་གྱེན་ཟ་དྲགས་ནུག་མས་པ་ལགས། ཡར་ལུ་ཅིག་ཧ་ལམ་ཅིག་སྦེ་མེད་ལགས། གྱེན་ཏེ་ཡར་ལུ་ཅིག་མར་ཐང་ནང་འབདཝ་ད་ལུ་ཏེ་འདི་གི་ས་འདི་ཏེ་ས་དང་ཕུ་ལས་ར་མི་འདྲ་ཟེར་ཞུ་དོ་ལགས། གཅིག་གི་ཧོངས་ལས་འབད་དེ་འབད་རུང་ལགས། ད་ས་གི་བཅུད་འབད་བ་ཅིན་དཔེར་ན་འབད་བ་ཅིན་ཡར་ས་ནི་ཟ་དྲགས་གུ་འབད་དེ་འབད་བ་ཅིན་ཏེ་ཡར་ལས་མར་ཆརཔ་རྐྱབ་ཨ་ནི་འབདཝ་ད་ཡར་གྱི་ཁ་ཁ་གི་ས་འདི་ཚུ་ཏེ་པུ་ར་ཆག་སྟེ་མར་ཐང་ནང་སྐྱེཝ་མས་པ་ལགས། ཏེ་ཨ་ནི་འབད་བ་ཅིན་ཐང་ནང་འདི་ཨ་ཙི་ཅིག་འབད་རུང་མང་སུ་ཅིག་འོང་དགོཔ་ཨིན་པ་ལགས། ཏེ་དཔེ་འདི་དང་འདྲཝ་སྦེ་ཏེ་ང་བཅས་ར་གི་ས་གི་སྤུས་ཚད་འདི་ལེནམ་ད་ཡང་ཏེ་ཨ་ནི་སྦེ་ར་ལེན་དགོ་ཟེར་ཞུ་དོ་ལགས། ཡར་སྒལ་པ་ཧོང་ཏོ་གི་འདི་སོ་སོ་སྦེ་ར་ཏེ་མར་ཐང་གི་འདི་སོ་སོ་སྦེ་ལེན་དགོ་ལགས། ད་ནཱ་ལས་མར་ས་ཡི་ཁྱད་ཆོས་ཆ་ཁྱབ་ཀྱིས་ས་བརྟག་དཔྱད་འབད་ཐངས་ཀྱི་གོ་རིམ་དང་ཐབས་ལམ་ཚུ་གི་སྐོར་ལས་དྭངས་གསལ་སྦེ་འགྲེམས་སྟོན་འབད་ནི་ཨིན། ད་རེས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ལས་ང་བཅས་ས་གི་འཕྲོད་བསྟེན་བལྟ་ནི་གི་དོན་ལུ་ས་གི་ནང་ལུ་བཅུད་འདི་ཚུ་ག་དེ་སྦེ་ར་ཡོད་ག་བལྟ་ནི་གི་དོན་ལུ་ས་གི་དཔེ་ཚད་ག་དེ་སྦེ་ལེན་དགོ་ག་དུས་ཚོད་ནམ་ལེན་དགོ་ག་དེ་ལས་ལེན་ཚར་ཞིནམ་ལས་ག་ཏེ་ལུ་བསྐྱལ་དགོ་ག་དེ་གི་སྐོར་ལས་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ས་གི་དཔེ་ཚད་འདི་ལེན་པའི་གི་སྐབས་ལུ་ཅ་ཆས་འདི་ག་ཅི་ར་དགོ་ཟེར་བ་ཅིན་ས་དབོར་ནི་གི་དོན་ལུ་སོའིལ་ཨ་གར་དགོ་ལགས། ཏེ་སོའིལ་ཨ་གར་འདི་མེདཔ་འདྲཝ་ཅིག་འབད་བ་ཅིན་ཏོག་ཙེ་ལག་ལེན་འཐབ་སྦེ་འབད་རུང་བཏུབ་ལགས། དེ་དང་གཅིག་ཁར་ལུ་བཟང་ཤོས་ཅིག་དགོ་ལགས། ས་དེ་སྦེ་དེ་ལས་སླ་བསྲེ་ནི་གི་དོན་ལུ་ལགས། དེ་ལས་དེ་དང་གཅིག་ཁར་ལུ་ས་གི་དཔེ་ཚད་འདི་འདེགས་འབག་ནི་གི་དོན་ལུ་ཆུ་ཤོག་ཅིག་ཡང་དགོ་ལགས། དེ་ལས་ཆུ་ཤོག་འདི་བསྡམ་ནི་གི་དོན་ལུ་འགྱིབ་ཀྱི་ཐགཔ་དགོ་ལགས། དེ་ལས་དེ་དང་གཅིག་ཁར་ལུ་ཤོག་གུ་དང་པེན་ཅིག་ཡང་དགོ་ལགས། དེ་ལས་དེ་དང་གཅིག་ཁར་GPS་ཅིག་ཡང་དགོ་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཨ་ནི་ཞིང་འདི་རྒྱ་ཚད་ཀྱི་ཨ་ནི་སྦེ་བལྟཝ་ད་ལུ་ཨེ་ཀར་ཕྱེད་དེ་ཅིག་འོང་ནི་བཟུམ་འདུག་ལགས། ཨེ་ཀར་ཕྱེད་ནང་ལུ་ད་ས་གི་དཔེ་ཚད་འབད་བ་ཅིན་བསྡོམས་ཀྱིས་བཞི་ལྔ་དེ་ཅིག་ལེན་པ་ཅིན་དེ་ལས་ཨ་ནི་གིས་ཁྱད་ཆེ་ནི་མས་ཟེར་ཞུ་ནི་ལགས། ཏེ་ས་གི་དཔེ་ཚད་འདི་མ་པ་ལེན་ཚུགས་པ་ཅིན་ག་དེམ་ཅིག་མངམ་ལེན་ཚུགསཔ་ཅིག་ཨ་ནེམ་ཅིག་ལེགས་ཤོམ་ཨིན་ཟེར་ཞུ་ནི་ལགས། ས་གི་དཔེ་ཚད་ག་ཏེ་ལས་ར་ལེན་ནི་ཨིན་ན་དཔེ་སྦེ་ཨིན་ལགས། ཨ་ནི་འདི་ག་ཏེ་ལས་ལེན་ནི་ཨིན་ན་ཤེས་ཚུགས་ནི་གི་དོན་ལུ་ཨ་ནི་ཙོག་པོ་འདི་བརྡབ་བཞག་འོང་ཟེར་ཞུ་ནི་ཨིན་ལགས། ས་གི་དཔེ་ཚད་འདི་ལེན་པའི་གི་སྐབས་ལུ་ཐུགས་ཁར་བསྣམ་དགོཔ་ཁག་ཆེ་ཤོས་ཅིག་ག་ཅི་སྨོ་ཟེར་བ་ཅིན་ས་གི་དཔེ་ཚད་འདི་ལེནམ་ད་ལུ་ང་བཅས་ད་ཨ་ནི་ཞིང་ཆུ་གཡུར་བ་གི་མཐའམ་བདའ་སྟེ་ལེན་མི་བཏུབ་ལགས། དེ་ལས་དེ་དང་གཅིག་ཁར་ལུ་ཞིང་གི་རཝ་གི་མཐའམ་བདའ་སྟེ་ལེན་མི་བཏུབ། རྨི་ལམ་འགྱོ་ས་གི་མཐའམ་བདའ་སྟེ་ལེན་མི་བཏུབ་ལགས། དེ་ལས་དེ་དང་གཅིག་ཁར་ནོར་གྱི་ལུད་སྤུངས་བཞག་མི་དང་དེ་ལས་རྡོ་རག་རོག་དང་དེ་ལས་ས་སྤུངས་བཞག་ས་གི་ནང་ལས་ས་གི་དཔེ་ཚད་འདི་ལེན་མི་བཏུབ་ཟེར་ཞུ་ནི་ཨིན་ལགས། ས་གི་དཔེ་ཚད་འདི་ས་གོ་ག་ཏེ་ལས་ལེན་དགོ་ག་ཨ་ནི་ད་ཅི་དཔེ་སྦེ་ཨ་ནི་ཙོག་པོ་འདི་བརྡབ་བཞག་སྟེ་ཡོད་ལགས། ད་ཨ་ནཱ་ལས་ང་བཅས་ཀྱིས་ས་གི་དཔེ་ཚད་འདི་ལེན་གེ་ཟེར་ཞུ་ནི་ཨིན་ལགས། ས་དང་དེ་ལས་ཆ་གཉིས་རག་རོག་འདི་ཚུ་ཅེཀ་བཏང་དགོ་ལགས། དེ་ལས་སོའིལ་ཨ་གར་གྱིས་འབད་འབད་ས་འདི་དབོར་དགོ་ཟེར་ཞུ་ནི་ཨིན་ལགས། ས། ལགས་ལགས། ད་ལྟོ་ས་གི་དཔེ་ཚད་ལེན་མི་འདི་ད་ཅི་ཙོག་པོ་གཅིག་བརྡབ་བཞག་ས་གི་ནང་ལས་ཨིན་ལགས། ད་རུང་ང་བཅས་ཀྱིས་ད་ཅི་ཙོག་པོ་གསུམ་བཞི་དེ་ཅིག་བརྡབ་བཞག་བཞགཔ་ཨིན་ལགས། ཨ་ནཱ་ལས་ས་གི་དཔེ་ཚད་འདི་ལེན་པར་འགྱོ་གེ་ཟེར་ཞུ་ནི། ལགས་ལགས། ད་ལོ་ལྟར་གྱི་ལོ་ཐོག་ཚོད་བསྲེ་དང་འབྲུ་སྣ་དགུ་ནང་ལས་ས་གི་དཔེ་ཚད་འདི་ལེནམ་ད་ལུ་ཏིང་ཚད་འབད་བ་ཅིན་ཨིནཆ་འབད་བ་ཅིན་ཨིནཆ་8་དེ་ཅིག་གི་རྩིས་ལེན་དགོ་ལགས། མཐོ་སྒང་གི་རྩིས་ལགས། ཨིནཆ་8་དེ་ཅིག་གི་རྩིས། དེ་ལས་སེན་ཊི་མི་ཊར་འབད་བ་ཅིན་སེན་ཊི་མི་ཊར་20་གི་རྩིས་ཨིན་ལགས། ཨ་ནི་འདི་ལོ་ལྟར་གྱི་ལོ་ཐོག་འདི་ཚུ་ནང་འདི་མཐོ་ཁ་གི་ས་རྐྱངམ་ཅིག་གི་ས་རྐྱངམ་ཅིག་དཔེ་ཚད་ལེནམ་ད་ལུ་བཏུབ་ཟེར་ཞུ་ནི་ཨིན་ལགས། ཊོབ་སོའིལ་འདི་ལེནམ་ད་ལུ་བཏུབ་ཟེར་ཞུ་ནི་ཨིན་ལགས། སོའིལ་ཨ་གར་འདི་མེད་པར་ང་བཅས་ཀྱིས་ཨ་ནི་ཏོག་ཙེ་ལག་ལེན་འཐབ་སྦེ་ས་གི་དཔེ་ཚད་འདི་ལེན་དགོ་པ་ཅིན་ག་དེ་སྦེ་ལེན་དགོ་ག་ཨ་ནི་སྤྱན་འབུལ་ཅིག་ཕུལ་གེ་ལགས། དང་པ་ར་ད་ཅི་ཅོག་ར་འཐདཔ་སྦེ་མཐོ་ཁ་གི་རག་རོག་ཚུ་བསལ་སྦེ་བཀོ་དགོ་ལགས། ཏོག་ཙེ་ལག་ལེན་འཐབ་སྦེ་ས་གི་དཔེ་ཚད་འདི་ལེན་པའི་སྐབས་ལུ་ཧོ་ཀ་འདི་ཨ་ནི་བཟུམ་ཅིག་ཕུལ་དགོ་ལགས། ཧོ་ཀ་ཆུང་ཀུ་ཅིག་ཕུལ་སྦེ་དེ་ལས་ཏིང་ཚད་འདི་ག་དེམ་ཅིག་ཡར་སོ་ཡི་ག་ཨ་ནི་མཐོ་སྒང་གི་རྩིས་ཡང་ཨིནཆ་8་དེ་ཅིག་གི་རྩིས་འགྱོ་བ་ཅིན་དེ་ལས་ཨ་ནཱ་ལས་ས་གི་དཔེ་ཚད་འདི་ལེན་བཏུབ་ཟེར་ཞུ་ནི་ལགས། ང་བཅས་ཨ་ནི་སྦེ་ལེན་དགོ་ལགས། ཨ་ནི་སྦེ་རྡོ་དང་དེ་ལས་ཆ་གཉིས་རག་རོག་འདི་ཚུ་བཀོ་ཚར་བའི་ཤུལ་ལུ་ཆུ་ཤོག་ཧིང་སངས་ས་ཅིག་ནང་ལུ་བླུག་དགོ་ལགས། ས་གི་དཔེ་ཚད་འདི་ཆུ་ཤོག་ཨ་ནི་བཟུམ་སྦེ་སྒྲིང་སྒྲིང་སྦེ་ཧིང་སངས་ས་ཅིག་ནང་བརྡེག་ཚར་བའི་ཤུལ་ལུ་དེ་ནང་ལུ་རླུང་མ་དང་དེ་ལས་ཆུ་འདི་ཚུ་ནང་ན་འཛུལ་བཅུག་ནི་མི་འོང་ལགས། ས་གི་སྤུས་ཚད་འདི་ག་ཏེ་ལས་ཨིན་ན་མི་ངོམ་ག་གིས་ཨིན་ན་ཨ་ནི་ངོ་ཤེས་ཚུགས་ནི་གི་དོན་ལུ་ངོ་རྟགས་ཅིག་ཡང་ལེགས་ཤོམ་སྦེ་བཙུགས་དགོ་ལགས། ནཱ་ལུ་ངོ་རྟགས་ཧིང་སངས་ས་སྦེ་བཀལ་བཞག་དགོ། དེ་ལས་ཨ་ནི་ཆུ་ཤོག་འདི་འགྱིབ་ཀྱི་ཐགཔ་གིས་སྦེ་སྦེ་དེ་འདི་སྦེ་བསྡམ་དགོ་ལགས། ས་གི་སྤུས་ཚད་མང་ཉུང་འབད་བ་ཅིན་ཀེ་ཇི་ཕྱེད་ཀ་དང་གཅིག་གི་བར་ན་ལུ་དགོ་ཟེར་ཞུ་ནི་ཨིན་ལགས། ཤིང་ཏོག་ལྡུམ་ར་ནང་ལུ་འབད་བ་ཅིན་ད་ཤིང་ཏོག་ལྡུམ་ར་གི་ས་བཅུད་ག་དེ་སྦེ་ཡོད་ག་ས་གི་ལེགས་ཧིང་ག་དེ་སྦེ་ཡོད་ག་ཨ་ནི་བལྟ་ནི་གི་དོན་ལུ་སྤུས་ཚད་ག་དེ་སྦེ་ལེན་ནི་ཨིན་ན་དེ་གི་སྐོར་ལས་སྤྱན་འབུལ་ཅིག་ཞུ་གེ་ལགས། ད་ཤིང་ཏོག་ལྡུམ་ར་བཟུམ་ཅིག་ནང་ང་བཅས་ཀྱིས་སྤུས་ཚད་ལེན་དགོ་པ་ཅིན་ཨ་ནི་ཤིང་གི་ཞལ་ལག་དང་འཁྲིལ་ཏེ་གིས་སྦེ་སྦེ་ཕྲང་སྟེ་ཨ་ནི་བཟུམ་སྦེ་མ་ད་ཨ་ནི་འབད་ཞིནམ་ལས་དེ་ལས་སྤུས་ཚད་ཨ་ནཱ་ལས་ལེན་དགོ་ཟེར་ཞུ་ནི་ཨིན་ལགས། དེ་ལས་དེ་མེན་རུང་ཤིང་གི་ཨ་ནཱ་ལས་སྦེ་སྦེ་མི་ཊར་1་དེ་ཅིག་གི་རྩ་བ་ལུ་ཨ་ནི་སྦེ་ཕར་དང་ཚུར་མི་ཊར་1་དེ་ཅིག་གི་ས་ཁར་ལུ་སྦེ་སྦེ་དེ་ལས་སྤུས་ཚད་དེ་ཨ་ནཱ་ལས་ལེན་དགོ་ལགས། ད་ནི་ཤིང་ཏོག་ལྡུམ་ར་ནང་ལས་ང་བཅས་སྤུས་ཚད་ལེན་དགོ་མི་གི་རྒྱུ་མཚན་ངོ་མ་ར་ད་ནི་ཤིང་ཏོག་ལྡུམ་ར་གི་ནང་ལུ་ཡོད་པའི་གི་ས་བཅུད་ག་དེ་སྦེ་ཡོད་ག་དེ་ནང་ལུ་ལུད་ག་ཅི་མ་ཚངམ་ཡོདཔ་ཨིན་ན་དེ་ལས་ཨ་ནི་དང་འཁྲིལ་ཏེ་གིས་སྦེ་སྦེ་ས་གི་སྤུས་ཚད་དེ་ལེན་སྦེ་བརྟག་དཔྱད་འབད་ཚར་ཞིནམ་ལས་ལུད་ག་ཅི་བླུག་དགོ་ག་ཨ་ནི་གི་སྐོར་ལས་འཆར་གཞི་བརྩམ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ས་ཁག་གཉིས་སྦེ་ལེན་དགོ་མི་འདི་གཙོ་བོ་ར་ང་བཅས་ཀྱིས་ད་ཤིང་འདི་གི་ཤིང་འདི་ཚུ་འབད་བ་ཅིན་རབ་ཏུ་མར་ས་ནང་ལུ་གཏིང་གནམ་མེད་ས་མེད་གཏིང་སྦེ་མར་ར་ས་ནང་ལུ་འཛུལ་ནི་འདི་གིས་ཨིན་ལགས། ཨ་ནི་འབད་ནི་འདི་གིས་མར་ས་ནང་ལུ་ཡོད་པའི་གི་བཅུད་ཚུ་ག་དེ་སྦེ་འདུག་ག་བལྟ་ཚུགས་ནི་གི་དོན་ལུ་ཐོག་ཁ་གི་ས་སོ་སོ་འོག་གི་ས་སོ་སོ་སྦེ་སྦེ་ཨ་ནི་སྦེ་སྤུས་ཚད་ལེན་དགོ་ལགས། ཐོག་ཁ་གི་ས་འདི་སོ་སོ་སྦེ་ལེན་ཚར། དེ་ལས་འོག་ལུ་ཡོད་པའི་གི་སབ་སོའིལ་འདི་སོ་སོ་སྦེ་ལེན་ཚར་བའི་གི་ཤུལ་ལུ་ཆུ་ཤོག་ནང་ལུ་ཡང་སོ་སོ་སྦེ་ར་བསྡམ་དགོ་ལགས། ཐོག་ཁ་གི་ས་ཊོབ་སོའིལ་འདི་སོ་སོ་སྦེ་ཆུ་ཤོག་ནང་ལུ་བསྡམ། དེ་ལས་འོག་ལུ་ཡོད་པའི་གི་སབ་སོའིལ་འདི་སོ་སོ་སྦེ་ཆུ་ཤོག་ནང་ལུ་བསྡམ་ཞིནམ་ལས་འདི་ནང་ལུ་རང་རང་སོ་སོ་གི་ངོ་རྟགས་བཀལ་སྦེ་སོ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 ་སྦེ་ཞིབ་དཔྱད་ཀྱི་དོན་ལུ་བཀལ་བཏང་དགོ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ཤིང་ཏོག་ལྡུམ་ར་གསརཔ་བཙུགས་ནི་ཟེར་བ་ཅིན་ཨ་ནཱ་ལས་ས་གི་སྤུས་ཚད་ག་དེ་སྦེ་ལེན་དགོ་ག་ཨ་ནི་གི་སྐོར་ལས་མདོར་བསྡུས་ཅིག་ཞུ་གེ་ལགས། མ་པ་སྤུས་ཚད་ལེན་ཐངས་འདི་ལོ་ལྟར་གྱི་ལོ་ཐོག་འབྲུ་སྣ་དགུ་དང་ཚོད་བསྲེ་གི་ནང་ལས་སྤུས་ཚད་ལེན་དོ་བཟུམ་སྦེ་ར་ཨིན་ལགས། ད་མ་འདྲཝ་འདི་ར་ཤིང་ཏོག་ལྡུམ་ར་ནང་ལས་འབད་བ་ཅིན་ཡར་ཐོག་ཁ་གི་ཊོབ་སོའིལ་སོ་སོ་སྦེ་དེ་ལས་མར་འོག་ལུ་ཡོད་པའི་གི་སབ་སོའིལ་འདི་སོ་སོ་སྦེ་ཨ་ནི་སྦེ་ལེན་དགོ་ཟེར་ཞུ་ནི་ཨིན་ལགས། ད་ལེན་ཐངས་འདི་ད་ཅི་བཟུམ་སྦེ་ར་ཨ་ནི་བཙོག་ཕོར་འདི་བརྡབ་བཞག་སྟེ་ཡོད་ལགས། ཨ་ནི་བཙོག་ཕོར་ནང་ལས་ས་གི་སྤུས་ཚད་འདི་ལེན་གེ་ཟེར་ཞུ་ནི་ཨིན། ཨ་ནི་འདི་ཊོབ་སོའིལ་ཨིན་ལགས། ཐོག་ཁ་ལུ་ཡོད་པའི་གི་ས། སྤུས་ཚད་འདི་ལེན་ཚར་བའི་གི་ཤུལ་ལུ་ཟངས་གཞོང་ནང་ནི་ཟངས་གཞོང་ནང་ལས་རྡོ་རག་རོག་བསལ་ནི་དང་དེ་ལས་ཆུ་ཤོག་ནང་བསྡམ་ཐངས་དེ་ལས་ངོ་རྟགས་འབྲི་ཐངས་འདི་ཚུ་འདི་ད་ཅི་གི་བཟུམ་སྦེ་ར་ཅོག་ར་འཐད་ཟེར་ཞུ་ནི་ཨིན་ལགས། སྤྱིར་བཏང་ལོ་ཐོག་དང་ཚོད་བསྲེ་གི་དོན་ལུ་ས་ཡི་སྤུས་ཚད་བསྡུ་ནི་དང་ལྟ་ཞིབ་འབད་ནི་འདི་ལོ་གཉིས་དང་གསུམ་གྱི་བར་ན་ཚར་རེ་དང་ཤིང་འབྲས་ཚུ་གི་དོན་ལུ་ལོ་གསུམ་དང་ལྔ་གི་བར་ན་ཚར་རེ་འབད་དགོཔ་ཨིན། མ་གཞི་ས་ཡི་སྤུས་ཚད་འདི་བསྡུ་ཚར་ཞིནམ་ལས་ཚན་རིག་བརྟག་དཔྱད་ཁང་ནང་ལུ་དབྱེ་དཔྱད་འབད་བར་བཏངམ་ཨིན། ཨིན་རུང་ད་ང་བཅས་ལུ་ཞིང་ཁ་ལས་ཕར་འབག་འགྱོ་བཏུབ་པའི་གི་ས་ཡི་སྤུས་ཚད་ལྟ་ཞིབ་འབད་ནི་གི་ཅ་ཆས་ཚུ་ཡོདཔ་ཨིན། ད་ང་བཅས་ཀྱིས་ཚན་རིག་བརྟག་དཔྱད་ཁང་ནང་ས་ཡི་སྤུས་ཚད་ལྟ་ཞིབ་འབད་ཐངས་དང་ཞིང་ཁ་ལུ་ར་སྤུས་ཚད་ལྟ་ཞིབ་ཅ་ཆས་ལག་ལེན་འཐབ་སྟེ་ས་ཡི་སྤུས་ཚད་ཚུ་ལྟ་ཞིབ་འབད་ཐངས་ཚུ་ག་དེ་སྦེ་འབདཝ་ཨིན་ན་སྟོན་ནི་ཨིན། ད་སྤུས་ཚད་འདི་ནཱ་ལྷོད་པས་ལགས། སྤུས་ཚད་འདི་ད་རེས་ནཱ་ལུ་བརྟག་དཔྱད་ཀྱི་དོན་ལུ་རྩིས་སྤྲོད་དེ་འདི་ནངས་པ་ར་གྲུབ་འབྲས་འདི་ཐོབ་མི་ཚུགས་ཟེར་ཞུ་ནི་ལགས། ང་བཅས་ནཱ་ལས་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ར་སྤུས་ཚད་འདི་ལེགས་ཤོམ་སྦེ་སྐམ་དགོ་ལགས། ཁང་མིག་གི་དྲོད་ཤུགས་དང་བསྟུན་ཏེ་གིས་སྦེ་སྐམ་དགོ་པས་ཟེར་ཞུ་ནི་ལགས། གཅིག་དེ་ལས་བརྟེན་ཏེ་གིས་སྦེ་མི་ཐོབ་པས་ཟེར་ཞུ་ནི་ལགས་གྲུབ་འབྲས། དེ་ལས་གཉིས་པ་ལུ་ལགས། གཉིས་པ་སོངམ་ད་ལུ་ད་པེ་རི་མི་ཊར་ཨེགསི་ཊེན་ཤཱན་ལུ་འབད་བ་ཅིན་6་པེ་རི་མི་ཊརསི། ཏེ་སོའིལ་རི་སརཆ་གི་ལགས་ཞིབ་འཚོལ་གྱི་དོན་ལུ་འབད་བ་ཅིན་13་པེ་རི་མི་ཊརསི་བརྟག་དཔྱད་འབདཝ་ད་ལུ་དུས་ཚོད་འགོརཝ་མས་ཟེར་ཞུ་ནི་ལགས། ཏེ་དོ་རུང་པེ་རི་མི་ཊར་ག་ར་མི་གཅིག་གིས་འབད་ནི་མེན་པས་ལགས། པེ་རི་མི་ཊར་དེ་རང་རང་སོ་གི་འགན་ཁུར་ལགས་ནཱ་སི་ཊཱཕ་རང་རང་སོ་ལུ་སོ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 ་སྦེ་འགན་ཁུར་རྩིས་སྤྲོད་ཡོད་ནི་དེ་གིས་ཏེ་ག་ར་སྟབས་གཅིག་གུ་སྦེ་འབད་མི་ཚུགས་པས་ཟེར་ཞུ་ནི་ལགས། ད་PHD བཟུམ་སྦེ་ར་ལགས་པེ་རི་མི་ཊར་ག་ར་གི་དོན་ལུ་བརྟག་དཔྱད་འདི་འབད་ས་ནཱ་ལུ་ཨེ་ན་ལའིཛ་འབད་ས་ཞིནམ་ལས་ལགས་ཀམ་པིའུ་ཊར་ནང་བཙུགས་ཏེ་ཌེ་ཊ་བེསི་ནང་ལས་རི་ཛལཊ་འདི་ཨ་ནི་བཟུམ་སྦེ་ཐོན་འོང་ཟེར་ཞུ་ནི་ལགས། ནཱ་ལས་ལགས་རི་ཛལཊ་འདི་ལགས། ཏེ་ང་བཅས་ཀྱི་གྲུབ་འབྲས་འདི་ཕར་སོའིལ་ཕར་ཊི་ལི་ཊི་པོ་རོ་གརམ་ལུ་སྤྲོད་དེ་ཁོང་གིས་སྦེ་རྒྱབ་སྣོན་འབད་ཡི་ཟེར་ཞུ་ནི་ལགས་མི་སེར་ཚུ་ལུ་ལགས། ད་ཨ་ནི་འདི་འབད་བ་ཅིན་Rapid Soil Testing Kit ཟེར་སླབ་ཨིན་ལགས། ད་ཨ་ནི་འདི་ལག་ལེན་ཨ་ནི་འཇམ་ཏོང་ཏོ་སྦེ་འཐབ་ཚུགས་ལགས། ཨ་ནི་རང་ག་ཏེ་བཞུགས་ཅི་འབག་འགྱོ་སྦེ་རང་གི་ས་འདི་ནང་ས་བཅུད་བལྟ་ནི་གི་འཇམ་ཏོང་ཏོ་ཡོད་ལགས། ད་ཨ་ནི་གིས་ག་ཅི་ག་ཅི་བལྟཝ་སྨོ་ཟེར་བ་ཅིན་འདི་ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ་དེ་ལས་pH ཁོང་བཞི་དེ་ཅིག་བལྟ་བཏུབ་ལགས་ཨ་ནི་གིས། ཏེ་ཨ་ནི་བལྟ་ནི་གི་འདི་མི་ནིཊ་20་དང་30་གི་ནང་འཁོད་ར་ང་བཅས་ཀྱིས་ཨ་ནི་གྲུབ་འབྲས་ཐོན་ཚུགས་ཟེར་ཞུ་ནི་ལགས། ད་ཨ་ནི་ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ་འདི་ང་བཅས་ཀྱི་ལོ་ཐོག་ནང་ལུ་གནམ་མེད་ས་མེད་ཨ་ནི་ཁག་ཆེཝ་སྦོམ་སྦེ་དགོ་ནི་གི་བཅུད་ཅིག་ཨིན་ལགས། ཨ་ནི་སོའིལ་pH འདི་གིས་འབད་བ་ཅིན་འདི་ང་བཅས་ཀྱི་ས་འདི་ཨེ་སི་ཌིཀ་ཨིན་ན་ཨལ་ཀ་ལའིན་ཨིན་ན་ཨ་ནི་བལྟ་ཚུགས་ཟེར་ཞུ་ནི་ལགས། དེ་ལས་ཨ་ནི་ཨེ་སི་ཌིཀ་ཨིན་ན་ཨལ་ཀ་ལའིན་ཨིན་ན་ཨ་ནི་དང་འཁྲིལ་ཞིནམ་ད་དེ་ལས་ང་བཅས་ར་མི་སེར་ཚུ་གིས་ལོ་ཐོག་ག་ཅི་བཙུགས་ནི་ཨིན་ན་ཨ་ནི་གདམ་ཁ་རྐྱབ་ཚུགས་ཟེར་ཞུ་ནི་ལགས། ཅ་ཆས་འདི་ལག་ལེན་འཐབ་སྦེ་ང་བཅས་ཀྱི་ས་བཅུད་འདི་ག་དེ་སྦེ་བལྟ་ནི་ཨིན་ན་ཚར་ཅིག་འགྲེམས་སྟོན་ཆུང་ཀུ་ཅིག་འབད་གེ་ལགས་ང་གིས་ནཱ་ལུ། ད་ཨ་ནི་ཅ་ཆས་འདི་ལག་ལེན་འཐབ་སྦེ་ང་བཅས་ཀྱི་ས་བཅུད་ག་དེ་སྦེ་བལྟ་ནི་ཨིན་ན་འདི་ག་ར་ཨ་ནི་ཀི་དེབ་འདི་ནང་ཁ་གསལ་སྦེ་ཡོད་ལགས། ད་ཨ་ནི་ཀི་དེབ་འདི་ཨ་ནི་ཅ་ཆས་དང་གཅིག་ཁར་ཐོབ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ཨ་ནི་ས་འདི་ཞིང་ནང་ལས་འབག་འོང་སྦེ་དེ་ལས་ཨ་ནི་pH NPK ཊེསཊ་འབད་ནི་ལགས། ད་ཨ་ནི་སོའིལ་འདི་ག་ར་ཊེསཊ་འབད་ཚར་སྦེ་འབད་དགོ་ལགས། དེ་ལས་མི་ནིཊ་30་དང་20་གི་བར་ན་ལུ་ཁོང་གི་ཚོས་གཞི་འདི་ཨ་ནི་སྦེ་འགྱུར་ནི་ཡོད་ལགས། མ་འདྲཝ་མ་འདྲཝ་སྦེ། དེ་ལས་ཨ་ནི་ཁོང་གི་ཚོས་གཞི་དང་འཁྲིལ་ཏེ་དེ་ལས་ང་བཅས་ཀྱིས་ཨ་ནི་ཀི་དེབ་འདི་ནང་ལུ་བལྟ་དགོ་ལགས། ཁོང་གི་ཚོས་གཞི་འདི་ག་ཏེ་ལུ་ཕོགཔ་ཨིན་ན། ད་ང་བཅས་ཀྱིས་ཨ་ནི་ས་འདི་བརྟག་དཔྱད་འབད་ཚརཝ་ད་ཨ་ནི་རི་ཛལཊ་འདི་ཧམ་པ་གསུམ་སྦེ་ཐོན་འོང་ལགས། ལོ་ཧའི་མི་ཌི་ཡམ་སྦེ་ཐོན་འོང་ལགས། ད་ཨ་ནི་ལོ་དང་མི་ཌི་ཡམ་ཡོད་པ་ཅིན་འདི་ད་ང་བཅས་ཀྱིས་ལུད་ལོ་ཐོག་དང་འཁྲིལ་ཏེ་ལོ་ཐོག་ག་ཅི་བཙུགས་ནི་ཨིན་ན་ད་ལོ་ཐོག་དང་འཁྲིལ་ཏེ་ལུད་བླུག་དགོ་ཟེར་གྱི་ཨ་ནི་སླབ་འོང་ལགས་ང་བཅས་ཀྱིས། ད་ཧའི་སྦེ་ཐོན་པ་ཅིན་ཏེ་འདི་ནང་བླུག་མི་དགོ་ལགས། པི་ཨེཆ་འདི་བལྟཝ་ད་ད་ཨེ་སི་ཌིཀ་ཡོད་པ་ཅིན་ནི་ད་ང་བཅས་ལོ་ཐོག་ག་ཅི་བཙུགས་ནི་ཨིན་ན་བལྟ་ཞིནམ་ད་ལོ་ཐོག་དང་འཁྲིལ་ཏེ་དེ་ལས་བཅོ་ཁ་ག་དེ་སྦེ་རྐྱབ་དགོཔ་ཨིན་ན་ཨ་ནི་ས་འདི་ཏེ་ཨ་ནི་སླབ་ཚུགས་ཟེར་ཞུ་ནི་ཨིན་ལགས། ནཱ་བུ་ད་ལྟོ་གཟིགས་མི་འདི་ཨ་ནི་Digital Soil Testing Mini Lab ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་Rapid Soil Test Kit བཟུམ་སྦེ་ར་ཨིན་ལགས་ཨ་ནི་ཡང་། ཏེ་ཨ་ནི་ས་གི་བཅུད་དང་ས་གི་སྤུས་ཚད་འདི་ཚུ་བརྟག་དཔྱད་འབད་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་པར་ག་ཅི་ཡོད་ཟེར་བ་ཅིན་ཏེ་མི་ནི་ལེབ་ཀྱི་འདི་ང་བཅས་ཀྱི་ཚད་གཞི་འབད་བ་ཅིན་14་དེ་ཅིག་ལགས། 14་parameters ལགས། ཏེ་ས་གི་བཅུད་ཁག་ཆེ་ཏོག་ཏོ་NPK ཟེར་མི་ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ་ཨ་ནི་ག་ར་ང་བཅས་ཀྱིས་ནཱ་བརྟག་དཔྱད་འབད་བཏུབ་ཟེར་ཞུ་ནི་སྦེ་ཨིན། དེ་མ་ཚད་འདི་དང་གཅིག་ཁར་ང་བཅས་ཀྱི་སོའིལ་གྱི་pH དེ་ལས་སོའིལ་གྱི་EC འདི་ཚུ་ག་ར་བརྟག་དཔྱད་འབད་བཏུབ། ཏེ་འདི་དང་གཅིག་ཁར་ང་བཅས་ཀྱི་མའི་ཀོ་རོ་ནིའུ་ཊི་རི་ཨེནཊསི་ཟེར་སླབ་མི་པ་ལགས། ཏེ་བོ་རོན་ཨའི་ཡོན་སཱལ་ཕར་འདི་ཚུ་ཨ་ནི་ཡང་ང་བཅས་ཀྱིས་བརྟག་དཔྱད་འབད་བཏུབ་ཟེར་ཞུ་ནི་སྦེ་ཨིན། ཅིག་ཨ་ནི་མི་ནི་ལེབ་འདི་འབག་སྦེ་ཏེ་ང་བཅས་ད་ཡིག་ཚང་འབད་རུང་འདྲ་ཏེ་ཁྱིམ་སྟོངམ་འབད་རུང་འདྲ་ཏེ་ཨ་ནཱ་ལས་ཕར་སེཊ་ཨཔ་འབད་སྦེ་ཏེ་ལག་ལེན་འཐབ་ཚུགས་ཟེར་ཞུ་ནི་སྦེ་ཨིན། ཏེ་ལག་ལེན་འཐབ་ནི་འདི་གནམ་མེད་ས་མེད་འཇམ་ཏོང་ཏོ་ཨིན་ལགས། ང་བཅས་གློག་མེ་ཅིག་ཡོད་པ་ཅིན་ཏེ་ང་བཅས་ཀྱིས་ཨ་ནི་ལག་ལེན་འཐབ་ཚུགས་ཟེར་ཞུ་ནི་སྦེ་ཨིན་ལགས། གྲུབ་འབྲས་ཐོན་ནི་གནམ་མེད་ས་མེད་འཇམ་ཏོང་ཏོ་ཨིན་ལགས། ཏེ་དེ་འཕྲོ་ལས་ང་བཅས་ཀྱིས་གྲུབ་འབྲས་འདི་ཐོན་ཚུགས་ཟེར་ཞུ་ནི་སྦེ་མི་ནི་ལེབ་འདི་ཡུཛ་འབད་སྦེ་ཏེ་ས་གི་བཅུད་དང་སྤུས་ཚད་འདི་ཚུ་བལྟ་ནི་ཨིན་པ་ཅིན་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་ཕུལ་ཚུགས་ཟེར་ཞུ་ནི་སྦེ་ཨིན། ཏེ་མི་ནི་ལེབ་གཅིག་ཁར་འཕྲུལ་ཆས་གཉིས་ཡོད་ལགས། ཏེ་གཅིག་འདི་སོའིལ་ཊེསི་ཊིང་མི་ཊར་ཨིན་ལགས། ཏེ་གཅིག་འདི་ཤེ་ཀར་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་མི་ནི་ལེབ་ཀྱི་སྐོར་ལས་འདི་ག་ར་ཁ་གསལ་སྦེ་ཨ་ནི་བུཀ་ནང་བྲིས་ཏེ་ཡོད་ལགས། ང་བཅས་ཀྱི་Digital Soil Testing Mini Lab ཟེར་ཨ་ནི་འདི་ཡུ་ཛར་མེ་ནུ་ཨལ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ནང་པེ་ར་མི་ཊར་རེ་རེ་གི་འདི་ག་ར་ཁ་གསལ་སྦེ་ཡོད་ལགས། ཏེ་རི་ཨེ་ཇེནཊ་ག་དེམ་ཅིག་བླུག་ནི་སོའིལ་སེམ་པཱལ་འབད་ནི་གི་དོན་ལུ་ག་དེམ་ཅིག་ས་ག་དེམ་ཅིག་བླུག་ནི་ཨིན་ན་ཏེ་ག་དེ་སྦེ་ཏེ་པོརོ་སི་ཇར་ག་དེ་སྦེ་ཨིན་ན་ག་ར་ཨ་ནཱ་ལུ་ཁ་གསལ་སྦེ་བྲིས་ཏེ་ཡོད། ད་ང་བཅས་ཀྱིས་ད་ལྟོ་ཊེསཊ་འབད་མི་འདི་པོ་ཊེ་ཤི་ཡམ་NPK ལས་པོ་ཊེ་ཤི་ཡམ་ཟེར་མི་ས་གི་བཅུད་འདི་ཨིན་ལགས། ཏེ་ཨ་ནི་འདི་ད་ལྟོ་ཊེསཊ་འབདཝ་ད་འདི་ལོ་སྦེ་ཐོནམ་མས་པ་ལགས། ཏེ་ལོ་སྦེ་ཐོནམ་ད་ང་བཅས་ལུད་ག་དེམ་ཅིག་བླུག་དགོཔ་ཨིན་ན་ལོ་ཐོག་དང་འཁྲིལ་ཏེ་གིས་སྦེ་ནཱ་བུ་ཚུ་ལུ་ང་བཅས་ག་དེམ་ཅིག་བླུག་དགོཔ་ཨིན་ན་ཨ་ནི་འདི་ཚུ་ག་ར་ཞུ་འོང་ཟེར་ཞུ་ནི་སྦེ་ཨིན། ང་བཅས་ཀྱིས་ཨ་ནི་མི་ནི་ལེབ་ནང་ལུ་སོའིལ་ཊེསཊ་འབད་དོ་བཟུམ་དང་དེ་ལས་Rapid Soil Testing Kit གིས་ཏེ་ཨ་ནི་ས་བཅུད་བརྟག་དཔྱད་འབད་དོ་བཟུམ་སྦེ་ར་ཏེ་ཨ་ནི་འདི་གིས་ཡང་ཏེ་ས་བཅུད་བརྟག་དཔྱད་འབད་བཏུབ་ཟེར་ཞུ་ནི་ལགས། ཏེ་ཨ་ནི་གི་མིང་འདི་འབད་བ་ཅིན་སོའིལ་སེན་སར་ཟེར་ཞུཝ་ཨིན། དེ་འབདཝ་ད་ལུ་ཨ་ནི་གཞན་མི་འཕྲུལ་ཆས་གཉིས་དང་གཅིག་ཁར་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ཏེ་ཨ་ནི་འདི་ཨ་ནི་ང་བཅས་སྨན་རྫས་ག་ནི་ཡང་བླུག་མ་དགོ་པར་སེན་སར་བེསཌ་སྦེ་ཁོང་གིས་ཨ་ནི་ས་བཅུད་འདི་བརྟག་དཔྱད་འབད་བཏུབ་ཟེར་ཞུ་ནི་ལགས། ཨ་ནི་འཕྲུལ་ཆས་འདི་རང་ག་ཏེ་འགྱོ་རུང་ཏེ་ང་བཅས་ཀྱིས་འབགཝ་ད་ལུ་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། ཚད་གཞི་འབད་བ་ཅིན་བདུན་དེ་ཅིག་ང་བཅས་ཀྱིས་བརྟག་དཔྱད་འབད་ཚུགས་ཟེར་ཞུ་ནི་ལགས། ཚད་གཞི་བདུན་ཡང་ག་ཅི་ར་སྨོ་ཟེར་བ་ཅིན་དང་པ་ར་ད་སོའིལ་ཊེམ་པ་རེ་ཅར། དེ་ལས་སོའིལ་མོའིས་ཅར། དེ་ལས་སོའིལ་གྱི་ཨི་ལེག་ཊི་ཀལ་ཀོན་ཌག་ཊི་བི་ཊི། དེ་ལས་པི་ཨེཆ། དེ་ལས་NPK། རྣམ་པ་བདུན་ཨ་ནི་ཞིབ་དཔྱད་འབད་ཚུགས་ཟེར་ཞུ་ནི་ལགས། འཕྲུལ་ཆས་འདི་ལག་ལེན་འཐབ་ད་ལུ་ཏེ་ཤིང་དང་རྡོ་འདི་ཚུ་ཡོད་པ་ཅིན་ཏེ་ཨ་ནི་ལྕགས་འདི་བཙུགས་ནི་མི་འོང་ལགས། ག་ཅི་སྨོ་ཟེར་བ་ཅིན་ཏེ་ཨ་ནི་མེདཔ་ཐལ་ནི་གི་ཉེན་ཁ་ཡོད། ཏེ་ཨ་ནི་འབདཝ་ད་ལུ་ཨ་ཙི་ས་གོ་བདེ་ཏོག་ཏོ་ཅིག་ནང་ར་བཙུགས་དགོ་ལགས། ས་འབད་བ་ཅིན་ཨ་ཙི་ཆུ་ཡོད་པ་ཅིན་ཏེ་ང་བཅས་ཀྱིས་ཨ་ནཱ་ལུ་རི་ཌིང་ད་ཅི་ང་བཅས་ང་གིས་པེ་ར་མི་ཊར་ཟེར་ཞུ་ཡི་པ་ལགས། ཏེ་ཨ་ནི་པེ་ར་མི་ཊརསི་ག་ར་ཏེ་ཚངམ་སྦེ་ནཱ་ལུ་ཐོན་འོང་ལགས་འཕྲུལ་ཆས་ནང་ལུ། དེ་མེན་ཏེ་ས་སྐམ་ཀྲོག་ཀྲོ་ཅིག་ནང་རྐྱངམ་ཅིག་འབད་བ་ཅིན་ཏེ་ཨ་ནི་གཞན་མི་པེ་ར་མི་ཊར་ཚུ་ཐོན་མི་ཚུགས་ཟེར་ཞུ་ནི་ལགས། ད་ཨ་ནི་ལག་ལེན་འཐབ་ད་ཡང་ཏེ་ཨ་ནི་ལྕགས་འདི་ག་ར་མར་རྩ་ནང་བཙུགས་དགོ་ལགས། ཏེ་ཨ་ནི་སྦེ་བཙུགས་ཚརཝ་ཅིག་དེ་ལས་ཏེ་ང་བཅས་ཀྱིས་ད་ཨ་ནི་པེ་ར་མི་ཊར་ཟེར་ཞུ་མི་འདི་ད་ཨ་ནཱ་ག་ར་ཨ་ནཱ་ཐོན་འོང་ལགས་ཨ་ནཱ་ལུ། ཏེ་ད་ལྟོ་ཨ་ནི་ས་གོ་བཟུམ་ཅིག་ནང་འབད་བ་ཅིན་ཏེ་NPK་ལོ་འདུག་ལགས། ཏེ་ཨ་ནི་ཏེ་ལོ་ཡོདཔ་ད་ར་ཏེ་ལུད་ག་དེ་སྦེ་བླུག་ནི་ཨིན་ན་ག་དེམ་ཅིག་བླུག་དགོཔ་ཨིན་ན་ཏེ་ཨ་ནི་མཁྱེན་དགོ་པ་ཅིན་ཏེ་ང་བཅས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་གཅིག་ཁར་ཏེ་འབྲེལ་བ་འཐབ་པ་ཅིན་བཏུབ་ཟེར་ཞུ་ནི་ཨིན། ང་བཅས་ཆ་ཁྱབ་ཀྱིས་གནམ་གཤིས་འགྱུར་བ་དང་ས་བཅུད་མར་ཉམས་ཀྱི་གདོང་ལེན་འདི་ཚུ་བྱུངམ་བྱུང་ས་ར་ཡོདཔ་ལས་ཡུན་བརྟན་ས་བཅུད་འཛིན་སྐྱོང་འཐབ་ནི་དང་སོ་ནམ་གོང་འཕེལ་གྱི་དོན་ལུ་ས་བརྟག་དཔྱད་འབད་ནི་འདི་གནམ་མེད་ས་མེད་ཁག་ཆེཝ་ཨིན། དེ་འབད་ནི་འདི་གིས་ང་བཅས་ག་ར་མཉམ་རུབ་ཀྱི་ཐོག་ལས་ས་ཡི་འཕྲོད་བསྟེན་འདི་གཙོ་རིམ་བཟུང་སྟེ་ཕྱག་ལཱ་མཛད་པ་ཅིན་ས་ལས་བརྟེན་པའི་སོ་ནམ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་ད་རེས་དང་མ་འོངས་བུ་བརྒྱུད་ཀྱི་མཐའ་དོན་ལུ་བདག་འཛིན་འབད་ཚུགས་ནི་མས་ཟེར་ཞུ་ནི། ས་བརྟག་དཔྱད་འབད་ནི་འདི་གལ་ཆེན་ཅིག་ཨིནམ་ལས་གཞུང་གི་ཁ་ཐུག་ལས་གོང་ལུ་འགྲེམས་སྟོན་འབད་མི་གི་འཕྲུལ་ཆས་འདི་ཚུ་མཁོ་སྒྲིག་འབད་དེ་རྫོང་ཁག་དང་རྒེད་འོག་ཚུ་ལུ་བཀྲམ་སྤེལ་འབད་ནི་གི་དོན་ལུ་མ་དངུལ་རྒྱབ་སྐྱོར་གནང་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། དེ་མེན་པ་ཅིན་མི་སེར་སོ་ནམ་པ་ཚུ་གིས་ས་བརྟག་དཔྱད་འབད་དགོ་པའི་སྐོར་ལས་ཧ་གོ་སྟེ་ར་འབད་རུང་ས་ཐག་རིང་ནི་འདི་གིས་ཞབས་ཏོག་ལེན་ནི་ནང་ལུ་ལཱ་ཁག་རྐྱབ་ནི་མས་ཟེར་ཞུ་ནི། མཇུག་ར་མི་སེར་སོ་ནམ་པ་ཚུ་གི་ཁ་ཐུག་ལས་འབད་རུང་རང་གིས་སྤྱོད་དེ་ཡོད་པའི་ས་འདི་བརྟག་དཔྱད་ག་དེ་དྲག་དྲག་འབད་གནང་ཟེར་བསྐུལ་མ་ཞུཝ་ཨིན། ས་བརྟག་དཔྱད་ལས་བརྟེན་ཏེ་རང་གི་ས་ཡི་སྐོར་ལས་ལེགས་ཤོམ་སྦེ་ཧ་གོ་ནི་དང་རྫས་ལུད་མང་ཉུང་རན་ཏོག་ཏོ་བླུགས་ཏེ་རང་གི་ཟད་འགྲོ་མར་ཕབ་འབད་ཚུགས་པའི་གི་ཁར་ལུ་རང་བཞིན་གནས་སྟངས་བཙོག་པ་ཞུ་ནི་ལས་འཛེམ་ཚུགསཔ་ཨིན། མི་སེར་སོ་ནམ་པ་ཚུ་གིས་ས་བརྟག་དཔྱད་དང་འབྲེལ་རྒྱབ་སྐྱོར་རེ་ལེན་དགོ་པ་ཅིན་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་དང་ཡང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཚུ་ནང་ལུ། དེ་མེན་རུང་སེམས་རྟོགས་ཁ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བའི་ནང་ལུ་ཐད་ཀར་དུ་འབྲེལ་བ་འཐབ་གནང་ཟེར་ཞུ་ནི། དང་པ་ར་ང་ར་གི་མིང་འདི་འབད་བ་ཅིན་ཏེ་བཙན་སྐྱོགས་ཟེར་སླབ་ཨིན་ལགས། ཏེ་ལོ་འབད་བ་ཅིན་ཏེ་26་ཨིན་ལགས། ད་ལཱ་ཟེར་སླབ་རུང་ད་གཞུང་གཡོགཔ་དང་འདི་ཚུ་འདི་ག་ནི་མེད་ལགས། ཏེ་ང་ར་ཧེ་མ་དཔེ་ཆ་ཅིག་ལྟ་སྦེ་དེ་ལས་དགེ་སློང་ནང་ཅིག་སྡོད་སྦེ་ཏེ་ང་ར་དགེ་སློང་གྲུབ་ཅི་ཨིན་ལགས། ད་རེས་ཀྱི་ཏེ་ང་བཅས་གསོ་བའི་ཁ་ཐུག་ལས་ཨ་ནི་གི་ལས་རིམ་འདི་ང་བཅས་ཕམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ང་བཅས་ར་ཨ་ལུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་ཁ་ཐུག་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཏེ་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་བཅས་འདི་ཚུ་གི་བསླབ་བྱ་འདི་ཚུ་ཡང་ག་ནི་མེད་པས། ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ང་བཅས་ཚོགས་བརྡ་བཏང་སྟེ་ཨ་ནི་སྦེ་ཏེ་ང་བཅས་རའི་ཁ་ཐུག་ལས་ད་ད་རེས་ཚུན་ཚོད་ཏེ་མ་འབད་ཟེར་སླབ་ནི་མེད་ལགས། ཨ་ནི་བཟུམ་སྦེ་འབད་དོ་ཅི་ལགས། ཏེ་ད་ད་རེས་ཨ་ནི་བཟུམ་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ད་ཨ་ལུ་འདི་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། བཅས་སེ་ཤཱན་ཅིག་འབད་བ་ཏེ་སྨོ་ལགས། ཌེ་ཌི་ཨེནཌ་མི་གི་སེ་ཤཱན་ཨ་ནཱ་ལུ་ཏེ་ང་བཅས་ཀྱིས་ད་ག་དེམ་ཅིག་ཨ་པ་དང་ཨའི་ཚུ་མོ་ཚུ་ཨ་པ་ཁག་ཆེ་ཨིན་ན་ཏེ་ང་བཅས་ཀྱིས་ཨ་ཙི་ཁོང་ལུ་ཤེག་སླབ་ཅི་པ། ད་ཨ་ནི་འབདཝ་ད་ནེགསིཊ་ORC ནང་ལས་ཕར་ཏེ་ཁོང་ཨ་ཙི་མོམ་སྦེ་ཐོན་འོང་ཟེར་ང་བཅས་རེ་བ་བསྐྱེད་དོ། ཏེ་ཐོན་འོང་ཟེར་ར་མནོཝ་མས་ལགས། ཨ་པ་འདི་ཚུ་ལུ་ད་རེས་འདི་ད་ཅི་འགོ་དང་པ་ཕརསཊ་ཊའིམ་སྦེ་འབད་ནི་དེ་གིས་ནེགསིཊ་ཊའིམ་ནང་ག་དེ་སྦེ་འོང་ག་སླབ་མི་ཤེས་པས། ང་གིས་འབད་བ་ཅིན་འོང་ཟེར་ར་མནོཝ་མས། བི་ཀོཛ་ཁོང་ཨ་ཙི་ཨིན་ཊ་རེསཊ་ཅིག་ཤོར་འབད་ནི་འདུག་པ་ལགས། ཨ་ནི་ཕན་ཐོགས་པས། ཨ་ལུ་ཨ་ནི་བཟུམ་དགའ་ནི་མས་ཟེར་བ་ཅིན་ཏེ་ཁོང་ཡང་ཨ་ལུ་ལུ་དགའ་ནི་དེ་གིས་ཤུལ་ལས་ཨ་ལུ་ལུ་ཕན་ཐོགས་པས་ཟེར་མནོ་ནི་དེ་གིས་ཁོང་ཡང་ཨ་ཙི་སྤྲོ་བ་སྐྱེ་ནི་བཟུམ་མཐོངམ་མས་ལགས། ཏེ་ད་རུང་ཨི་ཝན་ང་བཅས་ར་གི་ཝརཀ་ཨེ་རི་ཡ་ནང་ལས་ཕར་ཨ་ནི་མེལ་འདི་ཚུ་སྨོ་ལགས། ཕོ་སྐྱེས་འདི་ཚུ་ཁོང་ཡང་ཨ་པ་སྦེ་མི་འོང་མས་པ། ཏེ་ཁོང་ཡང་ཨ་ནི་གི་སྐོར་ལས་ཧ་གོ་འབདཝ་ད་ཝའེ་ང་ཡང་འགྱོ་དགོཔ་འདི་ཁག་ཆེ་མས་ཟེར་ཁོང་གི་ཁ་ཐུག་ལས་ར་ཨ་ནི་བཟུམ་སྦེ་འབད་འབདཝ་ད་ལུ་ཏེ་ད་ལས་ཕར་ད་འབད་རུང་འོང་ཟེར་ར་མནོཝ་མས་ཨ་པ་འདི་ཚུ་ལུ། ཨ་ལུ་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ཨ་ལུ་ཚུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་སྐོར་ལས་ནཱ་ལས་མ་བཏུབ་སྦེ་གསུངས་དེས་ཟེར་ཞུ་ནི་ལགས། ད་རེས་ང་བཅས་ཀྱིས་ཧ་གོ་མི་འདི་ར་དང་པ་ར་ཕམ་ཨ་ལུ་སྐྱེ་བའི་གི་ཉིནམ་ལས་འགོ་བཙུགས་ཏེ་ཨ་ལུ་ལུ་ག་ཅི་ར་ཨ་ནི་གི་ཡང་ཅིན་ང་བཅས་ར་བསླབ་བྱ་གི་ཐོག་ལས་ཡང་ཅིན་ང་བཅས་ཀྱི་གཟུགས་ཀྱི་ཐོག་ལས་ཡང་ཅིན་ང་བཅས་ཀྱི་ཨ་ནི་ལགཔ་གི་ཕྱག་རྒྱ་གི་སྐོར་ལས་སྦེ་ཟླཝ་དྲུག་དང་བདུན་གྱི་བར་ན་ཨ་ནི་སྦེ་བསྟེན་དགོ་ཟེར་མས། ནཱ་ལས་འདི་ཞབས་བྲོ་ཅིག་བསྟན་ཏེ་པ་ལགས། ཅེ་རེ་བཏང་ཅེ་རེ་བཏང་སླབ་མི་ཅིག་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རུང་ཞབས་བྲོ་ཨ་ནི་རྐྱངམ་ཅིག་མེན་པར་སོ་སོ་ཡང་ང་རའི་ཁ་ཐུག་ལས་བཟོ་སྦེ་ཨ་ལུ་ལུ་སྟོན་ནི་ཟེར་ལགས། ང་གིས་ཏེ་ཨ་ནི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་དང་ཏེ་ཨ་ལུ་ཕྱི་ཁ་ལས་ཕར་བཤལ་འཁྱིད་ཏེ་ནེ་ཅར་འདི་ཚུ་ཨ་ཙི་ཙི་ཁོང་ར་མིག་ཏོ་གིས་མཐོང་ནི་དང་ཏེ་ལྟདམོ་བལྟ་ནི་ཏེ་ཨ་ལུ་ལགཔ་འཁྱུ་ནི་དང་རྐངམ་འཁྱུ་ནི་ཨ་ལུ་གི་རྩེདམོ་རྩེ་ནི་གི་དོན་ལུ་ཆ་རོགས་འབད་ནི་འདི་ཁག་ཆེ་ཟེར་མནོཝ་མས་ལགས། ཨ་ལུ་ལུ་ཨ་ཙི་དཔེ་ཆ་བཟུམ་སྟོན་ནི་གི་དེ་ལས་ཅ་ལ་འདི་ཚུ་གི་ཅ་ཆས་ཀྱི་མིང་འདི་ཚུ་སྟོན་ནི་དེ་ལས་ཨ་ནི་འདི་ཚུ་གིས་ཁག་ཆེ་མནོཝ་མས་ལགས། ད་འདི་ནང་འདི་ང་གིས་འབད་བ་ཅིན་འདི་འདྲ་འདྲ་ར་འབད་དགོ་པས་མེན་ན་ལགས། ཨའི་རྐྱངམ་ཅིག་ལུ་འགན་ཁུར་ཕོག་སྡོད་མི་བཏུབ་པས་ལགས། འདི་ག་ཅི་སྨོ་སླབ་པ་ཅིན་ཨའི་ཡང་ཁྱིམ་མགུ་ཏོ་བཀལ་སྦེ་སྡོད་ནི་རྐྱངམ་ཅིག་མེན་པས་ལགས། ལཱ་ག་ཚོད་མེད་ཐོནམ་མས་ལགས། ད་ཐེ་ཏེ་ག་ཏེ་འགྱོ་ནི་ཐོནམ་མས། ཐེ་ཏེ་ག་ཅི་འབད་དགོཔ་ཐོནམ་མས། ཨ་ནི་འབདཝ་ད་ཨ་པ་གཅིག་ཁར་ལུས་འོང་ལགས། ད་འགན་ཁུར་འདི་ཨ་པ་དང་ཨའི་འདྲ་འདྲ་ར་འབག་པ་ཅིན་འདི་ར་དྲག་ནི་མས་ཟེར་མནོཝ་མས། ཨའི་འདི་ནཱ་འདྲཝ་ཅིག་འབད་བ་ཅིན་ཁྱིམ་ནང་ཨ་པ་རྐྱངམ་ཅིག་འབད་བ་ཅིན་ཨ་པ་གིས་འདི་ཆ་རོགས་འབད་མི་ཚུགས་ནི་མས་ལགས་ཨ་ལུ་ལུ། ད་ཨ་ནི་གིས་ཨའི་དེ་སྦེ་གོ་ལུ་ར་འདྲ་འདྲ་སྦེ་ར་ཕར་དང་ཚུར་ཁོ་གིས་ཚ་ཚ་སྦེ་ཨ་ནི་ཆ་རོགས་འབད་དགོ་པས་ཟེར་སླབ་ནི་མས། ཨའི་དང་ཨ་པ་ཟེར་མི་འདི་ང་གིས་འབད་བ་ཅིན་གཉིས་ཆ་ར་ཅོག་ར་འཐདཔ་སྦེ་ད་འགན་ཁུར་ཡང་གཉིས་ཆ་ར་འདྲ་འདྲ་ར་འབག་དགོ་པས་ཟེར་ཞུ་ནི། ད་ཨའི་དེ་འབདཝ་ད་ཨའི་གིས་འབད། ཨ་པ་དེ་འབདཝ་ད་ཨ་པ་གིས་འབད། དེ་གཅིག་གཅིག་ལུ་ཨན་ཌར་སི་ཊེན་ཌིང་གི་ཐོག་ལུ་འབད་དགོ་པས་ཟེར་ཞུ་ནི། ཏེ་ད་ང་རའི་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་པ་ཅིན་ཏེ་ནཱ་ལས་ཕར་འཕྲོ་མཐུད་དེ་ར་བཅའ་མར་གཏོགས་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི། ཨ་ལུ་གི་ཨ་པ་འདི་ཚུ་ལས་ཏེ་ང་རའི་ཁ་ཐུག་ལས་ཏེ་ནེམ་ཅིག་ཞུ་ནི་ལགས། ད་རེས་ཀྱི་ཏེ་ལས་རིམ་འདི་ཏེ་ང་བཅས་ར་ཨ་ལུ་གི་གཅེས་སྐྱོང་གི་དོན་ལུ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས་ལགས། དགེ་རྩ་ཡར་མི་ཨ་པ་ཚུ་གིས་རང་སོའི་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བའི་ཐོག་ལས་གསོ་སྐྱོང་འབདཝ་ཨིན། གསོ་བའི་ལས་བྱེདཔ་ཚུ་གིས་འབྲུག་རྒྱལ་ཁབ་ཐེམ་ཐེ་ཁ་ལས་ཕར་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བ་བཟོ་ནིའི་དོན་ལུ་བརྩོནམ་དར་ཁྱབ་བཏང་དོ། མི་དམངས་གསོ་བའི་ལྟེ་བ་དང་གྲོང་གསེབ་སྨན་བཅོས་ཁང་ཚུ་ནང་C4CD པླཱས་ཀྱི་ལས་རིམ་ཕུལཝ་ཨིན། དེ་ཡང་གསོ་བའི་ལས་བྱེདཔ་ཚུ་གིས་ཕམ་ཚུ་ལུ་རྩེད་རིགས་ཅན་གྱི་ཨ་ལུ་སྐྱོང་ཐངས་ཀྱི་སྐོར་ལས་སྟོན་བྱིནམ་མ་ཚད་ཨ་ལུ་ཚུ་ལུ་ཁག་ཆེ་བའི་དུས་དང་དུས་སུའི་བརྟག་ཞིབ་ཚུ་ཡང་འབད་བྱིནམ་ཨིན། ལས་རིམ་ཚུ་གི་སྐོར་ལས་ཁ་སྐོང་ཤེས་ནི་དང་བཅའ་མར་གཏོགས་ནི་དང་འདོད་ཡོད་པ་ཅིན་རང་སོའི་གསོ་བའི་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གལ་ཆེན་ཞུ་གེ་ལགས། གཞུང་གྲྭ་ཚང་གི་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་གིས་དགེ་ལེགས་ཕུག་རང་བྱུང་ལུང་ཕྱོགས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་སྒྲུབ་ནི་ནང་ལུ་ཕན་ཐོགས་ནི་ཨིན་མས། སྤ་རོ་ལུ་ཟ་ཁང་དང་ལག་བཟོ་གི་ཚོང་ལཱ་འབད་མི་ཚུ་གིས་འབྲུག་གི་གསར་གཏོད་གྲོས་འཛོམས་ལས་བརྟེན་ཚོང་ལཱ་འདི་ཡར་དྲག་འགྱོ་བའི་གི་རེ་བ་བསྐྱེདཔ་ཨིན་མས། ཨོས་ཊེ་ལི་ཡ་ལུ་སྡོད་མི་འབྲུག་མི་ཚུ་མི་དབང་མངའ་བདག་རིན་པོ་ཆེ་བྱོན་བཞུགས་འབད་ནི་ནང་སང་ལང་སྟེ་ཡོདཔ་ཨིན་མས། གནས་ཚུལ་ཁ་གསལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཁ་ཙ་རྒྱལ་ས་ལུ་སྦེ་གསང་སྔགས་རྡོ་རྗེ་ཐེག་པ་ལྟེ་བའི་གི་ལས་འགུལ་ཡིག་ཚང་འདི་སྒོ་འབྱེད་མཛད་གནང་ནུག། ཏེ་ཡིག་ཚང་གསརཔ་འདི་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ཁྲོམ་ཚོགས་གོང་འཕེལ་གྱི་དོན་ལུ་ཁག་ཆེ་བའི་གི་ལས་རིམ་ཅིག་ཨིན་མས། གཞུང་གྲྭ་ཚང་གིས་བཀོད་མི་ནང་ལུ་ལས་འགུལ་འདི་གིས་ལྷ་ཁང་དང་མཆོད་རྟེན་ཚུ་བཞེངས་ནི་རྐྱངམ་ཅིག་མེན་པར་མི་སྡེ་ནང་ལུ་དུས་ཀྱི་འགྱུར་བ་དང་བསྟུན་དགོས་མཁོ་ཚུ་སྒྲུབ་ནི་གི་དམིགས་ཡུལ་ཡང་བསྐྱེད་དོ་ཟེར་བཤད་ཅི། དགེ་ལེགས་ཕུག་འདི་འཛམ་གླིང་ནང་ལུ་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་ཅིག་ལུ་འགྱུར་ནི་ཨིནམ་ལས་ཡིག་ཚང་འདི་གིས་ཏེ་གཞུང་གྲྭ་ཚང་དང་གཞུང་དེ་ལས་ཕྱིའི་མ་རྩ་གཞི་བཙུགས་འབད་མི་ཚུ་གི་བར་ན་མཉམ་འབྲེལ་འབད་ནི་ནང་ལུ་ཕན་ཐོགས་ནི་ཨིན་མས། ད་ཐིམ་ཕུག་ཨོ་ལ་ཁ་ལུ་སྒོ་ཕྱེ་སྟེ་ཡོད་མི་གསང་སྔགས་རྡོ་རྗེ་ཐེག་པ་ལྟེ་བའི་གི་ཏེ་ལས་འགུལ་ཡིག་ཚང་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་སྒྲོལམ་གྱིས་ཏེ་གཞུང་གྲྭ་ཚང་གི་བརྡ་བརྒྱུད་དང་བརྡ་དོན་འཕྲུལ་རིག་འགོ་དཔོན་ཐུབ་བསྟན་རྒྱ་མཚོ་དང་གཅིག་ཁར་ལུ་ཏེ་དྲི་བ་དྲིས་ལན་འབད་ཡོད་མི་འདི་ཕུལ་གེ་ཟེར་ཞུ་ནི། འདི་གཟིགས་གནང་ལགས། གསང་སྔགས་རྡོ་རྗེ་ཐེག་པ་ཟེར་མི་འདི་ག་ཅི་ཨིན་ན་ཅིག་ད་འདི་ད་བཀའ་བརྒྱུད་དང་རྙིང་མ་གི་ཆོས་དང་གཅིག་ཁར་ལུ་མ་འདྲཝ་ཅིག་ག་ཅི་ཡོད་ག་ཨ་ནི་ཅིག་གསུང་གནང་ལགས། དང་པ་ར་ང་བཅས་ར་གསང་སྔགས་ཟེར་མི་འདི་ཏེ་ད་ཆོས་ཀྱི་ནང་ལས་ཆོས་གནམ་མེད་ས་མེད་ཟབ་དྲགས་ཅིག། ཏེ་སངས་རྒྱས་ཀྱི་ཆོས་མཐའ་མ་འདི་ར་ཏེ་གསང་སྔགས་ཀྱི་ཆོས་འདི་ཏེ་གསུངས་གསུངསམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་བཀའ་བརྒྱུད་དང་རྙིང་མ་མ་ཡིན་པའི་གི་ཆོས་ཅིག་ཨིན་ན་ཟེར་བ་ཅིན་ཏེ་ང་བཅས་ར་རྙིང་མའི་གི་ལུགས་སྲོལ་ལུ་ར་རོགས་གསང་སྔགས་ཀྱི་ཆོས་སྟོན་མི་ལེ་ཤ་ཡོད་ཟེར་ཞུ་ནི། ཏེ་དེ་ལས་ང་བཅས་ར་འབྲུག་པ་བཀའ་བརྒྱུད་པའི་གི་ཉམས་ལེན་གཙོ་བོ་འདི་ཏེ་གསང་སྔགས་གུ་ར་འགྱོ་ཡི་ཟེར། ཏེ་ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་འདི་ཏེ་གསང་སྔགས་ཀྱི་ཆོས་དར་བའི་གི་ཏེ་རྒྱལ་ཁབ་མཇུག་ཅིག་སྦེ་ཏེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ཨིན་ལགས། ད་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འདི་ད་འཛམ་གླིང་ནང་ལུ་གསང་སྔགས་རྡོ་རྗེ་ཐེག་པ་གི་ལྟེ་བ་བཟུམ་ཅིག་སྦེ་བཟོ་ནི་གི་དམིགས་གཏད་ཅིག་ཨིན་མས་སྨོ་ལགས། ད་འདི་འབད་ནི་གི་དོན་ལུ་གཞུང་གྲྭ་ཚང་གི་ཁ་ཐུག་ལས་ག་དེ་སྦེ་ར་འབད་ནི་གི་འཆར་གཞི་ཚུ་ཡོད་ག་ཨ་ནི་ཅིག་གསུང་གནང་ལགས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་ཏེ་ང་བཅས་ར་འཛམ་གླིང་ནང་ལུ་གསང་སྔགས་ཀྱི་ལྟེ་བ་ཅིག་སྦེ་བཟོ་ནི་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་འདི་ད་ལྟོ་གསང་སྔགས་ཀྱི་བསྟན་པ་དར་ཡོད་པའི་གི་ཏེ་རྒྱལ་ཁབ་ནང་ལས་མཇུག་ཅིག་ཨིན་པས་ཟེར། ད་ཨ་ནི་ཡུན་བརྟན་སྦེ་གནས་ཐབས་ལུ་དམིགས་ཏེ་གིས་སྦེ་ཏེ་མ་གི་ད་ང་བཅས་ར་གི་དྲན་ཤེས་ཁྲོམ་ཚོགས་ནང་ལུ་ཏེ་འདི་ད་གསང་སྔགས་དང་འབྲེལ་བའི་གི་ཏེ་ལྷ་ཁང་ཨིན་རུང་འདྲ་དཀྱིལ་འཁོར་ཨིན་རུང་འདྲ་འདི་ཚུ་ད་སྤོས་གླང་དང་འདི་ཚུ་ལེ་ཤ་སྦེ་བཟོ་ཞིནམ་ད་སྦེ་ཏེ་འཛམ་གླིང་ནང་ལུ་ད་ང་བཅས་ར་གསང་སྔགས་ཀྱི་ཆོས་འདི་ཏེ་མི་ཉམས་གོང་འཕེལ་བཏང་སའི་གི་ས་གོ་བཟུམ་ཅིག་སྦེ་ཏེ་ང་བཅས་ར་གིས་འབད་བ་ཅིན་དེ་སྦེ་ཚོརཝ་མས་ཟེར། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་ཏེ་གནམ་མེད་ས་མེད་ཁག་ཆེཝ་གཟིགས་ཏེ་གིས་ར་ཏེ་གསང་སྔགས་ཀྱི་ཆོས་འདི་ཏེ་གཅིག་འདི་ང་བཅས་ར་འབད་བ་ཅིན་ཏེ་འཕྲལ་ཕུགས་ལུ་ར་ཏེ་སངས་རྒྱས་ཚུགས་པའི་གི་ཆོས་ཅིག་འབད་ནི་འདི་གིས་ཏེ་ང་བཅས་ར་གི་མ་གི་ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ཏེ་གསང་སྔགས་ཀྱི་ཆོས་འདི་དེ་སྦེ་བཙུགས་འགྱོ་མི་འདི་ཡང་ཏེ་ང་བཅས་ར་གི་དམིགས་གཏད་གཙོ་བོ་འདི་འབྲུག་རྒྱལ་ཁབ་ཀྱི་དཔལ་འབྱོར་བཟུམ་ཅིག་འབད་རུང་ཏེ་འདི་འཕྲལ་ཕུགས་གཉིས་ལུ་ར་ཏེ་དེ་བཟུམ་སྦེ་ཡུན་བརྟན་སྦེ་ཏེ་ཐོབ་ཚུགས་པའི་གི་ཐབས་བཟུམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ད་མ་འོངས་པ་ལུ་མ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ཁ་ལུ་སྡོད་མི་དང་མ་རྩ་གཞི་བཙུགས་འབད་མི་འདི་ཚུ་ག་ར་ཕྱི་ཁའི་མི་འདི་ཚུ་ཨིན་མས་སྨོ་ལགས། ད་འདི་གི་དོན་ལུ་ད་ཆོས་ལུགས་སོ་སོ་འཛིན་མི་མི་འདི་ཚུ་གི་དོན་ལུ་གཞུང་གྲྭ་ཚང་ཁ་ཐུག་ལས་གནས་སྟངས་ལེགས་ཤོམ་དང་སྟབས་མ་བདེཝ་ག་ནི་ཡང་མེདཔ་སྦེ་བཟོ་ནི་གི་དོན་ལུ་ག་ཅི་ར་མཛད་དོ་ག་ཨ་ནི་ཅིག་གསུང་གནང་ལགས། ད་འདི་གི་ཐད་ཁར་བཟུམ་ཅིག་འབད་རུང་ང་བཅས་ར་ནང་པའི་གི་ཆོས་འདི་ནང་ལུ་ཏེ་དཔེར་ན་ལུ་སེམས་ཁམས་ཀྱི་ཞི་གནས་སྒོམ་ཐངས་ལོ་ཟེར་མི་ཚུ་ག་ར་ཏེ་ཆོས་ཨིན་ཅི་མིན་ཅི་ནང་པའི་གི་ཆོས་མེན་པ་ལགས། ཏེ་ཆོས་ལུགས་ག་ཅི་གིས་འབད་བཏུབ་ཨིན་ལགས། ད་ང་བཅས་ར་གི་ཏེ་མེ་ཌི་ཊེ་ཤཱན་ཟེར་མི་ཏེ་སྒོམ་ཉམས་ལེན་འདི་ཚུ་ཏེ་ཨ་ནི་ཚུ་ག་ར་ང་བཅས་ར་གི་སེམས་ཁ་ལུ་ཏེ་ལེགས་ཤོམ་སྦེ་མནོ་ཚུགས་པ་ཅིན་ཏེ་ཨིན་ཅི་མིན་ཅི་ལྷ་ཚོགས་སྒོམ་འབད་དགོ་པའི་ཆོས་སྦེ་མེན་ཟེར། ཏེ་ང་བཅས་ར་གི་ཨ་ནི་ཚུ་འདི་ག་ར་གི་ཆོས་ལུགས་ག་གིས་འབད་བཏུབ་པའི་ཆོས་ཨིན། ད་ཨ་ནི་བཟུམ་གྱི་ཐད་ཁར་ལས་འབད་རུང་ང་བཅས་ཀྱི་ལས་རིམ་འདི་ཚུ་ད་ནཱ་བུ་གིས་ད་ལྟོ་གསུང་དོ་བཟུམ་སྦེ་ར་རྒྱལ་སྤྱི་གི་ཏེ་ཆོས་ལུགས་མ་འདྲཝ་སྦེ་འོང་མི་ཚུ་ལུ་ལས་རིམ་ཚུ་ཡང་ང་བཅས་ཀྱིས་ད་ལྟོ་བརྩམས་དང་བརྩམ་བཞིན་དུ་ར་ཡོད་ཟེར་ཞུ་ནི་སྦེ་ཨིན་ལགས། གཞུང་གྲྭ་ཚང་ཁ་ཐུག་ལས་ད་མར་ལུ་མཆོད་རྟེན་དང་ལྷ་ཁང་འདི་ཚུ་རྐྱངམ་ཅིག་བཞེངས་ནི་ཨིན་ན་ཡང་ན་གཞན་མི་ལས་འགུལ་མ་འདྲཝ་འདི་ཚུ་མཛད་ནི་གི་འཆར་གཞི་རེ་ཡོད་ག་ཨ་ནི་ཅིག་གསུང་གནང་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་འདི་དང་འདི་ཟེར་ཏེ་ད་ལྟོ་གཏན་གཏན་སྦེ་ཞུ་མི་ཤེས་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ནཱ་ལས་ཕར་གྱི་གནས་སྟངས་དང་འཁྲིལ་དེ་ལས་ལས་རིམ་དང་ལས་སྣ་འདི་ཚུ་ཡང་ང་བཅས་ཡིག་ཚང་གཞི་བཙུགས་འབད་དེ་གིས་སྦེ་ལཱ་འབད་དགོ་མི་གི་དམིགས་གཏད་གཙོ་བོ་འདི་ར་ཏེ་ད་ནཱ་ལས་ཕར་གྱི་ང་བཅས་ར་གྲྭ་ཚང་དང་འབྲེལ་བའི་གི་མར་ལུ་ལས་འགུལ་རྣམ་པ་སྣ་ཚོགས་ཏེ་ག་བཟུམ་ར་འོང་སྟེ་འབད་རུང་ང་བཅས་ཀྱིས་ནཱ་ལས་ཕར་ད་ནཱ་བུ་གིས་ད་ལྟོ་གསུང་དོ་བཟུམ་སྦེ་མཆོད་རྟེན་རྐྱངམ་ཅིག་མེན་པར་ལྷ་ཁང་རྐྱངམ་ཅིག་མེན་པར་ཏེ་དམིགས་བསལ་གྱི་ཏེ་ད་ང་བཅས་ར་གི་དཔེར་ན་ལུ་འགྲེམས་སྟོན་ཁང་བཟུམ་དེ་ལས་སྒོམ་ཉམས་ལེན་གྱི་བཟུམ་དེ་བཟུམ་གྱི་རྣམ་པ་སྣ་ཚོགས་ཅིག་འོང་ནི་མས་པ་ལགས། ཏེ་མི་སྡེ་ལུ་ཁག་ཆེཝ་དང་ཏེ་དེ་ལས་དུས་སྐབས་ལུ་ཏེ་ག་འདི་ཁག་ཆེ་ག་ཏེ་ཨ་ནི་ལུ་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་ཏེ་དེ་སྦེ་བཟོ་འཐེན་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་དྲི་བ་མཇུག་འདི་ར་ལགས། རྒྱལ་ཁབ་སོ་སོ་གི་མི་འདི་ཚུ་དང་ནང་པའི་ཆོས་ལུགས་འཛིན་མི་འདི་ཚུ་ལུ་ལགས། གཞུང་གྲྭ་ཚང་ཁ་ཐུག་ལས་རྒྱབ་སྐྱོར་དང་ངོས་ལེན་འདི་ཚུ་ག་དེ་སྦེ་ར་ཡོད་ག་ཨ་ནི་ཅིག་ལགས། ད་ཨ་ནི་ཡིག་ཚང་འདི་གིས་སྦེ་འབད་ཞིནམ་ད་དཔེར་ན་ད་འདི་ནང་ལུ་ང་བཅས་ར་ཏེ་མ་གི་ད་ང་བཅས་ར་གྲྭ་ས་དང་འབྲེལ་བའི་གི་ལས་སྣ་ཚུ་གུ་སྦེ་ཕྱག་ལཱ་གནང་མ་འོང་མི་དང་དེ་ལས་འདི་ལུ་རྒྱབ་སྐྱོར་འབད་འོང་མི་ཚུ་ལུ་ཏེ་ག་ར་གཞུང་དང་ཏེ་དེ་ལས་གྲྭ་ས་གི་བར་ན་ཏེ་ལགཔ་མཐུད་དེ་གིས་སྦེ་ཏེ་ལཱ་འབད་མི་བཟུམ་ཅིག་སྦེ་ད་ཨ་ནི་ཡིག་ཚང་འདི་ཏེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་འཁོད་ཀྱི་མི་ཚུ་གིས་ཁྲུས་འབབ་ཀྱི་ཉིནམ་འདི་ནངས་པ་བརྩི་སྲུང་འབད་ཚུགས་ནི་ཨིནམ་ད་ཏེ་ཁྲུས་འབབ་ནི་གི་དུས་ཚོད་འདི་འབད་བ་ཅིན་དྲོ་པ་གི་ཆུ་ཚོད་1དང་སྐར་མ་13ལས་འགོ་བཙུགསཔ་ཨིན་མས། ཏེ་སྤང་རི་ཟམ་པ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་བདུན་ཕྲག་གཅིག་གི་རིང་འཛམ་གླིང་ནང་ལུ་ཏེ་ཆུ་ཡོད་ཚད་ཅིག་བདུད་རྩི་གི་ཏེ་རང་བཞིན་ལུ་འགྱུར་འོང་ཟེར་ཨིན་མས། ཁྲུས་འབབ་ཀྱི་ཉིནམ་འདི་ཁར་གཟུགས་འཁྱུ་བ་ཅིན་ཚེ་རབས་ལས་ཚེ་རབས་སྦེ་བསགས་པའི་ཉོན་མོངས་པ་དང་ལས་སྒྲིབ་ཚུ་ག་ར་དག་སྟེ་རྐྱེན་བར་ཆད་ཚུ་བཟློག་ཚུགས་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། ཏེ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་ད་རེས་ཀྱི་ཟླཝ་ནང་བུམ་པ་གང་སྦེ་ཆུ་འདི་གྱང་ཁ་ཐུག་ལུ་གནོདཔ་ལས་མི་ཚུ་གིས་གཟུགས་འཁྱུ་བའི་སྐབས་གདོང་འདི་གྱང་ཁ་ཐུག་ལུ་བསྒོར་ཏེ་འཁྱུ་བ་ཅིན་ལེགས་ཤོམ་འོང་ཟེར་བཤད་ཅི། ཁྲུས་འབབ་ཀྱི་མཚན་དོན་གཙོ་བོ་འདི་ཏེ་དུས་ཆེན་ཅིག་ཨིན་ཟེར་ཞུ་ནི་ལགས། ཏེ་དུས་ཆེན་ཅིག་འབདཝ་ལས་བརྟེན་ཏེ་གིས་སྦེ་རབ་བྱུང་པ་ཅིན་ཏེ་ང་བཅས་ར་གི་མི་མང་ག་ར་འཛོམས་ཐོག་ལས་ཏེ་བཞེས་སྒོ་འདི་ཚུ་ཡང་ཡོདཔ་ཅིག་དཀར་ཟས་ལུ་ལོངས་སྤྱོད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ར་རང་སོ་སོ་གི་ཁྲུས་འབབ་འདི་དུས་ཆེན་ཅིག་ཨིན་པའི་གི་ངེས་ཤེས་བསྐྱེད་དེ་གིས་སྦེ་དེ་ལས་ང་བཅས་ར་གིས་ཏེ་ད་ཕར་དང་ཚུར་ཏེ་ཕྱག་མཆོད་སྐོར་ར་དཀར་མེ་ཕུལ་ནི་ཏེ་རང་སོ་སོ་གི་སྐོར་ར་ལ་སོགས་པ་གནང་། ཨ་ནི་སྦེ་འབད་ཚུགས་རུང་ཡང་དུས་སྟོན་འདི་བརྩི་སྲུང་ཞུ་རུང་འདི་བརྩི་སྲུང་ཞུ་མི་ཚུ་གི་གྲས་ཁ་ལས་ད་ཨ་ནི་སྦེ་འབད་ཚུགས་པ་ཅིན་འདི་ཆོས་དང་འབྲེལ་བའི་གི་བརྩི་སྲུང་བསམ་གྱིས་མི་ཁྱབ་པ་ཅིག། ད་རུང་ཁོ་གིས་སླབ་མིའི་ནང་ཁྲུས་འབབ་ཀྱི་དུས་ཚོད་ཁར་ཆརཔ་མ་རྐྱབ་སྟེ་ར་འབད་རུང་ཆུ་འདི་ཚུ་བདུད་རྩི་གི་རང་བཞིན་ལུ་འགྱུར་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཟེར་ཨིན་མས། ཏེ་རྒྱལ་ཁབ་ནང་ཁྲུས་འབབ་འདི་ཆརཔ་རྐྱབ་ནི་གི་དུས་ཚོད་རྫོགས་ཏེ་ལོ་ཐོག་བསྡུ་ནི་གི་དུས་ཚོད་འགོ་བཙུགས་པའི་དུས་མཚམས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ནི་ནང་གྲུབ་འབྲས་ཚུ་ཐོན་ཡོད་མེད་ཀྱི་སྐོར་ལས་གསུང་བཤད་ཅིག་གནང་ནི་ཨིན་མས། ཏེ་བློན་ཆེན་གྱིས་ནིའུ་ཡོག་ལུ་བཞུགས་པའི་གི་སྐབས་འབྲུག་མི་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། དེ་ཁར་བློན་ཆེན་གྱིས་ལོ་ངོ་འཆར་གཞི་13པ་དང་རྒྱལ་སྲུང་གི་ལས་རིམ་དེ་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐོར་ལས་གསུངས་ནུག། ད་རུང་བློན་ཆེན་གྱིས་རྒྱལ་ཁབ་ཀྱི་གནས་སྟངས་དང་མ་འོངས་པའི་འཆར་གཞི་དེ་ལས་རེ་འདོད་དང་དམིགས་ཡུལ་ཚུ་གི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། འབྲུག་གི་གསར་གཏོད་གྲོས་འཛོམས་འདི་ཤུལ་མའི་གི་ཟླཝ་ནང་ལུ་འགོ་འདྲེན་འཐབ་ནི་སྦེ་ཡོད་མི་དང་བསྟུན་སྤ་རོ་ལུ་ཟ་ཁང་དང་ལྟ་བཤལ་དང་འབྲེལ་བའི་གི་ཚོང་ལཱ་འབད་མི་ཚུ་གིས་ལྟ་བཤལ་དང་དཔལ་འབྱོར་གྱི་ལས་སྣ་ཚུ་གྲ་སྒྲིག་འབད་བའི་བསྒང་ར་འདུག། གྲོས་འཛོམས་འདི་ནང་ལུ་གྲལ་ཁར་གཏོགས་མི་ཚུ་ཡང་འཕྲུལ་རིག་དང་ལྟ་བཤལ་དེ་ལས་ཚོང་ལཱ་ཚུ་བརྩིས་ཏེ་སྦེ་བཟོ་གྲྭ་ལས་སྡེ་མ་འདྲཝ་ཚུ་འོང་ནི་ཨིནམ་ལས་ཏེ་རྒྱལ་ཁབ་ནང་ལུ་ལས་རིམ་སྦོམ་ཤོས་ཅིག་སྦེ་འོང་ནི་ཨིན་མས། འབྲུག་གི་གསར་གཏོད་གྲོས་འཛོམས་ནང་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ནང་ལས་གྲལ་ཁར་གཏོགས་མི་སྟོང་ཕྲག་ལྷགཔ་ཅིག་སྤ་རོ་ལུ་འཛོམས་པའི་རེ་བ་བསྐྱེདཔ་ཨིན་མས། དེ་གིས་སྦེ་ཟ་ཁང་མཁོ་མངགས་འབད་མི་ཚུ་ཐོན་དོ་ཡོདཔ་མ་ཚད་ཟ་ཁང་ལེ་ཤ་ཅིག་ར་མཁོ་མངགས་འབད་ཚར་ཏེ་འདུག། མ་གཞི་ཟ་ཁང་མང་ཤོས་ཅིག་ར་ལྟ་བཤལ་ལས་ཁུངས་དང་ལྟ་བཤལ་ལས་སྡེ་ཚུ་གི་ཡོངས་འབྲེལ་འཆར་སྒོ་བརྒྱུད་དེ་མཁོ་མངགས་འབད་དོ་ཡོད་རུང་དམིགས་བསལ་གྱི་མགྱོནམ་དང་གསལ་བཤད་འབད་མི་ཚུ་ལུ་འབད་བ་ཅིན་འབྲུག་མི་སེར་རྒྱུ་ནོར་གཞི་བཟུང་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་འདི་གྲོས་འཛོམས་འགོ་འདྲེན་འཐབ་མི་ཨིན་མས། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་སྤ་རོ་ལུ་སི་ཊར་གྱི་གནས་རིམ་ཡོད་མི་ཟ་ཁང་མང་ཤོས་ཅིག་ར་གྲོས་འཛོམས་འདི་གི་དོན་ལུ་མཁོ་མངགས་འབད་ཚར་ཏེ་འདུག་ཟེར་ཨིན་མས། དེ་གིས་སྦེ་ཟ་ཁང་གི་ཚོང་ལཱ་འབད་མི་ཚུ་གིས་གྲོས་འཛོམས་འདི་རྒྱལ་སྤྱིའི་མི་ངོམ་ཚུ་ལུ་འབྲུག་པའི་ལམ་སྲོལ་ཚུ་གསལ་སྟོན་འབད་དེ་མགྲོན་སྐྱོང་གི་ལས་རིམ་ཚུ་ཡར་དྲག་གཏང་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཧ་ཡང་ཅིག་འོང་སྦེ་རྐངམ་གཅིག་བཀལ་ད་རུང་ཝའི་ཁོ་གིས་ང་ཨ་ནཱ་འགྱོ་མི་ཨ་ནི་འདི་ལེགས་ཤོམ་འདུག་ཨ་ནི་སྦེ་འདུག་སྨ་རེ་ཟེར། ཁོ་ར་གི་སོ་ཤལ་མི་ཌི་ཡ་གི་ལགས། ཡ་མི་ཨ་ནི་བཟུམ་ཅིག་འབྲུག་རྒྱལ་ཁབ་ནང་འགྱོ་ནུག་སྨ་རེ་ཟེར། ང་བཅས་འགྱོ་དགོ་པས་ཟེར་མི་ཅིག་ཨ་ནི་ཤར་སྣང་ཅིག་འོང་མས་པ་ལགས། དང་སྣང་ཤར་ནི་ཅིག་ལགས། ཨ་ནི་གིས་འབདཝ་ད་ང་བཅས་ཁོ་གིས་ཁ་སླབ་ད་ང་བཅས་མར་ཀེཊ་འབདཝ་འདྲ་ར་མི་འདྲ་བས་པ་ལགས། ཨ་ནི་གི་ཁྱད་པར་འདུག་ལགས། ད་ཨ་ནི་བཟུམ་སྦེ་ཧ་ཡང་འདི་ཚུ་ལགས། ད་ཟ་ཁང་ནང་ལས་འོང་བྱོན་པ་ཅིན་ཏེ་འདི་ཚུ་ང་བཅས་ཟ་ཁང་འདི་ཚུ་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། ད་ལྟོ་གི་ཕོ་རམ་འདི་མཇུག་བསྡུ་ཞིནམ་ལས་ངེ་གི་ཧོངས་ལས་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་མངམ་གིས་ཤེས་ཚུགས་ནི་མས་ལགས། འབྲུག་རྒྱལ་ཁབ་འདི་ད་ལྟོ་མངམ་གིས་མི་མཁྱེན་པས་པ་ལགས། ཏེ་ད་ལྟོ་ང་གིས་ཤེས་དོ་བཟུམ་འབད་བ་ཅིན་ཨ་ནཱ་ལུ་མངམ་ལི་ཌརསི་སོ་ཤལ་ཨིན་ཕུ་ལུ་ཨེན་སར་མངམ་འདུག་ལགས། ད་ཨ་ནི་འབདཝ་ད་ལུ་ཤུལ་ལས་ང་བཅས་ར་གི་ནང་ལུ་རྒྱལ་ཁབ་ནང་ལུ་ལྟ་བཤལ་པ་འོང་མི་འདི་ཏེ་གྱངས་ཁ་ཡར་འཛེགས་ཏེ་ར་འགྱོ། དེ་དང་གཅིག་ཁར་ད་རེས་སི་ཊར་གྱི་གནས་རིམ་ཡོད་མི་ཟ་ཁང་དག་པ་ཅིག་མཁོ་མངགས་མ་འབད་བར་ཡོདཔ་ཨིན་མས། བུ་ཀིང་འདི་ག་ར་ལུ་ཐོབ་སོང་སླབ་སྟེ་ལགས། ཏེ་ཐོབ་སོང་སླབ་སྟེ་འབདཝ་ད་ལུ་ད་ལྟོ་འདི་ང་བཅས་ག་ཅི་ཐོབ་མེད་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱི་ད་ཨིན་ཇིན་གྱི་བུ་ཀིང་འདི་ཚུ་འོང་མི་འདི་ཚུ་ཡང་ཏེ་ག་ར་ཧོལཌ་སྦེ་བཞག་སྟེ་ཡོད་པས་ལགས། ཏེ་ག་དེམ་ཅིག་སྦེ་ནཱ་གི་འདི་ཚུ་གིས་འོང་པ་ཅིན་ཟེར་མནོ་རིག་ལགས། ཨ་ནི་འབད་ནི་འདི་གིས་ལགས། ཏེ་ཡོད་པ་ཅིན་ཏེ་ང་བཅས་ལུ་ད་གྱལ་མངམ་ཅིག་ཐོབ་པས་ཟེར་སྦེ་ཡང་ཅིན་རུམ་མངམ་ཅིག་དགོ་པས་ཟེར་མི་ཅིག་ད་ལྟོ་ར་གསུངས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར། ཧོ་ཊེལ་ཐི་སི་ཊར་ང་བཅས་ཀྱི་ཧོ་ཊེལ་དང་བཟུམ་སྦེ་ང་བཅས་ལྔ་དྲུག་དེ་ཅིག་ཊའུན་ནང་ཡོད། ཊའུན་གྱི་སྦུག་ལུ་ཨ་ནི་འདི་ག་ར་གི་ནང་ལུ་ཀ་རོ་ཀི་ལོ་ཨ་ནི་བཟུམ་སྦེ་ཡོད་པས་ལགས། ཏེ་ཨ་ནི་གི་དོན་ལས་ང་བཅས་ཀྱིས་གལ་སྲིད་ག་དེམ་ཅིག་སྦེ་ང་བཅས་ཀྱི་ནང་ལུ་ཡང་གེམ་བཙུགས་འབད་བ་ཅིན་ང་བཅས་ཀྱིས་ཨ་ནི་གི་དོན་ལས་ང་བཅས་ཀ་རོ་ཀི་འདི་ཚུ་ཡང་བདམས་བཞག། དེ་ལས་བ་ཛར་གྱི་སྦུག་ལུ་འབད་ནི་འདི་གིས་ང་བཅས་ཀྱིས་འདི་དང་བསྟུན་ཏེ་མི་སེ་ཀུ་རི་ཊི་འབད་རུང་ང་བཅས་ར་གི་འགག་སྡེ་ལུ་སྙན་ཞུ་འབད་ཞིནམ་ལས་ཨ་ནི་གི་དུས་ཚོད་ཀྱི་ཡུན་རིང་དུས་ཚོད་ཀྱི་བར་ན་ལུ་ང་བཅས་ཀྱིས་ཁོང་གི་དོན་ལས་ང་བཅས་ཀྱིས་ཨ་ནི་འབད་ནི་འཆར་གཞི་ག་ར་བརྩམས་ཅི་ལགས། དེ་འབདཝ་ད་ད་ལྟོ་འདི་ང་བཅས་ལུ་བུ་ཀིང་ཅིག་མ་ལྷོད་ནི་འདི་གིས་ག་དེ་འབད་ནི་མ་ཤེས་པར་སྡོད་ཡི་ལགས། དེ་བཟུམ་སྦེ་ལྟ་བཤལ་ལས་སྡེ་ནང་ལས་རིམ་གཙོ་བོ་ཅིག་ཨིན་མི་ལག་བཟོ་ཚོང་ཁང་ཚུ་གིས་ཡང་གྲ་སྒྲིག་ཚུ་འབད་བའི་བསྒང་ར་འདུག། ཧེ་མ་པེན་ཌེ་མིག་ནང་གནམ་མེད་ས་མེད་ན་དོ་འབད་ནི་གེམ་ད་ཨ་ནི་སྦེ་འོངམ་ད་ལུ་སེམས་དགའ་ཡི་ལགས། ང་བཅས་གོ་སྐབས་བཟུམ་ཅིག་གེམ་ཨ་ནི་སྦེ་འོངམ་ད་ལུ་ད་པེན་ཊིང་འབད་རུང་བྱུ་རུ་འབད་རུང་བཟོ་ནི་གི་མནོ་བསམ་ལེ་ཤ་ཡོད་ལགས། ཅ་ལ་འབད་རུང་གསརཔ་ལེ་ཤ་བཟོ་ནི་གི་འཆར་གཞི་ཡོད་པས་ལགས། ང་བཅས་གེམ་གྱི་དོན་ལུ་ཨ་ནི་བཟུམ་ག་ར་ནེཀ་ལེསི་འདི་ཚུ་ག་ར་ཨེ་རེནཇ་འབད་ཡི། དེ་ལས་ཨ་ནི་ཨེ་རིང་འདི་ཚུ་འདི་ཧེ་མ་ལས་ར་ཌིསི་པི་ལེ་འབད་ཡི་པ། དེ་སྦེ་ཨ་ནི་ཨོལཌ་ཧེ་མ་ཨ་ནི་ཨོལཌ་ཨ་ནི་ཧེ་མ་ཏེ་ང་བཅས་ཀྱི་ཨ་ནི་ག་ཅི་ལོ་ཝུཌ་ཨ་ནི་འདི་དེ་ལས་ཨ་ནཱ་འདི་མ་ཤ་སྦེ་དེ་ལས་ཨ་ནཱ་སོ་སོ་བཟོ་ཡི་ལགས་ང་བཅས་ཀྱིས། ཏེ་ཚོང་ལཱ་འབད་མི་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མི་ནང་མགྱོནམ་ཚུ་ལུ་ཞབས་ཏོག་གི་གདམ་ཁ་ཚུ་མང་སུ་སྦེ་བྱིན་ནི་གི་དོན་ལས་མ་འོངས་པའི་ནང་དེ་བཟུམ་གྱི་གྲོས་འཛོམས་ཚུ་ལྟ་བཤལཔ་འོང་ནི་མེད་པའི་དུས་ཚོད་ཁར་འགོ་འདྲེན་འཐབ་དགོཔ་འདུག་ཟེར་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་དང་ཐའི་ལེནཌ་གྱི་བར་ན་བཀག་ཆ་མེད་པའི་གི་ཚོང་འབྲེལ་གྱི་ཆིངས་ཡིག་གུ་ལུ་གྲོས་མཐུན་ཞལ་འཛོམས་ཐེངས་གཉིས་པ་འདི་གཟའ་ལྷགཔ་ལས་པ་སངས་ཚུན་ཚོད་བེང་ཀོག་ལུ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཞལ་འཛོམས་འདི་ཡང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡོད་པའི་གི་ཚོང་འབྲེལ་ལས་ཁུངས་ཀྱི་མདོ་ཆེན་དང་ཐའི་ལེནཌ་གྱི་ཚོང་འབྲེལ་མདོ་ཆེན་གཉིས་ཀྱིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ལྷན་ཁག་གིས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ཞལ་འཛོམས་ཀྱི་སྐབས་ལུ་དཔལ་འབྱོར་མཉམ་འབྲེལ་དང་ཅ་དམ་གྱི་བྱ་རིམ་དེ་ལས་ཚོང་འབྲེལ་གྱི་མཐུན་རྐྱེན་ཚུ་བརྩིས་ཏེ་དོན་ཚན་ཁག་ལེ་ཤ་ཅིག་གུ་ལུ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཨིན་མས། རྒྱལ་ཁབ་གཉིས་ཀྱི་བཀག་ཆ་མེད་པའི་གི་ཚོང་འབྲེལ་གྱི་གྲོས་མཐུན་ཞལ་འཛོམས་འདི་སྤྱི་ལོ་2025ལུ་མཇུག་བསྡུ་ནི་གི་དམིགས་ཡུལ་བསྐྱེད་ནི་སྦེ་ཁས་ལེན་འབད་ནུག། ཏེ་དེ་དང་གཅིག་ཁར་གྲོས་མཐུན་ཞལ་འཛོམས་ཐེངས་གསུམ་པ་འདི་འབྲུག་རྒྱལ་ཁབ་ཀྱི་དུས་ཅི་གི་ལོ་མཇུག་བསྡུ་ཁམས་ཅིག་ཁར་ལུ་འགོ་འདྲེན་འཐབ་ནི་ཨིན་མས། ཐིམ་ཕུག་ལུ་འཕྲལ་ཁམས་ཅིག་ཁར་ལུ་སྒོ་ཕྱེ་སྟེ་ཡོད་མི་ལྕང་ཡུལ་གླིང་ག་འདི་ཐིམ་ཕུག་ལུ་སྡོད་མི་མི་རྒན་གཞོན་མེད་པར་ག་ར་འོང་དོ་ཡོདཔ་ལས་ཏེ་ངལ་འཚོ་ནི་དང་ཁམས་སངས་འགྱོ་ས་གི་ས་གོ་དགའ་ཤོས་ཅིག་སྦེ་ཐོན་ཏེ་འདུག། དེ་མ་ཚད་གླིང་ག་འདི་ནང་ལུ་གཞུང་འབྲེལ་ངལ་གསོ་དང་བདུན་ཕྲག་ངལ་གསོ་ཚུ་གི་སྐབས་སྦོ་ལོགས་ཁ་གི་རྫོང་ཁག་ཚུ་ནང་ལས་མི་ཚུ་འོངམ་ཨིན་མས། དེ་འབདཝ་ལས་གླིང་ག་འདི་ནང་ལུ་གཞུང་འབྲེལ་ངལ་གསོ་དང་བདུན་ཕྲག་ངལ་གསོ་གི་སྐབས་མི་སྟོང་ཕྲག་དྲུག་དེ་རེ་དང་ཏེ་གཞན་མི་གི་ཉིནམ་ཚུ་གི་སྐབས་སྟོང་ཕྲག་སྐོར་ཆ་རེ་འོང་དོ་ཡོདཔ་སྦེ་བཤད་ཅི། ཏེ་གླིང་ག་འདི་མི་མང་གི་དོན་ལུ་ཧེ་མ་གི་ཟླཝ་གི་སྤྱི་ཚེས་23ལུ་སྒོ་ཕྱེ་ཡོདཔ་ཨིན། ལྕང་ཡུལ་གླིང་ག་འདི་སྒོ་ཕྱེ་སྟེ་ཟླཝ་ལང་མི་དང་བསྟུན་དེ་ཁར་མི་རྒན་གཞོན་མེད་པར་ག་ར་འོང་སྟེ་ཧ་རུ་རུ་བཏང་སྟེ་སྡོད་ས་མཐོངམ་ཨིན་མས། མི་ཚུ་གིས་སླབ་མི་ནང་ཁོང་ཆ་ཁྱབ་གླིང་ག་འདི་ནང་གི་མཐུན་རྐྱེན་གསརཔ་ཚུ་ལག་ལེན་འཐབ་ཁོང་རའི་བཟའ་ཚང་དང་ཆ་རོགས་ཚུ་དང་གཅིག་ཁར་སྤྲོ་བ་སྟོན་པར་འོང་དོ་ཟེར་བཤད་ཅི། ང་ར་འབད་བ་ཅིན་ཏེ་ཁུར་ཐང་ལུ་ལེགས་སྦེ་ཆ་འཇོག་འདུག་ལགས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ང་གིས་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ནཱ་གླིང་གའི་སྐོར་ལས་གནམ་མེད་ས་མེད་ཨ་ནི་མི་སྡེ་བརྡ་བརྒྱུད་ནང་ལེ་ཤ་མཐོང་ཡི་ལགས། ཏེ་ཨིན་དེ་འབད་རུང་འདི་ལུ་འདི་ཚུ་བལྟ་སྟེ་གིས་སྦེ་ང་ར་ཏེ་འདི་ནང་ལུ་སེམས་ཤུགས་ཅིག་བསྐྱེད་དེ་ད་རེས་ནཱ་ལུ་ས་ཅིག་བལྟ་འོང་ཡི། ཏེ་བལྟ་འོང་ད་ལུ་ས་གོ་འདི་ཏེ་མི་སྡེ་བརྡ་བརྒྱུད་ནང་མཐོང་མི་བ་ལྷགཔ་འདི་ལྷགཔ་སྦེ་ནཱ་ལུ་མཇལ་ཚུགས་པས་ཞུ་ནི་ཨིན་ལགས། ལྷག་པར་དུ་ཏེ་ནཱ་ང་བཅས་རའི་གླིང་ག་ནང་ལུ་ཏེ་ཁག་ཆེ་ཤོས་ར་ཆབ་གསང་དང་འདི་ཚུ་ཨིན་མས་ལགས། ཏེ་ཆབ་གསང་འདི་ཚུ་ཡང་ང་བཅས་ར་གཞན་མི་གླིང་ག་འདི་བ་འདི་བ་ཏེ་ནཱ་ལུ་ཧེང་སྐལ་གྱི་དང་ཧེང་གཙང་སྦྲ་དང་ལྡན་སྦེ་འདུག་ལགས། ལྷག་པར་དུ་ཞབས་ཏོག་འདི་ཚུ་ཡང་ཏེ་རོགས་བདེ་སྲུང་གི་ཁ་ཐུག་ལས་ལེགས་ཤོམ་སྦེ་ར་ཕུལ་ཏེ་ཟེར་ཞུ་ནི་སྦེ་ཨིན། སྒོ་ར་གུ་གི་ནང་ལས་འཛུལ་ཏེ་ར་སེམས་ར་དགའ་ཏོག་ཏོ་ཚོར་ཡི་ཟེར་ཞུ་ནི་ལགས། སེམས་ཁར་དགའ་བ་དང་སྐྱིད་པ་མ་འདྲཝ་ཅིག་ར་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ལུ་ཚུ་གི་རྩེདམོ་རྩེ་སའི་ས་གོ་ཡང་དགའ་ཏོག་ཏོ་འདུག། དེ་ལས་འདི་གིས་མ་ཚད་པར་བཟའ་ནི་འཐུང་ནི་གི་ཏེ་ད་ཟ་ཁང་ལས་འབད་དེ་འབད་རུང་དགའ་ཏོག་ཏོ་རུང་གནམ་མེད་ས་མེད་མ་ཏོག་ཏོ་སྦེ་ཕྱི་གི་ལྟ་རུང་འཇའ་ཆི་ཆི་ནང་ན་འགྱོ་སྟེ་གིས་སྦེ་ལྟ་རུང་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ཨིན་རུང་མི་ལེ་ཤ་སྦེ་འོང་པའི་སྒང་ལས་དེ་ཁར་ལུ་སྣུམ་འཁོར་མ་ཤོང་པའི་དཀའ་ངལ་དང་ཉེན་སྲུང་གི་ཐད་ཁར་ལུ་ཡང་ཚ་གྱང་ཚུ་ཡོདཔ་སྦེ་བཤད་ཅི། ཏེ་སྟབས་མ་བདེཝ་འདི་ཚུ་སེལ་ནིའི་དོན་ལུ་ཁ་ཙ་ཁ་ཉིནམ་ཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཐིམ་ཕུག་ཁྲོམ་སྡེ་དེ་ལས་ཁྲིམས་སྲུང་སྣུམ་འཁོར་བརྡ་སྟོན་ཚུ་ལས་ངོ་ཚབ་ཚུ་གི་བར་ན་ཞལ་འཛོམས་ཅིག་ཚོགས་ནུག། དེ་དང་འབྲེལ་ཏེ་གླིང་ག་གི་ས་གོ་ནང་སྣུམ་འཁོར་རྒྱུན་འགྲུལ་དང་ཉེན་སྲུང་ཡར་དྲག་གཏང་ནིའི་དོན་ལས་ལཱ་ཚུ་འབད་བའི་སྒང་ཨིན་མས། དེ་ཡང་སྣུམ་འཁོར་བཞག་སའི་ས་གོ་གི་བཟོ་བཀོད་ཚུ་བསྒྱུར་བཅོས་འབད་ཡོདཔ་མ་ཚད་གླིང་ག་གི་སྦོ་ལོགས་ཁར་སྣུམ་འཁོར་གྱི་ཤུགས་ཚད་ཡང་དུས་ཡུན་ཆུ་ཚོད་རེ་ལུ་ཀི་ལོ་མི་ཊར་50ལས་20ལུ་མར་ཕབ་འབད་ནུག། དེ་དང་གཅིག་ཁར་སྣུམ་འཁོར་བཞག་སའི་ས་གོ་ཅིག་མི་བཏོན་ས་དང་བཙུགས་ས་སྦེ་བཟོ་ཡོདཔ་ད་སྣུམ་འཁོར་ཚུ་ཐོགས་ཆགས་མེད་པར་འགྱོ་ཚུགས་ནིའི་དོན་ལས་ལམ་བདའ་སྟེ་ཅིག་ཡང་བཙུགས་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་གློག་མེའི་ཀཝ་ཚུ་གུ་ལམ་སྐེདཔ་བཏོག་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ནི་དང་བཱས་བཀག་སའི་ས་གོ་འདི་ས་གནས་སྟབས་བདེ་ཏོག་ཏོ་ཅིག་ནང་སྤོ་ནིའི་འཆར་གཞི་འདུག། ས་ཆ་ཨེ་ཀར་7་ནང་ཆགས་ཡོད་མི་ལྕང་ཡུལ་གླིང་ག་འདི་ཡང་དངུལ་ཀྲམ་ས་ཡ་150་ལྷགཔ་ཅིག་འགྲོ་སོང་བཏང་སྟེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་བར་བྱོན་ནི་སྦེ་ཡོདཔ་ལས་ཏེ་ད་རེས་ཨོསི་ཊེ་ལི་ཡ་ལུ་ཡོད་མི་འབྲུགཔ་ཆ་ཁྱབ་སང་ལངས་ཏེ་ཡོདཔ་ཨིན་མས། མི་དབང་མཆོག་གིས་ཤུལ་མའི་གི་ཟླཝ་གི་སྤྱི་ཚེས་10་ལས་18་ཚུན་ཚོད་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་ནི་ཨིན་མས། ཀེན་བེ་ར་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་ལས་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་བར་བྱོན་ནི་ཨིན་པའི་སྐོར་ལས་གསལ་བསྒྲགས་གོཝ་ཅིག་ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་སེམས་ཁ་ལུ་དགའ་བ་ཚད་མེདཔ་སྦེ་བྱུང་ནུག། ཏེ་ཁོང་མང་ཤོས་ཅིག་གིས་སླབ་མི་ནང་མི་དབང་མངའ་ཞབས་མཆོག་ཨོསི་ཊེ་ལི་ཡ་ལུ་བྱོན་མི་འདི་གལ་གནད་ཅན་ཅིག་འོང་ནི་ཨིནམ་མ་ཚད་ཁོང་གི་མི་ཚེ་ནང་ནམ་ཡང་བརྗེད་མ་ཚུགས་པའི་གོ་སྐབས་བཟངམ་ཅིག་འོང་ནི་མས་ཟེར་བཤད་ཅི། ང་བཅས་ར་མངའ་བདག་རིན་པོ་ཆེ་བྱོན་ནི་ཨིན་ཟེར་གོཝ་ཅིག་སེམས་ར་མ་འདྲཝ་ཅིག་སྦེ་དགའ་ཡི་ཟེར་ཞུ་ནི་ལགས། དེ་ནང་ང་བཅས་འབྲུག་པའི་མི་སེར་ག་ར་ང་བཅས་ར་མངའ་བདག་རིན་པོ་ཆེ་བྱོན་ནི་ཟེར་སང་ལངས་ཏེ་ང་ལུ་ཡང་འདྲིཝ་ཨིན་པས། ད་བྱོན་ནི་གི་ཚེས་གྲངས་ཡང་གཏན་འཁེལ་སོངམ་བཞིན་དུ་ང་བཅས་ར་འབྲུག་པའི་མི་སེར་ག་ར་མངའ་བདག་རིན་པོ་ཆེ་ཞལ་མཇལ་གསུང་ཐོས་ནི་གི་དོན་ལུ་ལཱ་དང་གཡོག་ནང་ཡང་མ་འགྱོ་བར་དེ་གི་ཚེ་དཔོན་མཇལ་བར་བཅར་ནི་ཟེར་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་མི་དབང་མངའ་བདག་རིན་པོ་ཆེ་ང་བཅས་ཨོསི་ཊེ་ལི་ཡ་ལུ་བྱོན་དོ་ཟེར་བའི་གི་གནས་ཚུལ་འདི་གོཝ་ཅིག་ང་བཅས་རའི་ཕྱི་རྒྱལ་ཁབ་ནང་ཡོད་མི་གི་འབྲུགཔ་རེ་རེ་བཞིན་དུ་གི་སེམས་ཁར་ལྷག་པར་དུ་ང་བཅས་ར་གི་ཨོསི་ཊེ་ལི་ཡ་ནང་སྡོད་པའི་གི་འབྲུག་མི་ཆེ་འབྲིང་ཆུང་གསུམ་ག་ར་གི་སེམས་ཁ་ལུ་སྔར་བ་ལྷག་པའི་གི་སྤྲོ་བ་དང་དགའ་སྣང་ཚད་མེདཔ་ཅིག་སྐྱེས་ཏེ་ཡོད་ཟེར་ཞུ་ནི། ལྷག་པར་དུ་ཨོསི་ཊེ་ལི་ཡ་ནང་སྡོད་མི་གི་འབྲུགཔ་འདི་ཚུ་གི་མི་ཚེ་ནང་ལུ་བརྗེད་པར་ཕངས་པའི་གི་ཉིནམ་ཅིག་སྦེ་ཚོརཝ་མས། དེ་གི་དོན་ལུ་ང་བཅས་ག་ར་ད་གནམ་མེད་ས་མེད་སང་ལངས་ང་བཅས་ར་ཆ་ཁྱབ་ག་ར་གྲ་སྒྲིག་འབད་དེ་ཡོད་ཟེར་ཞུ་ནི། ལཱ་དང་གཅིག་ཁར་འུར་བརྗེད་འཐབ་སྡོད་དགོ་པའི་གི་མི་ཚེ་གནས་སྟངས་ཅིག་འབད་དེ་འབད་རུང་ར་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་ཨིན་པས་ཟེར་བའི་གི་གནས་ཚུལ་ཨ་ལུ་མེ་སྐྱེས་ཨའི་གི་ཨོམ་དང་ཕྱད་པའི་གི་དགའ་བ་མྱོང་དོ་བཟུམ་མའི་གི་གནས་ཚུལ་འདི་འབྲུག་མི་ཡོངས་ཀྱིས་གོ་འབདཝ་ད་ལུ་རང་གི་ལཱ་ནང་ཀ་ཡང་རྒྱབ་ཁར་བཅུག་སྟེ་གི་སྦེ་མི་དབང་མངའ་བདག་རིན་པོ་ཆེ་དང་ཞལ་མཇལ་གསུང་ཐོས་མི་དབང་མངའ་བདག་རིན་པོ་ཆེ་ལས་བཀའ་སློབ་གསེར་གྱི་བདུད་རྩི་ལྟ་བུ་ཞུ་ནི་གི་དོན་ལས་ག་ར་སང་ལངས་ཏེ་ར་ཡོད་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གཙོས་པའི་གི་ཕྱག་ཞུ་མི་རྣམས་ཨོསི་ཊེ་ལི་ཡ་ལུ་ལེགས་ཤོམ་སྦེ་ཕེབས་བཅུག་ཟེར་བའི་གི་སྨོན་ཚིག་ཕུལ་ནི་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ་གི་སྐུ་བསོད་དབང་ཐང་མཛད་པ་འཕྲིན་ལས་ཚུ་སྔར་ལས་ལྷག་དར་ཞིང་རྒྱས་ཏེ་གི་སྦེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་ཚིག་ཞུ་ནི། ཨོསི་ཊེ་ལི་ཡ་གི་མངའ་སྡེ་གཞན་ཁར་ལུ་སྡོད་མི་འབྲུགཔ་ཆ་ཁྱབ་ཡང་མི་དབང་མངའ་བདག་རིན་པོ་ཆེ་ཞལ་མཇལ་གསུང་ཐོས་ནི་གི་དོན་ལས་སིཌ་ནི་དང་ཀེན་བེ་ར་དེ་ལས་པརཐ་ལུ་འགྱོ་ནི་སྦེ་གནམ་གྲུའི་ཤོག་འཛིན་ཡང་བཏོག་སྟེ་ཡོདཔ་ཨིན་མས། དེ་ཡང་ཁོང་གི་མི་ཚེ་ནང་མི་དབང་མངའ་བདག་རིན་པོ་ཆེ་ཞལ་མཇལ་ནི་གི་གོ་སྐབས་བཟང་ཤོས་ཅིག་ཨིན་པས་བཤད་ཅི། སྤྱི་ཚེས་9་གི་ཉིནམ་ད་མི་དབང་མངའ་བདག་རིན་པོ་ཆེ་མཆོག་ཨོསི་ཊེ་ལི་ཡ་བྱོནམ་ད་ལུ་ང་བཅས་འབྲུག་མི་ཨར་མི་ཌེལ་ཡོད་མི་གི་བཟའ་ཚང་ཡོངས་ཀྱི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ང་བཅས་ནཱ་ཨར་མི་ཌེལ་ལུ་ཏེ་ཡོད་མི་གི་འབྲུག་མི་བཟའ་ཚང་ཡོངས་ཡང་མི་དབང་མངའ་བདག་རིན་པོ་ཆེ་གི་ཞལ་མཇལ་བཀའ་སློབ་ཞུ་བ་ལུ་ཏེ་ནཱ་ལས་སིཌ་ནི་ལུ་འགྱོ་ནི་སྦེ་ང་བཅས་ཚུ་ག་ར་གནམ་མེད་ས་མེད་སང་ལངས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་འབྲུག་མི་ཕྱི་རྒྱལ་ལས་ཕར་བཞུགས་མི་ཚུ་ལུ་ཐུགས་བརྩེ་བའི་སྒོ་ལས་བྱམས་པ་དང་བརྩེ་བ་གནམ་མེད་ས་མེད་བསྐྱེད་གནང་མི་འདི་ལུ་ང་བཅས་འབྲུག་མི་ཡོངས་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་10པའི་སྤྱི་ཚེས་12ཀྱི་ཚེ་སིཌ་ནི་དང་སྤྱི་ཚེས་13གྱི་ཚེ་ཀེན་བེ་ར་དེ་ལས་སྤྱི་ཚེས་16གི་ཚེ་པརཐ་ལུ་གཟིགས་སྐོར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་སྐྱེས་ལོ་17མན་ཆད་ཀྱི་རྐང་རྩེད་འགྲན་བསྡུར་ནང་ཏེ་ད་རེས་བེང་ལ་དེཤ་དང་མཱལ་དིབས་ཀྱི་བར་ན་ལུ་རྩེད་འགྲན་འབད་ཡོདཔ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་སྦེ་རྩེད་འགྲན་འབད་བའི་གི་སྐབས་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགས་པས། དེ་དང་གཅིག་ཁར་ཏེ་ནངས་པ་ཉིན་མ་གི་ཆུ་ཚོད་2ལུ་སི་རི་ལང་ཀ་དང་བལ་པོ་གི་བར་ན་དང་ཏེ་ཕྱི་རུ་གི་ཆུ་ཚོད་6ལུ་འབད་བ་ཅིན་འབྲུག་དང་པ་ཀི་སི་ཐན་གྱི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་འདི་ཞུ་གེ། གཞུང་གྲྭ་ཚང་གི་གསང་སྔགས་རྡོ་རྗེ་ཐེག་པའི་གི་ལྟེ་བ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་སྒྲུབ་ནི་ནང་ལུ་ཕན་ཐོགས་ནི་ཨིན་མས། སྤ་རོ་ལུ་ཟ་ཁང་དང་ལག་བཟོ་གི་ཚོང་ལཱ་འབད་མི་ཚུ་གིས་འབྲུག་གི་ས་མཐོའི་གྲོས་འཛོམས་ལས་བརྟེན་ཚོང་ལཱ་འདི་ཡར་དྲག་འགྱོ་བའི་གི་རེ་བ་བསྐྱེདཔ་ཨིན་མས། ཨོསི་ཊེ་ལི་ཡ་ལུ་སྡོད་མི་འབྲུག་མི་ཚུ་མི་དབང་མངའ་བདག་རིན་པོ་ཆེ་བྱོན་བཞུགས་འབད་ནི་ནང་ལུ་སང་ལངས་ཏེ་ཡོདཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། གནམ་བཟང་ངན་སྐོར་ལས་ཞུ་གེ། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བཀོད་ནི་རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་8པའི་གི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། ཏེ་དེ་ལས་ཉིན་མ་གི་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་དེ་བཟུམ་སྦེ་ཏེ་གཟའ་སྐར་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་དེ་ཚུ་གཟིགས་གནང་ཟེར་ཞུ་ནི་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་ནངས་པ་ཁྲུས་རྒྱལཔོ་གི་ཉིནམ་འདི་འབདཝ་ལས་བརྟེན་ཏེ་གི་སྦེ་འབྲུག་པའི་མི་སེར་ཡོངས་ལུ་ཏེ་ཁྲུས་རྒྱལཔོ་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དང་པ་ར་ང་ར་གི་མིང་འདི་འབད་བ་ཅིན་ཏེ་བཙན་སྐྱོགས་ཟེར་སླབ་ཨིན་ལགས། ཏེ་ལོ་འབད་བ་ཅིན་ཏེ་26ཨིན་ལགས། ད་ལཱ་ཟེར་སླབ་རུང་ད་གཞུང་གཡོགཔ་དང་འདི་ཚུ་འདི་ག་ནི་མེད་ལགས། ཏེ་ང་ར་ཧེ་མ་དཔེ་ཆ་ཅིག་ལྟ་སྦེ་དེ་ལས་དགེ་སློང་ནང་ཅིག་སྡོད་སྦེ་ཏེ་ང་ར་དགེ་སློང་གྲུབ་ཅི་ལགས། ང་ར་གི་ཏེ་ང་བཅས་གསོ་བའི་ཁ་ཐུག་ལས་ཨ་ནི་གི་ལས་རིམ་འདི་ང་བཅས་ཕམ་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། ད་ང་ར་གིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་ང་བཅས་ར་ཨ་ལུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ཏེ་ཨ་ནི་གི་ཁ་ཐུག་ལས་ང་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ཏེ་ང་བཅས་ཧེ་མ་བཟུམ་ཅིག་འབད་བ་ཅིན་ང་བཅས་འདི་ཚུ་གི་བསླབ་བྱ་འདི་ཚུ་ཡང་ག་ནི་མེད་པས། ཏེ་ཕམ་འདི་ཚུ་གིས་ཨ་ལུ་འདི་ཚུ་ལུ་ང་བཅས་ཚོགས་བརྡ་བཏང་སྟེ་ཨ་ནི་སྦེ་ཏེ་ང་བཅས་རའི་ཁ་ཐུག་ལས་ད་ད་རེས་ཚུན་ཚོད་ཏེ་མ་འབད་ཟེར་སླབ་ནི་མེད་ལགས། ཨ་ནི་བཟུམ་སྦེ་འབད་དོ་ཅི་ལགས། ཏེ་ད་ད་རེས་ཨ་ནི་བཟུམ་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་ད་ཨ་ལུ་འདི་ཚུ་གཅེས་སྐྱོང་ག་དེ་སྦེ་འབད་ནི་ཨིན་ན་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ལགས། ད་རིས་ང་བཅས་སེ་ཤཱན་ཅིག་འབདཝ་ད་སྨོ་ལགས། ཌེ་རི་ཨེན་མི་གི་སེ་ཤཱན་ཨ་ནཱ་ལུ་ཏེ་ང་བཅས་ཀྱིས་ད་ག་དེམ་ཅིག་ཨ་པ་དང་ཨའི་ཚུ་མོ་ཚུ་ཨ་པ་ཁག་ཆེ་ཨིན་ན་ཏེ་ང་བཅས་ཀྱིས་ཨ་ཙི་ཁོང་ལུ་ཤེག་སླབ་ཅི་པ། ད་ཨ་ནི་འབདཝ་ད་ནེགསི་ཨོ་ཨར་སི་ནང་ལས་ཕར་ཏེ་ཁོང་ཨ་ཙི་མོམ་སྦེ་ཐོན་འོང་ཟེར་ང་བཅས་རེ་བ་བསྐྱེད་དོ། ཏེ་ཐོན་འོང་ཟེར་ར་མནོཝ་མས་ལགས། ཨ་པ་འདི་ཚུ་ལུ་ད་རེས་འདི་ད་ཅི་འགོ་དང་པ་ཕརསཊ་ཊའིམ་སྦེ་འབད་ནི་དེ་གིས་ནེགསི་ཊའིམ་ནང་ག་དེ་སྦེ་འོང་ག་སླབ་མི་ཤེས་པས། ང་གིས་འབད་བ་ཅིན་འོང་ཟེར་ར་མནོཝ་མས། བི་ཀོཛ་ཁོང་ཨ་ཙི་ཨིན་ཊེ་རེསཊ་ཅིག་ཤོར་འབད་ནི་འདུག་པ་ལགས། ཨ་ནི་ཕན་ཐོགས་པས་ཨ་ལུ་ཨ་ནི་བཟུམ་དགའ་ནི་མས་ཟེར་བ་ཅིན་ཏེ་ཁོང་ཡང་ཨ་ལུ་ལུ་དགའ་ནི་དེ་གིས་ཤུལ་ལས་ཨ་ལུ་ལུ་ཕན་ཐོགས་པས་ཟེར་མནོ་ནི་དེ་གིས་ཁོང་ཡང་ཨ་ཙི་སྤྲོ་བ་སྐྱེ་ནི་བཟུམ་མཐོངམ་མས་ལགས། ཏེ་ད་རུང་ཨི་ཝན་ང་བཅས་ར་གི་ཝརཀ་ཨེ་རི་ཡ་ནང་ལས་ཕར་ཨ་ནི་མེལ་འདི་ཚུ་སྨོ་ལགས། ཕོ་སྐྱེས་འདི་ཚུ་ཁོང་ཡང་ཨ་པ་འབད་མི་འོང་མས་པ། ཏེ་ཁོང་ཡང་ཨ་ནི་གི་སྐོར་ལས་ཧ་གོ་འབདཝ་ད་ཝའེ་ང་ཡང་འགྱོ་དགོཔ་འདི་ཁག་ཆེ་མས་ཟེར་ཁོང་གི་ཁ་ཐུག་ལས་ར་ཨ་ནི་བཟུམ་སྦེ་འབད་འབདཝ་ད་ལུ་ཏེ་ད་ལས་ཕར་ད་འབད་རུང་འོང་ཟེར་ར་མནོཝ་མས་ཨ་པ་འདི་ཚུ་ལུ། ཨ་ལུ་ཚུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན་ཨ་ལུ་ཚུ་གཅིག་ཁར་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་སྐོར་ལས་ནཱ་ལས་མ་བཏུབ་སྦེ་གསུངས་དེས་ཟེར་ཞུ་ནི་ལགས། ད་རེས་ང་བཅས་ཀྱིས་ཧ་གོ་མི་འདི་ར་དང་པ་ར་ཕམ་ཨ་ལུ་སྐྱེ་བའི་གི་ཉིནམ་ལས་འགོ་བཙུགས་ཏེ་ཨ་ལུ་ལུ་ག་ཅི་ར་ཨ་ནི་གི་ཡང་ཅིན་ང་བཅས་ར་བསླབ་བྱ་གི་ཐོག་ལས་ཡང་ཅིན་ང་བཅས་ཀྱི་གཟུགས་ཀྱི་ཐོག་ལས་ཡང་ཅིན་ང་བཅས་ཀྱི་ཨ་ནི་ལགཔ་གི་ཕྱག་རྒྱ་གི་སྐོར་ལས་སྦེ་ཟླཝ་དྲུག་དང་བདུན་གྱི་བར་ན་ཨ་ནི་སྦེ་བསྟན་དགོ་ཟེར་མས། ནཱ་ལས་འདི་ཞབས་བྲོ་ཅིག་བསྟན་ཏེ་འབདཝ་ལགས། ཅེ་རེ་བཏང་ཅེ་རེ་བཏང་སླབ་མི་ཅིག་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རུང་ཞབས་བྲོ་ཨ་ནི་རྐྱངམ་ཅིག་མེན་པར་སོ་སོ་ཡང་ང་རའི་ཁ་ཐུག་ལས་བཟོ་སྦེ་ཨ་ལུ་ལུ་བསྟན་ནི་ཟེར་ལགས། ང་གིས་ཏེ་ཨ་ནི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་དང་ཏེ་ཨ་ལུ་ཕྱི་ཁ་ལས་ཕར་བཤལ་འཁྱིད་ཏེ་ནེ་ཅར་འདི་ཚུ་ཨ་ཙི་ཙི་ཁོང་ར་མིག་ཏོ་གིས་མཐོང་ནི་དང་ཏེ་ལྟདམོ་བལྟ་ནི་ཏེ་ཨ་ལུ་ལགཔ་འཁྱུ་ནི་དང་རྐངམ་འཁྱུ་ནི་ཨ་ལུ་གི་རྩེདམོ་རྩེ་ནི་གི་དོན་ལུ་ཆ་རོགས་འབད་ནི་འདི་ཁག་ཆེ་ཟེར་མནོཝ་མས་ལགས། ཨ་ལུ་ལུ་ཨ་ཙི་དཔེ་ཆ་བཟུམ་བསྟན་ནི་གི་དེ་ལས་ཅ་ལ་འདི་ཚུ་གི་ཅ་ཆས་ཀྱི་མིང་འདི་ཚུ་བསྟན་ནི་དེ་ལས་ཨ་ནི་འདི་ཚུ་གི་ཁག་ཆེ་མནོཝ་མས་ལགས། ད་འདི་ནང་འདི་ང་གིས་འབད་བ་ཅིན་འདི་འདྲ་འདྲ་ར་འབད་དགོ་པས་མེན་ན་ལགས། ཨའི་རྐྱངམ་ཅིག་ལུ་འགན་ཁུར་ཕོག་སྟེ་མི་བཏུབ་པས་ལགས། ཏེ་ག་ཅི་སྨོ་སླབ་པ་ཅིན་ཨའི་ཡང་ཁྱིམ་མགུ་ཏོ་བཀལ་སྦེ་སྡོད་ནི་རྐྱངམ་ཅིག་མེན་པས་ལགས། ལཱ་ག་ཚོད་མེད་ཐོནམ་མས་ལགས། ད་ཐེངས་ཐེངས་ག་ཏེ་འགྱོ་ནི་ཐོནམ་མས། ཐེངས་ཐེངས་ག་ཅི་འབད་དགོཔ་ཐོནམ་མས། ཨ་ནི་འབདཝ་ད་ཨ་པ་གཅིག་ཁར་ལུས་འོང་ལགས། ད་འགན་ཁུར་འདི་ཨ་པ་དང་ཨའི་འདྲ་འདྲ་ར་འབག་པ་ཅིན་འདི་ར་དྲག་ནི་མས་ཟེར་མནོཝ་མས། ཨའི་འདི་ནཱ་འདྲཝ་ཅིག་འབད་བ་ཅིན་ཁྱིམ་ནང་ཨ་པ་རྐྱངམ་ཅིག་འབད་བ་ཅིན་ཨ་པ་གིས་འདི་ཆ་རོགས་འབད་མི་ཚུགས་མས་ལགས་ཨ་ལུ་ལུ། ད་ཨ་ནི་གིས་ཨའི་དེ་འབདཝ་ལུ་ར་འདྲ་འདྲ་སྦེ་ར་ཕར་དང་ཚུར་ཁོ་གིས་ཚ་ཚ་སྦེ་ཨ་ནི་ཆ་རོགས་འབད་དགོ་པས་ཟེར་སླབ་མས། ཨའི་དང་ཨ་པ་ཟེར་མི་འདི་ང་གིས་འབད་བ་ཅིན་གཉིས་ཆ་ར་ཅོག་ར་འཐདཔ་སྦེ་ཏེ་འགན་ཁུར་གཉིས་ཆ་ར་འདྲ་འདྲ་ར་འབག་དགོ་པས་ཟེར་ཞུ་ནི། ད་ཨའི་དེ་འབདཝ་ད་ཨའི་གིས་འབད་ཨ་པ་དེ་འབདཝ་ད་ཨ་པ་གིས་འབད་ཏེ་གཅིག་གཅིག་ལུ་ཨན་ཌར་སི་ཊེན་ཌིང་གི་ཐོག་ལུ་འབད་དགོ་པས་ཟེར་ཞུ་ནི། ཏེ་ད་ང་རའི་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་པ་ཅིན་ཏེ་ནཱ་ལས་ཕར་འཕྲོ་མཐུད་དེ་ར་བཅའ་མར་གཏོགས་ནི་གི་ཏེ་མནོ་བསམ་ཡོད་ཟེར་ཞུ་ནི། ཨ་ལུ་གི་ཨ་པ་འདི་ཚུ་ལུ་ཏེ་ང་རའི་ཁ་ཐུག་ལས་ཏེ་ཨ་ནེམ་ཅིག་ཞུ་ནི་ལགས། ད་རེས་ཀྱི་ཏེ་ལས་རིམ་འདི་ཏེ་ང་བཅས་ར་ཨ་ལུ་གི་གཅེས་སྐྱོང་གི་དོན་ལུ་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་པས་ལགས། དགེ་རྩ་ཡར་མི་ཨ་པ་ཚུ་གིས་རང་སོའི་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བའི་ཐོག་ལས་གསོ་སྐྱོང་འབདཝ་ཨིན། གསོ་བའི་ལས་བྱེདཔ་ཚུ་གིས་འབྲུག་རྒྱལ་ཁབ་ཐེམ་ཐེ་ཁ་ལས་ཕར་ཨ་ལུ་ཚུ་རིག་པ་གསལ་དྲགས་དང་སེམས་དགའ་བ་བཟོ་ནིའི་དོན་ལུ་རྩེདམོ་དར་ཁྱབ་བཏང་དོ། མི་དམངས་གསོ་བའི་ལྟེ་བ་དང་གྲོང་གསེབ་སྨན་བཅོས་ཁང་ཚུ་ནང་C4CD་Plus་གི་ལས་རིམ་ཕུལཝ་ཨིན། དེ་ཡང་གསོ་བའི་ལས་བྱེདཔ་ཚུ་གིས་ཕམ་ཚུ་ལུ་རྩེད་རིགས་ཅན་གྱི་ཨ་ལུ་སྐྱོང་ཐངས་ཀྱི་སྐོར་ལས་སྟོན་བྱིནམ་མ་ཚད་ཨ་ལུ་ཚུ་ལུ་ཁག་ཆེ་བའི་དུས་དང་དུས་སུའི་བརྟག་ཞིབ་ཚུ་ཡང་འབད་བྱིནམ་ཨིན། ལས་རིམ་ཚུ་གི་སྐོར་ལས་ཁ་སྐོང་ཤེས་ནི་དང་བཅའ་མར་གཏོགས་ནི་དང་འདོད་ཡོད་པ་ཅིན་རང་སོའི་གསོ་བའི་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ནངས་པ་ཏེ་ང་བཅས་ར་སྤྱི་ཟླ་དགུ་པའི་གི་སྤྱི་ཚེས་23་ད་ཁྲི་བབས་ཀྱི་ཉིནམ་ཨིནམ་ལས་བརྟེན་ཏེ་གིས་སྦེ་ད་ཁྲི་བབས་ཀྱི་ཉིནམ་གྱི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ད་རིས་ང་བཅས་ར་ནཱ་ཏེ་ཐིམ་ཕུག་སྤང་རི་ཛམ་བྷ་གི་ཏེ་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དཔོན་ཀརྨ་དོན་གྲུབ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཁྲི་བབས་ཟེར་ལོ་ལྟར་བཞིན་དུ་ཏེ་འདི་ང་བཅས་ཀྱིས་བརྩི་སྲུང་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་བརྩི་སྲུང་ཞུ་དགོ་མི་གི་རྒྱུ་མཚན་ཅིག་ཏེ་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་ག་ར་ལྗགས་རྡུང་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ཏེ་ང་བཅས་ར་ཁྲི་བབས་ཀྱི་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ད་ང་བཅས་ར་ལོ་ལྟར་བཞིན་དུ་ཏེ་ང་བཅས་ར་གི་ཏེ་རང་ཟླ་བརྒྱད་པའི་ནང་ལུ་ཏེ་ཁྲི་བབས་ཟེར་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ལམ་སྲོལ་ནང་ལས་ཏེ་ལམ་སྲོལ་ཐུན་མོང་མ་ཡིན་པ་ཅིག་འབད་འབད་ཞིན་ན་ཏེ་ང་བཅས་ར་གཞུང་འབྲེལ་གྱི་ཏེ་ངལ་གསོ་སྦེ་བཞག་གནང་སྟེ་ཡོད་ཟེར་ཞུ་ནི་ལགས། དེ་སྦེ་བཞག་དགོ་མི་འདི་ཡང་གཙོ་བོ་ཏེ་ང་བཅས་ར་གི་ཏེ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་གི་ཏེ་རྒྱལ་ཡོངས་ལུ་ཏེ་ངལ་གསོ་སྦེ་དེ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་བོ་ཁྲི་བབས་ཟེར་མི་འདི་ཏེ་ང་བཅས་ར་གི་ཁྲི་བབས་ཟེར་མི་འདི་གི་གོ་བ་འདི་ལེན་པ་ཅིན་ཏེ་ནམ་མཁའ་ལས་ཆུ་ཅིག་བབས། ད་ཨ་ནི་འདི་ད་ང་བཅས་ཀྱི་མི་གི་རྣམ་རྟོག་ལུ་བདུད་རྩི་ད་ཆུ་འདི་བབས་ད་ལུ་འདི་ཁྲུས་ཆུ་ཨིན་ཟེར་ད་ཨ་ནེམ་ཅིག་གི་རྣམ་རྟོག་ཅིག་འདུག་པ་ལགས། ད་འདི་ ང་བཅས་ར་གི་ད་ཡི་གུ་དང་འཁྲིལ་བའི་གི་དེ་ལས་ང་བཅས་ར་གི་གོ་དོན་ཅིག་མས་ལགས། ད་འདི་གི་རྒྱུ་མཚན་ངོ་མ་འདི་ཏེ་ག་དེ་སྦེ་ཨིན་མོ་ཟེར་བ་ཅིན་དེ་ཡང་ང་བཅས་ར་གི་འཇིག་རྟེན་གྱི་ཁམས་འདི་རང་བཞིན་གྱིས་རིམ་པ་བཞིན་དུ་ཆགས་ཞིནམ་ལས་ཏེ་ང་བཅས་ར་གི་འགྲོ་བ་ཏེ་སྤྱི་མཐུན་ལས་ཏེ་ང་བཅས་ལུ་གནམ་ལོ་ཉི་ཟླ་སྐར་གསུམ་ལ་སོགས་པ་འདི་ཚུ་རིམ་པ་བཞིན་དུ་སྦེ་ཏེ་དེ་སྦེ་ཤར། ད་ཨ་ནི་གི་གྲལ་ཁར་ལུ་ཏེ་གཙོ་བོ་འདི་ཏེ་སྐར་མ་ཏེ་འདི་ནང་དེ་ལས་སྐར་མ་ཁོ་ནུས་སྟོབས་ཆེ་དྲགས་ཏེ་གནམ་མེད་ས་མེད་ནུས་པ་ཡོད་མི་གི་སྐར་མ་རི་ཁྱད་ཟེར་མི་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་གཙོ་བོ་སྔོན་གྱི་དུས་སུ་ལུ་ཏེ་ད་དྲང་སྲོང་དེ་སྦེ་ང་བཅས་ར་ལྷ་ཀླུ་གནོད་སྦྱིན་ལ་སོགས་པ་འདི་ཚུ་ག་ར་གིས་ཏེ་རིན་པོ་ཆེ་ཟེར་ཏེ་གསེར་དངུལ་ལ་སོགས་པ་རྒྱུ་ཏེ་ང་བཅས་རིན་པོ་ཆེ་གི་རིགས་འདི་ཚུ་ག་ར་ཚུར་བསྡུ་ཞིནམ་ལས་ད་འདི་ཚུ་གིས་འབད་ཞིནམ་ལས་དེ་ལས་ང་བཅས་ར་གནམ་དང་གངས་ཅན་མཚོ་ཟེར་ཏེ་གཙོ་བོ་ཨ་ནི་རྒྱ་མཚོ་གི་ལྷོ་ཕྱོགས་རྒྱ་མཚོ་གི་ཨ་ནི་ནང་ལུ་དེ་ལས་སངས་རྒྱས་རྣམ་པར་སྣང་མཛད་ཀྱི་སྐུ་ཅིག་བཞེངས་ཡི་ཟེར་མས་པ་ལགས། ད་ཨ་ནི་ཁོང་ཆ་ཁྱབ་ཀྱིས་ད་ཨ་ནི་སངས་རྒྱས་རྣམ་པར་སྣང་མཛད་ཀྱི་སྐུ་འདི་བཞེངས་ཏེ་གིས་སྦེ་སངས་རྒྱས་རྣམ་པར་སྣང་མཛད་ཀྱི་དབུ་ཡི་གཙུག་ཏོར་འདི་ཏེ་ད་འདི་ནོར་བུ་ཆུ་ཤེལ་ལས་གྲུབ་གྲུབཔ་ཨིན་ཟེར་མས་པ་ལགས། ད་ཨ་ནི་གྲུབ་སྟེ་གིས་སྦེ་ད་ཁོང་གིས་ང་བཅས་ར་གི་དྲང་སྲོང་བདེན་ཚིག་གྲུབ་པ་འདི་ཚུ་གིས་ཏེ་ཁོང་གི་སྔོན་གྱི་ཁོང་གི་སྨོན་ལམ་དང་འདི་ཚུ་བཏབ་སྟེ་གིས་སྦེ་ད་ཨ་ནི་དང་འཁྲིལ་ཏེ་གིས་སྦེ་རང་ཟླ་བརྒྱད་པའི་གི་ང་བཅས་ར་གི་དབུགས་ཐོབ་ཟེར་ཏེ་ཟླ་བ་བརྒྱད་པའི་དབུགས་ཐོབ་དང་འཁྲིལ་ཏེ་གིས་སྦེ་ནམ་མཁའ་ལུ་ཏེ་སྐར་མ་རི་ཁྱད་འདི་ཡང་ཏེ་ལོ་གཅིག་སྐོར་ར་རྐྱབ་འགྱོཝ་ཨིན་ལགས། ད་ཨ་ནི་སྐོར་ར་རྐྱབ་འགྱོཝ་ད་ལུ་དེ་ལས་ལོ་གཅིག་སྐོར་ར་རྐྱབ་སྟེ་གིས་འགྱོཝ་ད་ལུ་ཟླཝ་དྲུག་ཉི་མ་ཟླཝ་དྲུག་ཕྱི་རུ་སྦེ་དེ་སྦེ་ཤར་དོ་ཨིན་པ་ལགས། ད་ཨ་ནི་ཟླཝ་བརྒྱད་པའི་གི་དབུགས་ཐོབ་དང་འཁྲིལ་ཏེ་གིས་སྦེ་ད་ཨ་ནི་སངས་རྒྱས་རྣམ་པར་སྣང་མཛད་ཀྱི་དབུ་ཡི་གཙུག་ཏོར་གྱི་ཐད་ཁར་ལུ་ཀྲིག་ཀྲི་ཏེ་ཡར་ལས་མར་སྐརམ་རི་ཁྱད་འདི་ཨ་ནི་སངས་རྒྱས་རྣམ་པར་སྣང་མཛད་ཀྱི་དབུ་ཡི་གཙུག་ཏོར་གྱི་ཐད་ལུ་ཀྲིག་ཀྲི་ཕོགཔ་ཨིན་ཟེར་མས་པ་ལགས། ད་ཨ་ནི་ཕོགཔ་ད་ལུ་ཨ་ནི་ཕོག་སྟེ་གིས་སྦེ་མར་ལས་ཏེ་སངས་རྒྱས་རྣམ་པར་སྣང་མཛད་དབུ་ཡི་གཙུག་ཏོར་གྱི་ནོར་བུ་འདི་གི་འོད་ཏེ་ཡར་ལས་མར་ད་ཏེ་ང་བཅས་ནུབ་ཏེ་དྲང་སྲོང་རི་ཁྱད་ཟེར་ཨ་ནི་ཏེ་སྐར་མ་འདི་གི་ཏེ་ཨ་ནི་གཉིས་ཁོང་གཉིས་ཀྱི་ཏེ་འོད་ཟེར་གཉིས་ཁ་འཐབ་པའི་སྒང་ལས་ཏེ་འདི་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་གི་འཛམ་གླིང་ནང་ཡོད་པའི་གི་ཆུ་ཕྲན་ཏེ་ད་ང་བཅས་ར་ཆུ་ཆུང་ཀུ་སྦོམ་ཏེ་ག་ར་ཨིན་མས་ལགས། ད་ཨ་ནི་ཡོད་ཚད་ཅིག་པའི་གི་ཆུ་འདི་ཚུ་ག་ར་ལུ་ཏེ་ཨིན་ཅི་མིན་ཅི་ཡང་ནམ་མཁའ་ལས་ཆརཔ་འབབ་དགོཔ་ཨིན་ན་ཟེར་བ་ཅིན་མེན་མས་པ་ལགས། ད་ཨ་ནི་གི་འོད་འདི་འཛམ་གླིང་གི་ཆུ་ཕྲན་ཡོད་ཚད་ཅིག་ལུ་ཁྱབ་དོ་མས་པ་ལགས། ད་ཨ་ནི་ཁྱབ་པའི་སྒང་ལས་ད་ཨ་ནི་གི་ཆུ་འདི་ཚུ་ག་ར་ཏེ་ང་བཅས་ཀྱི་ཏེ་ག་ར་བདུད་རྩི་ལུ་འགྱུར། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཆ་ཁྱབ་ཀྱིས་དེའི་སྐབས་སུ་ལུ་ཏེ་ཁྲུས་ལུ་བརྩོན། ད་ཨ་ནི་འབད་བ་ཅིན་ཏེ་ང་བཅས་ཀྱི་ཕན་པ་དེ་གི་རྒྱུ་མཚན་ངོ་མ་འདི་ད་ཨ་ནི་གི་ཁོང་གི་ནུས་མཐུ་ཨིན་པས། དེ་ཡང་གཙོ་བོ་ཏེ་ཨ་ནི་ཁོང་གཉིས་ད་འདི་ཚུ་སྔོན་གྱི་དུས་སུ་ལུ་ཁོང་ཆ་ཁྱབ་ཀྱིས་ཏེ་དྲང་སྲོང་བདེན་ཚིག་གྲུབ་པ་ཁོང་གིས་སྨོན་ལམ་ག་བཏབ་ཅི་ཐུབ་མི་གི་ཏེ་བདེན་པར་གྲུབ་པར་འགྱུར་མི་གི་ཏེ་ཁོང་ཆ་ཁྱབ་ཀྱིས་སྔོན་གྱི་དུས་སུ་ཐུགས་སྨོན་གནང་སྟེ་གིས་སྦེ་སྨོན་ལམ་བཏབ་བཞག་བཞགཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ནམ་མཁའ་ལས་ཏེ་ང་བཅས་ར་ཨིན་ཅི་མིན་ཅི་ཆརཔ་འབབ་པའི་གི་ངེས་པ་མེད་ལགས། ཏེ་ཨིན་ཅི་མིན་ཅི་ཏེ་ཆརཔ་འབབ་དགོ་ཟེར་ཁྲུས་འབབ་ཟེར་བ་ཅིན་མི་གི་རྣམ་ཏོག་ལུ་ཆརཔ་འབབ་དགོ་པས་མེན་པ་ལགས། ཆརཔ་འབབ་དགོ་པའི་ངེས་པ་མིན་འདུག། ད་ཨ་ནི་གི་འོད་འདི་ཏེ་ང་བཅས་རའི་འཛམ་གླིང་གི་ཆུ་ཕྲན་ཡོད་ཚད་ཅིག་ལུ་ཕོག་དོ་མས་པ་ལགས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་འཇིག་རྟེན་འདི་ནང་ལུ་ཏེ་ཁྲུས་འབབ་ཟེར་མི་གི་ཏེ་བརྩི་དགོ་པའི་རྒྱུ་མཚན་མདོར་བསྡུས་སྦེ་དེ་སྦེ་ཨིན་པས་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་ཏེ་སློབ་དཔོན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ད་ཁྲུས་འབབ་ཀྱི་ཏེ་རྒྱུ་མཚན་འདི་ཏེ་ག་དེ་སྦེ་ཨིན་ན་ཏེ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་ང་བཅས་ར་ཁྲུས་འབབ་འདི་གི་ད་དུས་སྟོན་འདི་བརྩི་སྲུང་ཞུ་བའི་གི་སྐབས་ལུ་ཁག་ཆེ་ཤོས་ཅིག་ངོ་མ་ཅིག་འདི་ནང་ལུ་ད་དུས་ཚོད་འདི་ཨིན་མས་ཟེར་ཞུ་ནི་ལགས། མི་ག་ར་ད་ནངས་པ་ཁྲུས་འབབ་ཨིན་ཟེརཝ་ད་ལུ་ད་རིས་ལས་ད་དུས་ཚོད་ཅིག་ག་དེམ་ཅིག་ཁ་ལས་ཕོགཔ་ཨིན་ན་ནམ་ཕོགཔ་ཨིན་ན་ད་དུས་ཚོད་དང་བསྟུན་ཏེ་གིས་སྦེ་ང་བཅས་འདི་ཚུ་ཏེ་ག་ཅི་འབད་རུང་ཨིན་རུང་འབད་དགོ་པས་ཟེར་ཏེ་དེ་སྦེ་ར་བསམ་གནང་སྟེ་གིས་དེ་སྦེ་མས་ལགས། ཨ་ནི་འབདཝ་ད་ལུ་ཏེ་ད་རིས་ཀྱི་ཏེ་ཁྲུས་འབབ་ཀྱི་སྐབས་ལུ་བཟུམ་ཅིག་འབད་བ་ཅིན་ད་དུས་ཚོད་ཅིག་ནམ་ཕོག་དོ་ག་ཁྲུས་འབབ་ཀྱི་དུས་ཚོད་ཅིག་གསུངས་གནང་ཟེར་ཞུ་གེ། ལགས་སོ་ལགས། ད་ང་བཅས་གཙོ་བོ་འདི་ཏེ་ང་བཅས་ར་གི་ད་ཁྲུས་འབབ་ཟེརཝ་ད་ལུ་ཏེ་ད་ཟླཝ་བརྒྱད་པའི་གི་དབུགས་ཐོབ་ཀྱི་དུས་ཚོད་འདི་ཁག་ཆེ་ཟེར་ཞུ་ནི་ལགས། དབུགས་ཐོབ་ཟེར་མི་འདི་གཙོ་བོ་ང་བཅས་ར་གི་ཟླ་རིམ་བཞིན་དུ་ལུ་ཏེ་ང་བཅས་ར་གི་ཞག་ལུ་ཁྱིམ་ཞག་ཚེས་ཞག་ཉིན་ཞག་ལ་སོགས་པ་བརྩི་ནི་ཡོད་ལགས། ད་ཨ་ནི་ཁྱིམ་ཞག་དང་བསྟུན་པའི་གི་དབུགས་ཐོབ་པའི་གི་དུས་ཚོད་འདི་ལུ་ཏེ་ང་བཅས་ཀྱིས་ཁྲུས་འབབ་ཟེར་དེ་སྦེ་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་དུས་ཅི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་རང་ཟླ་བརྒྱད་པ་གཉིས་ཡོད་པའི་གི་ནང་ལས་ཏེ་ཟླཝ་བརྒྱད་པ་ཧེ་མམ་གྱི་དེ་ལས་ཚེས་ང་བཅས་ར་གི་ཚེས་ནང་འབད་བ་ཅིན་ཚེས་20གི་ནུབ་ཕྱེད་ལུ་ཕོག་ནི་མས་པ་ལགས། དེ་ལས་ང་བཅས་ར་དབྱིན་ཟླ་འབད་བ་ཅིན་དབྱིན་ཟླ་དགུ་པའི་གི་དབྱིན་ཚེས་23གྱི་དྲོ་པ་ཏེ་ཆུ་ཚོད་1འགྱོཝ་ད་ལུ་ཏེ་ཨ་ནི་ཅིག་ཁ་ལས་ཁྲུས་འབབ་ཨིན་མས་ཞུ་དེ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་དུས་ཚོད་གཙོ་བོ་འདི་ཏེ་ང་བཅས་ཀྱི་དུས་ཚོད་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱི་ཁྲུས་འདི་འབབ་འདི་ངོས་འཛིན་དགོ་ཟེར་ཞུ་ནི་ལགས། ད་ཨ་ནི་དུས་ཚོད་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་ང་བཅས་ཀྱི་ཆུ་ཚོད་དབྱིན་ཚེས་23གྱི་དྲོ་པ་ཆུ་ཚོད་1འགྱོ་བའི་སྒང་ལས་ཁྲུས་འབབ་མི་འདི་གིས་ཏེ་ནཱ་ལས་ཕར་ད་ཏེ་བདུན་ཕྲག་གཅིག་ཏེ་ང་བཅས་ར་གི་ཁྲུས་འབབ་ཀྱི་དུས་ཚོད་སྦེ་སྡོད་འོང་ཟེར་ཞུ་ནི་ལགས། དུས་ཚོད་འདི་ད་བདུན་ཕྲག་གཅིག་གི་རིང་ལུ། བདུན་ཕྲག་གཅིག་གི་རིང་ལུ་ཁྲུས་འབབ་སྡོད་འོང་ལགས། ཨ་ནི་ད་ དབྱིན་རྩིས་ཁལ་གཅིག་གསུམ་གྱི་དྲོ་པ་ཆུ་ཚོད་1་བཞི་པའི་སྒང་ལས་འབག་མི་འདི་གིས་ད་ཨ་ནི་དེ་སྦེ་བདུན་ཕྲག་གཅིག་རྩིས་དགོ་མི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨ་ནི་དྲང་སྲོང་སྐར་མ་རི་སྐྱེས་འདི་ཏེ་སངས་རྒྱས་རྣམ་པར་སྣང་མཛད་ཀྱི་དབུའི་གཙུག་ཏོར་གྱི་ཐད་ཁ་ལས་ཏེ་ཨ་ནི་སྦེ་གྱེས་ཏེ་གི་སྦེ་ཁོ་གྱེས་ཚུགས་ཚུགས་ནང་འཁོད་ནང་ལུ་བདུན་ཕྲག་ང་བཅས་ཀྱིས་ཞག་བདུན་འགོར་དོ་མས་པ་ལགས། ད་ཨ་ནི་ལས་བརྟེན་ཏེ་གི་སྦེ་ཨ་ནི་གི་རིང་ཁ་ལུ་ཏེ་ང་བཅས་ཀྱིས་ཁྲུས་ལུ་ནམ་བརྩོན་རུང་བཏུབ་ཟེར་ཞུ་ནི་ལགས། ད་དུས་ཚོད་འདི་ཨ་ནཱ་ལས་འགོ་བཙུགས་མི་འདི་གིས་ཏེ་ཉིནམ་བདུན་གྱི་རིང་ལུ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་ཁྲུས་འབབ་འདི་བརྩི་སྲུང་ཞུ་བ་ལུ་ཏེ་ཁྱད་པར་མེད་ཟེར་ཞུ་ནི་ལགས། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ཨ་ནི་བཟུམ་མའི་གི་ད་ཁྲུས་འབབ་ཀྱི་དུས་ཚོད་འདི་ཕོག་ཞིནམ་ལས་ཚུར་དེ་ལས་ང་བཅས་ར་གི་ཆུ་འདི་ཚུ་ག་ར་ཏེ་འཛམ་གླིང་ནང་ལུ་ཡོད་པའི་ཆུ་འདི་ཚུ་ག་ར་དུས་ཚོད་ཀྱི་ཆུ་ལུ་འགྱུར་བའི་གི་ཏེ་འདི་ཚུ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁྲུས་འབབ་ཀྱི་སྐབས་ལུ་ཅིག་ག་ཅི་འབད་འོང་སྨོ་ཟེར་བ་ཅིན་མི་འདི་ཚུ་གི་ཁ་ཐུག་ལས་ད་ཆུ་བཟེད་བཞག། དེ་ལས་ང་བཅས་ར་གི་གཟུགས་འཁྱུ་ད་ཨ་ནི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ཏེ་འབད་བའི་གི་སྐབས་ལུ་ང་བཅས་ར་གི་ད་སྨོན་ལམ་གྱི་བཏབ་ཐངས་ཀྱི་རིམ་པ་ཡང་འདི་ཚུ་ག་དེ་ག་ཅི་ག་ཅི་བཟུམ་ཅིག་ར་འབད་དགོ་ག་ཟེར་མི་ཅིག་ལགས། ལགས་སོ། ད་ཨ་ནི་ལུ་ང་བཅས་ར་གི་ཏེ་ད་ལམ་སྲོལ་ཅིག་མས་ལགས། ད་ང་བཅས་ར་གི་འདི་སྒང་ཕ་མེས་སྒང་ལས་ར་ཏེ་ང་བཅས་ར་ཁྲུས་འབབ་འདི་ནམ་འབབ་དོ་ག་དེ་ཚེ་ཕྱི་ལུ་ར་ཏེ་ང་བཅས་ར་གི་ཆུ་འདི་ཚུ་བཟེད། དེ་ནང་ལུ་མེ་ཏོག་འདི་ཚུ་བླུགས། ཏེ་ཨ་ནི་སྦེ་ཏེ་དེ་སྦེ་བཞག་སྲོལ་འདུག་ཟེར་ཞུ་ནི། དེ་ཡང་གནམ་མེད་ས་མེད་ང་བཅས་ར་ལེགས་ཤོམ་ཨིན་མས་ལགས། ང་བཅས་ར་གི་ཁྱིམ་གྱི་ནང་ལས་ཆུ་འདི་བཟེད། དེ་ནང་ལུ་མེ་ཏོག་འདི་ཚུ་བླུགས། ད་ཨ་ནི་ཁྲུས་སྐར་འདི་ཤར་བའི་གི་དུས་ཚོད་ལས་འགོ་བཙུགས་ཏེ་གི་ཨ་ནི་འོད་འདི་ག་ར་འདི་ནང་ལས་ཕོག་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་ཡང་ཏེ་ང་བཅས་ར་གི་ལམ་སྲོལ་ལེགས་ཤོམ་ཨིན་མས། དེ་སྦེ་ད་ཨ་ནི་སྦེ་མཛད་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདིའི་སྐབས་སུ་ལུ་ཏེ་འཛམ་གླིང་གི་ཆུ་ཕྲན་འདི་ཚུ་ག་ར་ང་བཅས་ར་གི་ཏེ་བདུད་རྩི་ལུ་འགྱུརཝ་མས་པ་ལགས། དེ་སྒང་ལས་སྤྱིར་བཏང་གི་ཆུ་དང་ཨ་ཙི་མི་འདྲཝ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་སྐབས་སུ་ལུ་ཏེ་ང་བཅས་ཀྱིས་ག་ཅི་སྨོན་ལམ་བཏབ་དགོཔ་སྨོ་ཟེར་བ་ཅིན་འདི་ཡང་གཙོ་བོ་འདི་དུས་ཆེན་ཅིག་མས་པ་ལགས། ཏེ་ང་བཅས་ར་དུས་རིམ་བཞིན་དུ་ལུ་ང་བཅས་ར་གི་ཏེ་དཔེར་ན་ལུ་ང་བཅས་ཀྱི་ཚེས་8་བཟུམ་ཅིག་འབད་བ་ཅིན་སངས་རྒྱས་སྨན་བླ་གི་དུས་ཆེན་ཨིན་ལོ། ཚེས་10་གུ་རུ་རིན་པོ་ཆེ་དུས་ཆེན་ཨིན་ལོ་ཟེར་དུས་ཆེན་བརྩི་ནི་ཡོདཔ་སྨོ་ལགས། ཨ་ནི་ཅོག་ར་གཅིག་སྦེ་ར་ཁྲུས་འབབ་འདི་ཡང་ཏེ་ང་བཅས་རའི་མི་གི་རྣམ་རྟོག་ལུ་ད་ཨ་ནི་སྦེ་ག་ཅི་ཨིན་ན་ཟེར་མི་ཅིག་འོང་བ་འདི་ཡང་གཙོ་བོ་འདི་དུས་ཆེན། ང་བཅས་ར་ནང་པའི་གི་ཆོས་དང་འབྲེལ་བ་ཡོད་པའི་གི་དུས་ཆེན་ཁྱད་དུ་འཕགས་པ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་འདིའི་སྐབས་སུ་ལུ་ང་བཅས་ར་གི་སྨོན་ལམ་འདི་དུས་ཨ་རྟག་ར་ང་བཅས་ར་གི་དུས་ཚེས་བཟང་དུས་བཟང་ལུ་དཀར་མེ་ཕུལ། ང་བཅས་ར་གི་སྨོན་ལམ་བཏབ་པར་འགྱོ་ནི་ཡོདཔ་སྨོ་ལགས། ཕྱག་མཆོད་སྐོར་ར་སྦེ་ལ་སོགས་པ་འབད་སྦེ་ཨ་ནི་ཅོག་ར་གཅིག་སྦེ་ར་ཏེ་ཁྲུས་འབབ་ཀྱི་ཚེ་ལུ་གཙོ་བོ་འདི་དུས་ཆེན་ཅིག་མས་པ་ལགས། ང་བཅས་སེམས་ཁ་ལུ་ད་རེས་ཁྲུས་འབབ་འདི་དུས་ཆེན་ཅིག་ཨིན་ཟེར་མི་འདི་ཏེ་ག་ར་མཁྱེན་དགོཔ་འདི་ཁག་ཆེ་བས་ལགས། དེ་ཡང་ད་ཅི་ང་གོང་ལུ་ཞུ་དོ་བཟུམ་སྦེ་སྔོན་གྱི་ཏེ་རུ་དྲང་སྲོང་བདེན་ཚིག་གྲུབ་པ་འདི་ཚུ་གིས་ཁོང་གིས་སྨོན་ལམ་བཏབ་སྟེ་གི་སྦེ་ཏེ་ད་ཨ་ནི་གི་སྒྲུབ་པའི་གི་ཏེ་མཛད་རྣམ་ཅིག་མས་པ་ལགས། ཏེ་འདི་ལས་བརྟེན་ཏེ་གི་སྦེ་འདི་གཙོ་བོ་དང་པ་ཅིག་ལུ་དུས་ཆེན་ཨིན་པས། ཏེ་ང་བཅས་ར་གིས་ངེས་ཤེས་ཅིག་བསྐྱེད་དགོ་ཟེར་ཞུ་ནི་ལགས། ད་ཨ་ནི་སྐབས་སུ་སྨོན་ལམ་འདི་ག་ཅི་བཏབ་དགོཔ་སྨོ་ཟེར་བ་ཅིན་ང་བཅས་ར་གི་ཁྲུས་ལུ་བརྩོན་པའི་གི་སྐབས་ལུ་རང་རང་སོ་སོ་གི་དེ་ལས་དེ་མ་ཉིནམ་ཆུ་འདི་གིས་ང་བཅས་ར་གི་གཟུགས་འཁྱུཝ་ད་ལུ་ཕྱི་ཁ་གི་དྲེག་པ་བཤལ་དོ་བཟུམ་སྦེ་དེ་གིས་དེ་ཚེ་གི་ཆུ་འདི་འཁྱུ་བའི་སྒང་ལས་རང་གི་རྒྱུད་ལུ་ཡོད་པའི་གི་དེ་ལས་ད་རང་གི་གཙོ་བོ་ནད་རིགས་404་ལ་སོགས་པ་མས། ང་བཅས་ར་གི་གཟུགས་ཁ་ལུ་ནད་མ་འདྲཝ་ག་དེམ་ཅིག་འདུག། ད་ཨ་ནི་འདི་ཚུ་ནད་འདི་ཚུ་ཡང་ཏེ་ཆུ་འདི་ལས་བརྟེན་ཏེ་གི་སྦེ་དེ་ལས་ང་བཅས་ར་གི་ནད་འདི་ཚུ་ཡང་ཏེ་དྲག་ཚུགས་པའི་གི་ནུས་པ་ཡོདཔ་མས་པ་ལགས། དེ་བཟུམ་སྦེ་ར་ཏེ་ང་བཅས་ར་སྨན་ཟ་མི་ཅིག་ཨིན་པ་ཅིན་དེའི་སྐབས་སུ་ལུ་སྨན་འདི་ཚུ་ཡང་གནམ་མེད་ས་མེད་ནུས་སྟོབས་ཆེ་དྲགས་སྦེ་འགྱོ་སྟེ་གི་སྦེ་ཏེ་ནདཔ་ལ་ལུ་ཅིག་ཚེ་གཅིག་ལུས་གཅིག་སྨན་ཟ་སྡོད་མི་འདུག་པ་སྨོ་ལགས། ཨ་ནི་འདི་ཚུ་ཡང་ཏེ་དེ་ཚེ་ནི་ཁྲུས་འབབ་ཀྱི་ཚེ་ལུ་ཏེ་ང་བཅས་ར་སྨན་འདི་ཚུ་ཟ་མི་ཨིན་ཏེ་ར་འབད་ས་ཅིག་རུང་འདྲ་ཨ་ནི་སྐབས་སུ་ལུ་སྨན་འདི་ཚུ་ལུ་ཡང་ཏེ་གནམ་མེད་ས་མེད་ནུས་པ་ཡོད་པས། ཏེ་ཨ་ནི་སྐར་མ་རི་སྐྱེས་ཟེར་མི་ཏེ་ལ་ལུ་ཅིག་ནང་འབད་བ་ཅིན་སྨན་གྱི་སྐར་མ་ཟེར། ཏེ་ལ་ལུ་ནང་ལུ་འབད་བ་ཅིན་ཁྲུས་སྐར་ཟེར། ཏེ་ཁོ་བཤད་སྲོལ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་གིས་ཏེ་ང་བཅས་ར་སྨན་བསྟེན་མི་ཨིན་པ་ཅིན་ཏེ་སྨན་འདི་ཚུ་ཡང་གནམ་མེད་ས་མེད་ནུས་སྟོབས་ཆེ་དྲགས་སྦེ་འགྱོ་ནི་གོ་སྐབས་འདུག། དེ་བཟུམ་སྦེ་ར་ང་བཅས་ར་གི་ཏེ་ད་ང་བཅས་ར་གི་ལུགས་སྲོལ་ནང་པའི་གི་སྨན་བཟོ་ནི་སྨན་སྦྱོར་ནི་ལ་སོགས་པ་འདི་ཚུ་ཁྲུས་འབབ་ཀྱི་ཚེ་ལུ་བརྩོན་པ་ཅིན་སྨན་འདི་ཚུ་ལུ་ཧེང་སྐལ་ར་ཏེ་ནུས་པ་མ་འདྲཝ་སྦེ་འགྱོ་སྟེ་གི་སྦེ་ཏེ་ང་བཅས་ར་གི་ནད་དང་ནདཔ་འདི་ཚུ་ལུ་བཏང་པའི་སྐབས་སུ་ལུ་ཏེ་ཕན་པ་མ་འདྲཝ་ཕན་པ་ཡང་ཏེ་རྒྱ་ཆེན་པོ་སྦེ་འགྱོ་ནི་མས་པ་ལགས། ཨ་ནི་འབདཝ་ད་ལུ་གཙོ་བོ་འདི་མི་མང་ག་ར་གིས་ཐུགས་སྨོན་གནང་དགོ་མི་འདི་ཁྲུས་འབབ་འདི་གི་ཚེ་ནང་ལུ་ཏེ་རང་རང་སོ་སོ་གི་ཨ་རྟག་ར་ང་བཅས་ཀྱིས་ཆུ་འཁྱུཝ་ད་ལུ་གཟུགས་ཁ་གི་དྲེག་པ་དག་དོ་བཟུམ་སྦེ་ར་ནང་ན་ལུ་ཡོད་པའི་གི་རང་གི་བསམ་པ་ངན་པ་དེ་བཟུམ་སྦེ་རང་གི་རྒྱུད་ལུ་ཏེ་ནད་རིགས་མ་འདྲཝ་འདི་ཚུ་ཏེ་དྲག་ནི་གི་ནུས་པ་ཡོད། ཏེ་ཨ་ནི་འབདཝ་ད་ལུ་གཙོ་བོ་འདི་ཏེ་ཨ་ནི་གི་སྨོན་ལམ་ཐུགས་སྨོན་གནང་སྟེ་གི་སྦེ་ཏེ་ཁྲུས་ལུ་བརྩོན་པ་ཅིན་ཏེ་ཕན་པ་བསམ་གྱིས་མི་ཁྱབ་པ་འོང་ནི་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་སློབ་དཔོན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་འདི་ནང་ལུ་ད་ང་བཅས་ར་གི་ཁྲུས་འབབ་ཀྱི་སྐབས་ལུ་ཅིག་ག་ཅི་འབདཝ་སྨོ་ཟེར་བ་ཅིན་ད་འདི་ང་བཅས་ར་དུས་ཚོད་དང་བསྟུན་ཏེ་གི་སྦེ་ད་ཆུ་འདི་ཚུ་ག་ར་བདུད་རྩི་གི་ཆུ་ལུ་འགྱུར། དེ་ལས་ང་བཅས་ར་གི་སྨན་བསྟེན་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་སྨན་འདི་ཚུ་ཡང་ད་ང་བཅས་ར་ད་སྨན་གྱི་སྐར་མ་ཟེར་ད་ལྟོ་ནཱ་སློབ་དཔོན་གྱི་ཁ་ཐུག་ལས་གསུངམ་ཨིན་མས། ཨ་ནི་འབདཝ་ད་ལུ་དེ་གི་ནུས་པ་གནམ་མེད་ས་མེད་ཅིག་ཡོདཔ་ལས་བརྟེན་ཏེ་གི་སྦེ་ད་དུས་ཚོད་ ད་རེས་ཁྲུས་འབབ་ཀྱི་སྐབས་ལུ་ཏེ་ང་བཅས་ཀྱིས་ཨ་ནི་བཟུམ་མའི་གི་དུས་ཚོད་འདི་ཚུ་བཏོན་ཏེ་གིས་སྦེ་འབད་བ་ཅིན་ད་མི་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཏེ་ཞུ་ནི་ཨིན་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་ལྟོ་ང་བཅས་ར་ཁྲུས་འབབ་ཟེརཝ་ད་ལུ་འདི་དུས་ཆེན་ཨིན་ཟེར་ད་རེས་ནཱ་སློབ་དཔོན་གྱི་ཁ་ཐུག་ལས་གསུངས་མི་འབདཝ་ད་ལུ་ད་དུས་ཆེན་གྱི་སྐབས་ལུ་ད་ཨ་ནི་བཟུམ་མའི་གི་ང་བཅས་ར་གི་དུས་ཆེན་གྱི་སྣང་བ་ཅིག་མེད། ཁྲུས་འབབ་ཀྱི་སྣང་བ་ཅིག་ད་ཨིན་མས་ཟེར་ཤར་ཏེ་གིས་སྦེ་མི་འདི་ཚུ་གིས་དུས་ཚོད་འདི་གི་སྐབས་ལུ་ཤ་རེ་བཟའ་ད་ཨ་ནི་བཟུམ་མའི་གི་ལཱ་འདི་ཚུ་ཡང་འབདཝ་ཨིན་མས་ལགས། ད་ཨ་ནི་འབད་འདི་ཚུ་ཡང་འབད་བཏུབ་མ་བཏུབ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ཁྲུས་འབབ་ཟེར་མི་འདི་གཙོ་བོ་དུས་ཆེན་ཅིག་ཨིན་ལགས། ད་ང་བཅས་ར་གི་མི་གི་རྣམ་རྟོག་ལུ་ཏེ་ང་བཅས་ར་གི་ད་འདི་དུས་སྟོན་སྤྱིར་བཏང་གི་དགའ་སྟོན་བཟུམ་ཅིག་གི་སྦེ་ཏེ་ང་བཅས་སྣང་བ་ཨ་ནི་སྦེ་འགྱོཝ་མས་པ་ལགས། ད་འདི་ཡང་གཙོ་བོ་ཏེ་ང་བཅས་ར་གི་ལམ་སྲོལ་ནང་ར་དེ་སྦེ་འགྱོ་ནུག། ད་ཨ་ནི་འབདཝ་ད་ལུ་གཙོ་བོ་འདི་ང་བཅས་ཀྱི་དུས་ཆེན་ཅིག་ལུ་ཏེ་ངོས་འཛིན་གནང་པ་ཅིན་འདི་གིས་བཏུབ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་མི་མང་གིས་ད་ཕྱི་ཁ་སྦེ་ཟེར་ང་བཅས་ཀྱིས་ད་ཁྲུས་འབབ་ཨིན་ཟེར་སླབ་གཟུགས་འཁྱུ་འདི་ཚུ་མི་གི་ལཱ་ལུ་ག་དེ་སྦེ་བརྩོན་ཏེ་ར་འབད་ས་ཅི་རུང་ད་ཏེ་ང་བཅས་ར་གི་ཟས་འདི་ཡོདཔ་ཅིག་ཤ་ཁྲག་དང་འདི་ཚུ་ལུ་ལོངས་སྤྱོད་དེ་སྦེ་ཡར་སོང་པ་ཅིན་དོ་རུང་འདི་གིས་ཕན་པ་ཕན་ཐོགས་ག་ཟེར་བ་ཅིན་འདི་ཡང་ཨ་ཙི་ཅིག་དོགས་པ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཤ་ཆང་དང་ཤ་དང་ལ་སོགས་པ་འདི་ཚུ་ལོངས་སྤྱོད་པ་ཅིན་ཏེ་འདི་གི་ཉེས་དམིགས་ཅིག་འཁྲི། དེ་ལས་ཁྲུས་འབབ་ཨིན་ཟེར་ཏེ་ང་བཅས་ར་གི་ཁྲུས་ལུ་བརྩོན་མི་འདི་གིས་ཏེ་འདི་གིས་ཨ་ཙི་ཕན་མ་ཐོགས་པར་འགྱོ་ནི་གི་ཉེན་ཁ་ཡང་འདུག་པ་ལགས། ད་ཨ་ནི་འབདཝ་ད་ལུ་རབ་འབད་བ་ཅིན་ཏེ་དུས་ཚོད་འདི་ང་བཅས་ར་དཀར་ཟས་ལུ་ལོངས་སྤྱོད་གནང་པ་ཅིན་འདི་གིས་ཏེ་ད་བདག་གཞན་གཉིས་ཆ་ར་ལུ་ཕན་པ་འདུག་ཟེར་ཞུ་ནི་ལགས། འདི་གིས་སྦེ་དཀར་ཟས་འདི་བསྟེན་པའི་གི་ནུས་མཐུ་འདི་ལས་བརྟེན་ཏེ་གིས་སྦེ་དེ་ལས་ཁྲུས་འབབ་པའི་གི་ཏེ་ཆུ་འཁྱུ་མི་གི་ནུས་སྟོབས་འདི་ཡང་འདི་གིས་ཏེ་ཨ་ཙི་ཅིག་ཕར་ལུ་གནོད་པ་མེད་ཀྱི་ནི་མས་པ་ལགས། དཀར་ཟས་འདི་གིས། དེ་ལས་ང་བཅས་ར་གི་ཁྲུས་འབབ་ཨིན་ཟེར་ཏེ་སྐུ་ཁྲུས་འདི་ཚུ་གནང་ག་དེ་སྦེ་འདི་ར་འབད་ས་ཅི་རུང་ད་ཏེ་བཞེས་སྒོ་འདི་ང་བཅས་ར་གི་ཏེ་ཤ་རིགས་འདི་ཚུ་ལུ་ལོངས་སྤྱོད་ཡར་སོང་པ་ཅིན་ཏེ་འདི་གིས་ཕན་ཐོགས་ནི་ལུ་དུམ་གྲ་ཅིག་གནོད་པ་རྐྱབ་ནི་གི་ཉེན་ཁ་འདུག་ལགས། འདི་གིས་ཏེ་ད་དགེ་སྡིག་གི་གནས་འདི་ཚུ་ག་དེ་སྦེ་ཨིན་ན་ཏེ་ག་ར་གིས་མཁྱེན། ཨ་ནི་འབད་ནི་འདི་གིས་ཏེ་རབ་བྱུང་པ་ཅིན་དུས་ཆེན་ཅིག་ཨིན་པའི་གི་ངེས་ཤེས་ལས་དད་པ་དག་སྣང་གི་ཐོག་ལས་འབད་ཞིན་ན་སྦེ་ཤ་ཁྲག་གི་ཏེ་ཟས་འདི་ཚུ་སྤང་སྟེ་དཀར་ཟས་ལུ་ལོངས་སྤྱོད་གནང་པ་ཅིན་ཏེ་གནམ་མེད་ས་མེད་ད་འདི་གིས་ཕན་ཐོགས་འོང་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ཁྲུས་འབབ་ཀྱི་དུས་ཚོད་འདི་ཚུ་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ད་རྩིས་འདི་ག་དེ་སྦེ་ཅིག་ཕབ་སྟེ་གིས་སྦེ་ད་ཁྲུས་འབབ་ཀྱི་དུས་ཚོད་འདི་དེ་སྦེ་ཕབ་འོང་ལགས། ད་ང་བཅས་ཀྱི་གཙོ་བོ་འདི་ཏེ་ང་བཅས་ཀྱི་གཟའ་སྐར་ཟེར་མི་འདི་ལུ་གཟའ་དང་སྐར་མ་ཨིན་མས་པ་ལགས། ཏེ་ཨ་ནི་གཟའ་དང་སྐར་མ་འདི་ཚུ་ཏེ་ང་བཅས་ཀྱི་ཉིན་ལྟར་བཞིན་དུ་གི་གཟའ་སྐར་འདི་ཚུ་ག་དེ་སྦེ་སྟོནམ་སྨོ་ཟེར་བ་ཅིན་གཞི་འདི་ག་ཅི་གུ་བཞགཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་རྩིས་དཀར་ནག་དབྱངས་གསུམ་ཟེར་སྐར་རྩིས་ནག་རྩིས་དབྱངས་འཆར་གསུམ་ཡོད་པའི་གི་ནང་ལས་གཙོ་བོ་འདི་ཏེ་སྐར་རྩིས་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། སྐར་རྩིས་ཟེར་བ་ཅིན་ནམ་མཁའ་ལུ་སྐརམ་འདི་ཏེ་ག་དེ་སྦེ་སྤོ་འགྱོ་དོ་ག། སྐརམ་ག་དང་གཟའ་ག་ཕྱད་དོ་ག། ཨ་ནི་ཚུ་ག་ར་ང་བཅས་ཀྱི་སྐར་རྩིས་ཀྱི་རི་མོ་ཟེར་ཏེ་ང་བཅས་ས་རིས་བརྒྱུད་དེ་གིས་སྦེ་ལག་ལེན་འཐབ་སྟེ་ཡོད་ལགས། ཨ་ནི་ལས་བརྟེན་ཏེ་གིས་སྦེ་རྩིས་ཕབ་དགོ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ང་བཅས་རའི་ཁྲུས་འབབ་འདི་ཡང་ཏེ་ང་བཅས་ར་གི་སྐར་རྩིས་ཀྱི་དགོངས་པ་ཏེ་ཨ་ནི་དཔལ་དུས་ཀྱི་འཁོར་ལོ་གི་དགོངས་པ་ཨིན། ཏེ་ཨ་ནི་འདི་ཡང་གཙོ་བོ་འདི་ཏེ་ང་བཅས་ཀྱི་ས་རིས་བརྒྱུད་ཞིན་ན་སྦེ་གི་ཏེ་ང་བཅས་ར་གི་ལོ་གཅིག་གི་ཟླ་ཐོ་སྟོན་པའི་སྐབས་སུ་ལུ་ཏེ་ང་བཅས་ཀྱི་ལཱ་གནམ་མེད་ས་མེད་ཁག་དྲགས་ཨིན་ལགས། ད་ང་བཅས་ཀྱིས་ཨ་ནི་གི་ཞིབ་འཚོལ་འབད་དེ་གིས་སྦེ་ཏེ་གཙོ་བོ་འདི་ཏེ་རི་མོ་གི་ལག་ལེན་ས་རིས་བརྒྱུད་དེ་གིས་སྦེ་ཏེ་ལོ་གཅིག་ནང་ལུ་ཏེ་ཁྲུས་འབབ་འདི་ནམ་བབ་དོ་ག། ཟླཝ་བརྒྱད་པའི་དབུགས་ཐུན་ནམ་བབ་དོ་ག། ཁྲུས་འབབ་ཀྱི་དུས་ཚོད་ནམ་འགྱོ་དོ་ག། འདི་ཚུ་ག་ར་ཏེ་སྐར་རྩིས་ཀྱི་དགོངས་པ་ཨིན། ཏེ་ཨ་ནི་འབད་ནི་འདི་གིས་འདི་གི་ལག་ལེན་འདི་ཚུ་ཏེ་ང་བཅས་ཀྱིས་གཙོ་བོ་འདི་ཏེ་ཕར་ས་རིས་ཀྱི་ལམ་ལས་སྦེ་སྟོན་དགོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་འདི་ཡང་གཙོ་བོ་འདི་ང་བཅས་ཀྱི་གཟའ་སྐར་ཟེརཝ་ད་ལུ་ང་བཅས་ཀྱི་ཉིན་ལྟར་བཞིན་དུ་གི་གཟའ་སྐར་སྟོན་དོ་བཟུམ་སྦེ་ར་ཏེ་ལག་ལེན་ཅོག་ར་གཅིག་སྦེ་ར་ཏེ་ང་བཅས་ཀྱི་ཁྲུས་འབབ་ཀྱི་དུས་ཚོད་འདི་ཡང་ག་ར་ཏེ་ས་རིས་བརྒྱུད་དེ་གིས་སྦེ་ཏེ་ཨ་ནི་སྦེ་སྟོན་དགོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཁྲུས་འབབ་ཀྱི་ཉིནམ་འདི་ཁར་ལུ་ཏེ་ད་ཅི་ཞུ་དོ་བཟུམ་ཨིན་ལགས། ང་བཅས་ཀྱིས་ད་ཧོད་ནང་ལས་ཕར་ཏེ་ཆུ་འདི་ཚུ་བཟེད་བཞག། ཏེ་དུས་ཚོད་དང་བསྟུན་ཏེ་གིས་སྦེ་འཁྱུ་ནི་ཟེར་དེ་སྦེ་བཞགཔ་ཨིན་མས་ལགས། ད་འབདཝ་ད་ལུ་ཆུ་རྐྱངམ་ཅིག་དེ་སྦེ་བཞག་པ་གིས་བཏུབ་ག། ཡང་ཅིན་ཆུ་ནང་ལུ་ལ་ལུ་གིས་ད་འདི་དང་འབྲེལ་བའི་གི་ཏེ་ང་བཅས་ར་གི་ཏེ་མེ་ཏོག་དང་ཨ་ནི་བཟུམ་ཚུ་ཡང་བླུགཔ་ཨིན་མས་ལགས། ད་འབདཝ་ད་ལུ་འདི་ཚུ་ག་དེ་སྦེ་འབད་བ་ཅིན་དྲག་ག་ཟེར་མི་ཅིག་ལགས། ད་འདི་ཚུ་སྤྱིར་བཏང་གི་མནོ་བསམ་བཏང་པ་ཅིན་ཏེ་ཆུ་ཅིག་བཟེད་བཞག་རུང་ཡང་འདི་རུང་གཙོ་བོ་འདི་ཏེ་ཡར་ལས་མར་ཏེ་རང་གི་དད་པ་དག་སྣང་གི་སྒོ་ལས་སྨོན་ལམ་ལེགས་ཤོམ་སྦེ་བཏབ་པ་ཅིན་ཏེ་རུང་ཧེ་མ་ལས་རུང་དྲང་སྲོང་བདེན་ཚིག་གྲུབ་པ་ཏེ་ཁོང་འདི་ཚུ་གིས་ཏེ་ཐུགས་སྨོན་གནང་སྟེ་གིས་སྦེ་བཞག་བཞགཔ་མས་པ་ལགས། ཏེ་ང་གིས་འབད་བ་ཅིན་ཏེ་ཨ་ནི་ཡར་གྱི་ནམ་མཁའ་གི་འོད་ཅིག་ཕོགཔ་ཙམ་ཅིག་གིས་ར་ཏེ་ཆུ་འདི་ཏེ་དེ་སྦེ་འདི་གིས་ཡང་བཏུབ་མས་ཟེར་ཞུ་ནི་ལགས། ད་རང་རང་སོ་སོ་གི་འདི་གི་ཏེ་ད་སྤྲོས་པ་ཏེ་རྒྱས་འབྲིང་བསྡུས་གསུམ་སྦེ་མས་ལགས། ཏེ་རབ་བྱུང་པ་ཅིན་ཏེ་ད་ཆུ་འདི་ནང་མེ་ཏོག་བླུག། ཏེ་མེ་ཏོག་འདི་ཚུ་བླུག་པའི་སྐབས་སུ་ལུ་ཡོདཔ་ཅིག་མེ་ཏོག་ལུ་ཡང་ཏེ་ང་བཅས་ར་གི་དུག་དང་མ་འདྲེས་པའི་མེ་ཏོག་འདུག་པ་སྨོ་ལགས། ལ་ལུ་ཅིག་མེ་ཏོག་ཡང་དུག་ཡོད་མི་འདུག། ད་ཨ་ནི་དུག་དང་མ་འདྲེས་པའི་གི་མེ་ཏོག་འདི་ཚུ་བླུག། ཏེ་ལ་ལུ་གིས་འདི་ནང་ལུ་དྲི་བཟང་འདི་ཚུ་བཏབ་སྟེ་གིས་སྦེ་ཏེ་ཨ་ནི་སྦེ་བཞག་སྲོལ་འདུག། འདི་ཚུ་ཡང་ཏེ་ཕན་པ་མ་གཏོགས་ཅིག་གནོད་པ་མིན་ནུག་ཟེར་ཞུ་ནི་ལགས། དེ་སྦེ་བཞག་ཚུགས་རུང་ལེགས་ཤོམ་མས་ལགས། ད་ཨ་ནི་སྦེ་གལ་སྲིད་དེ་སྦེ་འབད་མ་ཚུགས་རུང་ཡང་ཏེ་གནམ་མེད་ས་མེད་ཅིག་ཏེ་ འགལ་བ་ག་ནི་ཡང་མེད་ཟེར་ཞུ་ནི་ལགས། ཏེ་ཆུ་འདི་ར་རོགས་མ་པ་ལས་ར་ཏེ་ད་བདུད་རྩི་གི་རང་བཞིན་ལུ་འབྱུང་འོང་ཟེར་ཏེ་སྔོན་གྱི་རོགས་ཐུགས་སྨོན་གནང་བཞག་བཞགཔ་འབད་ནི་འདི་གིས་ཏེ་འདི་གིས་ར་འཐུས་པས་ཟེར་ཞུ་ནི་ལགས། ཏེ་རང་སོ་སོ་གི་འདི་རང་སོ་སོ་གི་ཏེ་ད་འབད་ཐངས་ཅིག་དང་དེ་སྦེ་འབད་ཚུགས་རུང་ལེགས་ཤོམ་མས་ཟེར་ཞུ་ནི་ལགས། འདི་ལུ་ཁྱད་པར་ག་ནི་ཡང་མིན་འདུག་ལགས། ད་ཅི་ང་བཅས་ར་ཁྲུས་འབབ་ཀྱི་སྐབས་ལུ་ད་ཨ་ནི་བཟུམ་མའི་གི་ད་བདུད་རྩི་གི་ཆུ་ལུ་འགྱུར། ད་བདུད་རྩི་གི་ཆུ་འདི་ང་བཅས་ཀྱིས་ད་གཟུགས་འཁྱུ་ནི་གི་ད་དུས་ཚོད་དང་བསྟུན་ཏེ་གིས་སྦེ་ད་འཁྱུ་བའི་གི་སྐབས་ལུ་ད་ཕྱོགས་འདི་ཚུ་ཡང་བལྟ་དགོ་པའི་གི་ད་ཁག་ཆེ་ནི་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ད་གཙོ་བོ་འདི་ང་བཅས་ཀྱི་སྐར་མ་རི་ཁྱི་ཟེར་མི་འདི་ཁོ་ཕྱོགས་བཞི་གི་ནང་ལས་འབད་བ་ཅིན་ཁོ་བྱང་སྐར་ཨིན་ལགས། བྱང་ཁ་ཐུག་ལས་ཤར་མི་སྐརམ་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་སྤྱིར་བཏང་གི་ང་བཅས་ཀྱི་མི་གིས་ཏེ་ད་ཕྱོགས་གཞན་ཁར་འགོ་མ་ཚུགས་ཏེ་ར་འབད་ས་ཅིག་རུང་ར་ཏེ་ཁ་བྱང་ཁ་ཐུག་ལུ་འགོ་སྟེ་སྐུ་ཁྲུས་གནང་པ་ཅིན་འདི་གིས་འཐུས་ཟེར་ཞུ་ནི་ལགས། དེ་ལས་གཅིག་དུས་ཅི་ང་བཅས་ར་གི་ཟླ་རིམ་གྱི་ཏེ་བུམ་པ་གང་བ་ཟེར། ཏེ་བུམ་པ་གང་བ་ཟེར་མི་འདི་ཏེ་ང་བཅས་ཀྱི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་ར་འབད་དེ་ར་འབད་ས་ཅིག་རུང་བུམ་པ་གང་བ་ཁ་ཐུག་འགོ་དགོ་པས། ཏེ་དེ་སྦེ་གསུངས་ཏེ་ཡོད། དེ་འབད་ནི་འདི་གིས་ད་རིས་ཟླཝ་འདི་གི་ཏེ་བུམ་པ་གང་བ་འདི་ཡང་ཏེ་བྱང་ཁ་ཐུག་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཕྱོགས་རབ་འདི་ཏེ་ག་ར་གིས་ཁ་བྱང་ཁ་ཐུག་ལུ་འགོ་སྟེ་གིས་སྦེ་སྐུ་ཁྲུས་གནང་པ་ཅིན་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་གི་སྤར་ཁ་ཟེར་མི་རང་རང་སོ་སོ་ལུ་ཏེ་ང་བཅས་ར་གི་སྤར་ཁ་དང་སྨེ་བ་ཟེར་དེ་སྦེ་རྩི་སྲོལ་ཡོད་ལགས། ད་ཨ་ནི་སྤར་ཁ་གི་ཕྱོགས་ནང་ལས་འབད་བ་ཅིན་ཏེ་སྤར་ཁ་ང་བཅས་ཀྱི་ཕྱོགས་ནང་ལས་རྣམ་སྨིན་ཟེར་མི་གི་ཕྱོགས་ཅིག་ཕོག་ནི་ཡོད་པས་ལགས། ཏེ་མི་རང་རང་སོ་སོ་ཏེ་རང་རང་སོ་སོ་གི་ད་ཨ་ནི་རྣམ་སྨིན་ཟེར་མི་འདི་ག་ཏེ་ཕོག་ནུག་ག་ཏེ་རང་རང་སོ་སོ་གིས་ཤེས་པ་ཅིན་ཏེ་ཨ་ནི་གཟིགས་ཏེ་གིས་སྦེ་ཏེ་རྣམ་སྨིན་གྱི་ཁ་ཐུག་འགོ་སྟེ་གིས་སྦེ་སྐུ་ཁྲུས་གནང་རུང་ཡང་མ་བཏུབ་མེད་ཟེར་ཞུ་ནི་ལགས། ཏེ་ཨ་ནི་ཕྱོགས་གདམ་ཁ་ཨ་ནེམ་སྦེ་ཡོད། ཏེ་ང་བཅས་ར་སྨན་བསྟེན་མི་ཨིན་པ་ཅིན་ཏེ་ཨ་ནི་རྣམ་སྨིན་ཁ་ཐུག་འགོ་སྟེ་གིས་སྦེ་སྨན་འདི་ཚུ་དེ་ལས་བཞེས་ཚུགས་པ་ཅིན་དེ་གིས་ཡང་ཏེ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མདོར་བསྡུ་བ་ཅིན་ཏེ་ཞལ་ཕྱོགས་འདི་གདོང་ཕྱོགས་འདི་ཏེ་ཁ་བྱང་ཁ་ཐུག་ལུ་འགོ་གནང་པ་ཅིན་ཏེ་སྤྱིར་བཏང་གི་ཏེ་ཨ་ནི་ཁ་ཐུག་ལུ་གནམ་མེད་ས་མེད་བཟང་པོ་འདུག་ཟེར་ཞུ་ནི་ལགས། ད་ད་ལྟོ་འབད་ས་ང་བཅས་ད་ཁྲུས་འབབ་ཀྱི་སྐོར་ལས་ད་ང་བཅས་ཕྱོགས་ཀྱི་སྐོར་ལས་ཞུ་ཡི་ལགས། དེ་འབདཝ་ད་ལུ་སྤྱིར་བཏང་ང་བཅས་ར་གིས་ད་ལཱ་ག་ཅི་ར་འབད་དེ་འབད་ཟེར་རུང་ད་ཕྱོགས་བལྟ་ནི་འདི་ལགས། ཏེ་ཁག་ཆེ་ཅིག་ག་དེམ་ཅིག་ཡོད་ག། དེ་གིས་ཏེ་ངོ་མ་མ་པ་ཅིག་ག་ཅི་སྟོནམ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་གཙོ་བོ་འདི་ང་བཅས་ར་གི་ད་ཕྱོགས་ཟེར་མི་འདི་གནམ་མེད་ས་མེད་ཁག་ཆེ་ལགས། ཕྱོགས་ཟེར་བ་ཅིན་དེ་ལས་ཕྱོགས་བཞི་མཚམས་བཞི་མདོར་བསྡུ་བ་ཅིན་ཏེ་ཕྱོགས་བརྒྱད། དེ་ལས་སྟེང་དང་འོག་ཚུ་ཕྱོགས་10་ལ་སོགས་པ་ལེ་ཤ་རྩི་ནི་འདུག། ཏེ་སྤྱིར་བཏང་གི་ང་བཅས་ཀྱི་ད་ལྟོ་སྐབས་སུ་བབ་པ་འདི་ཏེ་ང་བཅས་ར་ཕྱོགས་གདོང་ཕྱོགས་འདི་གནམ་མེད་ས་མེད་ཁག་ཆེ་བས་ལགས། ཤར་ལྷོ་ནུབ་བྱང་ཟེར་འདི་ང་བཅས་ར་ལཱ་དང་བྱ་བ་ག་ཅི་ར་འབད་དེ་ར་འབད་ཟེར་ཅི་རུང་ར་ཏེ་ཕྱོགས་འདི་ལུ་ཡང་ཕྱོགས་ངན་པ་དང་བཟང་པོ་ཟེར་ཏེ་ང་བཅས་ར་གི་འདུག་པ་ལགས། དཔེར་ན་ལུ་ཕྱོགས་གཅིག་ཁར་ལུ་ས་བདག་ངན་པ་འདི་ཚུ་གནས་ཏེ་ལུ་ཕྱོགས་ད་ཨ་ནི་ལུ་ཏེ་ད་གདོང་ཕྱོགས་ངན་པ་ཟེར། ཏེ་བཟང་པོ་ཟེར་བ་ཅིན་འདི་ནང་ལུ་ས་བདག་ངན་པ་འདི་ཚུ་ག་ནི་ཡང་མེད། ཏེ་ཕྱོགས་འདི་ལུ་གནོད་པ་རང་གི་ལོ་ཁམས་དང་བསྟུན་པའི་གི་དེ་ལས་བར་ཆད་འདི་ཚུ་ཡོད་ག་མེད་ག་བལྟ་འབདཝ་ད་ཨ་ནི་ཁ་ཐུག་ལུ་ཏེ་ཕྱོགས་བཟང་པོ་ཟེར། ད་འདི་ཚུ་སྤྱིར་བཏང་གི་སྦེ་ཞུ་ཡི། ད་གཙོ་བོ་འདི་ང་བཅས་ཀྱི་བུམ་པ་གང་བ་ཟེར་བུམ་པ་སྟོང་པ་ཟེར་ཏེ་ཨ་ནི་སྦེ་རྩི་སྲོལ་ཡོད་པ་ལགས། ད་ཨ་ནི་འབདཝ་ད་ལུ་གཙོ་བོ་འདི་བུམ་པ་གང་བ་ཟེར་བ་ཅིན་ང་བཅས་ར་གི་འདི་གདོང་ཕྱོགས་འདི་ཨ་ནི་དཔེར་ན་ལུ་ཧོན་སྟོངམ་ཅིག་དང་ཧོན་ལྟེམ་ལྟེམ་གང་མི་ཅིག་གུ་འབད་བ་ཅིན་སྟོངམ་འདི་ལུ་འགོ་བལྟ་བ་ཅིན་ང་བཅས་ཨ་ནི་གྲལ་ཁར་ཚུད་ཚུགས་པ་ཅིན་འདི་གིས་རང་ལུ་གནོད་པ་མ་གཏོགས་ཅིག་གུ་འདི་གིས་ཕན་པ་ག་ནི་མེད་པ་ལགས། ད་ཨ་ནི་འབདཝ་ད་ལུ་ང་བཅས་བུམ་པ་གང་བ་ཟེར་མི་འདི་གཙོ་བོ་འདི་ཏེ་ང་བཅས་ར་གི་ཧོན་འབད་བ་ཅིན་ཧོན་ལྟེམ་ལྟེམ་ཡོད་མི་ཅིག་ཁ་ཐུག་ལུ་འགྱོ་དོ་བཟུམ་སྦེ་ཨ་ནི་ཁ་ཐུག་ལུ་འགྱོ་ཚུགས་པ་ཅིན་རང་གི་མནོ་ཚད་ཏེ་བསམ་པའི་དོན་འགྲུབ་ནི། རང་གི་བར་ཆད་ཞི་ནི། ད་ཨ་ནི་གདོང་ཕྱོགས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་གཟའ་སྐར་ག་ཅི་ར་བལྟ་སྟེ་ར་འབད་དེ་ར་འབད་ཟེར་ཅི་རུང་འདྲ། ང་བཅས་ར་ཐག་རིང་སར་ལམ་འགྲུལ་འབད་དེ་འབད་དེ་ར་འབད་ཟེར་ཅི་རུང་འདྲ། གོ་ས་གོ་གནས་ཀྱི་རྟེན་འབྲེལ་རྩིས་ཏེ་འབད་དེ་ར་འབད་ཟེར་ཅི་རུང་འདྲ། ཨ་ནི་གདོང་ཕྱོགས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་འདི་གིས་ཏེ་ང་བཅས་འདི་ཁ་ཐུག་འགོ་ཚུགས་པ་ཅིན་ཏེ་ད་རང་གི་མནོ་བའི་དོན་འདི་ཚུ་འགྲུབ་ནི་ལུ་གནམ་མེད་ས་མེད་ཏེ་ཁེ་ཕན་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཚུ་ཡང་མེད་ལགས། མཇུག་ཅིག་ཏེ་ནངས་པ་ང་བཅས་ར་ཏེ་ཁྲུས་འབབ་ཀྱི་ཉིནམ་ཨིན་མས། ཏེ་ཁྲུས་འབབ་ཀྱི་ཉིནམ་འབདཝ་ད་ལུ་ཏེ་ནཱ་ལུ་ཏེ་ང་བཅས་ར་གི་ཁྲུས་འབབ་ཀྱི་ཉིནམ་འདི་ཁར་ལུ་སྤྱིར་བཏང་མི་འདི་ཚུ་གི་ཁ་ཐུག་ལས་སྨོན་ལམ་བཏབ་དགོ་པས། དེ་སྦེ་ཞུ་ག་ཅི་བཟུམ་ཅིག་བཏབ་དགོ་ག། དེ་ལས་ཁྲུས་འབབ་ཀྱི་དུས་ཚོད་ལོག་སྟེ་ཚར་ཅིག་ཏེ་ང་བཅས་ར་ལྟདམོ་གཟིགས་མི་འདི་ཚུ་གི་དོན་ལས་ལས་རིམ། ལགས་སོ། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་ད་དུས་ཚོད་འདི་ཐད་ཀར་དུ་ཏེ་ང་བཅས་ར་ཨིན་ཚེས་23་གྱི་ཏེ་དྲོ་པ་ཆུ་ཚོད་1་ཕྱེད་ཅིག་ཏེ་ང་བཅས་ཀྱི་ཁྲུས་འབབ་ནི་འགོ་བཙུགས་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་འདི་ནང་ལུ་དོགས་སེལ་ཅིག་དོ་རུང་མི་ཚུ་གིས་ནུབ་མོ་ཨ་ནི་སྦེ་ཡར་ལོང་སྟེ་གིས་སྦེ་ཁྲུས་འབབ་ཨིན་པས་ཟེར་དེ་སྦེ་བརྩི་སྲུང་འབད་དགོ་ག་ཟེར་བ་ཅིན་འདི་ཡང་ངེས་པ་མེད་ཟེར་ཞུ་ནི་ལགས། དེ་སྦེ་འབད་དགོཔ་ཟེར་མེད། ཏེ་ང་བཅས་ཀྱི་ཆུ་ཚོད་1་ཕྱེད་པའི་སྒང་ལས་ཁྲུས་འབབ་མི་འདི་གིས་ཏེ་ནཱ་ལས་ཕར་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་བདུན་ཕྲག་གཅིག་ཏེ་ཁྲུས་འབབ་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་གཞུང་འབྲེལ་གྱི་ངལ་གསོ་འདི་ཏེ་ཨིན་ཚེས་23་ལུ་བཞག་སྟེ་ཡོད། ད་ཨ་ནི་ཚེ་ལུ་ཏེ་ང་བཅས་ར་ག་ར་གིས་བརྩི་སྲུང་འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་མི་མང་ཡོངས་ཀྱིས་ཏེ་བརྩི་སྲུང་ང་བཅས་ག་ར་གིས་བརྩི་སྲུང་ཞུ་ནི་ཨིན་མས་ལགས། ད་ཨ་ནི་བརྩི་སྲུང་ཞུ་བའི་གི་སྐབས་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་དང་པ་ར་ཁྲུས་འབབ་ཟེར་མི་འདི་དུས་བཟང་ཅིག་ཨིན་ཟེར་མི་གི་ཏེ་ག་ར་གིས་ཐུགས་བཞེད་གནང་གནང་ཟེར་ཞུ་ནི་ལགས། ཏེ་དུས་བཟང་ཅིག་ཨིན་པ་ཅིན་ཏེ་ལཱ་འདི་ག་ཅི་འབད་དགོཔ་ཨིན་ན་འདི་ཚུ་ག་གིས་མ་མཁྱེནམ་མེད་ལགས། ཏེ་ང་བཅས་ར་གིས་དགེ་སྡིག་གཉིས་ལས་དགེ་བའི་གི་ལཱ་འབད་བ་ཅིན་འདི་ལས་བརྟེན་པའི་གི་ཏེ་ད་ཕན་ཡོན་བསམ་གྱིས་མི་ཁྱབ་པ་ཐོབ་ནི་གོ་སྐབས་འདུག་ལགས། ཨ་ནི་འབདཝ་ད་ལུ་ཏེ་ག་ར་གིས་ཏེ་ཤ་ཆང་དང་ཤ་རིགས་འདི་ཚུ་དུམ་གྲ་ཅིག་འཛེམ་སྦེ་ཏེ་དཀར་ཟས་ལུ་ལོངས་སྤྱོད་དེ་གིས་སྦེ་ཚེ་སྲུང་ཞུ་ཚུགས་པ་ཅིན་ཏེ་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀྱིས་ཁྲུས་ལུ་བརྩོན་པའི་སྐབས་སུ་ལུ་ད་མདོར་བསྡུ་བ་ཅིན་ཐུགས་སྨོན་འདི་ག་དེ་སྦེ་གནང་དགོཔ་སྨོ་ཟེར་བ་ཅིན་དེ་ལས་དུས་ཅི་ཁྲུས་བརྩི་སྲུང་ཞུ་བའི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་སང་ཕོད་ཚུན་ཚོད་ལུ་ཏེ་ང་བཅས་ར་གི་རྒྱལ་ཁབ་འཛམ་བུ་གླིང་སྒོས་སུ་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་ཏེ་དགའ་སྐྱིད་ཀྱི་ཉིམ་ཤར་ཏེ་གིས་སྦེ་ཏེ་གོངམ་བསོད་ནམས་ཅན་ཚུ་སྐུ་ཚེ་ཞབས་པད་བརྟན་མཛད་འཕྲིན་དར་ཞིང་རྒྱས་པའི་གི་ཐུགས་སྨོན་གནང་། ལྷག་པར་དུ་མི་རང་རང་སོ་སོ་གི་ཏེ་ལུས་ལུ་ཡོད་པའི་གི་ནད་རིགས་འདི་ཚུ་ཏེ་དག་སྟེ་གིས་སྦེ་ཏེ་ང་བཅས་ར་ག་ར་དེ་ལས་སེམས་ལུས་སེམས་གཉིས་ཆ་ར་ཞི་བདེ་གི་ངང་ལུ་ཏེ་གནས་བཅུག་ཟེར་མི་གི་ཐུགས་སྨོན་གནང་། ད་ཨ་ནི་དང་གཅིག་ཁར་ལུ་ཏེ་ཐུགས་ཁར་བསྣམ་དགོཔ་འདི་ཏེ་ག་ར་གིས་ང་བཅས་ར་གི་ཁྲུས་འབབ་ཟེར་མི་འདི་གི་གོང་ལུ་ཞུ་དོ་བཟུམ་སྦེ་ར་དུས་ཆེན་ཅིག་ཨིན་ཟེར་མི་གི་ཐུགས་སྨོན་གནང་སྟེ་གིས་སྦེ་ཏེ་ལྷ་ཁང་མཆོད་རྟེན་ལ་སོགས་པ་ཏེ་ཕྱག་མཆོད་སྐོར་ར་འདི་ཚུ་ལུ་བྱོན་རུང་ཡང་ཏེ་མ་འཐུས་མེད་ཟེར་ཞུ་ནི་ལགས། དེ་ཡང་དགེ་བ་བསམ་གྱིས་མི་ཁྱབ་པ་ཐོབ་སྟེ་འོང་། ད་ཨ་ནི་འབདཝ་ད་ལུ་ག་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ཨ་ནི་སྦེ་མཛད་ཚུགས་པ་ཅིན་ཏེ་ག་ར་ལུ་ཕུན་སུམ་ཚོགས་ཏོག་ཏོ་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ག་ར་ལུ་ཏེ་ཁྲུས་འབབ་ཀྱི་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་ང་བཅས་ར་ནངས་པ་ཁྲུས་འབབ་ཀྱི་ཉིནམ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲུས་འབབ་ཀྱི་ཉིནམ་འདི་ཁར་ལུ་ཏེ་ང་བཅས་ར་གིས་ག་ཅི་ག་ཅི་ར་འབད་དགོ་ག། བརྩི་སྲུང་ག་དེ་སྦེ་ཞུ་དགོ་ག། ཅིག་ད་ཅི་ནཱ་ཏེ་སློབ་དཔོན་གྱི་ཁ་ཐུག་ལས་ཏེ་གསུང་དོ་བཟུམ་སྦེ་ཨིན་ལགས། ད་ང་བཅས་ར་གིས་ཏེ་ཉིནམ་འདི་ཁར་ལུ་ཁྲུས་འབབ་ཀྱི་ཉིནམ་འདི་ཁར་ལུ་ད་ཆུ་ག་ར་ང་བཅས་ར་བདུད་རྩི་གི་ཆུ་ལུ་བསྒྱུར། སྨན་འདི་ཚུ་ག་ར་ནུས་པ་ཡོདཔ་སྦེ་ཏེ་ང་བཅས་ར་སྨན་བཅོས་ཀྱི་རིགས་འདི་ཚུ་འབད་དེ་འབད་རུང་འདི་གནམ་མེད་ས་མེད་ནུས་པ་ཡོདཔ་ལས་བརྟེན་ཏེ་གིས་སྦེ་དྲག་ཚུགས་ནི་གི་ནུས་པ་ཡོདཔ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཉིནམ་འདི་ཁར་ལུ་ཏེ་ང་བཅས་ར་གི་དུས་ཆེན་ཁྱད་པར་ཅན་ཅིག་ཨིན་ཟེར་འདི་ནང་ལུ་མནོ་བསམ་བཏང་སྟེ་གིས་སྦེ་ཏེ་བརྩི་སྲུང་འདི་ཞུ་གནང་ཟེར་ཞུ་ནི་ལགས། ཁྲུས་འབབ་ཀྱི་ཉིནམ་འདི་ལུ་ཏེ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། བཀའ་དྲིན་ཆེ། སྤྱིར་འཛམ་གླིང་དང་ལྷག་པར་འབྲུག་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་དང་དེ་ལས་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་15པ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་150དེ་ཅིག་གིས་རང་ཟླ་8པ་ཧེ་མམ་གྱི་ཚེས་23ལས་27ཚུན་ཉིན་གྲངས་ལྔ་གི་རིང་གནང་ནི་དང་ཉིནམ་མཇུག་ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཆུ་བོ་སྦས་ཡུལ་སྣང་གྲགས་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་བདེན་མེད་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་དྲ་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནས་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་8པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་བྱང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ manigelsen.ovc@rub.edu.bt ནང་ལུ་སྤྱི་ཟླ་10པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་9པའི་སྤྱི་ཚེས་24ལས་སྤྱི་ཚེས་29ཚུན་ཕྱི་རུ་ཆུ་ཚོད་6ལས་8ཚུན་ཚོད་ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་མུ་ཏིག་ཐང་སློབ་གྲྭ་ཆེ་བའི་སྤྱི་དོན་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གཏེར་སྟོན་ཀརྨ་གླིང་པའི་ཟབ་གཏེར་ཆོས་སྤྱོད་བག་ཆགས་རང་གྲོལ་གྱི་སྐོར་ལས་བར་དོ་ཐོས་གྲོལ་རྣམ་དྲུག་གི་བཀའ་ཁྲིད་རྒྱས་པ་གནང་ནི་ཨིནམ་ལས་དད་པ་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མི་དུར་མི་དགེ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅད་པའི་གསུང་ཆོག་འདི་རང་ཟླ་བརྒྱད་པའི་23ལས་29དང་སྤྱི་ཟླ་དགུ་པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་གནས་སྐོར་དོན་ལས་ཐོ་བཀོད་འབད་བའི་བསྒང་ར་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77757274དང་17767993ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་འོག་ལུ་ཡོད་པའི་ས་ཆ་མང་རབས་ཅིག་བཟའ་བཅའ་མ་འབད་བར་བཞག་ཡོད་མི་ལུ་བརྟེན་གླངམོ་ཆེ་འཁྱམ་སའི་ས་གནས་ཅིག་ལུ་འགྱུར་ཡོདཔ་ད་དེ་ལས་བརྟེན་མི་དང་རྒྱུ་དངོས་གཉིས་ཆ་ར་ལུ་ཉེན་ཁ་སྦོམ་སྦེ་ར་ཡོདཔ་མ་ཚད་ཁྲོམ་གྱི་ས་ཁོངས་ཧིང་སངས་ས་དང་མཛེས་ཆ་དང་ལྡནམ་སྦེ་བཞག་ནི་ལུ་ཡང་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། དེ་འབདཝ་ལས་སྤྱི་ཟླ་བརྒྱད་པའི་སྤྱི་ཚེས་29ལུ་ཁྲོམ་སྡེ་ཚོགས་སྡེ་གསུམ་པའི་ཚོགས་ཐེངས་དྲུག་པའི་གྲོས་ཆོད་དང་འཁྲིལ་འབྲེལ་ཡོད་སའི་ཇོ་བདག་ཚུ་གིས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་རང་སོའི་ས་ཆ་ཚུ་ནང་གི་ཚལ་མ་ཚུ་སེལ་དགོ་པའི་ཞུ་བ་འབདཝ་ཨིནམ་ད་ག་ར་གིས་གནད་དོན་འདི་གི་ཐོག་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་བཞེས་ཏེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིཡུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Central Monastic Body's Vajrayana Centre to support His Majesty's vision for Gelephu Mindfulness City. Hoteliers and handicraft owners in Paro anticipate business boost from Bhutan Innovation Forum. And Bhutanese community in Australia express excitement to welcome His Majesty. And now the details. The Dorji Lopen of the Central Monastic Body inaugurated the Vajrayana Centre Project Office in the capital yesterday. This marks a significant step towards realizing His Majesty the King's vision for Gelephu Mindfulness City. According to the Central Monastic Body, the project aims to not only construct lhakhangs and chortens, but also meet the community's evolving needs. As Gelephu is set to become the world's Vajrayana capital, the new office will play a pivotal role in facilitating collaboration between the Central Monastic Body, the government, the international investors to turn this vision into reality. To gain more insight into the newly established Vajrayana Centre Project Office at Olakha in the capital, our reporter Devika Pradhan met with Thupten Jamtsho, Media and ICT Chief Officer of the Central Monastic Body. There is a lot of talk of Vajrayana la. What actually is Vajrayana and how different is it from daily Kagyu and Nyingma practice in Bhutanese homes la? Thank you la. So, about the Vajrayana Buddhism, so Vajrayana practice is one of the last teaching from Buddha. So it is a very special for the Buddhism who are follow the Buddhism. So, for example, like, Nyingma and Kagyu in our country, so they all are practiced for daily. And the one thing, in the Central Monastic Body, so we are follow the Vajrayana Buddhism. So that's why we are daily, like, morning to evening. So in the retreat and everything we follow on Vajrayana Buddhism. And the one thing that Bhutan is known that we are the last Vajrayana country in the world. Considering all that la, GMC is envisioned as the capital of Vajrayana in the world. So how is the Central Monastic Body going to cater to that? So Gelephu Mindfulness City is vision of His Majesty, and it is making the capital of Vajrayana center. Behalf of that Central Monastic Body also already we set up the new office. It's called Vajrayana Center Project. And the one thing that we already formed the committee also. So we are working for whoever coming for helping to Central Monastic Body to work there. So we already started working on that. Since the residents and investors will be foreigners, so should the Central Monastic Body reinvent Buddhism as we Bhutanese see it to make it more accepting for other religions for that matter la? Bhutan is known that Buddhist country in the world. So most of people, when they are talking about Bhutan, so they think that, "Oh, it is Buddhist." Just thought about we are the Buddhist. So about that Central Monastic Body, we are saying that in the international guests and residents coming to stay there, so like a facility not only from the Buddhist way, for example, like a meditation for the mindfulness or something, it is not necessary to you are being Buddhist. So whatever religion you are follow, so you can practice all these things. So we are trying to be what kinds of they need, and we can promote this facility to them. So what will be the main input of the Central Monastic Body la? Will it be just building chortens and lhakhangs la? So it is not only we are making the chorten and temple, because of course we make the chorten and temple in there, but it is depend to the situation also, because world is changing in digitalized. So, because like AI, artificial intelligence, so we make the museum of artificial intelligence, or it is depend like what kinds of people needs, so we can go on that also. So we'll focus to the technologies and in the what the people need. So we can expect other inputs from the Central Monastic Body as well. So with that, how will the Central Monastic Body be open to Buddhist and Vajrayana practitioners from other countries like Thailand, Vietnam, and China, among others ལགས། So it is a very important question. We already mentioned that we set up the new office and we formed our committee also. They are already working on that. And in the world, Bhutan is known that one of the last Vajrayana country. So all over the world, they want to come here for learning the Vajrayana practice and teachings. So this office and committee should be giving the facilities and what kinds of they need. So we hope we will be do it in the successful way. It is that time of the year when families across the country come together in good spirits for a sumptuous meal. Not just that, it is also the day of the year when Bhutanese families take bath according to astrological advice. Thibap, or blessed rainy day, considered a festive occasion for Bhutanese, is tomorrow. According to the Pangrizampa College for Astrology, the auspicious time to rinse off and cleanse bad deeds, obstacles and defilements starts at 1:13 a.m. tomorrow. Astrologers say that all natural water resources will remain sanctified for a week. It is believed that taking a shower on the blessed rainy day will cleanse off sins and accumulated bad karma. According to the College for Astrology, people should face north when bathing tomorrow. ཁྲུས་འབབ་ཀྱི་མཚན་རྟགས་གཙོ་བོ་འདི་ཏེ་དུས་ཆེན་ཅིག་ཨིན་ཟེར་ཞུ་ནི་ལགས། ཏེ་དུས་ཆེན་ཅིག་འབདཝ་ལས་བརྟེན་ཏེ་གིས་ Khri Bap is considered an auspicious occasion. Observing a vegetarian diet throughout the day is highly encouraged. Additionally, participating in religious activities such as offering butter lamps and circumambulating lhakhangs can greatly enhance one's spiritual practice and contribute positively to both present and future lives. ཞུ་མི་ཚུ་གི་གྲས་ཁ་ལས་ད་ཨ་ནི་སྦེ་འབད་ཚུགས་པ་ཅིན་འདི་ཆོས་དང་འབྲེལ་བའི་གི་བརྩི་སྲུང་བསམ་གྱིས་མི་ཁྱབ་པ་ཅིག། He added that during blessed rainy day, it is believed that all water bodies will be sanctified even if there is no rainfall. Thibap marks the end of the rainy season and the beginning of the harvest season in the country. This is Tashi Dekar for BBS News. Prime Minister Tshering Tobgay will be addressing the UN General Assembly in New York later tonight. He will be presenting Bhutan's progress in achieving Sustainable Development Goals. While in New York, the Prime Minister met and interacted with the Bhutanese community. He took the opportunity to share updates on the 13th Five-Year Plan, the Gyalsung Initiative, and His Majesty the King's noble vision for Gelephu Mindfulness City. The Prime Minister also reflected on the country's journey, future plans, and aspirations for the nation. With the Bhutan Innovation Forum just around the corner, hotels and tourism-related businesses in Paro are gearing up for a surge in visitors and economic activity. The forum, scheduled for next month, is expected to draw participants from diverse industries, including technology, tourism, and business, making it a major event for the country. The Bhutan Innovation Forum is expected to attract over 1,000 participants, both local and international, to Paro. Hotels are preparing for a surge in bookings, with many already reporting reservations from the attendees. Most hotel bookings are made through agents or the Department of Tourism's website, while DHI, the event organizer, is managing logistics for speakers and special guests. According to sources, most of Paro's star-rated hotels are fully booked for the forum. Hoteliers see this as an opportunity to showcase Bhutan's cultural heritage and promote their hospitality to a global audience. ཧའི་ཨེནཌ་ཅིག་འོང་སྦེ་རྐངམ་ཅིག་བཀལ་ད་རུང་ཝའི་ཁོ་གིས་ང་ཨ་ནཱ་འགྱོ་མི་ཨ་ནི་འདི་ལེགས་ཤོམ་འདུག། We are excited that many high-end guests are visiting Bhutan and staying in our hotels. When these high-end guests post on their social media about their visit to our country, that will encourage their fans and followers to visit us too. There is vast difference in us marketing and them sharing their experience on social media platform. ཟ་ཁང་ནང་ལས་བྱོན་པ་ཅིན་ཏེ་འདི་ཚུ་ང་བཅས་ཟ་ཁང་འདི་ཚུ་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། I think this forum will have a lasting impact on our tourism industry because many people will get to know about our country. I learned that most of the guest speakers and participants are leaders and social influencers, which means our country will be highlighted for few days, reaching many audiences. This will only increase the tourism inflow. Meanwhile, a few star-rated hotels have yet to receive any bookings for the event. We met with the logistics team and they assured us that every hotel would receive guests. However, some of us still haven't got any bookings. We have been holding reservations for those dates, waiting for bookings from the forum. It would be helpful if we could get advance notice on whether we should keep waiting or not. ཧོ་ཊེལ་ཐི་རི་སི་ཊར་ང་བཅས་ཀྱི་ཧོ་ཊེལ་དང་བཟུམ་སྦེ་ང་བཅས་ལྔ་དྲུག་དེ་ཅིག་ཊའུན་ནང་ཡོད། ཊའུན་གྱི་སྦུག་ལུ། There are five to six three-star hotels in the town area, most of which have karaoke facilities. During the meeting with the district officials, we mentioned that we would close the karaoke to prioritize the guests from the forum if given any. We also offered to coordinate with the police for security during that time. However, we haven't received any updates or bookings yet. འཆར་གཞི་ག་ར་ཙམ་ཅིག་ལགས། དེ་འབདཝ་ད་ད་ལྟོ་འདི་ང་བཅས་ལུ་བུ་ཀིང་ཅིག་མ་ལྷོད་འདི་གིས་ག་དེ་འབད་ན་མ་ཤེས་པར་འདི་ལགས། Handicraft sector, one of the key players of the tourism industry, is also preparing to welcome the guests. We struggled a lot during the pandemic, but things are finally improving. Events like this, which bring in any guests, will benefit everyone in the tourism industry. I'm planning to design more necklaces and earrings and expand my collection of paintings and crafts for the upcoming visitors. ང་བཅས་གེམ་གྱི་དོན་ལུ་ཨ་ནི་བཟུམ་ག་ར་ནེག་ལེསི་འདི་ཚུ། Lately, we have kept ourselves busy by reorganizing the products. We got new display furniture to showcase our items and did a thorough cleaning and are now almost ready. Some businesses, speaking off camera, recommended scheduling such forums in the future during the off-season to offer better services and accommodation options. For Namgay Wangchuk in Paro, Pupkim, BBS News. The second round of Free Trade Agreement, FTA, negotiations between Bhutan and Thailand was held in Bangkok from Tuesday to Thursday. The meeting was co-chaired by the Director of the Department of Trade of the Ministry of Industry, Commerce and Employment and his Thai counterpart. According to a news release from the ministry, significant progress was made during the negotiations, culminating in the principal finalization of several chapters such as economic cooperation, customs procedures and trade facilitation. The two sides committed to maintaining the momentum, aiming to conclude the FTA negotiations by 2025. Bhutan will host the third round of FTA negotiations by the end of 2024. The recently opened Changyul Park has become a favorite spot for the Thimphu residents. People of all ages visit the park to enjoy the inviting atmosphere. The park also sees visitors from neighboring districts during weekends and special occasions. The park receives over 6,000 people during weekends and special occasions, while around 1,000 on weekdays. The park was opened to the public on the 23rd of last month. A month after its opening, Changyul Park is bustling with visitors of all ages. Visitors shared that they come to spend time with their loved ones and enjoy the park's new facilities. ང་ར་འབད་བ་ཅིན་ཏེ་ཁུར་ཐང་ལུ་ལེགས་སྦེ་ཆ་རྒྱུས་འདུག་ལགས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ང་གིས་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ནཱ་གླིང་གའི་སྐོར་ལས་གནམ་མེད་ས་མེད་མི་སྡེ་བརྡ་བརྒྱུད་ནང་ལས། I work as a teacher in Punakha. I saw videos of Changyul Park in social media and I wanted to come here. After reaching here, I found it even more beautiful than I expected. Moreover, the facilities are well equipped and the services are good too. ཧིང་གི་ད་ཧིང་གཙང་སྦྲ་དང་ལྡན་པའི་འདུག་ལགས། ལྷག་པར་དུ་ཞབས་ཏོག་འདི་ཚུ་ཡང་ཏེ་རོགས་བདེ་སྲུང་གི་ཁ་ཐུག་ལས་ལེགས་ཤོམ་སྦེ་ར་ཕུལ་ཏེ་ཟེར་ཞུ་ནི་སྦེ་ཨིན། སྒོ་ར་གུ་གི་ནང་ལས་འཛུལ་ཏེ་ར་སེམས་ར་དགའ་ཏོག་ཏོ་ཚོར་ཡི་ཟེར་ཞུ་ནི་ལགས། སེམས་ཁར་དགའ་བ་དང་སྐྱིད་པ་མ་འདྲཝ་ཅིག་ར་བྱུང་ཡི། I felt so refreshing when I entered the park from the gate. It has an amazing playground for children and the restaurants look great inside and out. ཕྱི་གི་ལྟ་རུང་འཇའ་ཆི་ཆི་ནང་ན་འགྱོ་སྟེ་གི་སྦེ་ལྟ་རུང་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། However, large crowds have raised traffic and safety concerns. To address these issues, a stakeholder meeting was held with representatives from the Bhutan Construction and Transport Authority, Thimphu Thromde, and the traffic police recently. As a result, works are underway to improve traffic flow and enhance safety in the park. The original street parking has been converted to angle parking for convenience, and the speed limit near the park has been reduced from 50 kilometer per hour to 20. Additionally, the parallel parking along the roadway has been changed to pick and drop area with road dividers installed to reduce congestion and ensure smooth vehicle flow. Officials also plan to install no crossing signs on electric poles to alert visitors and will relocate the bus stop to a more convenient location. The 7-acre Changyul Park was built at a cost of over 150 million ngultrum. For Phub Dorji, this is Tashi Dekar for BBS News. Going by the report we have received from Australia, excitement seems to be building as Bhutanese living down under prepare to welcome His Majesty the King next month. His Majesty will be visiting Australia from the 10th to 18th of next month. The announcement from the Royal Bhutanese Embassy in Canberra on His Majesty's visit to Australia has sparked a wave of happiness and anticipation among the Bhutanese community in the Southern Hemisphere. Many said His Majesty's visit to Australia will be significant and a source of great inspiration and happiness. ང་བཅས་ར་མངའ་བདག་རིན་པོ་ཆེ་བྱོན་ནི་ཨིན་ཟེར་གོ། As soon as we heard that His Majesty the King will be visiting Australia, we were overwhelmed with happiness. Bhutanese community in Australia is thrilled to receive an audience from His Majesty. Now that even the dates are finalized, Bhutanese here have even managed to take their days off on the day of the royal audience. དཔོན་མཇལ་བར་བཅར་ནི་ཟེར་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་མི་དབང་མངའ་བདག་རིན་པོ་ཆེ་ང་བཅས་ཨོསི་ཊྲེ་ལི་ཡ་ལུ་བྱོན་དོ། Bhutanese in Australia are thrilled by the news of His Majesty the King's visit. It is going to be an unforgettable day for Bhutanese in Australia, and we are prepared and excited for the audience from His Majesty the King. གནམ་མེད་ས་མེད་ང་བཅས་ར་ཆ་ཁྱབ་ག་ར་གྲ་སྒྲིག་འབད་དེ་ཡོད་ཟེར་ཞུ་ནི། ལཱ་དང་གཅིག་ཁར་འུར་བྱེལ་འཐབ་སྡོད་དགོ་པའི་གི་མི་ཚེ་གནས་སྟངས་ཅིག་འབད་དེ་འབད་རུང་ར། Despite being busy with work, news of His Majesty's visit to Australia has left many of us feeling extremely happy. We are prepared to leave our works behind for the day to catch a glimpse of His Majesty and receive his words of wisdom. I offer my prayers that His Majesty and the accompanying delegates reach here safely. I also pray for His Majesty's long life and that His Majesty's reign and compassionate deeds for his people flourish for all times to come. འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་ཚིག་ཞུ་ནི། Many Bhutanese living in other states have booked air tickets to fly to Sydney, Canberra, and Perth to attend the royal audience, which they believe is a once-in-a-lifetime opportunity. ང་བཅས་འབྲུག་མི་ཨར་མི་ཌེལ་ཡོད་མི་གི་བཟའ་ཚང་ཡོངས་ཀྱི་ཁ་ཐུག་ལས་བྱོན་པ་ལས། Bhutanese community in Armidale offer our heartiest welcome to the beacon of light, His Majesty the King. Bhutanese in Sydney are thrilled to receive an audience from His Majesty the King. We are truly grateful to His Majesty for compassionately thinking about Bhutanese living abroad. ང་བཅས་འབྲུག་མི་ཡོངས་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། As a Bhutanese living in Australia, the visit of His Majesty fills me with immense pride and a deep connection to Bhutan. It is a moment of great honor and inspiration for all Bhutanese living in Australia. I personally can't wait for the 12th of October to be in His Majesty's presence. His Majesty will visit Sydney on the 12th, Canberra on the 13th, and Perth on the 16th of October. Devika Pradhan for BBS News. In sports, the Bangladesh under-17 football team played to a 1-1 draw against the Maldives in the SAFF Under-17 Championship 2024 at Changlimithang Stadium this evening. The first half ended goalless, but just 3 minutes into the second half, Bangladesh broke the deadlock. Maldives responded with a late equalizer in the 79th minute. In tomorrow's first match, Sri Lanka will take on Nepal at 2 in the afternoon, followed by the Dragon Boys facing Pakistan at 6 in the evening. Bangladesh previously lost the opening match to India last Friday. A reminder of the headlines. Central Monastic Body's Vajrayana Center to support His Majesty's vision for Gelephu Mindfulness City. Hoteliers and handicraft owners in Paro anticipate business boost from Bhutan Innovation Forum. And Bhutanese community in Australia expressed excitement to welcome His Majesty. In the weather forecast from the NCHM, the next 3 days will remain partly to mostly cloudy with light rain expected over the country and moderate rain likely in the southern parts of the country. Thunderstorms are likely over isolated places of the country during the 72 hours. That's all from the newsroom. For news and updates, visit bbs.bt or follow us on social media. And from everyone here in the newsroom, we wish you a happy Tibab. The Gelephu Thromde informs all the landowners that numerous vacant plots within Gelephu Thromde have become overgrown with bushes, creating habitats for elephants and posing significant risks to both lives and properties. Clearing these plots will also enhance overall aesthetics and cleanliness of the Thromde. In accordance with the decision of the sixth session of the third Thromde Tshogde on 29th of August, all landowners are requested to clear their respective plots by October 10, 2024. Your prompt cooperation in this matter will be highly appreciated. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4,000 cashback for iPhone 16 Pro and Pro Max and Ngultrum 1,000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Royal University of Bhutan announces vacancy for the post of one legal officer. Interested eligible candidates may submit your applications along with the required documents to the Chief Human Resource Division via email at moneygelson.ovc@rub.edu.bt within 2nd of October 2024 before 5 PM. Details on eligibility criteria, position level and placement are provided in their website. For more information, please log on to www.rub.edu.bt or call 02336525 during office hours. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 AM to 1 PM. Serial numbers 26 to 50, 2 PM to 5 PM. 9th October, serial numbers 51 to 75, 9 AM to 1 PM. Serial numbers 76 to 100, 2 PM to 5 PM. 10th October, serial numbers 101 to 114, 9 AM to 1 PM. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 AM to 4 PM to be conducted via e-auction platform of Royal Securities Exchange of Bhutan. For further details, please log on to www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 1796363113. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 AM on 24th of September, and it will be opened on the same day at 11 AM. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་ལྟས་མི་ཁ་དགྲ་བཟློག་ཐེ་ཚོམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་གྱོད་འདུས་བཙན་འདུས་བདུད་འདུལ་ཀླུ་འདུལ་སྨན་འདུལ་མཚོ་སྨན་དགུ་འདུལ་གནམ་སྒོ and ས་སྒོ will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongfu Kipling School of Astrology in Trashiyangtse. The 7-day grand Kurim will be presided over by the Lamneten of Trashigang Dzongkhag along with over 70 monks. For more details, please call 17626336 or 17432473. Kuzuzangpo, you're watching Bhutan This Week, our weekly news magazine program with me, Kipchu. These are our top stories this week. His Majesty the King to visit Australia next month. ADB's 5-year strategy for Bhutan targets diversifying economy, developing private sector and boosting human capital, among others. And Bar Council of Bhutan cautions legal service providers against conducting divorce proceedings without the presence of both spouses. His Majesty the King will be visiting Australia next month from October 10 to 18. During the royal visit, His Majesty will meet with Australian government and business leaders and with the Bhutanese living in Australia. Bhutan and Australia have enjoyed a close relationship since the early 1960s, when Australia helped Bhutan secure its first membership in an international organization, the Colombo Plan. Australia also supported Bhutan's membership to the United Nations. Education and strong people-to-people ties have strengthened the growing partnership between the two countries, with Australia now hosting the largest community of Bhutanese living abroad. His Majesty will visit Sydney on 12th October, Canberra on 13th October, and Perth on 16th October to meet with the Bhutanese people. Bhutanese across Australia are invited to the nearest city on these dates to be part of the royal audience. The Bhutan Innovation Forum, set to take place at Dungkar Dzong in Pangbisa, Paro, will run for 3 days during the first week of October. This landmark event will be hosted in a unique venue that blends Bhutan's cultural heritage with a forward-looking design, epitomizing His Majesty the King's vision for the nation. Dungkar Dzong, now the largest dzong in the country, serves as a hub for education, innovation, and global dialogue, making it an ideal setting for this groundbreaking forum. The venue for the 3-day Bhutan Innovation Forum could not be more apt. The fortress behind me, majestically towering over the Pangbisa Valley, is a beautiful blend of heritage and innovation. Established by His Majesty the King, the Dzong houses the Druk Gyalpo's Institute. Located 18 kilometers from Paro town, on a hilltop overlooking the serene valley beneath, Dungkar Dzong's name connects it to Dungkar village in the northeastern district of Lhuentse, where the Wangchuck dynasty has its roots. Besides being unique in its construction technology, Dungkar Dzong has a new purpose as well. It serves as a hub for education, innovation, and global dialogue. དུང་དཀར་རྫོང་འདི་ད་ང་བཅས་ར་ཕྱི་གི་སྐད་འདི། The physical structure of the Dungkar Dzong resembles other dzongs in Bhutan. I feel the key difference lies in the integration of traditional design with modern elements. Secondly, it has various facilities such as a library, a conference hall, and seminar halls for both national and international conferences. Moreover, campus is disability friendly, which has amenities such as elevators and ramps. ཏེ་བཙུགས་ཏེ་ཡོད་ཟེར་ཞུ་ནི་ལགས། He added that the function of the dzong is also unique compared to other dzongs. ཤེས་རིག་ལེགས་བསྒྱུར་གྱི་སྲིད་བྱུས་དང་བསྟུན་ཏེ་སྦེ་སྲིད་བྱུས་ལུ་དམིགས་ཏེ་སྦེ་ཏེ་ང་བཅས་ རྫོང་ནང་ཚན་ལུ་ཏེ་འབྲུག་རྒྱལ་པོའི་གི་གཙུག་སྡེ། In line with the education reform, the Dzong houses the Druk Gyalpo's Institute, which has an education research center, a teacher development center, and a school. Moreover, with these advanced conference facilities, Dungkar Dzong has become a prominent venue for national and international conferences. ད་མི་ཊིང་དང་ཀོན་ཕ་རེནསི་སེ་མི་ནར་འདི་ཚུ་གི་གནང་སའི་གི་ས་གོ་ལྟེ་བ་ཅིག་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། He said Dungkar Dzong is an ideal venue for the Bhutan Innovation Forum as it represents Bhutan's transformation by seamlessly blending tradition with modernity. Its design fosters innovation and global collaboration, making it the perfect setting for such forward-thinking initiatives. The Dungkar Dzong holds significant importance to the country, representing Bhutan's evolving identity, merging traditional architecture with modern education and innovation goals. And on the onset of a new month, this grand structure will host 1,000 local and international speakers and attendees to explore solutions for a new beginning for Bhutan. This is Sonam Yuden for BBS News. The Asian Development Bank, ADB, has launched a new country partnership strategy, CPS, for 5 years from 2024 to 2028 for Bhutan. The strategy, announced last week, aims to address the country's economic challenges while promoting inclusive, sustainable and resilient growth. The ADB's 5-year strategy is designed to reinforce Bhutan's government development programs by focusing on three main areas: public sector management, private sector development, and human capital growth. Climate adaptation and building resilience to natural disasters are also high on the agenda. Bhutan has made considerable progress over the past two decades in reducing poverty and improving health and education. The country graduated from least developed country status in December 2023. However, challenges remain, including an economic slowdown, a fragile macroeconomic position, and high youth unemployment. Under the new CPS, ADB will enable a shift toward private sector development, climate change and disaster risk reduction and mitigation, and regional cooperation and integration. It will assist Bhutan in undertaking policy reforms, diversifying its economy, building quality infrastructure in underserved areas, and supporting human capital development. The CPS is the result of our close partnership with the Government of Bhutan and complements its 13th Five-Year Plan for 2024 till 2029. The Asian Development Bank, established in 1966 and owned by 68 member countries, remains committed to promoting a prosperous, inclusive, resilient, and sustainable Asia and Pacific region with an enduring mission to eradicate extreme poverty. For Karma Samten Wangda, this is Kinzang Lhaden, BBS News. The country needs to amend its Mines and Minerals Act 1995 to align with the updated legal frameworks surrounding mining and quarrying. The Intergovernmental Forum on Mining, Minerals, Metals and Sustainable Development, IGF, recommended the amendment following a study. IGF is a member-driven organization that brings together the mining sector, industries and civil society to develop practical solutions and engage in dialogue on sustainable development in mining. Bhutan is one of its 85 member countries. After becoming a member of IGF in 2018, the Department of Geology and Mines proposed and requested its collaboration and assistance to assess the country's mining policy framework. IGF carried out a study and found that Bhutan needs to update and align its policies, acts, and regulations to better address current and emerging challenges in the mining sector to ensure they align with international best practices. There are many other regulations linked to the Act that have been updated more recently than the Act, but they are also, in some instances, tied by the Act and limited by the Act because the Act is old now. We think it is an opportunity not only to improve some aspects of the Act that are outdated, but also to look forward and include more current regulatory aspects that can help the country develop their mining vision for the future. The assessment also commended Bhutan's well-conserved environment management practices. Just the fact that Bhutan already has a regulatory framework for mine closure with mine restoration guidelines and guidelines for the environmental restoration bond is actually a strength, because there are many countries with much bigger mining sectors that do not even have such a regulatory framework for mine closure. The Mines and Minerals Bill 2020 was tabled in the Parliament in 2020. However, the National Assembly and the National Council could not reach a consensus on several amendments, particularly regarding the allocation of mining rights. As a result, the bill was deferred indefinitely and became a dead bill. The Department of Geology and Mines has prioritized resubmitting the Mines and Minerals Bill to the Parliament, considering the challenges that the department faces. What we are doing at the department is we are doing all the groundworks. We have started drafting it, and we are very soon going to do stakeholder consultation nationwide, because this Mining Act actually requires participation and onboarding of so many stakeholders. And also beyond that, we also want to do something called LIA. So that's a legal impact assessment. So when you change this law, is it going to have any impact? Mining industry is one of the leading contributors to the country's gross domestic product. Mining and quarrying sector contributed over 4.5 billion ngultrum to the GDP in 2023. In the 13th five-year plan, the sector is projected to grow by almost 12% and contribute 9 billion ngultrum to GDP. Samten Dolkar, BBS News. Thousands gathered at the Tendi Thang in Tashichho to witness the first day of the annual Thimphu Tshechu. Dressed in their finest gos and kiras, people from in and around Thimphu and tourists were seen enjoying the festive atmosphere during the recently concluded occasion. It drizzled for some part of the day, but spectators braved the rain and the sun to receive blessings from the sacred mask dances. Although the Tshechu began yesterday, today is the official first day. The day featured various mask dances such as Phole Mole, Shana Cham, and the renowned Drametse Ngacham. Other cultural dances were also performed. People of all ages expressed their joy for being part of the Tshechu. So yes, for me this is the first time in Bhutan, and I'm slightly mesmerized by the way you celebrate your culture and your tradition. This is such a different world for us, and I try to do my best to show my appreciation for your culture and your history by buying this go. Kusu Sampula. I'm really honored to be here at the Thimphu Festival. It's very emotional, and after 3 days, I'm already in love with Bhutan, and I'm looking forward to come back soon. I came from Chapcha at 7:30 in the morning and I got here at around 9:30. I was so excited to watch the festival that I could not sleep the whole night. I will watch the Tshechu tomorrow as well as the day after tomorrow. I'm very happy to be part of the first day of Tshechu, and I'm very happy to wear this traditional go, and I'm looking forward to the celebration. ད་རིས་ཐིམ་ཕུག་ཚེས་བཅུ་འགོ་དང་པ་ལྷ་མོ་གཙོ་མོའི་ཚེས་བཅུ་ཡང་མཇལ་ཅི། This is my second day at the Tshechu. I came to watch the Tshechu and to pray for all the sentient beings. ཕ་མ་ཐམས་ཅད་ཀྱི་དོན་ལུ་ཚེས་བཅུ་མཇལ་འོང་ཡི་ཟེར་ཞུ་དོ་ལགས། ད་རིས་ངེ་གི་དོན་ལུ་དེ་ཚེས་བཅུ། I came to watch the festival with my parents and I am very happy. I pray and hope to watch the festival till the last day. ཚེས་བཅུ་ལོག་མཇལ་ནི་རེ་བ་ཡོད། ད་རིས་ང་ཨའི་དང་ཨ་པ་དང་། I came to watch the festival with my parents and I'm very happy. I pray and I hope to watch the festival till the last day. རེ་བ་དང་སྨོན་ལམ་ཡོད། The dancers are very beautifully dressed. They have different designs, different activities, which is very interesting and very, you know, information. The festival will resume tomorrow with Durda Cham, Tumngam Cham, Raksha Cham and Raksha Ma Cham. Shinje Chogyal Gyalpo or the Lord of Death will also be displayed for the public to receive blessings. The three-day festival holds a deep significance for the Bhutanese people. For Buddhist followers, it is a great opportunity to reflect, cleanse themselves of the bad karma, and find renewed purpose in their lives. From Tendre Thang in Thimphu, this is Namgay Dem, BBS News. As thousands gather at the Tendre Thang in Tashichho every year to witness the annual Thimphu Tshechu, the area is transformed into a vivid tapestry of vibrant colors and intricate patterns. The attendees, dressed in their best gos and kiras, the national attire, display the rich array of cultural heritage and tradition. Elderly people at the Tshechu emphasize the importance of donning these garments in their most authentic and proper forms, highlighting the significance of preserving and honoring Bhutan's age-old customs. 63-year-old Ugyenmo has worn her new Bura Kira, woven out of raw silk, for the first time on the second day of Tshechu. Despite the hot weather, she had styled herself in full Kira. Ugyenmo said she brought the Kira recently, just for the festival. After deciding that I should wear a Bura Kira, I recently purchased this Kira for 12,000 ngultrum. Yesterday, on the first day of the festival, I wore a Tsangta Kira. Today, I'm wearing this Bura Kira. For me, I always wear a full Kira even at home as I find it more comfortable. I always buy full Kiras for my children and myself. Similarly, 60-year-old Sonam Zangmo from Trashigang is draped in a full Kira. Dressed in bright yellow hand-woven Kira, popularly known as Tima, she says she is witnessing the Thimphu Tshechu for the first time. I am wearing my daughter-in-law's Kira for the festival. I believe it is called Tima. I always wear full Kiras whenever I attend Tshechus. She added that wearing full Kiras on important occasions lifts her spirit and confidence. Likewise, 39-year-old Pema Thinley is dressed in one of his best silk gos for the festival. He is wearing a silk hand-woven go that he brought from Khoma in Lhuentse exclusively for special occasions. ད་ཨ་ནི་གསེར་ཆུ་གོ་འདི་མ་པ་ང་གིས་གཉིས་དེ་ཅིག་ཡོད་ལགས། ཅིག་ད་ལྟོ་གི། I have two such silk gos that I bought just for the Tshechu. I bought the go back in 2019, where I paid 70,000 ngultrum. Today, such gos are sold for almost 90,000 ngultrum. ད་ཨ་ནི་བཟུམ་མའི་ཅོག་གཅིག་སྦེ་ད་ལྟོ་འབད་བ་ཅིན་འདི་ 90000་དེ་ཅིག་འདུག་ཟེར་ཞུ་ནི་ལགས། With the Guru Sangye Kuncham, or the dance of the eight manifestations of Guru Rinpoche, drawing the annual Thimphu Tshechu to a close, the capital city yet again offered a remarkable opportunity to witness the vibrant colors and intricate patterns of Bhutanese national attire. Elder people at the Tshechu said it is very important that one prioritizes in wearing our national attire, especially to an event like this, to safeguard and preserve our culture and tradition for younger generations. With camera person Phuntsho Wangdi, this is Tashi Dekar for BBS News. Some legal service providers are conducting divorce proceedings without the presence of both the spouses, according to the Bar Council of Bhutan. This practice can lead to issues such as inadequate representation, one partner not being informed about the proceedings, and disputes over finances or property, among other concerns. To ensure the divorce settlements are legally binding and enforceable, the Bar Council advises that marriage certificates should be properly notarized by the courts for official purposes. The Bar Council of Bhutan reminds legal professionals to ensure clients notarize their divorce deeds as required to meet legal standards. Meanwhile, several legal service providers shared that they advise couples to approach the court for marriage certificate cancellations. They said both spouses must be present for divorce proceedings and that they cannot cancel marriage certificates themselves. We do encounter instances when only the husband or the wife come to us to get a divorce, but we do not provide services to them, as later it might lead to inconveniences or problems. So we do not acknowledge them. གཉའ་ནམ་འདི་ད་རེས་ལས་ཏེ་ད་ཆ་མེད་ཨིན་ཟེར་གན་རྒྱ་ནང་ལུ་དེ་སྦེ་བཙུགས་དོ། དེ་འབདཝ་ད་ང་བཅས་ When it comes to marriage certificate obtained from their respective district courts, we draft agreements for married couples stating that they no longer are bound by the marriage certificate. However, we do not have the authority to cancel marriage certificates, as that power lies solely with the court. We then advise couples to take the agreement we drafted to the court if they wish to obtain new marriage certificates. རང་བཞིན་གྱིས་རོགས་ཁྲིམས་ཁང་ལས་འཁྲུན་ཆོད་ནང་ཆ་མེད་བཏང་འོང་ཟེར། གཉེན་གྱི་སྐོར་ལས་མ་འགྲིག་ཐོན་དེ་ལས་ཡར་འབྲེལ་འཇོག། When married couples want to get divorced, we offer services only if both parties are present. If not, we do not draft an agreement. If they choose to proceed with a divorce, we draft a contract and advise them to appeal to the court from which they obtained their marriage certificate within 10 days to cancel the certificate. ཁ་སྐད་དེ་ནི་སྦེ་རྐྱབ་བཏང་དོ་ལགས། ཏེ་ད་འགྱོ་དོ་ག་མི་འགྱོ་ག་དེ་ང་བཅས་ཞུ་ནི་མེད། Additionally, the legal service providers said they only assist with divorce settlement if clients have a valid marriage certificate. Meanwhile, the Bar Council of Bhutan told BBS that they have warned legal practitioners who mishandle divorce cases or fail to follow the code of conduct will be held accountable and may face strict disciplinary measures, including suspension or revocation of their license. Further, the Bar Council urges the public to seek legal services from licensed or certified legal service providers to avoid falling prey to deceptive practices. According to the Bhutan Living Standards Survey 2022, the divorce rate in Bhutan stood at 3.4% in 2022, with over 16,000 individuals reported as divorced. Kinzang Lhaden, BBS News. Now in sports, RTC Women's FC are the champions of the BOB Bhutan Women's National League yet again. The champions secured the title in style, defeating Highlander Girls FC 11-0 in Tsirang on Wednesday. With two more games to play before the end of the season, the champions claimed the title with a perfect record with eight wins from eight games. In a record-breaking season, the champions defended their title, scoring 85 goals, averaging 10 plus goals in every match. Let us now hear the reaction of the winning captain. རི་ཛལཊ་ཨ་ནི་བཟུམ་འབག་ནི་དོན་ལས་ང་བཅས་ར་ང་བཅས་ཀྱི་ཊིམ་གྱི་ཁ་ཐུག་ལས་ཨེ་ཕོརཊ་གནམ་མེད་ས་མེད་ར། Our team has been working hard to come up with this result. We went through rigorous trainings from the beginning of the league. We are very happy with the result because we were optimistic about the win from the beginning of the season. ང་བཅས་ལིག་འདི་འགོ་བཙུགསཔ་ད་ར་རྒྱལ་ར་རྒྱལ་ནི་ཟེར་དུས་ཅི་ང་བཅས་ཀྱི་ཊོ་ཕི་འདི་ང་བཅས་ཀྱིས་ར་འབག་ནི་ཟེར་ར་མནོ་སྦེ་ར་འོང་ཡི། ཏེ་ཐོབ་སྦེ་འབད་ད་སེམས་དགའ་ཡི་ཟེར་ར་ཞུ་ནི། And that's it for this week. Do join us as we bring you more news and updates in the next edition. Take care and see you soon. The Gelephu Thromde informs all the landowners that numerous vacant plots within Gelephu Thromde have become overgrown with bushes, creating habitats for elephants and posing significant risks to both lives and properties. Clearing these plots will also enhance overall aesthetics and cleanliness of the Thromde. In accordance with the decision of the sixth session of the third Thromde Tshogde on 29th of August, all landowners are requested to clear their respective plots by October 10, 2024. Your prompt cooperation in this matter will be highly appreciated. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tacell.com/iPhone16-pre-booking. The Royal University of Bhutan announces vacancy for the post of one legal officer. Interested eligible candidates may submit your applications along with the required documents to the Chief Human Resource Division via email at moneygyaltsen.ovc@rub.edu.bt within 2nd of October 2024 before 5 PM. Details on eligibility criteria, position level and placement are provided in their website. For more information, please log on to www.rub.edu.bt or call 02336525 during office hours. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 AM to 1 PM. Serial numbers 26 to 50, 2 PM to 5 PM. 9th October, serial numbers 51 to 75, 9 AM to 1 PM. Serial numbers 76 to 100, 2 PM to 5 PM. 10th October, serial numbers 101 to 114, 9 AM to 1 PM. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 AM to 4 PM to be conducted via e-auction platform of Royal Securities Exchange of Bhutan. For further details, please log on to www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 1796363113. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 AM on 24th of September, and it will be opened on the same day at 11 AM. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་བདེ་, མི་ཁ་དགྲ་བཟློག, ཐེ་ཚོམ་, བདུན་ཟུར་, སྤར་ཁ་, སྨེ་བའི་དགུ་མིག, དུར་མིག, གྱོད་འདུལ་, བཙན་འདུལ་, བདུད་འདུལ་, ཀླུ་འདུལ་, སྨན་འདུལ་, མཚོ་སྨན་དགུ་འདུལ, གནམ་སྒོ and ས་སྒོ will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongphu Kipling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Central Monastic Body's Vajrayana Center to support His Majesty's vision for Gelephu Mindfulness City. Hoteliers and handicraft owners in Paro anticipate business boost from Bhutan Innovation Forum. And Bhutanese community in Australia express excitement to welcome His Majesty. And now the details. The Dorji Lopen of the Central Monastic Body inaugurated the Vajrayana Center Project Office in the capital yesterday. This marks a significant step towards realizing His Majesty the King's vision for Gelephu Mindfulness City. According to the Central Monastic Body, the project aims to not only construct lhakhangs and chörtens, but also meet the community's evolving needs. As Gelephu is set to become the world's Vajrayana capital, the new office will play a pivotal role in facilitating collaboration between the Central Monastic Body, the government, the international investors to turn this vision into reality. To gain more insight into the newly established Vajrayana Center Project Office at Olakha in the capital, our reporter Devika Pradhan met with Thupten Jamtsho, Media and ICT Chief Officer of the Central Monastic Body. There is a lot of talk of Vajrayana la. What actually is Vajrayana and how different is it from daily Kagyu and Nyingma practice in Bhutanese homes la? Thank you la. So, about the Vajrayana Buddhism, so Vajrayana practice is one of the last teaching from Buddha. So it is a very special for the Buddhism who are follow the Buddhism. So, for example, like Nyingma and Kagyu in our country, so they all are practiced for daily. And the one thing in the Central Monastic Body, so we are follow the Vajrayana Buddhism. So that's why we are daily, like, morning to evening. So in the retreat and everything we follow on the Vajrayana Buddhism. And the one thing that Bhutan is known that we are the last Vajrayana country in the world. Considering all that la, GMC is envisioned as the capital of Vajrayana in the world. So how is the Central Monastic Body going to cater to that? So Gelephu Mindfulness City is vision of His Majesty, and it is making the capital of Vajrayana center. Behalf of that, Central Monastic Body also already we set up the new office. It's called Vajrayana Center Project. And the one thing that we already formed the committee also. So we are working for their, whoever coming for helping to Central Monastic Body to work there. So we already started working on that. Since the residents and investors will be foreigners, so should the Central Monastic Body reinvent Buddhism as we Bhutanese see it to make it more accepting for other religions for that matter la? Bhutan is known that Buddhist country in the world. So most of people, when they are talking about Bhutan, so they think that, oh, it is Buddhist. Just thought about we are the Buddhist. So about that, Central Monastic Body, we are saying that in the international guests and residents coming to stay there, so like a facility not only from the Buddhist way, for example, like a meditation for the mindfulness or something, it is not necessary to you are being Buddhist. So whatever religion you are follow, so you can practice all these things. So we are trying to be what kinds of they need, and we can promote this facility to them. So what will be the main input of the Central Monastic Body la? Will it be just building chörtens and lhakhangs la? So it is not only we are making the chorten and temple, because of course we make the chorten and temple in there, but it is depend to the situation also, because world is changing in digitalized. So, because like AI, artificial intelligence, so we make the museum of artificial intelligence, or it is depend like what kinds of people needs, so we can go on that also. So we will focus to the technologies and in the what the people need. So we can expect other inputs from the Central Monastic Body as well. So with that, how will the Central Monastic Body be open to Buddhist and Vajrayana practitioners from other countries like Thailand, Vietnam, and China, among others la? So it is a very important question. We already mentioned that we set up the new office and we formed our committee also. They are already working on that. And in the world, Bhutan is known that one of the last Vajrayana country. So all over the world, they want to come here for learning the Vajrayana practice and teachings. So this office and committee should be giving the facilities and what kinds of they need. So we hope we will be do it in the successful way. It is that time of the year when families across the country come together in good spirits for a sumptuous meal. Not just that, it is also the day of the year when Bhutanese families take bath according to astrological advice. Thibap, or blessed rainy day, considered a festive occasion for Bhutanese, is tomorrow. According to the Pangrizampa College for Astrology, the auspicious time to rinse off and cleanse bad deeds, obstacles and defilements starts at 1:13 a.m. tomorrow. Astrologers say that all natural water resources will remain sanctified for a week. It is believed that taking a shower on the blessed rainy day will cleanse off sins and accumulated bad karma. According to the College for Astrology, people should face north when bathing tomorrow. ཁྲུས་འབབ་ཀྱི་ཚེས་ད་གཙོ་བོ་འདི་ཏེ་དུས་ཆེན་ཅིག་ཨིན་ཟེར་ཞུ་ནི་ལགས། ཏེ་དུས་ཆེན་ཅིག་འབདཝ་ལས་བརྟེན་ཏེ་གིས་ Tribop is considered an auspicious occasion. Observing a vegetarian diet throughout the day is highly encouraged. Additionally, participating in religious activities such as offering butter lamps and circumambulating lhakhangs can greatly enhance one's spiritual practice and contribute positively to both present and future lives. ཞུ་མི་ཚུ་གི་གྲས་ཁ་ལས་ད་ཨ་ནི་སྦེ་འབད་ཚུགས་པ་ཅིན་འདི་ཆོས་དང་འབྲེལ་བའི་གི་བརྩི་སྲུང་བསམ་གྱིས་མི་ཁྱབ་པ་ཅིག། He added that during blessed rainy day, it is believed that all water bodies will be sanctified even if there is no rainfall. Tribop marks the end of the rainy season and the beginning of the harvest season in the country. This is Tashi Dekar for BBS News. Prime Minister Tshering Tobgay will be addressing the UN General Assembly in New York later tonight. He will be presenting Bhutan's progress in achieving Sustainable Development Goals. While in New York, the Prime Minister met and interacted with the Bhutanese community. He took the opportunity to share updates on the 13th Five-Year Plan, the Gyalsung Initiative, and His Majesty the King's noble vision for Gelephu Mindfulness City. The Prime Minister also reflected on the country's journey, future plans, and aspirations for the nation. With the Bhutan Innovation Forum just around the corner, hotels and tourism-related businesses in Paro are gearing up for a surge in visitors and economic activity. The forum, scheduled for next month, is expected to draw participants from diverse industries, including technology, tourism, and business, making it a major event for the country. The Bhutan Innovation Forum is expected to attract over 1,000 participants, both local and international, to Paro. Hotels are preparing for a surge in bookings, with many already reporting reservations from the attendees. Most hotel bookings are made through agents or the Department of Tourism's website, while DHI, the event organizer, is managing logistics for speakers and special guests. According to sources, most of Paro's star-rated hotels are fully booked for the forum. Hoteliers see this as an opportunity to showcase Bhutan's cultural heritage and promote their hospitality to a global audience. ཧའི་ཨེནཌ་ཅིག་འོང་སྦེ་རྐངམ་ཅིག་བཀལ་ད་རུང་ཝའི་ཁོ་གིས་ང་ཨ་ནཱ་འགྱོ་མི་ཨ་ནི་འདི་ལེགས་ཤོམ་འདུག། We are excited that many high-end guests are visiting Bhutan and staying in our hotels. When these high-end guests post on their social media about their visit to our country, that will encourage their fans and followers to visit us too. There is vast difference in us marketing and them sharing their experience on social media platform. ཟ་ཁང་ནང་ལས་བྱོན་པ་ཅིན་ཏེ་འདི་ཚུ་ང་བཅས་ཟ་ཁང་འདི་ཚུ་ལུ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། I think this forum will have a lasting impact on our tourism industry because many people will get to know about our country. I learned that most of the guest speakers and participants are leaders and social influencers, which means our country will be highlighted for few days, reaching many audiences. This will only increase the tourism inflow. Meanwhile, a few star-rated hotels have yet to receive any bookings for the event. We met with the logistics team and they assured us that every hotel would receive guests. However, some of us still haven't got any bookings. We have been holding reservations for those dates, waiting for bookings from the forum. It would be helpful if we could get advance notice on whether we should keep waiting or not. ཧོ་ཊེལ་ཐི་རི་སི་ཊར་ང་བཅས་ཀྱི་ཧོ་ཊེལ་དང་བཟུམ་སྦེ་ང་བཅས་ལྔ་དྲུག་དེ་ཅིག་ཊའུན་ནང་ཡོད། ཊའུན་གྱི་སྦུག་ལུ། There are five to six three-star hotels in the town area, most of which have karaoke facilities. During the meeting with the district officials, we mentioned that we would close the karaoke to prioritize the guests from the forum if given any. We also offered to coordinate with the police for security during that time. However, we haven't received any updates or bookings yet. འཆར་གཞི་ག་ར་བརྩམས་ཅི་ལགས། དེ་འབདཝ་ད་ད་ལྟོ་འདི་ང་བཅས་ལུ་བུ་ཀིང་ཅིག་མ་ལྷོད་འདི་གིས་ག་དེ་འབད་ན་མ་ཤེས་པར་འདི་ལགས། Handicraft sector, one of the key players of the tourism industry, is also preparing to welcome the guests. We struggled a lot during the pandemic, but things are finally improving. Events like this, which bring in any guests, will benefit everyone in the tourism industry. I'm planning to design more necklaces and earrings and expand my collection of paintings and crafts for the upcoming visitors. ང་བཅས་གེམ་གྱི་དོན་ལུ་ཨ་ལུ་བཟུམ་ག་ར་ནེག་ལེསི་ Lately, we have kept ourselves busy by reorganizing the products. We got new display furniture to showcase our items and did a thorough cleaning and are now almost ready. Some businesses, speaking off camera, recommended scheduling such forums in the future during the off-season to offer better services and accommodation options. For Namgay Wangchuk in Paro, Phupkim, BBS News. The second round of Free Trade Agreement, FTA, negotiations between Bhutan and Thailand was held in Bangkok from Tuesday to Thursday. The meeting was co-chaired by the Director of the Department of Trade of the Ministry of Industry, Commerce and Employment and his Thai counterpart. According to a news release from the ministry, significant progress was made during the negotiations, culminating in the principal finalization of several chapters such as economic cooperation, customs procedures and trade facilitation. The two sides committed to maintaining the momentum, aiming to conclude the FTA negotiations by 2025. Bhutan will host the third round of FTA negotiations by the end of 2024. The recently opened Changyul Park has become a favorite spot for the Thimphu residents. People of all ages visit the park to enjoy the inviting atmosphere. The park also sees visitors from neighboring districts during weekends and special occasions. The park receives over 6,000 people during weekends and special occasions, while around 1,000 on weekdays. The park was opened to the public on the 23rd of last month. A month after its opening, Changyul Park is bustling with visitors of all ages. Visitors shared that they come to spend time with their loved ones and enjoy the park's new facilities. ང་ར་འབད་བ་ཅིན་ཏེ་ཁུར་ཐང་ལུ་ལེགས་སྦེ་ཆ་རྒྱུས་འདུག་ལགས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ང་གིས་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ནཱ་གླིང་གའི་སྐོར་ལས་གནམ་མེད་ས་མེད་མི་སྡེ་བརྡ་བརྒྱུད་ནང་ལས་ I work as a teacher in Punakha. I saw videos of Changyul Park in social media and I wanted to come here. After reaching here, I found it even more beautiful than I expected. Moreover, the facilities are well equipped and the services are good too. ཧིང་གི་ད་ཧིང་གཙང་སྦྲ་དང་ལྡན་པའི་འདུག་ལགས། ལྷག་པར་དུ་ཞབས་ཏོག་འདི་ཚུ་ཡང་ད་རུང་བདེ་སྲུང་གི་ཁ་ཐུག་ལས་ལེགས་ཤོམ་སྦེ་ར་ཕུལ་ཏེ་ཟེར་ཞུ་ནི་སྦེ་ཨིན། སྒོ་ར་གུ་གི་ནང་ལས་འཛུལ་ཏེ་ར་སེམས་ར་དགའ་ཏོག་ཏོ་ཚོར་ཡི་ཟེར་ཞུ་ནི་ལགས། སེམས་ཁར་དགའ་བ་དང་སྐྱིད་པ་མ་རུང་ཅིག་ར་བྱུང་ཡི། I felt so refreshing when I entered the park from the gate. It has an amazing playground for children and the restaurants look great inside and out. ཅིག་ད་རུང་བྱ་ཅིག་ཅིག་ནང་ན་འགྱོ་སྟེ་གི་སྦེ་ད་རུང་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། However, large crowds have raised traffic and safety concerns. To address these issues, a stakeholder meeting was held with representatives from the Bhutan Construction and Transport Authority, Thimphu Thromde, and the traffic police recently. As a result, works are underway to improve traffic flow and enhance safety in the park. The original street parking has been converted to angle parking for convenience, and the speed limit near the park has been reduced from 50 kilometer per hour to 20. Additionally, the parallel parking along the roadway has been changed to pick and drop area with road dividers installed to reduce congestion and ensure smooth vehicle flow. Officials also plan to install no crossing signs on electric poles to alert visitors and will relocate the bus stop to a more convenient location. The 7-acre Changyul Park was built at a cost of over 150 million ngultrum. For Phub Dorji, this is Tashi Dekar for BBS News. Going by the report we have received from Australia, excitement seems to be building as Bhutanese living down under prepare to welcome His Majesty the King next month. His Majesty will be visiting Australia from the 10th to 18th of next month. The announcement from the Royal Bhutanese Embassy in Canberra on His Majesty's visit to Australia has sparked a wave of happiness and anticipation among the Bhutanese community in the Southern Hemisphere. Many said His Majesty's visit to Australia will be significant and a source of great inspiration and happiness. བཅས་ར་མངའ་བདག་རིན་པོ་ཆེ་བྱོན་ནི་ཨིན་ཟེར་གོ། As soon as we heard that His Majesty the King will be visiting Australia, we were overwhelmed with happiness. Bhutanese community in Australia is thrilled to receive an audience from His Majesty. Now that even the dates are finalized, Bhutanese here have even managed to take their days off on the day of the royal audience. དཔོན་མཇལ་བར་བཅར་ནི་ཟེར་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ང་བཅས་རའི་མི་དབང་མངའ་བདག་རིན་པོ་ཆེ་ང་བཅས་ཨོསི་ཊྲེ་ལི་ཡ་ལུ་བྱོན་དོ། Bhutanese in Australia are thrilled by the news of His Majesty the King's visit. It is going to be an unforgettable day for Bhutanese in Australia, and we are prepared and excited for the audience from His Majesty the King. གནམ་མེད་ས་མེད་ང་བཅས་ར་ཆ་ཁྱབ་ག་ར་གྲ་སྒྲིག་འབད་དེ་ཡོད་ཟེར་ཞུ་ནི། ལཱ་དང་གཅིག་ཁར་འུར་བྱེལ་འཐབ་སྡོད་དགོ་པའི་གི་མི་ཚེ་གནས་སྟངས་ཅིག་འབད་དེ་འབད་རུང་ར་ Despite being busy with work, news of His Majesty's visit to Australia has left many of us feeling extremely happy. We are prepared to leave our works behind for the day to catch a glimpse of His Majesty and receive his words of wisdom. I offer my prayers that His Majesty and the accompanying delegates reach here safely. I also pray for His Majesty's long life and that His Majesty's reign and compassionate deeds for his people flourish for all times to come. འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་ཚིག་ཞུ་ནི། Many Bhutanese living in other states have booked air tickets to fly to Sydney, Canberra, and Perth to attend the royal audience, which they believe is a once in a lifetime opportunity. ང་བཅས་འབྲུག་མི་ཨར་མི་ཌེལ་ཡོད་མི་གི་བཟའ་ཚང་ཡོངས་ཀྱི་ཁ་ཐུག་ལས་བྱོན་པ་ལས། Bhutanese community in Armidale offer our heartiest welcome to the beacon of light, His Majesty the King. Bhutanese in Sydney are thrilled to receive an audience from His Majesty the King. We are truly grateful to His Majesty for compassionately thinking about Bhutanese living abroad. ང་བཅས་འབྲུག་མི་ཡོངས་ཀྱི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། As a Bhutanese living in Australia, the visit of His Majesty fills me with immense pride and a deep connection to Bhutan. It is a moment of great honor and inspiration for all Bhutanese living in Australia. I personally can't wait for the 12th of October to be in His Majesty's presence. His Majesty will visit Sydney on the 12th, Canberra on the 13th, and Perth on the 16th of October. Devika Pradhan for BBS News. In sports, the Bangladesh under-17 football team played to a 1-1 draw against the Maldives in the SAFF Under-17 Championship 2024 at Changlimithang Stadium this evening. The first half ended goalless, but just 3 minutes into the second half, Bangladesh broke the deadlock. Maldives responded with a late equalizer in the 79th minute. In tomorrow's first match, Sri Lanka will take on Nepal at 2 in the afternoon, followed by the Dragon Boys facing Pakistan at 6 in the evening. Bangladesh previously lost their opening match to India last Friday. A reminder of the headlines. Central Monastic Body's Vajrayana Center to support His Majesty's vision for Gelephu Mindfulness City. Hoteliers and handicraft owners in Paro anticipate business boost from Bhutan Innovation Forum. And Bhutanese community in Australia expressed excitement to welcome His Majesty. In the weather forecast from the NCHM, the next 3 days will remain partly to mostly cloudy with light rain expected over the country and moderate rain likely in the southern parts of the country. Thunderstorms are likely over isolated places of the country during the 72 hours. That's all from the newsroom. For news and updates, visit bbs.bt or follow us on social media. And from everyone here in the newsroom, we wish you a happy Tibeb. The Gelephu Thromde informs all the landowners that numerous vacant plots within Gelephu Thromde have become overgrown with bushes, creating habitats for elephants and posing significant risks to both lives and properties. Clearing these plots will also enhance overall aesthetics and cleanliness of the Thromde. In accordance with the decision of the sixth session of the third Thromde Tshogde on 29th of August, all landowners are requested to clear their respective plots by October 10, 2024. Your prompt cooperation in this matter will be highly appreciated. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4,000 cashback for iPhone 16 Pro and Pro Max and Ngultrum 1,000 for iPhone 16 and iPhone 16 Plus. Provide cashback on e-Tiru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Royal University of Bhutan announces vacancy for the post of one legal officer. Interested eligible candidates may submit your applications along with the required documents to the Chief Human Resource Division via email at moneygelson.ovc@rub.edu.bt within 2nd of October 2024 before 5 PM. Details on eligibility criteria, position level and placement are provided in their website. For more information, please log on to www.rub.edu.bt or call 02336525 during office hours. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 AM to 1 PM. Serial numbers 26 to 50, 2 PM to 5 PM. 9th October, serial numbers 51 to 75, 9 AM to 1 PM. Serial numbers 76 to 100, 2 PM to 5 PM. 10th October, serial numbers 101 to 114, 9 AM to 1 PM. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 AM to 4 PM to be conducted via e-auction platform of Royal Securities Exchange of Bhutan. For further details, please log on to www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 1796363113. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 AM on 24th of September, and it will be opened on the same day at 11 AM. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་བདེ་མི་ཁ་དགྲ་བཟློག་ཐེ་ཚོམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་གྱོད་བདུད་བཙན་བདུད་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་མདོས་གནམ་སྒོ and ས་སྒོ will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongfu Kipling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. Kuzuzangpo, you're watching Bhutan This Week, our weekly news magazine program with me, Kipchu. These are our top stories this week. His Majesty the King to visit Australia next month. ADB's 5-year strategy for Bhutan targets diversifying economy, developing private sector and boosting human capital, among others. And Bar Council of Bhutan cautions legal service providers against conducting divorce proceedings without the presence of both spouses. His Majesty the King will be visiting Australia next month from October 10 to 18. During the royal visit, His Majesty will meet with Australian government and business leaders and with the Bhutanese living in Australia. Bhutan and Australia have enjoyed a close relationship since the early 1960s, when Australia helped Bhutan secure its first membership in an international organization, the Colombo Plan. Australia also supported Bhutan's membership to the United Nations. Education and strong people-to-people ties have strengthened the growing partnership between the two countries, with Australia now hosting the largest community of Bhutanese living abroad. His Majesty will visit Sydney on 12th October, Canberra on 13th October, and Perth on 16th October to meet with the Bhutanese people. Bhutanese across Australia are invited to the nearest city on these dates to be part of the royal audience. The Bhutan Innovation Forum, set to take place at Dungkar Dzong in Pangbisa, Paro, will run for 3 days during the first week of October. This landmark event will be hosted in a unique venue that blends Bhutan's cultural heritage with a forward-looking design, epitomizing His Majesty the King's vision for the nation. Dungkar Dzong, now the largest dzong in the country, serves as a hub for education, innovation, and global dialogue, making it an ideal setting for this groundbreaking forum. The venue for the 3-day Bhutan Innovation Forum could not be more apt. The fortress behind me, majestically towering over the Pangbisa Valley, is a beautiful blend of heritage and innovation. Established by His Majesty the King, the dzong houses the Druk Gyalpo's Institute. Located 18 kilometers from Paro town, on a hilltop overlooking the serene valley beneath, Dungkar Dzong's name connects it to Dungkar village in the northeastern district of Lhuentse, where the Wangchuck dynasty has its roots. Besides being unique in its construction technology, Dungkar Dzong has a new purpose as well. It serves as a hub for education, innovation, and global dialogue. དུང་དཀར་རྫོང་འདི་ད་ང་བཅས་ར་ཆོས་ཀྱི་སྐད་འདི། The physical structure of the Dungkar Dzong resembles other dzongs in Bhutan. I feel the key difference lies in the integration of traditional design with modern elements. Secondly, it has various facilities such as a library, a conference hall, and seminar halls for both national and international conferences. Moreover, campus is disability friendly, which has amenities such as elevators and ramps. ཏེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། He added that the function of the dzong is also unique compared to other dzongs. ཤེས་རིག་ལེགས་བསྒྱུར་གྱི་སྲིད་བྱུས་དང་བསྟུན་ཏེ་སྦེ་སྲིད་བྱུས་ལུ་དམིགས་ཏེ་སྦེ་ཏེ་ང་བཅས་ རྫོང་ནང་ཚན་ལུ་ཏེ་འབྲུག་རྒྱལ་པོའི་གི་གཙུག་སྡེ། In line with the education reform, the Dzong houses the Druk Gyalpo's Institute, which has an education research center, a teacher development center, and a school. Moreover, with these advanced conference facilities, Dungkar Dzong has become a prominent venue for national and international conferences. ད་མི་ཊིང་དང་ཀོན་ཕ་རེནསི་སེ་མི་ནར་འདི་ཚུ་གི་གནང་སའི་གི་ས་གོ་ལྟེ་བ་ཅིག་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། He said Dungkar Dzong is an ideal venue for the Bhutan Innovation Forum as it represents Bhutan's transformation by seamlessly blending tradition with modernity. Its design fosters innovation and global collaboration, making it the perfect setting for such forward-thinking initiatives. The Dungkar Dzong holds significant importance to the country, representing Bhutan's evolving identity, merging traditional architecture with modern education and innovation goals. And on the onset of a new month, this grand structure will host 1,000 local and international speakers and attendees to explore solutions for a new beginning for Bhutan. This is Sonam Yuden for BBS News. The Asian Development Bank, ADB, has launched a new Country Partnership Strategy, CPS, for 5 years from 2024 to 2028 for Bhutan. The strategy, announced last week, aims to address the country's economic challenges while promoting inclusive, sustainable and resilient growth. The ADB's 5-year strategy is designed to reinforce Bhutan's government development programs by focusing on three main areas: public sector management, private sector development, and human capital growth. Climate adaptation and building resilience to natural disasters are also high on the agenda. Bhutan has made considerable progress over the past two decades in reducing poverty and improving health and education. The country graduated from least developed country status in December 2023. However, challenges remain, including an economic slowdown, a fragile macroeconomic position, and high youth unemployment. Under the new CPS, ADB will enable a shift toward private sector development, climate change and disaster risk reduction and mitigation, and regional cooperation and integration. It will assist Bhutan in undertaking policy reforms, diversifying its economy, building quality infrastructure in underserved areas, and supporting human capital development. The CPS is the result of our close partnership with the Government of Bhutan and complements its 13th five-year plan for 2024 till 2029. The Asian Development Bank, established in 1966 and owned by 68 member countries, remains committed to promoting a prosperous, inclusive, resilient, and sustainable Asia and Pacific region with an enduring mission to eradicate extreme poverty. For Karma Samten Wangda, this is Kinzang Lhaden, BBS News. The country needs to amend its Mines and Minerals Act 1995 to align with the updated legal frameworks surrounding mining and quarrying. The Intergovernmental Forum on Mining, Minerals, Metals and Sustainable Development, IGF, recommended the amendment following a study. IGF is a member-driven organization that brings together the mining sector, industries and civil society to develop practical solutions and engage in dialogue on sustainable development in mining. Bhutan is one of its 85 member countries. After becoming a member of IGF in 2018, the Department of Geology and Mines proposed and requested its collaboration and assistance to assess the country's mining policy framework. IGF carried out a study and found that Bhutan needs to update and align its policies, acts, and regulations to better address current and emerging challenges in the mining sector to ensure they align with international best practices. There are many other regulations linked to the Act that have been updated more recently than the Act, but they are also, in some instances, tied by the Act and limited by the Act because the Act is old now. We think it is an opportunity not only to improve some aspects of the Act that are outdated, but also to look forward and include more current regulatory aspects that can help the country develop their mining vision for the future. The assessment also commended Bhutan's well-conserved environment management practices. Just the fact that Bhutan already has a regulatory framework for mine closure with mine restoration guidelines and guidelines for the environmental restoration bond is actually a strength, because there are many countries with much bigger mining sectors that do not even have such a regulatory framework for mine closure. The Mines and Minerals Bill 2020 was tabled in the Parliament in 2020. However, the National Assembly and the National Council could not reach a consensus on several amendments, particularly regarding the allocation of mining rights. As a result, the bill was deferred indefinitely and became a dead bill. The Department of Geology and Mines has prioritized resubmitting the Mines and Minerals Bill to the Parliament, considering the challenges that the department faces. What we are doing at the department is we are doing all the groundworks. We have started drafting it, and we are very soon going to do stakeholder consultation nationwide, because this Mining Act actually requires participation and onboarding of so many stakeholders. And also beyond that, we also want to do something called LIA. So that's a legal impact assessment. So when you change this law, is it going to have any impact? Mining industry is one of the leading contributors to the country's gross domestic product. Mining and quarrying sector contributed over 4.5 billion ngultrum to the GDP in 2023. In the 13th five-year plan, the sector is projected to grow by almost 12% and contribute 9 billion ngultrum to GDP. Samten Dolkar, BBS News. Thousands gathered at the Tende Thang in Tashichhodzong to witness the first day of the annual Thimphu Tshechu. Dressed in their finest ghos and kiras, people from in and around Thimphu and tourists were seen enjoying the festive atmosphere during the recently concluded occasion. It drizzled for some part of the day, but spectators braved the rain and the sun to receive blessings from the sacred mask dances. Although the Tshechu began yesterday, today is the official first day. The day featured various mask dances such as Phole Mole, Shana Cham, and the renowned Drametse Ngacham. Other cultural dances were also performed. People of all ages expressed their joy for being part of the Tshechu. So yes, for me this is the first time in Bhutan, and I'm slightly mesmerized by the way you celebrate your culture and your tradition. This is such a different world for us, and I try to do my best to show my appreciation for your culture and your history by buying this gho. Kusu Sampola. I'm really honored to be here at the Thimphu Festival. It's very emotional, and after three days, I'm already in love with Bhutan, and I'm looking forward to come back soon. I came from Chapcha at 7:30 in the morning and I got here at around 9:30. I was so excited to watch the festival that I could not sleep the whole night. I will watch the Tshechu tomorrow as well as the day after tomorrow. I'm very happy to be part of the first day of Tshechu, and I'm very happy to wear this traditional gho, and I'm looking forward to the celebration. ད་རེས་ཐིམ་ཕུག་ཚེས་བཅུ་འགོ་དང་པ་ལྷ་མོ་གཙོ་མོའི་ཚེས་བཅུ་ཡང་བྱས་ཅི། This is my second day at the Tshechu. I came to watch the Tshechu and to pray for all the sentient beings. ཕ་མ་ཐམས་ཅད་ཀྱི་དོན་ལུ་ཚེས་བཅུ་མཇལ་འོང་ཡི་ཟེར་ཞུ་དོ་ལགས། ད་རེས་ངེད་ཀྱི་དོན་ལུ་དེ་ཚེས་བཅུ། I came to watch the festival with my parents and I am very happy. I pray and hope to watch the festival till the last day. ཚེས་བཅུ་ལོག་མཇལ་ནི་རེ་བ་ཡིན། ད་རེས་ང་ཨའི་དང་ཨ་པ་དང་། I came to watch the festival with my parents and I'm very happy. I pray and I hope to watch the festival till the last day. རེ་བ་དང་སྨོན་ལམ་ཡོད། The dancers are very beautifully dressed. They have different designs, different activities, which is very interesting and very, you know, information. The festival will resume tomorrow with Durda Cham, Tumngam Cham, Raksha Cham and Raksha Mang Cham. Shinje ཆོས་ཀྱི་རྒྱལཔོ or the Lord of Death will also be displayed for the public to receive blessings. The three-day festival holds a deep significance for the Bhutanese people. For Buddhist followers, it is a great opportunity to reflect, cleanse themselves of the bad karma, and find renewed purpose in their lives. From Tenrethang in Thimphu, this is Namgay Dem, BBS News. As thousands gather at the Tenrethang in Tashichho every year to witness the annual Thimphu Tshechu, the area is transformed into a vivid tapestry of vibrant colors and intricate patterns. The attendees, dressed in their best ghos and kiras, the national attire, display the rich array of cultural heritage and tradition. Elderly people at the Tshechu emphasize the importance of donning these garments in their most authentic and proper forms, highlighting the significance of preserving and honoring Bhutan's age-old customs. 63-year-old Ugyenmo has worn her new Bura Kira, woven out of raw silk, for the first time on the second day of Tshechu. Despite the hot weather, she had styled herself in full Kira. Ugyenmo said she brought the Kira recently just for the festival. After deciding that I should wear a Bura Kira, I recently purchased this Kira for 12,000 ngultrum. Yesterday, on the first day of the festival, I wore a Tsangta Kira. Today, I'm wearing this Bura Kira. For me, I always wear a full Kira even at home as I find it more comfortable. I always buy full Kiras for my children and myself. Similarly, 60-year-old Sonam Zangmo from Trashigang is draped in a full Kira. Dressed in bright yellow hand-woven Kira, popularly known as Tima, she says she is witnessing the Thimphu Tshechu for the first time. I am wearing my daughter-in-law's Kira for the festival. I believe it is called Tima. I always wear full Kiras whenever I attend Tshechus. She added that wearing full Kiras on important occasions lifts her spirit and confidence. Likewise, 39-year-old Pema Thinley is dressed in one of his best silk ghos for the festival. He is wearing a silk hand-woven gho that he brought from Khoma in Lhuentse exclusively for special occasions. ད་ནི་གསེར་ཆུ་སྒོ་འདི་མ་པ་ང་གིས་གཉིས་རེ་ཅིག་ཡོད་ལགས། ཅིག་ད་ལྟོ་གི། I have two such silk ghos that I bought just for the Tshechu. I bought the gho back in 2019, where I paid 70,000 ngultrum. Today, such ghos are sold for almost 90,000 ngultrum. ད་ཨ་ནི་བཟུམ་མའི་ཅོག་ཅིག་སྦེ་ད་ལྟོ་འབད་བ་ཅིན་འདི་90,000་དེ་ཅིག་འདུག་ཟེར་ཞུ་ནི་ལགས། With the Guru Senge Kuncham, or the dance of the eight manifestations of Guru Rinpoche, drawing the annual Thimphu Tshechu to a close, the capital city yet again offered a remarkable opportunity to witness the vibrant colors and intricate patterns of Bhutanese national attire. Elder people at the Tshechu said it is very important that one prioritizes in wearing our national attire, especially to an event like this, to safeguard and preserve our culture and tradition for younger generations. With camera person Phuntsho Wangdi, this is Tashi Dekar for BBS News. Some legal service providers are conducting divorce proceedings without the presence of both the spouses, according to the Bar Council of Bhutan. This practice can lead to issues such as inadequate representation, one partner not being informed about the proceedings, and disputes over finances or property, among other concerns. To ensure the divorce settlements are legally binding and enforceable, the Bar Council advises that marriage certificates should be properly notarized by the courts for official purposes. The Bar Council of Bhutan reminds legal professionals to ensure clients notarize their divorce deeds as required to meet legal standards. Meanwhile, several legal service providers shared that they advise couples to approach the court for marriage certificate cancellations. They said both spouses must be present for divorce proceedings and that they cannot cancel marriage certificates themselves. We do encounter instances when only the husband or the wife come to us to get a divorce, but we do not provide services to them, as later it might lead to inconveniences or problems. So we do not acknowledge them. གཉེན་རྣམས་འདི་ད་རེས་ལས་ཏེ་ད་ཆ་མེད་ཨིན་ཟེར་གན་རྒྱ་ནང་ལུ་དེ་སྦེ་བཙུགས་དོ། དེ་འབདཝ་ད་ང་བཅས་ When it comes to marriage certificate obtained from their respective district courts, we draft agreements for married couples stating that they no longer are bound by the marriage certificate. However, we do not have the authority to cancel marriage certificates, as that power lies solely with the court. We then advise couples to take the agreement we drafted to the court if they wish to obtain new marriage certificates. རང་བཞིན་གྱིས་རོགས་ཁྲིམས་ཁང་ལས་འཁྲུན་ཆོད་ནང་ཆ་མེད་བཏང་འོང་ཟེར། གཉེན་གྱི་སྐོར་ལས་མ་འགྲིགཔ་ཐོན། དེ་ལས་ཡར་འགྲིལ་འགྱོ། When married couples want to get divorced, we offer services only if both parties are present. If not, we do not draft an agreement. If they choose to proceed with a divorce, we draft a contract and advise them to appeal to the court from which they obtained their marriage certificate within 10 days to cancel the certificate. ཁ་སྐད་དེ་ནི་སྦེ་རྐྱབ་བཏང་དོ་ལགས། ཏེ་ད་འགྱོ་དོ་ག་མི་འགྱོ་ག་དེ་ང་བཅས་ཞུ་ནི་མེད། Additionally, the legal service providers said they only assist with divorce settlement if clients have a valid marriage certificate. Meanwhile, the Bar Council of Bhutan told BBS that they have warned legal practitioners who mishandle divorce cases or fail to follow the code of conduct will be held accountable and may face strict disciplinary measures, including suspension or revocation of their license. Further, the Bar Council urges the public to seek legal services from licensed or certified legal service providers to avoid falling prey to deceptive practices. According to the Bhutan Living Standards Survey 2022, the divorce rate in Bhutan stood at 3.4% in 2022, with over 16,000 individuals reported as divorced. Kinzang Lhaden, BBS News. Now in sports, RTC Women's FC are the champions of the BOB Bhutan Women's National League yet again. The champions secured the title in style, defeating Highlander Girls FC 11-0 in Tsirang on Wednesday. With two more games to play before the end of the season, the champions claimed the title with a perfect record with eight wins from eight games. In a record-breaking season, the champions defended their title, scoring 85 goals, averaging 10 plus goals in every match. Let us now hear the reaction of the winning captain. རི་ཛལཊ་ཨ་ནི་བཟུམ་འབག་ནིའི་དོན་ལས་ང་བཅས་ར་ང་བཅས་ཀྱི་ཊིམ་གྱི་ཁ་ཐུག་ལས་ཨེ་ཕོརཊ་གནམ་མེད་ས་མེད་ར། Our team has been working hard to come up with this result. We went through rigorous trainings from the beginning of the league. We are very happy with the result because we were optimistic about the win from the beginning of the season. ང་བཅས་ལིག་འདི་འགོ་བཙུགསཔ་ད་ར་རྒྱལ་ར་རྒྱལ་ནི་ཟེར་དུས་ཅི་ང་བཅས་ཀྱི་ཊོ་ཕི་འདི་ང་བཅས་ཀྱིས་ར་འབག་ནི་ཟེར་ར་མནོ་སྦེ་ར་འོང་ཡི། ཏེ་ཐོབ་སྦེ་འབད་ད་སེམས་དགའ་ཡི་ཟེར་ར་ཞུ་ནི། And that's it for this week. Do join us as we bring you more news and updates in the next edition. Take care and see you soon. The Gelephu Thromde informs all the landowners that numerous vacant plots within Gelephu Thromde have become overgrown with bushes, creating habitats for elephants and posing significant risks to both lives and properties. Clearing these plots will also enhance overall aesthetics and cleanliness of the Thromde. In accordance with the decision of the sixth session of the third Thromde Tshogde on 29th of August, all landowners are requested to clear their respective plots by October 10, 2024. Your prompt cooperation in this matter will be highly appreciated. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4,000 cashback for iPhone 16 Pro and Pro Max and Ngultrum 1,000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Royal University of Bhutan announces vacancy for the post of one legal officer. Interested eligible candidates may submit your applications along with the required documents to the Chief Human Resource Division via email at moneygyaltsen.ovc@rub.edu.bt within 2nd of October 2024 before 5 PM. Details on eligibility criteria, position level and placement are provided in their website. For more information, please log on to www.rub.edu.bt or call 02336525 during office hours. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 AM to 1 PM. Serial numbers 26 to 50, 2 PM to 5 PM. 9th October, serial numbers 51 to 75, 9 AM to 1 PM. Serial numbers 76 to 100, 2 PM to 5 PM. 10th October, serial numbers 101 to 114, 9 AM to 1 PM. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322600 during office hours. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 AM to 4 PM to be conducted via e-auction platform of Royal Securities Exchange of Bhutan. For further details, please log on to www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 1796363113. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese ticketing agents for the following sectors. Option one, date of travel, 14th October from Paro to Delhi, 17th October from Delhi to Istanbul, 24th October, Istanbul to Delhi, 25th October from Delhi to Paro. Option two, date of travel, 14th October from Paro to Delhi, 17th October from Delhi to Istanbul, 24th October from Istanbul to Bangkok, 25th October from Bangkok to Paro. Quotation must be submitted within 10:30 AM on 24th of September, and it will be opened on the same day at 11 AM. The terms of reference can be downloaded from www.bbs.bt or can be obtained from the procurement section during office hours. For more details, please log on to www.bbs.bt or contact procurement section at 322600 during office hours, or you may email at procurementbbs.bt@gmail.com. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བ་འཆི་ལྟས་མི་ཁ་དགྲ་བཟློག་ཐེམ་གསུམ་བདུན་ཟུར་སྤར་ཁ་སྨེ་བའི་དགུ་མིག་དུར་མིག་གྱོད་འདུས་བཙན་འདུས་བདུད་འདུལ་ཀླུ་འདུལ་སྨན་འདུལ་མཚོ་སྨན་དགུ་འདུལ་གནམ་སྒོ and ས་སྒོ will be conducted from September 25th, 2024 to October 1st, 2024, corresponding to the 23rd to the 29th day of the 8th month of the Bhutanese calendar at Gongfu Kipling School of Astrology in Trashiyangtse. The 7-day grand Kurim will be presided over by the Lam Neten of Trashigang Dzongkhag along with over 70 monks. For more details, please call 17626336 or 17432473. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ལགས་ལགས། ད་ཨ་ནེམ་ཅིག་ལས་ར་ཚ་ཁ་མི་ཚུད་པས་ཟེར་ཞུ་དོ་ལགས། ཀརྨ་པདྨ་ཏེ་ཁྱོད་ར་གིས་མར་ལས་རོགས་ གྲལ་ཁར་གཏོགས་མི་འདི་ཚུ་གིས་ཞུ་བ་འབདཝ་ཤིན་ཏུ་ག་ནི་བ་ཧན་ཏོང་ཏོ་སྦེ་ཐོན་ནུག། འབདཝ་ད་སྙན་གསན་མི་ག་ར་ཐུགས་དགྱེས་དགྱེས་སྦེ་འོང་ནིའི་རེ་བ་ཡོད་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ད་བརྒྱུད་ལམ་ནང་ལུ་གོ་སྐབས་ལེགས་མི་མིན་ནུག། མང་ཤོས་ཅིག་ཏེ་སྙན་གསན་སྦེ་བཞུགས་བཞུགསཔ་འོང་ནི་གི་རེ་བ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་མར་ཁག་ཆེ་བའི་གི་ལས་རིམ་དང་ཐུགས་སྤྲོ་བའི་གི་གླུ་གཞས་བར་ན་ལས་ཏེ་ཁྲུས་འབབ་དང་འབྲེལ་བའི་གི་ལོ་རྒྱུས་འདི་ཚུ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་གླུ་གཞས་འདི་